ལགས། ད་ལོག་སྟེ་ར་ང་བཅས་དངོས་མཐོང་གི་ལས་རིམ་འདི་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ལས་རིམ་གཟིགས་ཞུ་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་དེ་དང་གཅིག་ཁར་ཏེ་ད་རིས་ང་བཅས་ར་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་ཉིནམ་ཨིནམ་ལས་བརྟེན་ཏེ་གིས་སྦེ་ཏེ་དྲོ་པ་ཏེ་ང་བཅས་ཆུ་ཚོད་9་ལས་འགོ་བཙུགས་ཏེ་གིས་སྦེ་ཏེ་ནཱ་ལས་ས་གོ་ཚུ་གི་གནས་སྟངས་ག་དེ་སྦེ་ཡོདཔ་ཨིན་ན། ཏེ་དེ་བཟུམ་སྦེ་ར་ཚོགས་རྒྱན་བཙུགས་མི་ཚུ་གི་ཏེ་གནས་སྟངས་ཅིག་ག་དེ་སྦེ་འདུག་ག། དུས་དང་དུས་སུ་དེ་བཟུམ་སྦེ་ར་གལ་ཆེ་བའི་གི་གནས་སྟངས་གནས་ཚུལ་འདི་ཚུ་ག་ཅི་ར་འདུག་ག། དེ་ལུ་གཞི་བཞག་སྟེ་གིས་སྦེ་ཏེ་གནས་ཚུལ་བསྡུ་ལེན་པ་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་རིམ་པ་འདི་ཏེ་དེ་སྦེ་ཕུལ་ཏེ་ར་ཡོད་ཟེར་ཞུ་ནི། ད་ཡོདཔ་ཅིག་ང་བཅས་ཏེ་ཚོགས་རྒྱན་བཙུགས་ནི་གི་དུས་ཚོད་ཨིནམ་འདྲཝ་ཅིག་འབད་བ་ཅིན་ཏེ་ཆུ་ཚོད་1་ར་ཨིན་མས་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཡོདཔ་ཅིག་ང་བཅས་ཀྱི་རེ་བ་ལས་དཔྱདཔ་འདྲཝ་ཅིག་འབད་བ་ཅིན་ཏེ་ད་ཚོགས་རྒྱན་བཙུགས་མི་འདི་ཚུ་ཡང་ག་ར་བཙུགས་ཚར་ཏེ་གིས་སྦེ་ད་ལོག་རང་རང་སོ་སོ་གི་གཟིམ་ཅུང་དུ་ལྷོད་མི་འདི་ཚུ་ཏེ་ད་རེས་ཀྱི་གྲུབ་འབྲས་འདི་ཚུ་ག་དེ་སྦེ་ཐོན་འོང་ག་ཟེར། ད་རང་གིས་ལྕོགས་གྲུབ་འདུག་ཟེར་མནོ་མི་གི་གདམ་ཁ་རྐྱབ་མི་ཚུ་གི་གྲུབ་འབྲས་ཅིག་ག་དེ་སྦེ་ཐོན་འོང་ག་ཟེར་ས་ལངས་ཏེ་གིས་སྦེ་གཟིགས་ཞུ་ཞུཝ་འོང་ཟེར་མནོ་བའི་གི་ཏེ་རེ་བ་ཏེ་ང་བཅས་ཁ་ཐུག་ལས་བསྐྱེད་དེ་གིས་སྦེ་ཡོད་ཡོད་ཟེར་ཞུ་ནི། ཏེ་དོ་རུང་ནཱ་ལས་མར་ཏེ་དང་པ་ར་ཏེ་ང་བཅས་ཏེ་གནས་ཚུལ་བསྡུ་ལེན་པ་ཚུ་དང་གཅིག་ཁར་ལུ་ད་ད་ཅི་དང་ཕྱདཔ་ད་ལུ་ད་ལྟོ་གི་འགྱུར་བ་ག་དེ་སྦེ་འདུག་ག། ཏེ་དེ་བཟུམ་སྦེ་ར་ས་གོ་གི་ཏེ་གནས་སྟངས་འདི་ཚུ་ག་དེ་སྦེ་ར་ཡོད་ག། ཏེ་འདི་ཚུ་ལུ་གཞི་བཞག་སྟེ་གིས་སྦེ་ཏེ་ལོག་སྟེ་ར་དྲི་ལན་གྱི་ལས་རིམ་འདི་ཏེ་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི་ཨིན་ལགས། ལགས། ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ད་ལྟོ་ང་རའི་ཆ་རོགས་ཕུར་པ་གིས་ཞུ་དོ་བཟུམ་སྦེ་ལོག་སྟེ་ར་ང་བཅས་ནཱ་མར་ལུ་དངོས་མཐོང་གི་ཏེ་ལས་རིམ་འདི་ད་རིས་དམིགས་བསལ་གྱི་རྒྱལ་ཡོངས་ཚོགས་སྡེ་གི་ཏེ་ཚོགས་རྒྱན་གྱི་ཉིནམ་གུ་གཞི་བཞག་ཞིནམ་ལས་ཕུལ་དོ་ཞུ་ནི། ཏེ་ད་ཅི་ཉི་མ་ལྟོ་ཟ་མ་རན་ཚུན་ཚོད་ང་བཅས་ཀྱིས་ནཱ་མར་ལུ་དངོས་མཐོང་སྦེ་ཕུལ་ཞིནམ་ལས་ཉི་མ་ལྟོ་ཟ་མ་རན་ཚུན་ཚོད་ཀྱི་བར་ན་གི་གནས་སྟངས་ཅིག་ག་དེ་སྦེ་འདུག་ག་སྙན་ཞུ་ཕུལ་ཚུགས་ཅི། ད་ནཱ་ལས་ཆུ་ཚོད་4་ལས་འགོ་བཙུགས་ཏེ་སྦེ་ཏེ་ང་བཅས་ཀྱི་ཚོགས་རྒྱན་གྱི་གྲུབ་འབྲས་ཀྱི་ཏེ་གསལ་བསྒྲགས་འདི་ཚུ་འབད་མ་ཚར་ཚུན་ཚོད་ཀྱི་བར་ན་ལུ་ཞུ་མ་ཚར་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་དངོས་མཐོང་གི་ལས་རིམ་འདི་ཏེ་ཕུལ་ཏེ་ར་ཏེ་དེ་སྦེ་སྡོད་འོང་། དེ་འབདཝ་ལས་བརྟེན་ཏེ་སྦེ་ལས་རིམ་གཟིགས་མི་ཚུ་གིས་ཏེ་ལས་རིམ་འདི་ད་ལྟོ་གནས་སྟངས་ཅིག་ག་དེ་སྦེ་ཤར་ཏེ་སྦེ་འདུག་ག་ཅིག་དང་ལྟ་མ་གྲུབ་འབྲས་ཅིག་ག་དེ་སྦེ་ཐོན་ཏེ་ག་ཅིག་དེ་ཉིད་གཟིགས་ནི་ནང་ལུ་ཏེ་གྲ་སྒྲིག་མཛད་དེ་གིས་སྦེ་ལས་རིམ་འཕྲོ་མཐུད་དེ་སྦེ་ར་གཟིགས་ཏེ་སྦེ་བཞུགས་གནང་ཟེར་བའི་གི་གསོལ་འདེབས་དང་འབྲེལ་ཏེ་གིས་སྦེ་ནཱ་ལས་མར་ལུ་ང་བཅས་ཀྱིས་ཏེ་ད་ངེའི་ཆ་རོགས་ཕུར་པ་གིས་ཞུ་དོ་བཟུམ་སྦེ་ད་ཚོགས་རྒྱན་གྱི་འགོ་འདི་དམ་རེ་མ་ལུ་ཡོདཔ་ཅིག་དུས་ཡུན་སྐར་མ་54་དེ་ཅིག་ལས་མིན་འདུག་ལགས། དེ་ཅིག་ནང་འཁོད་ནང་ལུ་ཏེ་ཚོགས་རྒྱན་བཙུགས་ནི་ཨ་ཙི་རེ་ཐུགས་ལུ་ཡོད་སོང་མི་དང་དེ་ལས་ཚོགས་རྒྱན་བཙུགས་པར་ཏེ་བྱོན་ནི་གི་ཏེ་ཐུགས་འདོད་ཡོད་འབད་མི་ཚུ་ཏེ་སྦོ་ལོགས་ཙམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་བྱོན་ནི་གི་ས་གོ་འདུག། ཏེ་ད་དུས་ཡུན་ཆུ་ཚོད་1་ལང་མ་ལང་ཅིག་མས། ད་ཨ་ནི་ནང་འཁོད་ནང་ལུ་ཏེ་ནཱ་བུ་གིས་ཚོགས་རྒྱན་བཙུགས་ནི་གོ་སྐབས་ཐོབ་ཚུགས་ནི་མས་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཚོགས་རྒྱན་བཙུགས་པར་བྱོན་གནང་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ཏེ་ནཱ་མར་ལུ་ང་བཅས་ཀྱིས་ཏེ་ད་རེས་ཀྱི་ཉིནམ་འདི་དང་འབྲེལ་བའི་གི་གནས་སྟངས་ཀྱི་དུས་ཐུང་གི་སྙན་ཞུ་འདི་ཚུ་ཕུལ་ནི་གི་དོན་ལུ་ཏེ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་རྫོང་ཁག་ཁག་ནང་ཕར་ཡོད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི། དང་པ་ར་གཞལམ་སྒང་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་པདྨ་བསམ་གྲུབ་ཡོད། པདྨ་བསམ་གྲུབ་ཁྱོད་ར་གིས་ང་གིས་ནཱ་ལུ་ཞུ་མི་འདི་ལེགས་ཤོམ་སྦེ་གསན་ཚུགས་པ་ཅིན་བརྡ་ལན་ཅིག་འབད་གནང་། གོ་ཡི་ལགས། ལེགས་ཤོམ་སྦེ་གོ་ཡི་ལགས། ལགས། ནཱ་ལས་ཕར་ཞུ་མི་ག་དེ་གོ་ཡི་ལགས། གོ་ཡི་གོ་ཡི། ལེགས་ཤོམ་སྦེ་ར་གོ་ཡི་སྨོ་ལགས། ཨ་ནི་འབདཝ་ད་ལུ་ལགས་སོ་ལགས། ད་གཞལམ་སྒང་གི་གནས་སྟངས་འདི་ད་ཅི་དྲོ་པ་དང་ད་ལྟོའི་བར་ན་འགྱུར་བཅོས་ཅིག་ག་དེ་སྦེ་འགྱོ་སྟེ་ཡོད་ག་ཅིག་དེ་གི་སྙན་ཞུ་ཅིག་ཕུལ་ཤིག་ལགས། དང་པ་ར། ལགས་སོ་ལགས། ལེགས་ཤོམ་སྦེ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་མ་པ་ཐད་ཀར་དུ་ད་དང་པ་ར་ང་བཅས་གནམ་གཤིས་གནས་སྟངས་ཀྱི་སྐོར་ལས་མདོར་བསྡུས་ཏེ་ཞུ་དགོ་པས་ལགས། ད་གནམ་གཤིས་གནས་སྟངས་འབད་བ་ཅིན་ད་ཅི་དྲོ་པ་ཨ་ཙི་ཅིག་གནམ་གཤིས་གནས་སྟངས་འདི་ལེགས་ཤོམ་ཅིག་ཡར་སོ་ཡི་ཟེར། ད་ད་ལྟོ་ཁམས་ཅིག་ལུ་ཨ་ཙི་ཆརཔ་ཅིག་རྐྱབ་སྟེ་རླུང་མ་ཅིག་འཕུ་ནི་འགོ་བཙུགས་ཡི་ཟེར་ཞུ་དེ། ཨ་ནི་འབདཝ་ད་ལུ་ད་ཆུ་ཚོད་1་དང་སྐར་མ་30་དེ་ཅིག་ལས་ཏེ་ཆརཔ་ཨ་ཙི་རེ་རྐྱབ་སྟེ་ཏེ་རླུང་མ་ཨ་ཙི་རེ་འཕུ་ཡི། ད་ད་ལྟོ་ཐད་ཀར་དུ་ད་ང་ར་སྡོད་ས་གི་ས་གོ་གི་བཟུམ་ཅིག་འབད་བ་ཅིན་ང་ནཱ་ད་རྫོང་ཁག་གྲངས་འཛིན་ལྟེ་བའི་གི་ནང་ཡོད་ཟེར་ཞུ་ནི་ལགས། ང་བཅས་ཀྱིས་ངོས་ལེན་དགོ་པའི་གི་ཨ་ནི་འབདཝ་ད་ལུ་ཨ་ཙི་ཅིག་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། ལགས། ད་ང་བཅས་ཀྱི་ཚོགས་རྒྱན་བཙུགས་མི་གི་གནས་སྟངས་ཀྱི་སྐོར་ལས་མདོར་བསྡུས་ཏེ་ཞུ་དགོཔ་ཅིག་འབད་བ་ཅིན་མ་པ་ང་ར་གིས་ད་རིས་ཚོགས་རྒྱན་བཙུགས་ས་གི་ས་གོ་གསུམ་དེ་ཅིག་ལུ་ཏེ་ཨ་ནེ་སྦེ་འགྱོ་ཚུགས་ཅི་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་རྫོང་ཁག་ལྟེ་བ་ལས་ཏེ་ང་བཅས་ཀྱིས་ཕར་ཚོགས་རྒྱན་བཙུགས་ས་གི་ཉེ་འདབས་ཀྱི་ཨ་ཙི་ཅིག་ཐག་རིང་ས་ར་འགྱོ་དགོ་པས་ལགས། ཀི་ལོ་མི་ཊར་30་40་གི། ཨ་ནི་སྦེ་འབདཝ་ད་ལུ་གསུམ་ནང་ད་ང་གིས་ཨ་ནེ་སྦེ་བལྟ་འབདཝ་ད་ལུ་ཏེ་ང་བཅས་ཀྱི་ཚོགས་རྒྱན་བཙུགས་མི་ཚུ་འདི་ཏེ་གཅིག་ཤུལ་གཉིས་ཤུལ་སྦེ་ར་ཨ་ནེ་སྦེ་ར་འོང་ས་འདི་མཇལ་ཡི་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་མང་ཤོས་ཅིག་ད་ཉི་མ་ཆུ་ཚོད་11་དང་12་ཀྱི་བར་ན་ར་མང་ཤོས་ཅིག་ཨ་ནེ་སྦེ་འོང་ས་ཏེ་ང་གིས་མཐོང་ཡི་ཟེར་ཞུ་ནི་ལགས། ལགས་སོ་པདྨ། ད་ཅི་ང་གིས་ཕུར་པ་གིས་མ་ཞུ་ཧེ་མ་ཅིག་ཨ་ནི་ཞུ་དགོ་ནི་མས། ད་ཁྱོད་ར་གྲངས་འཛིན་ལྟེ་བའི་གི་ས་གོ་ནང་ལུ་ཡོད་ཟེར། རྫོང་ཁག་གི་ཚོགས་རྒྱན་གྲངས་འཛིན་ལྟེ་བ་འདི་ཏེ་ཚོགས་རྒྱན་གྱི་ས་གོ་100་སྦེ་ཡོད་དེ་ཚོགས་རྒྱན་བཙུགས་ས་གི་ས་གོ་150་སྦེ་ཡོད་དེ་འབད་ཟེར་རུང་དེ་གི་བསྡོམས་རྩིས་འདི་ཏེ་ག་ཏེ་ལུ་བསྡོམ་དགོཔ་སྨོ་ཟེར་བ་ཅིན་ང་བཅས་ར་གི་རྫོང་ཁག་གི་ནང་འབད་བ་ཅིན་རྫོང་ཁག་གི་གྲངས་འཛིན་ལྟེ་བ་ནང་ལུ་ལྷོད་དགོ་པས། ཨ་ནི་འབདཝ་ད་ལུ་ད་ལྟོ་གྲངས་འཛིན་ལྟེ་བ་ནང་ལུ་འུ་བརྒྱལ་ཅིག་ག་དེ་སྦེ་ལང་སྟེ་གོ་ལགས། ཚོགས་རྒྱན་གྱི་གྲུབ་འབྲས་འདི་ཚུ་ཏེ་དུས་ཚོད་ཁར་ལུ་ཐོབ་ཚུགས་ནི་གི་དོན་ལུ། ལགས་སོ་ལགས། ད་ལེགས་ཤོམ་ད་གྲངས་འཛིན་ལྟེ་བ་ནང་འབད་བ་ཅིན་ད་ལྟོ་ང་བཅས་ཀྱི་འགྲེམས་སྟོན་ཚོགས་ཀྱི་ཁ་བྱང་ཚུ་རྐྱབ་པའི་སྒང་ར་འདུག་ཟེར་ཞུ་ནི་ལགས། ད་འུ་བརྒྱལ་ཟེར་རུང་ང་བཅས་ར་གི་འདེམས་ངོ་གཉིས་དེ་ཅིག་ཁོང་ང་བཅས་ཁེངས་ཏེ་གི་འདེམས་ངོ་གཉིས་དེ་ཅིག་ནཱ་བཞུགས་ཏེ་ཏེ་འདི་དང་འདྲ་བ་ང་བཅས་ཀྱི་བཙག་འཐུ་ལྷན་ཚོགས་ལུ་ནཱ་བཙག་འཐུ་གི་ལཱ་ཕྱག་ལཱ་གནང་མི་ཚུ་ཡང་ད་ལྟོ་འུ་བརྒྱལ་འཐབ་པའི་སྒང་ར་འདུག་ཟེར་ཞུ་ནི་ལགས། ལགས་སོ། ད་ཅི་ང་བཅས་ཏེ་ ད་ཅི་ཉིནམ་ཆུ་ཚོད་12ཚུན་ཚོད་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཚོགས་རྒྱན་བཙུགས་མི་གི་ངོ་གྲངས་འདི་4944ར་ཨིན་མས་ཟེར། ཏེ་ཚོགས་རྒྱན་བཙུགས་མི་གི་ཡོངས་བསྡོམས་ཨིནམ་འདྲཝ་ཅིག་འབད་བ་ཅིན་སྟོང་ཕྲག་20ལྷགཔ་ཅིག་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཡོདཔ་ཅིག་རྩིས་ཕབ་བལྟཝ་འདྲཝ་ཅིག་འབད་བ་ཅིན་ཆུ་ཚོད་12ཚུན་ཚོད་ཀྱི་བར་ན་འདི་ཕྱེད་ཀྱི་ཕྱེད་ཀ་ར་ཏེ་མ་འོངམ་བཟུམ་མའི་གི་གནས་སྟངས་ཅིག་དེ་སྦེ་ཤར་ཡི་ལགས། ཨ་ནི་སྦེ་འབདཝ་ད་ད་ཡོདཔ་ཅིག་ད་ཆུ་ཚོད་4བྱིན་ཏེ་གི་སྦེ་ཡོད། ཨ་ནི་སྦེ་འབདཝ་ད་ལུ་ཚོགས་རྒྱན་བཙུགས་མི་གི་འགྱུར་བཅོས་ཅིག་ད་ནཱ་ཁྱད་ཚད་དང་ལྡན་པའི་ཚོགས་རྒྱན་བཙུགས་མི་གི་བསྡོམས་གྱངས་ཁ་དང་གཅིག་ཁར་ལུ་དོ་མཉམ་འབད་ཚུགས་པའི་གི་ཚོགས་རྒྱན་བཙུགས་མི་ཅིག་ག་དེ་སྦེ་ཡོད་ལགས། ལགས་སོ་ལགས། ད་མ་པ་ང་བཅས་གཞལམ་སྒང་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་མ་པ་ཚོགས་རྒྱན་བཙུགས་མི་འདི་ད་ཐག་ཉེ་ཤོས་ལུ་རིང་ཤོས་ལུ་འགྱོ་དགོཔ་འདི་མ་པ་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ད་ཅི་ཆུ་ཚོད་12ཀྱི་ཐད་ཁར་འབད་བ་ཅིན་ཏེ་ང་བཅས་ནཱ་གཞལམ་སྒང་རྫོང་ཁག་ལུ་མ་པ་སྟོང་ཕྲག་21522དེ་ཅིག་གིས་ཏེ་ཨ་ནི་སྦེ་འདུག། ཚོགས་རྒྱན་བཙུགས་མི་གི་མི་གི་འབད་བ་ཅིན། དེ་འབདཝ་ད་ལུ་ད་ཆུ་ཚོད་12ཀྱི་བར་ན་ལུ་ང་བཅས་ད་ཕོ་རྒྱས་འབད་བ་ཅིན་ཧ་ལམ་2264དེ་ཅིག་གིས། དེ་ལས་ང་བཅས་ར་གི་ད་ཨམ་སྲུ་འབད་བ་ཅིན་2680དེ་ཅིག་གིས་ཏེ་བཙུགས་ཚར་ནུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ང་གིས་ཁ་ད་ཐད་ཀར་དུ་ཕར་ང་བཅས་ཀྱི་ད་ཉེ་འདབས་ཀྱི་ཚོགས་རྒྱན་བཙུགས་སའི་ས་གོ་ནང་ད་ཅི་འགྱོ་བལྟཝ་ད་ལུ་ཉི་མ་ཆུ་ཚོད་1ཐོན་ཚེ་ཕར་དེ་ལགས། ཨ་ནི་སྦེ་དེ་འབདཝ་ད་ལུ་ཏེ་ཨ་ནི་སྦེ་ད་འབདཝ་ད་ལུ་ཏེ་ཕར་གྱི་མར་ལས་ཧ་ལམ་ད་500ལྷགཔ་ཅིག་བཙུགས་དགོཔ་ཨིན་མས། ཨ་ནི་འབདཝ་ད་ལུ་ད་190དེ་ཅིག་ལས་ཀྱི་བཙུགས་མ་ཚར་ཟེར་ཆུ་ཚོད་1གི་ཨིན་ལགས། ཨ་ནི་འབདཝ་ད་ལུ་ཏེ་ང་བལྟ་བ་ཅིན་ད་ཚོགས་རྒྱན་འདི་ད་ཅི་ད་ལྟོ་ད་དུས་ཡུན་ཆུ་ཚོད་1དེ་ཅིག་མིན་འདུག། ཨ་ནཱ་ལུ་ག་དེ་སྦེ་ཅིག་འོང་ག་ཟེར། ཡང་ང་བཅས་ཀྱི་རོགས་མང་ཤོས་ར་ད་གཡུས་སྒོ་ལས་ཕར་འདི་ད་སོ་ནམ་ཞིང་ལམ་ལཱ་འབད་མི་མི་མང་ཤོས་ར་ནཱ་ང་བཅས་ཚོགས་རྒྱན་བཙུགས་མི། ཨ་ནི་འབདཝ་ད་ལུ་ད་ང་བཅས་ཀྱི་ད་ཧ་ལམ་ད་དུས་ཡུན་ཆུ་ཚོད་1དེ་ཅིག་ལས་མིན་འདུག། ཨ་ནི་སྒང་མི་བཙུགས་ག་ཟེར་བའི་གི་ཏེ་ང་བཅས་ཀྱིས་ཏེ་རེ་བ་ཨ་ནི་སྦེ་བསྐྱེད་དོ་ཞུ་ནི། ད་ཁོང་ལུ་འདྲི་རུང་ད་ཨ་ཙི་ད་ང་བཅས་ཀྱི་ལཱ་སོ་བཅུག་འདུག་ཤེས་ལས་ཨ་ནི་སྦེ་ད་འགྱོ་སྦེ་བཙུགས་ནི་ཨིན། ཉེ་འདབས་ལུ་ཨིན་ཟེར་མི་ཨ་ནི་སྦེ་སྡོད་མི་ཡང་ང་བཅས་ཀྱིས་ཆེ་ཡི་ཟེར་ཞུ་ནི་ལགས། པདྨ་ཁྱོད་ལུ་ད་མཇུག་ར་ཅིག་ཨ་ནི་ཞུ་དགོ་དོ་མས། ད་ཚོགས་རྒྱན་བཙུགས་པར་མ་བྱོན་མི་ཚུ་ཐད་ཁར་ཡོདཔ་ད་ལུ་འདི་མ་བྱོན་མས། སྟབས་མ་བདེཝ་མ་ཐོན་སྨོ། ཚོགས་རྒྱན་བཙུགས་པར་བྱོན་མི་འདི་ཚུ་ཚོགས་རྒྱན་བཙུགས་ནི་གི་གྲ་སྒྲིག་འབད་དེ་སྦེ་ས་གོ་ནང་ལྷོདཔ་ད་ལུ་བཙུགས་མ་ཚུགས་པའི་གི་གནས་སྟངས་རེ་ཐོན་སོངམ་འདྲཝ་ཅིག་འབད་བ་ཅིན་དོན་རྐང་བཙུགས་སྦེ་ར་ཚོགས་རྒྱན་བཙུགས་པར་བྱོན། དེ་ནང་ལུ་ཏེ་ད་མནོ་དོན་འདི་འགྲུབ་མ་ཚུགས་པ་ཅིན་ཏེ་ད་ཐུགས་ཕམ་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ཁྱོད་ར་གི་ཏེ་ཕར་གཞལམ་སྒང་གི་ཏེ་ད་ཚོགས་རྒྱན་བཙུགས་ས་གོ་ཁག་ལེ་ཤ་ཡོད་པའི་ནང་ཕར་ལུ་འབྲེལ་བ་རེ་འཐབ་སྦེ་འབདཝ་ད་དེ་བཟུམ་གྱི་གནས་སྟངས་ཚུ་བྱུང་སྟེ་ཡོད་པའི་གི་ལོ་རྒྱུས་མིན་འདུག་ག། ལགས་སོ་ལགས། ད་ཚོགས་རྒྱན་བཙུགས་མ་ཚུགས་པའི་གི་གནས་སྟངས་འདི་མིན་འདུག་ཞུ་ནི་ལགས། ད་ད་ཅི་ང་གིས་ལེ་ཤ་དང་གཅིག་ཁར་དྲི་བ་དྲིས་ལན་འབད་ཡི། ད་ཚོགས་རྒྱན་ཕུད་རྡོག་གཅིག་འདི་ཏེ་འཕྲོ་བརླག་མེདཔ་ཅིག་སྦེ་འབད་ནི་ཨིན་ཟེར་བའི་གི་ཏེ་མང་ཤོས་ཅིག་གིས་ར་ཨ་ནི་སྦེ་སླབ་མས། ཨ་ནི་འབདཝ་ད་ལུ་ད་འདི་ང་བཅས་ཀྱི་ད་བཙག་འཐུ་ལྷན་ཚོགས་ཁ་ཐུག་ལས་རོགས་དུས་ཡུན་འདི་ད་ཆུ་ཚོད་5ཚུན་ཚོད་ཡོདཔ་ལས་བརྟེན་ཏེ་ད་ང་གིས་ཅིག་ད་ཅི་དྲིས་འབདཝ་ད་སྦོ་ལོགས་ཁར་ར་ཨིན་ལགས། ང་གིས་ང་བཅས་གཞལམ་སྒང་རྫོང་ཁག་གི་ཏེ་ཉེ་འདབས་ཀྱི་ས་ཚོགས་རྒྱན་ས་གོ་ཅིག་གི་ད་ང་བཅས་ཀྱི་ཨ་ནི་སྦེ་ནོར་འཚོ་སྡོད་མི་ཅིག་ད་ཅིག་ཁར་ཕྱད་སྦེ་ང་གིས་དྲིས་ལགས་ཁོ་ལུ། དྲིཝ་ད་ལུ་ཁོ་གིས་སླབ་མས། ད་ཁྱེད་ད་ལྟོ་ཚོགས་རྒྱན་བཙུགས་པར་མ་འགྱོ་ག་ཟེར་དྲི་བ་བཀོདཔ་ད་ལུ་ཁོ་སླབ་མས་ལགས། ད་ཆུ་ཚོད་ད་ང་འདི་སྦོ་ལོགས་ཁར་ར་ཨིན། ད་ནཱ་སྐར་མ་10དེ་ཅིག་མི་དགོ། ཨ་ནི་སྦེ་ཟེར་ད་མཇུག་ཁམས་ཅིག་ལུ་བཙུགས་བཏང་ནི་ཟེར་བའི་གི་ད་མ་པ་ཚོགས་རྒྱན་ཨ་ནི་སྦེ་སྣང་མེད་སྦེ་བཞག་ནི་དང་ཏེ་སྤྲོ་བ་མེདཔ་ཏེ་དང་འདོད་མེདཔ་འདི་མེན་པས་ཞུ་ནི། ད་ག་ར་གིས་ར་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ཁ་ལས་ར་ཚོགས་རྒྱན་འདི་བཙུགས་ནི་གི་ཏེ་ལོ་རྒྱུས་ཚུ་ཨ་ནི་སྦེ་བཤད་མས་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་ད་ཤུལ་ལས་ཀྱི་འདི་སྤ་རོ་ལས་ཏེ་རྣམ་རྒྱལ་དབང་ཕྱུག་དང་གཅིག་ཁར་ལུ་འབྲེལ་བ་འཐབ་གེ་ཟེར་ཞུ་ནི། ད་རྣམ་རྒྱལ་དབང་ཕྱུག་ལུ་ད་ལྟོ་གི་ང་བཅས་ནཱ་ལས་ཞུ་མི་འདི་གསན་ཚུགས་པ་ག་ལགས། རྣམ་རྒྱལ་དབང་ཕྱུག་གིས། གོ་ཡི་ལགས། ལེགས་ཤོམ་སྦེ་ར་གོ་ཡི་ལགས། ལགས་ལགས། ད་ད་ཅི་ང་བཅས་ར་གི་ད་སྙན་ཞུ་དང་འཁྲིལ་སྦེ་འབད་བ་ཅིན་ཉིནམ་ཕྱེད་ཚུན་ཚོད་ལུ་ཏེ་ཚོགས་རྒྱན་བཙུགས་མི་5000ལྷགཔ་ཅིག་མ་གཏོགས་ད་ལྷགཔ་ཅིག་བཙུགས་ཚར་ཏེ་གི་སྦེ་ཡོད་པའི་གི་ལོ་རྒྱུས་འདུག་ལགས། ཏེ་ཚོགས་རྒྱན་བཙུགས་མི་གི་ཁྱད་ཚད་ལྡན་མི་ཨིནམ་འདྲཝ་ཅིག་འབད་བ་ཅིན་སྤ་རོ་ལུ་ཏེ་ཡོདཔ་ཅིག་སྟོང་ཕྲག་20ལྷགཔ་ཅིག་ཨིན་པས་ལགས། 20ལྷགཔ་ཅིག་ལས་ཏེ་ད་ཉིནམ་ཕྱེད་ཚུན་ཚོད་ཀྱི་བར་ན་ལུ་ད་སྟོང་ཕྲག་5དེ་ཅིག་སྦེ་འབདཝ་ད་ལུ་ཏེ་ད་ཡོདཔ་ཅིག་ང་བཅས་ཚོགས་རྒྱན་བཙུགས་མི་གི་ཁྱད་ཚད་དང་ལྡན་མི་མི་ངོམ་སྦེ་ཅིག་ཡོདཔ་མས། ཏེ་ཚོགས་རྒྱན་བཙུགས་མི་གི་ཏེ་དེ་ཚུན་ཚོད་ར་ད་མ་འོངམ་བཟུམ་མའི་གི་ཚོར་སྣང་ཡང་བྱུང་ནི་མས། ཨ་ནི་སྦེ་འབདཝ་ད་ལུ་དུས་ཅི་གནས་སྟངས་ག་ཅི་ལས་བརྟེན་ཏེ་གི་སྦེ་ལུས་སོ་སྦེ་ན་ཡང་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་དུས་ཅི་འགྱུར་བ་སྦོམ་སྦེ་ར་འགྱོ་སྟེ་གི་སྦེ་ཡོད་ག་ལགས། གྱངས་ཁ་གི་ཐད་ཁར་ལགས། ལགས་ལགས། ད་ཁ་གསལ་སྦེ་ར་ཕུལ་གེ་ལགས། ད་ད་ཅི་ནཱ་གིས་གསུངས་མི་གི་ད་ཉི་མ་གི་ད་ཆུ་ཚོད་12ཚུན་ཚོད་ཀྱི་རིང་ལུ་སྟོང་ཕྲག་5ལྷགཔ་ཅིག་ཟེརཝ་ད་ལུ་ད་ཏན་ཏན་སྦེ་ཞུ་དགོཔ་ཅིག་འབད་བ་ཅིན་བསྡོམས་ཀྱིས་སྟོང་ཕྲག་55གིས་ད་བཙུགས་ནུག་ཟེར་ཞུ་ནི་ལགས། ཏེ་ཨ་ནཱ་ལས་དབྱེ་བ་ཕྱེ་སྟེ་ཞུ་དགོཔ་ཅིག་འབད་བ་ཅིན་ཕོ་སྐྱེས་ཀྱིས་འབད་བ་ཅིན་2417དང་ཨམ་སྲུ་འབད་བ་ཅིན་2598ཀྱིས་ཏེ་དེ་སྦེ་ཚོགས་རྒྱན་བཙུགས་ནུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ནཱ་གིས་གསུངས་དོ་བཟུམ་སྦེ་ར་ཏེ་ད་ཡོངས་བསྡོམས་ཀྱི་ཚོགས་རྒྱན་ཁྱད་ཚད་དང་ལྡན་མི་གི་ཚོགས་རྒྱན་བཙུགས་མི་འབད་བ་ཅིན་སྟོང་ཕྲག་21876འདུག། ཨ་ནི་འབདཝ་ད་ང་བཅས་ཀྱིས་ཏེ་རྩིས་ཅིག་རྐྱབ་སྦེ་བལྟཝ་ད་ལུ་བརྒྱ་ཆ་40ལྷག་མ་ལང་ཅིག་གིས་སླབ་སྟེ་ད་གོ་མ་ཁྲེ་བརྒྱ་ཆ་ལས་རྐྱབ་པ་ཅིན་ཏེ་ད་ཡོངས་བསྡོམས་ལས་རྐྱབ་ད་ཉི་མ་ཚུན་ཚོད་ཀྱི་ཚོགས་རྒྱན་བཙུགས་མི་འདི་འབད་བ་ཅིན་ བརྒྱ་ཆ་27་28དེ་ཅིག་གིས་ལྷགཔ་ཏེ་ད་ཚོགས་རྒྱན་མ་བཙུགས་པས་ཟེར་ཞུ་ནི་ལགས། ཨིན་ཏེ་ར་འབད་རུང་ཏེ་ད་ཉི་མ་གི་ཏེ་ད་ཆུ་ཚོད་12འཇིག་སྟེ་གི་སྦེ་ད་ཆུ་ཚོད་4ལང་འབདཝ་ད་ལུ་ཧ་ལམ་ཅིག་ཏེ་ད་ང་བཅས་ཀྱི་ས་གོ་ལེ་ཤ་ཅིག་ནང་ར་ད་རིས་ཏེ་ད་བཤལ་ཏེ་བལྟ་བར་འགྱོ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རྒེད་འོག་ནང་ལས་ཕར་མ་པ་ས་གོ་སྟོངམ་སྦེ་ཏེ་མ་ལུས་པས་ཟེར་ཞུ་ནི་ལགས། ད་ལྟོ་དེ་འབདཝ་ད་ད་ང་སྡོད་སའི་ས་གོ་འདི་འབད་བ་ཅིན་ནཱ་ཤར་པ་ཏེ་སློབ་གྲྭ་འབྲིང་རིམ་གོང་མའི་ནང་ལུ་ཡོད་ཟེར་ཞུ་ནི། ད་ནཱ་ལུ་འབད་བ་ཅིན་ད་ལྟོ་ཡང་ང་བཅས་ཀྱི་རྩ་བ་ལུ་ཏེ་ད་སྟོངམ་སྦེ་ཡོད་ཟེར་ཞུ་ནི་ལགས། འཛུལ་སྒོ་ནང་ལུ། ད་འཛུལ་སྒོ་ནང་ལུ་ད་ལྟོ་རྐྱངམ་ཅིག་ད་ཁོང་གཉིས་དེ་ཅིག་འཛུལ་འགྱོ་སྦེ་དེ་ལས་ཁོང་ར་གི་ཚོགས་རྒྱན་འདི་བཙུགས་ཚར་སྦེ་ཏེ་ཐོན་འགྱོ་འབདཝ་ད་ཏེ་ད་ཚོགས་རྒྱན་བཙུགས་མི་འདི་ད་ཨ་ནི་སྦེ་ད་ལྟོ་ས་སྟོང་སྦེ་ལུས་སོ་ནུག་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་ད་ཁོང་ནཱ་ལུ་འོང་མི་གི་མི་ངོམ་འདི་ཚུ་གཅིག་ཁར་འབྲེལ་བ་འཐབ་ད་འབདཝ་ད་ལུ་ཧ་ལམ་ཅིག་ནཱ་ཚོགས་རྒྱན་བཙུགས་མི་ཡོད་མི་འདི་ཚུ་ག་ར་མཇུག་བསྡུ་བསྡུ་བའི་གི་ད་ནཱ་གཡུས་ཁ་ལུ་ཡོད་པའི་གི་ཚོགས་རྒྱན་བཙུགས་མི་ཁྱད་མཚར་ལྡན་མི་འདི་ཚུ་འདི་ཧ་ལམ་ཅིག་བཙུགས་ཚར་ཚར་བའི་གི་ཉམས་མྱོང་ཅིག་ཨ་ནི་སྦེ་ཤར་ཡི་ཟེར་ཞུ་ནི། དེ་ཡང་ག་ཅི་སྦེ་ཟེར་བ་ཅིན་ནཱ་ཨམ་ཅིག་གིས་ད་ལྟོ་སླབ་ཨིན་པས། ད་ཁོང་མར་ཁྱིམ་ནང་གི་མི་འདི་ཚུ་སྤ་ལོ་སྤ་ལོ་སྦེ་རང་སོའི་སྐོར་ཚར་ཚར་སྦེ་འོངམ་ད་ལུ་ད་མོ་གི་ཐེངས་ཐད་ཁར་ལྷོདཔ་ད་སྐོར་གསུམ་པ་ཨིན། ད་སྐོར་གསུམ་པ་འབད་བའི་སྒང་ལས་ཁོ་ཁྱིམ་ནང་ལས་མི་ར་རྫོགས་པས་ཟེར། ད་ཨ་ནི་འབདཝ་ད་ལུ་ཏེ་མོ་མ་པ་ཨིན་ཏེ་ནང་མཉམ་ཨིན་མས། ཏེ་ནང་མཉམ་འབད་རུང་ཡང་ཏེ་ད་ཁྱིམ་ནང་གི་ག་ར་ཚོགས་རྒྱན་བཙུགས་ཚར་མི་འདི་བཙུགས་ཚར་སྦེ་ཞིནམ་ལས་ཏེ་ནཱ་མོ་ར་འོང་སྦེ་ཏེ་མོ་གི་མཇུག་དེ་ར་མོ་གིས་བསྡུ་ཡི་ཟེར་མོ་ར་ཁྱིམ་ནང་གི་འབད་བ་ཅིན། ད་ཨ་ནི་འབདཝ་ད་ང་བལྟ་བ་ཅིན་ཏེ་ད་ཏན་ཏན་ད་ག་དེ་སྦེ་ཨིན་ན་དེ་ང་ཞུ་ནི་མེད། དེ་འབདཝ་ད་ལུ་ད་ཁྱིམ་ནང་ལས་ཕར་ཡོད་མི་ཁྱིམ་ནང་ལས་ཕར་བཞུགས་ཡོད་མི་གི་ང་བཅས་ར་གི་མི་སེར་སོ་ནམ་པ་དང་དེ་ལས་ཨ་ནི་བཟུམ་བཟུམ་འབད་བ་ཅིན་ཧ་ལམ་ཅིག་རང་སོ་གི་ཚོགས་རྒྱན་འདི་བཙུགས་ཚར་ཚར་བའི་གི་ཏེ་སྣང་བ་བཟུམ་ཅིག་སྦེ་ཤར་ཡི་ཟེར་ཞུ་ནི་ལགས། རྣམ་རྒྱལ་ཅིག་ཨ་ནི་ད་དེ་དང་བསྟུན་ཏེ་སྦེ་གསལ་དགོ་ནི་མས། ག་ཅི་སྨོ་ཟེར་བ་ཅིན་དོ་རུང་ཚོགས་རྒྱན་བཙུགས་མི་ཡོངས་བསྡོམས་ལས་བརྒྱ་ཆ་ལས་27དང་28དེ་ཅིག་ལས་མི་འོང་མས་ཟེརཝ་ད་ལུ་ད་ཏེ་འགྲེམས་ཐོག་ཚོགས་རྒྱན་བཙུགས་མི་ཚུ་ཡང་འགྲེམས་ཐོག་ཚོགས་རྒྱན་གྱི་ཐོབ་དབང་ཡོད་མི་ཚུ་ཡང་གཅིག་ཁར་བརྡབ་སྟེ་སྦེ་ཨིན་ན། ཏེ་དེ་མེན་པ་ཅིན་དོ་རུང་གོ་བ་ཕྱེ་ཞིནམ་སྦེ་སྤེལ་ནི་གི་ཉེན་ཁ་འདུག་པ་སྨོ་ཤིག་ལགས། ཡང་ན་ང་བཅས་ར་ཏེ་ཚོགས་རྒྱན་གྱི་འཕྲུལ་ཆས་EVMའདི་ལག་ལེན་འཐབ་སྟེ་སྦེ་བཙུགས་མི་ཚུ་རྐྱངམ་གཅིག་གུ་གཞི་བཞག་སྟེ་སྦེ་སྙན་ཞུ་འདི་ཕུལཝ་ཨིན་ན་ཅིག་ཨ་ནི་ཁ་གསལ་ཅིག་གསུང་དགོ་ནི་མས། ལགས་སོ་ལགས། ད་ད་ལྟོ་ང་ཞུ་མི་གི་ཏེ་ད་བརྒྱ་ཆ་ལས་ཧ་ལམ་27་8དེ་ཅིག་གིས་རྩིས་སྦེ་ཞུ་མི་འདི་ཏེ་ད་ཉི་མ་ཆུ་ཚོད་12ཚུན་ཚོད་ནང་ལུ་ང་བཅས་ར་ནཱ་ད་འཕྲུལ་ཆས་ཀྱི་ཐོག་ལུ་སྦེ་ད་ཚོགས་རྒྱན་བཙུགས་མི་འདི་ཚུ་གི་ཐོ་ཅིག་ཨིན་ཟེར་ཞུ་ནི་ལགས། ཏེ་ད་ག་ཅི་སྦེ་ཟེར་བ་ཅིན་འགྲེམས་ཐོག་གི་ཚོགས་རྒྱན་འདི་ཚུ་ཏེ་ད་ད་རིས་ཀྱི་ང་བཅས་ར་ཆུ་ཚོད་5ཚུན་ཚོད་ར་ཏེ་ཁོང་གིས་ལེན་ནི་ཨིན་ཟེར་ཏེ་སླབ་པ་ལས་བརྟེན་ཏེ་གིས་སྦེ་ད་ལྟོ་ཨ་ནི་འདི་ཏེ་ནང་ན་ལུ་ཏེ་བརྡབ་སྟེ་མེད་ཟེར་ཞུ་ནི་ལགས། ད་ད་ཅི་ནཱ་གིས་གསུང་མི་ཨེ་ཁ་ཨ་ནི་སྦེ་ཏེ་ད་བརྒྱ་ཆ་27དང་8འབད་མི་འདི་ང་བཅས་ར་ནཱ་ས་གོ་ནང་ལུ་བྱོན་ཏེ་གིས་སྦེ་ནཱ་ཨ་ནི་ཚོགས་རྒྱན་བཙུགས་མི་འདི་ཚུ་གིས་ཏེ་ད་ང་བཅས་ཀྱིས་ཚད་གཞི་ཕབ་བལྟཝ་ད་ཨ་ནེམ་ཅིག་དེ་ཅིག་ཏེ་བྱུང་ཡི་ཟེར་ཞུ་ནི་ལགས། ལགས། ད་ཡོདཔ་ཅིག་ང་བཅས་ར་ཚོགས་རྒྱན་བཙུགས་མི་འདི་ཚུ་ཡང་ཏེ་ད་ད་ལྟོ་ཁྱོད་ར་སྡོད་སའི་གི་ས་གོ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་གནས་སྟངས་འདི་ཚུ་བལྟ་སྦེ་འབདཝ་ད་ལུ་ཏེ་མཇུག་བསྡུ་དཔ་བཟུམ་སྦེ་ར་མཐོངམ་མས་ཟེར་དེ་སྦེ་ཏེ་གསུངམ་ཨིན་པས་ལགས། ད་ཨ་ནི་སྦེ་འབདཝ་ད་སྤྱིར་བཏང་ང་བཅས་ར་ད་འགྲེམས་ཐོག་གི་ཚོགས་རྒྱན་ཚུ་གི་གྱངས་ཁ་རྐྱབ་ནི་གི་གནས་སྟངས་ཅིག་ག་ཅི་བཟུམ་ཅིག་གུ་ལྷོད་དེ་གིས་སྦེ་ཡོད་ག་ཨ་ནེམ་ཅིག་གསུང་ཚུགས་པ་ཅིན་ལགས། ལགས་སོ་ལགས། ད་འགྲེམས་ཐོག་གི་ཚོགས་རྒྱན་འདི་ད་ལྟོ་ད་རིས་ཀྱི་འདི་མཇུག་ལྟ་མ་ཆུ་ཚོད་5ཚུན་ཚོད་སྦེ་འབདཝ་ད་ལུ་ཏེ་ད་རིས་ཀྱི་ཐོ་ཅིག་ཐོབ་མ་ཚུགས་ཟེར་ཞུ་ནི་ལགས། ཏེ་ད་ཁ་ཙ་ཚུན་ཚོད་ཀྱི་ཐོ་ཅིག་ཐོབ་ཅི་ཟེར་ཞུ་ནི་ལགས། ང་བཅས་ཀྱིས་ཁ་ཙ་ཚུན་ཚོད་ཀྱི་ཐོ་དང་འཁྲིལཝ་འདྲཝ་ཅིག་འབད་བ་ཅིན་207575དེ་ཅིག་གིས་ཏེ་ད་འགྲེམས་ཐོག་གི་ཚོགས་རྒྱན་ལྷོད་ནུག་ཟེར་ཞུ་ནི་ལགས། ཏེ་ང་བཅས་ནཱ་སྤ་རོ་རྫོང་ཁག་གི་འགྲེམས་ཐོག་གི་ཚོགས་རྒྱན་ལགས། ཏེ་ཨ་ནི་གི་ནང་ལུ་ཏེ་ད་12དེ་ཅིག་ཏེ་ད་ཕྱི་རྒྱལ་ཁབ་ནང་ལས་ང་བཅས་ར་གི་འབྲུག་མི་ད་ཕྱོགས་མཐའ་མི་དང་དེ་ལས་ཕར་ཏེ་ད་གཞུང་གི་གོ་གནས་འཆང་སྟེ་ཡིག་ཚང་ནང་ལུ་ཕར་བཞུགས་མི་འདི་ཚུ་གི་ཚོགས་རྒྱན་ཨིན་པས་ཟེར་ཞུ་ནི། ད་ད་ཨ་ནེམ་ཅིག་གི་ནང་ལས་2375གི་ནང་ལས་འབད་བ་ཅིན་ད་ཚོགས་རྒྱན་100དེ་ཅིག་ཏེ་ད་ཆ་མེད་འགྱོ་འགྱོཝ་བཟུམ་སྦེ་ཨ་ནི་སྦེ་སླབ་ནི་འདུག་ཟེར་ཞུ་ནི་ལགས། འགོ་དཔོན་འདི་ཚུ་གིས། ཏེ་འདི་ཡང་གཙོ་བོ་ར་ཁོང་གིས་མར་ནང་ན་ལུ་ཏེ་ཡིག་ཐོག་བཀོདཔ་ད་ལུ་ཡིག་ཐོག་ཏེ་ད་ལ་ལུ་ཅིག་མ་ཚངམ་ཏེ་ལ་ལུ་ཅིག་ཨ་ཙི་རེ་འཛོལ་བ་ཡོད་ནོར་བ་ཨ་ཙི་རེ་ཡོད་མི་འདི་ཚུ་ག་ར་ཏེ་ད་ཁོང་གིས་ཆ་མེད་སྦེ་མ་པ་ལམ་ལུགས་དང་འཁྲིལ་ཏེ་ར་ཨ་ནི་སྦེ་ཆ་མེད་བཞག་དགོཔ་སྦེ་ཨིནམ་ལས་བརྟེན་ཏེ་གིས་སྦེ་ཏེ་100དེ་ཅིག་ཁོང་གིས་ཨ་ནི་སྦེ་ཆ་མེད་སྦེ་བཞག་ནུག་ཟེར་ཞུ་ནི་ལགས། རྣམ་རྒྱལ་ད་ཅི་ཁྱོད་ར་གིས་བཙག་འཐུ་གི་འགོ་དཔོན་ཚུ་དང་གཅིག་ཁར་ལུ་འབྲེལ་བ་ལེགས་ཤོམ་སྦེ་འཐབ་སྦེ་འབདཝ་ད་ལུ་ད་ཡིག་ཤུབས་བཀབ་པ་དང་ཁ་བ་འབདཝ་ད་ལུ་ཡིག་ཤུབས་ཏེ་ད་ཕྱི་ཁ་གི་ཡིག་ཤུབས་འདི་བཀབ་པ་ཨིན་མས། ད་ཡང་ཡིག་ཤུབས་བཀབ་པ་འདི་ནང་ལུ་ཨ་ཙི་རེ་ཏེ་སྟབས་མ་བདེཝ་ཐོན་སོང་སྟེ་འབད་རུང་ནང་ན་གི་ཚོགས་རྒྱན་གྱི་ཏེ་ད་ཤོག་གུ་འདི་གུ་ར་སྟབས་མ་བདེཝ་མེདཔ་འདྲཝ་ཅིག་འབད་བ་ཅིན་དེ་ནང་ལུ་རྟགས་འདི་ཚུ་ཕྱི་ཞུ་དང་འཛོལ་ཏེ་སྦེ་མ་བཀོདཔ་འདྲཝ་ཅིག་འབད་བ་ཅིན་ཏེ་དེ་ལུ་ཨ་ཙི་རེ་ཡངས་ཆག་དང་གུ་ཡངས་ཡོད་པའི་གི་གནས་སྟངས་རེ་ཏེ་ད་ཏེ་ཡོད་པའི་གི་ཏེ་ལོ་རྒྱུས་རེ་ཏེ་ད་འདྲཝ་མ་འདྲཝ་རེ་གོཝ་མས། ཨིན་ཏེ་ར་འབད་ཞུ་རུང་ནཱ་གིས་ད་རུང་ཚར་གཅིག་ཁོང་དང་གཅིག་ཁར་ལུ་འབྲེལ་བ་འཐབ་འཐབ་ཡོདཔ་འདྲཝ་ཅིག་འབད་བ་ཅིན་ད་ཏེ་ཡིག་ཤུབས་བཀབ་པ་དང་ཁ་བ་གཉིས་ལས་ཏེ་གཅིག་ཁ་ར་མ་ཕྱེ་བའི་ཚོགས་རྒྱན་ངོ་མ་འདི་ཏེ་ཕྱི་ཁ་གི་རྫོང་དཔང་བཙུགས་དགོཔ་དང་དེ་ལས་ཁོང་རའི་ཁ་གསལ་འདི་ཚུ་ནང་ལུ་འཛོལ་བ་ཨ་ཙི་རེ་ཐོན་སོངམ་ད་ཏེ་འདི་ཚུ་ཆ་མེད་བཏང་བཏངམ་འདྲཝ་ཅིག་འབད་བ་ཅིན་ཏེ་ད་འགྲེམས་ཐོག་ཚོགས་རྒྱན་ཨ་ཙི་ཙི་མེན་མས་ལགས། 100ཟེརཝ་ད་ལུ་ཏེ་ཡོདཔ་ཅིག་མི་100དེ་ཅིག་ཚོགས་རྒྱན་བཙུགས་མ་ཚུགས་པའི་དབང་ལུ་ཐལ་ནི་མས། དེ་ཚུ་གི་ཐབས་ཤེས་ཅིག་ཁོང་རའི་ཁ་ཐུག་ལས་སྒྲིག་ནི་གི་འོས་འབབ་ཡོད་པས་གསུངས་དེས་ག་མ་གསུངས་ག་ཅིག་གསུང་གནང་ཚུགས་པ་ཅིན། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་ང་བཅས་ར་གི་འགྲེམས་ཐོག་གི་ཚོགས་རྒྱན་འདི་ཏེ་ད་ཨ་ནི་ལུས་པ་བཀབ་པ་གི་ནང་ཡོད་མི་འདི་གིས་འདི་ད་ཁོང་ཁ་ཙ་ལས་ར་ཏེ་ད་ཁ་ཕྱེ་ནི་འགོ་བཙུགས་ད་ནུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཁོང་ར་གི་ཏེ་ད་འཐུས་མི་འདི་ཚུ་གི་ངོ་ཚབ་འདི་ཚུ་ཡང་ཏེ་ད་ཁ་ཐུག་སྟེ་སྦེ་ཏེ་ད་ཨ་ནི་སྦེ་ཁོང་ར་ནཱ་ལྟ་རྟོག་པ་སྦེ་སྡོད་མི་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ཁོང་ར་གི་སྤྱི་ཐོག་ཁར་ཨ་ནི་སྦེ་ཏེ་ད་འཛོམས་ས་གི་སྦུག་ལུ་ར་ཏེ་མ་བཏུབ་མི་འདི་མ་བཏུབ་སྦེ་ར་ ད་ཨ་ནི་སྦེ་ཆ་མེད་བཏང་ས་ང་བཅས་ཀྱིས་ཨ་ནི་མཐོང་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ཁོང་གི་འཛོལ་བ་ཡོདཔ་ནོར་བ་ཡོདཔ་འདི་ཚུ་ནི་ད་རྟགས་འདི་ཚུ་ཨ་ནི་སྦེ་ཏེ་ད་འཛོལ་ཏེ་གི་སྦེ་བཀོད་བཀོདཔ་ཨིན་པ་ཅིན་ཏེ་ཁོང་གིས་དེ་འཕྲོ་ལས་ར་ཏེ་རུང་ཁོང་རའི་འཛོམས་ས་ར་ཏེ་བཏུབ་མ་བཏུབ་འདི་ཚུ་ཁ་གསལ་རྐྱབ་སྟེ་གི་སྦེ་ཏེ་ད་ཨ་ནི་སྦེ་འབད་ས་ཏེ་ད་ལི་ཕ་བཀབ་པ་ད་ཨ་ནི་སྦེ་འབད་ས་མཐོང་ཅི་ཟེར་ཞུ་ནི་ལགས། ལགས། ད་སྤྱིར་བཏང་ང་བཅས་ར་ད་རེས་ཕར་ཚོགས་རྒྱན་བཙུགས་པར་འོང་མི་ཨིནམ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་ད་ཡོདཔ་ཅིག་རྫོང་ཁག་ལ་ལུ་ཅིག་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཧ་ལམ་ཅིག་ར་ད་ང་བཅས་ར་ངོ་སྤྲོད་ལག་ཁྱེར་དང་འདི་ཚུ་འབག་མ་འོངམ་ལས་བརྟེན་ཏེ་གི་སྦེ་ལོག་འགྱོ་དགོ་པའི་གི་ས་གོ་ནང་ལྷོད་མ་ཚུགསཔ་ལས་བརྟེན་ཏེ་གི་སྦེ་ཆ་མེད་འགྱོ་ཡི་གི་ལོ་རྒྱུས་ཏེ་དུམ་གྲ་རེ་གོཝ་ཨིན་པས་ལགས། སྤ་རོ་ལུ་དེ་གི་གནས་སྟངས་ཅིག་ག་དེ་སྦེ་ཡོད་ལགས། ལགས། ད་ཨ་ནི་ཐད་ཁར་ཞུ་འདྲཝ་ཅིག་འབད་བ་ཅིན་ད་ལྟོ་ད་ང་བཅས་ནཱ་ལུ་ཏེ་ད་ཨམ་ཅིག་དང་གཅིག་ཁར་འབྲེལ་བ་འཐབ་ཅི་ཞུ་ནི་ལགས། མོ་ནཱ་ལུ་ཏེ་ད་མོ་ར་གི་ད་ཧེ་མ་གི་ང་བཅས་ར་ཚོགས་རྒྱན་བཙུགས་ནི་གི་འདྲ་པར་འདི་དང་དེ་ལས་ངོ་སྤྲོད་ལག་ཁྱེར་གྱི་འདྲ་པར་འདི་ཏེ་ད་ས་གོ་ཅིག་ནང་བཙུགས་བཞག་སྦེ་དེ་ལས་འཚོལ་མ་ཐོབ་པ་ཨིན་ཟེར་སླབ་སྦེ་ནཱ་ད་ཅིག་བརྗེད་ཁ་ཤོར་བ་ཨ་ནི་སྦེ་འོང་དེས་ཟེར་ཞུ་ནི་ལགས། ཨིན་རུང་ནཱ་འགོ་དཔོན་འདི་ཚུ་གིས་ཏེ་དེ་ལམ་ལུགས་དང་མི་འཁྲིལ་ཏེ་མ་པ་ལས་ར་བཙུགས་ཐབས་མེད། ཏེ་ད་ངོ་སྤྲོད་ལག་ཁྱེར་འདི་དགོ་ར་དགོ་ཟེར་སླབ་སྦེ་ཏེ་ལོག་བཏང་ས་ང་བཅས་ཀྱིས་ཨ་ནི་ཚོགས་རྒྱན་གཅིག་འདི་ཨ་ནི་སྦེ་འཕྲོ་ལུ་འགྱོ་འགྱོཝ་བཟུམ་མཐོང་ཡི་ཟེར་ཞུ་ནི། ད་རུང་ཨམ་འདི་མ་པ་ད་ཅི་ཧེ་མ་ཚར་གཅིག་འོང་སྦེ་ལོག་འཚོལ་བར་འགྱོ་འགྱོ་གི་ཨམ་ཅིག་ཨིན་མས་ཞུ་ནི་ལགས། ཏེ་ལོག་ག་དེ་སྦེ་ར་འཚོལ་རྐྱབ་རུང་ཏེ་ད་ངོ་སྤྲོད་ལག་ཁྱེར་འཚོལ་མ་ཐོབ་པ་ལས་བརྟེན་ཏེ་གི་སྦེ་ཏེ་ནཱ་ལས་ཏེ་ཨ་ཙི་ཅིག་བློ་ཕམ་སུ་ཅིག་སྦེ་ལོག་ཡར་སོ་ཡི་ཟེར་ཞུ་ནི་ལགས། ད་འདི་དང་ཅོག་ར་འཐདཔ་སྦེ་ད་རུང་ནཱ་ལུ་ད་ཨ་ཙི་རེ་ད་གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་འཕྲོད་མ་ཚུགས་པས་ན་མ་ཤེས། ད་ཏན་ཏན་ཞུ་ནི་མེད། ཨིན་དེ་ར་འབད་རུང་ཡང་ཁོང་ནཱ་གི་ཏེ་ད་མི་སེར་དག་པ་ཅིག་ནཱ་ལུ་ཏེ་ད་ཚོགས་རྒྱན་བཙུགས་པར་ནཱ་ས་གོ་ནཱ་ཤར་པ་འབྲིང་རིམ་སློབ་གྲྭ་ནང་འོང་། དེ་ལས་ནཱ་ལྷོདཔ་ད་ལུ་ཏེ་བཙུགས་ས་གི་ས་གོ་ནཱ་མེན་པར་ནཱ་ལས་ལོག་བཏང་སྦེ་སྦེ་ད་ཨ་ནི་བཟུམ་གྱི་སྟབས་མ་བདེཝ་རེ་གཉིས་ཅིག་བྱུང་ཡི་ཟེར་ཞུ་ནི་ལགས། ད་ལྟོ་སྡོད་ས་ལུ། ཏེ་ཨིན་རུང་ད་ལྟོ་ཏེ་དུས་ཚོད་ཡོད་པ་ལས་བརྟེན་ཏེ་གི་རུང་ཏེ་ཚབ་གསར་རེ་རེ་སྦེ་ར་ཏེ་ནཱ་ལས་ཏེ་ཚ་ཡིན་བཏོན་ཏེ་ལོག་ཡར་སོ་ཡི། ཏེ་ད་ཚོགས་རྒྱན་འདི་བཙུགས་ཚུགས་སོང་ཟེར་ང་བཅས་ཀྱིས་རེ་བ་ཨ་ནི་སྦེ་བསྐྱེད་དོ་ཟེར་ཞུ་ནི་ལགས། ལགས། རྣམ་རྒྱལ་ད་མཇུག་ར་ཁྱོད་ལུ་ང་བཅས་ལུ་དགོཔ་འདི་ར་ཏེ་ཉིནམ་གཅིག་གི་རིང་ལུ་མི་སེར་འདི་ཚུ་གིས་ད་ཐག་རིང་ས་ལས་ག་དེམ་ཅིག་སྦེ་དཀའཝ་སྤྱད་དེ་སྦེ་ཚོགས་རྒྱན་བཙུགས་པར་འོང་དེ་སྦེ་ཞུ་རུང་ཕྱི་རུ་གི་གྲུབ་འབྲས་ཀྱི་སྙན་ཞུ་འདི་ཏེ་ག་ར་གིས་འདི་མཁྱེན་ནི་གི་དོན་ལུ་ག་ར་གིས་འདི་གཟིགས་ནི་གི་དོན་ལུ་སྦེ་ཏེ་ག་ར་ས་ལང་སྟེ་སྦེ་ཡོད་པའི་གི་ཏེ་ད་ལོ་རྒྱུས་ར་ཨིན། ཨ་ནི་འབདཝ་ད་ལུ་ད་སྤ་རོ་རྫོང་ཁག་ནང་ལས་ཁྱོད་ར་གི་ད་ངོས་ལེན་འགོ་དཔོན་དང་གཞན་མི་ཚོགས་རྒྱན་གྱི་འབྲེལ་ཡོད་འགྱུར་མི་ཚུ་དང་གཅིག་ལུ་འབྲེལ་བ་འཐབ་སྦེ་འབདཝ་ད་ལུ་གྲུབ་འབྲས་འདི་ཚུ་ཏེ་དུས་ཚོད་ཁར་ལུ་ར་བཏོན་ཚུགས་ནི་གི་ཏེ་ད་གྲ་སྒྲིག་འདི་ཚུ་ཡང་ག་དེ་སྦེ་འབད་དེ་ག་ཏེ་གྲུབ་འབྲས་འདི་ཚུ་དུས་ཚོད་ཁར་བཏོན་ཚུགས་པའི་གི་ཁོང་ལུ་བློ་སྟོབས་ཅིག་ག་དེ་སྦེ་ར་འདུག་ག་ཅིག་ཁྱོད་རའི་ཁ་ཐུག་ལས་སྙན་ཞུ་ཕུལ་ཚུགས་པ་ཅིན། ལགས་བཀའ་དྲིན་ཆེ་ལགས། ནཱ་སློབ་དཔོན་ཆེན་མོ་གིས་གསུངས་དོ་བཟུམ་སྦེ་ར་ད་ག་ར་ས་ལང་སྟེ་གི་ར་འདུག་ཟེར་ཞུ་ནི་ལགས། ད་ཅི་ང་བཅས་མར་ཤར་པ་ཕར་ལས་ཚུར་འོང་པའི་སྐབས་ལུ་ཤར་པ་གི་ཁྲོམ་ཁ་ཨིན་མས་ལགས། ཤར་པ་གི་ཁྲོམ་ཁ་ལུ་ཏེ་མི་ཧ་ལམ་ཅིག་ཏེ་མ་པ་ཚོགས་རྒྱན་བཙུགས་ཚར་མི་ཙང་ཙང་ཨིན་མས་ལགས། ཚོགས་རྒྱན་བཙུགས་ཚར་མི་འདི་ཚུ་ཧ་ལམ་ཅིག་སྒུག་སྟེ་སྦེ་སྡོད་ནུག་ཟེར་ཞུ་ནི་ལགས། ཏེ་རང་ས་གི་ཚོང་ཁང་འདི་ཚུ་གི་ཉེ་འདབས་ལས་ཕར་ཚོང་ཁང་འདི་ཚུ་གི་སྒོ་ཁ་ལས་ཕར་ཨ་ནི་སྦེ་སྒུག་སྡོད་ནུག་ཟེར་ཞུ་ནི། ཁོང་གིས་འབད་རུང་ཏེ་རེ་བ་འདི་ད་གཅིག་ཁར་སྦེ་བལྟ་ནི་གི་ང་བལྟ་བ་ཅིན་གྲུབ་འབྲས་འདི་ཨ་ནི་སྦེ་ད་སྒུག་སྟེ་སྡོདཔ་མེན་ག་ཟེར་བའི་གི་ཚོར་སྣང་ཅིག་ཨ་ནི་སྦེ་བྱུང་ཡི་ཟེར་ཞུ་ནི་ལགས། ཏེ་མ་པ་སློབ་དཔོན་ཆེན་མོ་གིས་ཁ་ཙ་ཨ་ནི་སྦེ་གསུངས་ཏེ་ང་བཅས་ར་གི་ད་ཡར་ས་གནས་མཐའ་ཟུར་ཏེ་ད་དཔྱེ་འབད་བ་ཅིན་སོ་གཡག་ས་དང་ནཱ་རོ་དེ་ལས་ཕར་ཏེ་ད་བཙུན་མོ་སྒང་གི་གྲུབ་འབྲས་འདི་ཚུ་ག་དེ་སྦེ་ལེན་ནི་ན་ཏེ་ཨ་ནི་འདི་ང་གིས་ད་ཐད་ཀར་སྦེ་ར་ནཱ་ང་བཅས་ར་གི་བཙག་འཐུ་འགོ་དཔོན་ལུ་ཞུ་སྦེ་བལྟཝ་ད་ལུ་ཏེ་ཁོང་གིས་ད་ཨ་ནི་གི་ལས་རིམ་འདི་ག་དེ་སྦེ་སྒྲིག་བཞག་ཅི་ཟེར་བ་ཅིན་ཡོངས་འབྲེལ་གྱི་ཐོག་ལུ་ཁོང་ར་གི་སྡེ་ཚན་ཅིག་བཟོ་སྟེ་ཟེར་ཡོད་ཟེར་ཨིན་པས་ལགས། ཡོངས་འབྲེལ་ཨ་ནི་ང་བཅས་ར་གི་ད་ཊེ་ལི་གརམ་དང་ཝཊས་ཨེཔ་དེ་ལས་ཝི་ཅེཊ་གི་ཐོག་ལུ་སྦེ་སྦེ་ཏེ་གུ་རུབ་བཟོ་སྟེ་སྡེ་ཚན་བཟོ་སྟེ་ཡོད་ཟེར་མས་པ་ལགས། ཏེ་ཨ་ནི་གི་ཐོག་ལུ་འབད་ནི་འདི་གིས་ཁོང་གིས་ད་གྲུབ་འབྲས་འདི་ད་ཧེ་མ་བཟུམ་སྦེ་ར་དུས་ཚོད་ཁར་ཀྲིག་ཀྲི་བཏང་ཚུགས་པའི་གི་ཏེ་བློ་སྟོབས་དེ་སྦེ་ར་འདུག་ཟེར་ཞུ་ནི་ལགས། ཏེ་ད་བཙག་འཐུ་འགོ་དཔོན་ཁོང་ར་གིས་ཏེ་ངོས་ལེན་འགོ་དཔོན་ཁོང་ར་གིས་ཡང་ཏེ་ང་བཅས་དང་གཅིག་ཁར་ད་ཅི་འབྲེལ་བ་འཐབ་འཐབ་འབདཝ་ད་ལུ་ཆུ་ཚོད་5་ལུ་ཀྲིག་ཀྲི་ར་ཁོང་གིས་ཏེ་བཏོན་ཚུགས་པའི་གི་རེ་བ་ད་ག་དེ་ཅིག་སྦེ་ཕྱིས་སོང་མ་ཤེས། ཏེ་མ་པ་ཁོང་ར་གི་རེ་བ་འདི་འབད་བ་ཅིན་ཆུ་ཚོད་5་ལུ་ར་བཏོན་ཚུགས་པའི་གི་རེ་བ་ཨིན་པས་ཟེར་ཞུ་ནི་ལགས། ང་བཅས་འདི་ཡང་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་རྣམ་རྒྱལ་ལུ་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་ཕར་ཏེ་ད་ང་བཅས་ད་ཅི་ཞུ་དོ་བཟུམ་སྦེ་ར་ཏེ་རྫོང་ཁག་ཁལ་གཅིག་ནང་ལུ་ར་གནས་ཚུལ་བསྡུ་ལེན་པ་ཚུ་བཙུགས་ཏེ་གི་སྦེ་ཏེ་ཡོདཔ་ཅིག་གནས་སྟངས་འདི་ཚུ་ཡང་ཏེ་ག་ར་རྫོང་ཁག་འདྲ་མཉམ་སྦེ་ར་ཕུལ་དོ་ཡོདཔ་ལས་བརྟེན་ཏེ་གི་སྦེ་ད་ནཱ་ལས་བསམ་རྩེ་ལས་པ་སངས་རྡོ་རྗེ་དང་གཅིག་ཁར་ལུ་འབྲེལ་བ་འཐབ་གེ། ལགས་པ་སངས། ནཱ་ལས་ཞུ་མི་འདི་གསན་ཚུགས་པ་གོ་ཤིག་ལགས། པ་སངས་ཀྱིས་ནཱ་ལས་ཞུ་མི་འདི་གསན་ཚུགས་པ་ལགས། ཨོ་ཡ་ལགས། ལགས། པ་སངས་ཅིག་ད་ང་བཅས་ད་རིས་ཡོདཔ་ཅིག་གསར་ཤོག་ཚུ་ནང་འབད་དེ་འབད་སོང་ཅི་རུང་ད་དེ་བཟུམ་སྦེ་ར་ད་ང་བཅས་རྒྱང་བསྒྲགས་ཀྱི་ད་མི་སྡེ་བརྡ་བརྒྱུད་ཀྱི་ད་པེཇ་ཚུ་མས། དེ་ཚུ་ནང་ལུ་ཚོགས་རྒྱན་གྱི་བསྡོམས་རྩིས་ཅིག་ཕབ་འབདཝ་ད་འདི་ཅིག་ཧིང་སངས་ས་སྦེ་མ་སེལཝ་འདྲཝ་ཅིག་འབད་བ་ཅིན་ཏེ་དོ་རུང་དོགས་པ་ནང་ར་ལུས་ནི་གི་ཏེ་ཉེན་ཁ་ཡོདཔ་ལས་བརྟེན་ཏེ་གི་སྦེ་ང་གིས་ད་བསམ་རྩེ་རྫོང་ཁག་ནང་ཨིནམ་འདྲཝ་ཅིག་འབད་བ་ཅིན་ཉིནམ་ཆུ་ཚོད་12་ཚུན་ཚོད་ཚོགས་རྒྱན་བཙུགས་མི་གི་བསྡོམས་འདི་ཚོགས་རྒྱན་བཙུགས་མི་འདི་བསྡོམས་ག་དེམ་ཅིག་འདུག་ཟེར་བ་ཅིན་23000་ལྷགཔ་ཅིག་ཨིན་མས་ལགས། ཏེ་ཁྱད་ཚད་དང་ལྡན་པའི་གི་ཨིནམ་འདྲཝ་ཅིག་འབད་བ་ཅིན་51000་ལྷགཔ་ཅིག་འདུག། ད་ཨ་ནི་འབདཝ་ད་51000་ནང་ལས་ཏེ་ད་ཡོདཔ་ཅིག་ང་བཅས་ར་ད་13000་དེ་ཅིག་མ་གཏོགས་མངམ་འདྲཝ་ཅིག་འབད་བ་ཅིན་ཉིནམ་ ཉི་མ་ཚུན་ཚོད་ལགས། ཉི་མ་ཆུ་ཚོད་12ཚུན་ཚོད། ཨ་ནེམ་ཅིག་མ་གཏོགས་མ་འོངམ་འདྲཝ་ཅིག་འབད་བ་ཅིན་ཏེ་ད་ཡོདཔ་ཅིག་ཉི་མ་ཆུ་ཚོད་12ཚུན་ཚོད་ཀྱི་གནས་སྟངས་ནང་བཞག་སྟེ་འབད་ཚུགས་ཅི་རུང་13,000དེ་ཅིག་སྦེ་འབད་བ་ཅིན་ཏེ་གནམ་མེད་ས་མེད་དེ་ནང་ལུ་26000དེ་ཅིག་གིས་རྩིས་མ་གཏོགས་ཏེ་མི་འོང་ནི་བཟུམ་མའི་གི་གནས་སྟངས་ཅིག་སྦེ་དེ་སྦེ་ཚོར་ནི་ཨིན་པས་ལགས། ད་ཨ་ནི་སྦེ་འབདཝ་ད་ཉི་མ་ཆུ་ཚོད་12ཚུན་ཚོད་དང་ད་ལྟོ་གི་བར་ན་གི་ཚོགས་རྒྱན་བཙུགས་མི་གི་འདི་ཚུ་ཁྱད་ཚད་དང་ལྡན་པའི་གི་ཚོགས་རྒྱན་བཙུགས་མི་གི་གྲངས་ནང་ལུ་ག་དེ་སྦེ་བསྡོམས་ཚུགས་པའི་གི་གནས་སྟངས་ཅིག་ཤར་ཡི་ག་ཟེར་ལགས། ལགས་སོ་ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན་ཟེར་ཞུ་ནི་སྦེ་ལགས། ད་ང་བཅས་ར་ནཱ་བསམ་རྩེ་རྫོང་ཁག་ནང་ལུ་འབད་བ་ཅིན་ད་ཅི་ཉི་མ་ཆུ་ཚོད་12ཚུན་ཚོད་ཀྱི་ནང་འཁོད་ནང་ལུ་འབད་བ་ཅིན་ཏེ་ཚོགས་རྒྱན་བཙུགས་མི་མི་ཉེར་གཅིག་ར་མ་འོངམ་མས་ཟེར་ཞུ་ནི་སྦེ་ལགས། ཏེ་ཐོ་དེ་དང་འཁྲིལ་བ་ཅིན་ལགས་ད་ཅི་ཆུ་ཚོད་12ཚུན་ཚོད་ཀྱི་ནང་འཁོད་ནང་ལུ་འབད་བ་ཅིན་13000ལྷགཔ་ཅིག་གི་ཙམ་ཅིག་ལས་བཅའ་མར་མ་གཏོགས་པས་ཟེར་ཞུ་ནི་སྦེ་ལགས། ད་ང་བཅས་ད་རེས་ཀྱི་རྒྱལ་ཡོངས་ཚོགས་སྡེ་གི་ད་བཙག་འཐུ་ནང་ལུ་ལགས། ང་བཅས་ནཱ་བསམ་རྩེ་རྫོང་ཁག་ལུ་འབད་བ་ཅིན་ཡོངས་བསྡོམས་ད་ནཱ་གིས་གསུངས་དོ་བཟུམ་སྦེ་ལགས་ད་ཁྱད་ཚད་དང་ལྡན་པའི་ཚོགས་རྒྱན་བཙུགས་མི་ཁོ་ར་ད་52,000ལྷགཔ་ཅིག་ཡོད་ཟེར་ཞུ་ནི་སྦེ་ལགས། ལངམ་མ་ལངམ་ཅིག་ཡོད་ཟེར་ཞུ་ནི་སྦེ་ལགས། ཏེ་ཨ་ནི་ནང་ལུ་ད་མི་13000ལས་བརྒལ་འོང་མ་ཚུགསཔ་ད་ཚ་གྱང་ཅིག་འདི་ག་ར་ལུ་འདུག་ཟེར་ཞུ་ནི་སྦེ་ལགས། ད་དུས་ཅི་ང་བཅས་ར་གི་བསམ་རྩེ་རྫོང་ཁག་གི་ནང་ལུ་ད་ཚོགས་རྒྱན་བཙུགས་མི་གི་གྱངས་ཁ་འདི་ད་གནམ་མེད་ས་མེད་ཅིག་མི་འོང་ནི་མས་ཟེར་སླབ་པས། ཨིན་ཏེ་ཟེར་ཅི་འབད་རུང་ད་ཨ་ཕི་13000འདི་ད་ཏེ་འཕྲུལ་ཆས་ཀྱི་ཐོག་ལས་བཙུགས་མི་གི་འདི་ཨིན་མས་ཟེར་ཞུ་ནི་སྦེ་ལགས། དེ་དང་གཅིག་ཁར་ད་ང་བཅས་ནཱ་ད་ད་རིས་བཟུམ་ཅིག་ད་ད་ཅི་དྲོ་པ་ལས་འགོ་བཙུགས་ཏེ་གིས་སྦེ་ལགས་ད་ང་བཅས་ར་གི་འགྲེམས་སྟོན་ཚོགས་རྒྱན་འདི་ཚུ་ད་ཕྱི་གསལ་ནང་གསལ་རྐྱབ་སྟེ་སྨོ་ལགས། ད་ད་ལྟོ་ཁམས་ཅིག་འབད་བ་ཅིན་ལགས་ད་ང་ར་ཨ་ནི་གྲངས་འཛིན་ལྟེ་བའི་རྩ་བར་ཡོད་ལགས། ད་ཨ་ནི་ནང་ཟེར་ལུ་ད་ལྟོ་ཡང་ཏེ་རོགས་ཁོང་ར་ད་འགྲེམས་སྟོན་ཚོགས་རྒྱན་འདི་ཚུ་ད་གྱངས་ཁ་རྐྱབ་པའི་སྒང་ར་ཡོད་ཟེར་ཞུ་ནི་སྦེ། ཏེ་འགྲེམས་སྟོན་ཚོགས་རྒྱན་ཡང་ཏེ་6,500ལངམ་མ་ལངམ་ཅིག་བསམ་རྩེ་རྫོང་ཁག་ལུ་ཏེ་ཁ་ཙ་ཚུན་ཚོད་ཀྱི་ནང་འཁོད་ནང་ལུ་དུས་ཅི་ལྷོད་དེ་འདུག་ཟེར་ཞུ་ནི་སྦེ་ལགས། པ་སངས་ད་ནི་བསམ་རྩེ་ལུ་ད་སྤ་རོ་གི་གནས་ཚུལ་ནང་ལུ་སྙན་ཞུ་ཕུལ་མི་ལུ་ཏེ་ད་ཉནམ་འདྲཝ་ཅིག་འབད་བ་ཅིན་དེ་ནང་ལུ་འགྲེམས་སྟོན་ཚོགས་རྒྱན་2,375འོང་ས་ལས་100དེ་ཅིག་འདི་ཏེ་ཡེ་ཤུ་ཀ་པ་འདི་ཁ་ཕྱེ་བའི་སྐབས་ལས་ར་དེ་ནང་ལུ་ཆ་མེད་ཡར་སོང་བའི་གི་སྙན་ཞུ་སྦེ་ཕུལ་ཏེ་ཏེ་ད་ཚོགས་རྒྱན་ལེ་ཤ་ཅིག་ར་ཆ་མེད་ཡར་སོང་འདུག་ལགས། བརྒྱ་གཅིག་ཟེརཝ་ད་ལུ་ཉུང་ཉུང་མེན་པས། ད་བསམ་རྩེ་རྫོང་ཁག་ནང་འབད་བ་ཅིན་ཏེ་སྤ་རོ་ལས་མར་མེ་གི་འགྲེམས་སྟོན་ཚོགས་རྒྱན་ཅིག་མར་འོང་ནུག་ལགས། 6,500མ་ལངམ་ཅིག་གི་རྩིས་མར་ལྷོད་དེ་སྦེ་འདུག། ད་དེ་གི་གནས་སྟངས་ཅིག་ག་དེ་སྦེ་འདུག་གོ་ལགས། ཆ་མེད་འགྱོ་སྟེ་ཡོད་དམ་མེད་ཀྱི་ཁྱད་པར་ཅིག། ང་བཅས་ནཱ་བསམ་རྩེ་རྫོང་ཁག་གི་འགྲེམས་སྟོན་ཚོགས་རྒྱན་འདི་ལགས་ད་ཅི་ཞུ་དོ་བཟུམ་སྦེ་ལགས་ད་6,500ལངམ་མ་ལངམ་ཅིག་ལྷོད་དེ་འདུག་ཟེར་ཞུ་ནི་སྦེ་ལགས། ཏེ་ཨ་ནེམ་ཅིག་ནང་ལས་ད་6,400ལྷགཔ་ཅིག་ངོས་ལེན་འབད་ད་ནུག་ལགས། ད་ཨ་ནི་ད་ལ་ལུ་ཆ་མེད་འགྱོ་མི་འདི་ལགས་པོསི་ཊར་འགྲེམས་སྟོན་ཚོགས་རྒྱན་ཆ་མེད་འགྱོ་མི་གི་གྱངས་ཁ་འདི་འབད་བ་ཅིན་ཏེ་ད་6,500དང་ཨ་ནི་རྩིས་ཅིག་རྐྱབ་ད་ཡི་སྒང་ལས་ཏེ་ང་བཅས་ནཱ་ལུ་ཏེ་55དེ་ལས་བརྒལ་ཆ་མེད་མ་འགྱོ་ཡི་ཟེར་ཞུ་ནི་སྦེ་ལགས། ཏེ་གྱངས་ཁ་གནམ་མེད་ས་མེད་ཅིག་དེ་ར་ཏེ་ང་བཅས་ར་གི་ད་འགྲེམས་སྟོན་ཚོགས་རྒྱན་འོང་མི་གི་ད་ཅིག་ཁར་ད་ཨ་ནི་ཆ་མེད་འགྱོ་མི་འདི་ད་ཁྱད་པར་ཅིག་ད་ཡི་སྒང་ལས་ཏེ་55ཙམ་ཅིག་སྦེ་གནམ་མེད་ས་མེད་ཅིག་དེ་ར་ཆ་མེད་མ་འགྱོ་ཡི་ཟེར་ཞུ་ནི་སྦེ་ལགས། ཏེ་ཆ་མེད་ག་ཅི་སྦེ་འགྱོ་འགྱོཝ་ཨིན་ན་དེ་གི་གནས་ཚུལ་ཅིག་ཡོད་པ་ཅིན། ལགས་སོ་ལགས། དེ་གི་དོན་ལས་ལགས་ང་གིས་ད་ངོས་ལེན་འགོ་དཔོན་དང་གཅིག་ཁར་ད་ཁ་སླབ་ནི་གི་དོན་ལས་ད་མ་བཏུབ་བཏུབ་རྩ་འགེངས་ཟེར་ཞུ་ནི་སྦེ་ལགས། ད་ཁོང་ར་ད་ལྟོ་ནང་གསེས་ནང་ལུ་ད་ལྟོ་ཁོང་ར་ད་ཚོགས་རྒྱན་ད་གྱངས་ཁ་རྐྱབ་ནི་འགོ་བཙུགས་པས་ཟེར་སླབ་སྦེ་ལགས། ད་ང་བཅས་ནང་གསེས་ཏེ་ང་བཅས་བརྡ་བརྒྱུད་ཚུ་ཡང་ད་ནང་གསེས་ལུ་གནང་བ་ཅིག་མ་བྱིན་ཟེར་ཞུ་ནི་སྦེ་ལགས། ནང་གསེས་ཟེར་ནི་གི་ལགས་ད་ཨ་ནི་སྦེ་ཡོད་ལགས། ལགས། ལགས། ད་ཅི་ང་བཅས་ད་ཡོདཔ་ཅིག་གྲུབ་འབྲས་འདི་ཧ་ལམ་གསལ་སྟོན་འབད་རན་མས་ལགས། ཏེ་དེ་ལས་ཚོགས་རྒྱན་གྱི་དུས་ཚོད་འདི་ཏེ་ཚང་པ་ལུ་ད་ཡོདཔ་ཅིག་སྐར་མ་33དེ་ཅིག་གི་རྩིས་ར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཡོདཔ་ཅིག་ས་གོ་ཚུ་ནང་ལས་མར་ཚོགས་རྒྱན་བཙུགས་མི་འདི་ད་མཇུག་ར་བསྡུ་སྟེ་གི་སྦེ་ཡོད་ག། ཡང་ཅིན་ད་ལྟོ་ཡང་ཏེ་ས་གོ་ཚུ་ནང་ལས་མར་ཚོགས་རྒྱན་བཙུགས་མི་འདི་དེ་སྦེ་ར་ཡོད་ག་ལགས། ལགས་ལགས། ང་ར་ད་ད་རིས་བཟུམ་ཅིག་འབད་བ་ཅིན་ང་ད་ཚོགས་རྒྱན་བཙུགས་སའི་ས་གོ་ད་ལྔ་དྲུག་དེ་ཅིག་ནང་ལྷོད་ཅི་ལྷོད་ཅི་ཟེར་ཞུ་ནི་སྦེ་ལགས། ཏེ་དེ་ཚུ་ནང་འགྱོ་སྦེ་བལྟ་སྦེ་འབད་བའི་སྒང་ལས་ད་དེ་ནང་ལུ་ཏེ་ད་ད་ཅི་དྲོ་པ་ཆུ་ཚོད་8ལས་9ཚུན་ཚོད་ཀྱི་ནང་འཁོད་ནང་ལུ་འབད་བ་ཅིན་མི་དེ་ཅིག་ར་འཛོམས་མ་ཚུགས་ཟེར་ཞུ་ནི་སྦེ་ལགས། ཚོགས་རྒྱན་བཙུགས་འོང་མི་དེ་ཚུ་ཡང་ནེམ་ཅིག་ར་མ་འོང་ཟེར་ཞུ་ནི་སྦེ། དེ་ག་ཅི་སྨོ་ཟེར་བ་ཅིན་ད་ཁོང་མང་ཤོས་ཅིག་གིས་ར་སླབ་མི་ནང་དུས་ཅི་འདི་དུས་ཅི་གི་བཙག་འཐུ་འདི་ཆུ་ཚོད་8ལས་འགོ་བཙུགས་མི་དེ་གིས་མེན་ན་ཟེར་ལགས། ད་ཧེ་མ་གི་ཚོགས་རྒྱན་དེ་ཚུ་ནང་འབད་བ་ཅིན་ད་ལགས་ཆུ་ཚོད་9ལས་སྦེ་ཏེ་དུས་ཡུན་གྱི་ཁྱད་པར་གྱིས་དུས་ཡུན་ཆུ་ཚོད་ཀྱི་ཁྱད་པར་གྱིས་ཨ་ཙི་ཅིག་དེ་སྦེ་མེན་ན་ཟེར་སླབ་སྦེ་མི་སེར་ཚུ་གིས་ད་ལོ་རྒྱུས་ར་དེ་སྦེ་བཤད་ནི་འདུག་ལགས། ཨིན་ཏེ་ཟེར་ཅིག་འབད་རུང་ད་ད་ལྟོ་ཚུན་ཚོད་ང་ར་ད་ད་ལྟོ་ནཱ་གྲངས་འཛིན་ལྟེ་བ་ནང་ཡོད་ལགས། ད་དེ་གི་ཧེ་མ་ར་ང་ར་ཕར་ད་ཉེ་འདབས་ལུ་ཕར་ཡོད་མི་གི་ད་ཚོགས་རྒྱན་བཙུགས་སའི་ས་གོ་དེ་ཚུ་ནང་འགྱོ་ད་ཡི་ཟེར་ཞུ་ནི་སྦེ་ལགས། ཏེ་ཨ་ནི་དེ་ཚུ་དཔེར་ན་ད་སྦོ་ཁེ་བཟུམ་ཅིག་ས་གོ་ནང་ལྷོད་ཅི་ཟེར་ཞུ་ནི་སྦེ་ལགས། དེ་ནང་ད་ཅི་ད་ཆུ་ཚོད་12ད་ལངམ་མ་ལངམ་ཅིག་ལས་ར་ད་ཁོང་ར་གི་ད་ལྟོ་སྦོ་ཁེ་བཟུམ་ཅིག་ས་གོ་ནང་ལུ་འབད་བ་ཅིན་ཏེ་ཚོགས་རྒྱན་བཙུགས་མི་གི་ཁྱད་ཚད་དང་ལྡན་མི་ཚོགས་རྒྱན་བཙུགས་མི་གི་ད་ཐོ་འབད་བ་ཅིན་ཏེ་1,600ལངམ་མ་ལངམ་ཅིག་འདུག་ལགས། ཏེ་དེ་ཅིག་གི་ནང་ལས་ད་ད་ཅི་ཉི་མ་ཆུ་ཚོད་12ར་མ་ལངམ་ལས་རོགས་500ལྷགཔ་ཅིག་ཏེ་ཨ་ར་500ལྷགཔ་ཅིག་ཏེ་ལྷོད་ནུག་ཟེར་ཞུ་ནི་སྦེ་ལགས། ཏེ་ཨ་ནེམ་ཅིག་གནས་སྟངས་འདི་ལགས་ཨ་ནི་སྦེ་ཕྱེད་ཀ་ར་ཨ་ནི་ཆུ་ཚོད་ཉི་མ་12 མ་བསྡོམས་ལས་ར་ད་ཕྱེད་ཀ་ཧ་ལམ་ཅིག་ཧ་ལམ་ཕྱེད་ཀ་ལང་མ་ལངམ་ཅིག་ཕར་མི་སེར་འདི་ཚུ་ལྷོད་དེ་གི་སྦེ་ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་ར་གིས་ད་ཁོང་ཕར་གྱི་ངོས་ལེན་འགོ་དཔོན་ཕར་གྱི་ད་དེ་འཕྲོ་འགོ་དཔོན་དང་གཅིག་ཁར་ཁ་སླབ་མ་ཚུགས་ཟེར་ཞུ་ནི་སྦེ་ལགས། ད་ཁོང་ད་ཁོང་གི་ཕར་ལས་གནས་སྟངས་འདི་ག་དེ་སྦེ་ཡོད་ག་ལགས། ལགས། ཁྱོད་ར་སྡོད་ས་ས་གོ་ནང་སྦེ་འབད་བ་ཅིན་ད་ག་ར་བཙུགས་ས་དེ་གི་ཡོད་ག་ལགས། ང་ར་འབདན་ད་ལྟོ་གྲངས་རྩིས་ལྟེ་བ་ནང་ཨིན་ཟེར་ཞུ་ནི་སྦེ་ལགས། ལགས་ལགས་ལགས། པ་སངས་ད་ཅི་ཨ་ནི་གསལ་དགོ་ནི་མས། ད་ཚོགས་རྒྱན་བཙུགས་པར་མ་བྱོན་མི་ཚུ་ཐད་ཁར་འབདཝ་ད་ལུ་འདི་ད་མ་པ་ལས་མ་བྱོན་མས། སྟབས་མ་བདེཝ་འདི་ཐོན་དང་མ་ཐོན་གྱི་ལོ་རྒྱུས་ཞུ་དགོཔ་ག་ནི་ཡང་མིན་འདུག། ཚོགས་རྒྱན་བཙུགས་པར་བྱོན་མི་ཚུ་རེ་རེ་གཉིས་གཉིས་ང་བཅས་ཀྱི་རྫོང་ཁག་སྤ་རོ་བཟུམ་ཅིག་འབད་དེ་འབད་རུང་གཞལམ་སྒང་བཟུམ་ཅིག་འབད་དེ་འབད་རུང་ང་བཅས་ར་སྙན་ཞུ་རེ་བསྡུ་ལེན་འབད་འབདཝ་ད་ལུ་ཨ་ཙི་རེ་ཁོང་ཚོགས་རྒྱན་བཙུགས་མི་ཚུ་ཚོགས་རྒྱན་བཙུགས་མ་ཚུགས་པར་ཐུགས་ཕམ་སྟེ་སྦེ་འགྱོ་དགོ་པའི་གི་ཏེ་གནས་སྟངས་རེ་ཤར་ཏེ་ཡོད་པའི་གི་སྙན་ཞུ་རེ་ཕུལ་ཏེ་ཏེ་བསམ་ཚུལ་འབད་བ་ཅིན་དེ་ཚུ་གི་སྙན་ཞུ་ཚུ་ག་དེ་སྦེ་ར་ཡོད་གོ། ལགས་སོ། ང་བཅས་ནཱ་བསམ་ཚུལ་ལུ་ཡང་ལགས་སྟབས་བདེཝ་མ་བདེཝ་ཨ་ཙི་རེ་འདི་ཐོན་ནུག་ཟེར་ཞུ་ནི་སྦེ་ལགས། ཏེ་གཞན་མི་ད་ཨ་རྟག་ད་མ་འདྲཝ་སྦེ་ད་སོ་སོ་སྦེ་འདི་ད་སྟབས་བདེཝ་མ་བདེཝ་གནམ་མེད་ས་མེད་སྦོམ་ཅིག་འདི་མ་ཐོན་མས་ཟེར་ཞུ་ནི་སྦེ་ལགས། ད་དཔེར་ན་ད་ད་ཅི་ང་ར་ཡང་ད་ད་ཅི་ཡར་སྦེ་ས་གོ་ནང་ར་སྡོད་ཡི་ལགས། ད་ནོར་བུ་སྒང་རྒེད་འོག་ཟེར་སླབ་སྦེ་ད་ང་བཅས་ར་ནཱ་ལུ་འབད་བ་ཅིན་འདི་ལྕང་མ་རི་ཟེར་སླབ་ཨིན་ལགས། ད་ཨ་ནི་གི་ཚོགས་རྒྱན་བཙུགས་ས་གི་ད་རྒེད་འོག་ལྟེ་བ་གི་ས་གོ་ནང་ལུ་འབད་བ་ཅིན་འདི་ད་ཨང་རྒས་ལོ་80ལང་མི་ཅིག་ལགས། མོ་ར་ད་ངོ་སྤྲོད་ལག་ཁྱེར་ཡང་མ་འབག་མས། ཏེ་དེ་དང་གཅིག་ཁར་ད་མོ་ར་གིས་ད་མོ་དང་གཅིག་ཁར་མནའམ་བྱོན་མི་འདི་ད་མོ་ར་གིས་ཚོགས་རྒྱན་བཙུགས་ནི་གི་ད་ལག་ཁྱེར་ཅིག་འདི་འབག་འོང་ནུག་ཟེར་ཞུ་ནི་སྦེ་ལགས། དེ་ཡང་ད་རུང་མོ་ར་གིས་མེན་པར་མོ་ར་གི་བུ་གིས་འབག་འོང་པས་ལགས། ཏེ་མཇུག་མཐའ་མཇུག་ལུ་ད་ཕར་ཚོགས་རྒྱན་བཙུགས་མི་འདི་ཚུ་གིས་ད་འདི་མོ་གི་མེན་མས་ཟེར་སླབ་སྦེ་ཏེ་ལམ་ལུགས་དང་འགལ་བ་ཨིན་ཟེར་སླབ་སྦེ་མོ་ར་ལུ་ག་དེ་དྲག་ར་ད་ཚོགས་རྒྱན་གྱི་བཙུགས་ནི་ར་ཡོད་པ་ཅིན་འདི་མར་རང་ཁྱིམ་ནང་འགྱོ་སྦེ་ཨ་ནི་འདི་འབག་སྦེ་ཤོག་ཟེར་སླབ་སྦེ་ལོག་བཏང་སྟབས་ཀྱིས་གནས་སྟངས་ཨ་ཙི་རེ་མི་མེད་ཐོན་ཡི་ཟེར་ཞུ་ནི་སྦེ་ལགས། དེ་བཟུམ་སྦེ་ད་རུང་ཡར་རྡོ་ར་ཁ་བཟུམ་ཅིག་གི་ས་གོ་ནང་ལུ་འབད་བ་ཅིན་ད་ཅི་ཨ་ཙི་ཙི་ད་གློག་མེ་གི་སྟབས་བདེཝ་མ་བདེཝ་ཨ་ཙི་རེ་ཐོན་སྦེ་ཏེ་དེ་གིས་ད་རུང་མ་པ་ཐད་ཀར་དུ་ད་ང་བཅས་ར་གི་ཚོགས་རྒྱན་བཙུགས་ནི་གི་ད་འཕྲུལ་ཆས་འདི་ཚུ་ལུ་འདི་ཐད་ཀར་དུ་ཐོ་མ་ཕོག་ཟེར་ཞུ་ནི་མས་ལགས། ཨིན་དེ་ཅིག་འབད་རུང་ཁོང་ར་ད་ཡར་ངོས་ལེན་འགོ་དཔོན་དང་ཁོང་ར་ལཱ་འབད་མི་འདི་ཚུ་བཙག་འཐུ་དང་འབྲེལ་བའི་ལཱ་འབད་མི་འདི་ཚུ་ལུ་ཁོང་ར་གིས་ད་འཕྲུལ་ཆས་ཀྱི་ཐོག་ལས་འབད་དགོཔ་ལས་བརྟེན་ཏེ་གིས་སྦེ་ཨ་ཙི་རེ་སྟབས་མ་བདེཝ་ཨ་ཙི་རེ་ཐོན་ཡི་ཟེར། ཏེ་འདི་ཚུ་ཙམ་ཅིག་མ་གཏོགས་ཏེ་གནམ་མེད་ས་མེད་དཀའ་ངལ་སྦོམ་སོ་སོ་སྦེ་མ་ཐོན་ཟེར་ཞུ་ནི་སྦེ་ལགས། ལགས། ད་མཇུག་ཅིག་ཞུ་གེ་ལགས། ད་ང་བཅས་ར་ད་ཅི་ནཱ་ལས་སློབ་དཔོན་འཆི་མེད་ཀྱིས་ཏེ་ཞུ་དོ་བཟུམ་སྦེ་ར་ཨིན་མས། གཙོ་བོ་ཁག་ཆེ་མི་ཆེ་འདི་གྲུབ་འབྲས་འདི་ར་ཁག་ཆེ་ལགས། ད་ཨ་ནི་སྦེ་འབདཝ་ད་ལུ་ད་གྲུབ་འབྲས་ཅིག་སྟོན་ནི་གི་དོན་ལུ་གྲ་སྒྲིག་ཅིག་ག་དེ་སྦེ་ར་ཡོདཔ་ཅིག་ད་དུས་ཚོད་ཁར་ར་གྲུབ་འབྲས་འདི་ཚུ་བཏང་ཚུགས་པའི་གི་ཏེ་འོས་འབབ་ཅིག་དང་ཏེ་གནས་སྟངས་ཅིག་དེ་སྦེ་གཟིགསཔ་མས་ག་ལགས། ད་ལྟོ་ཚུན་ཚོད་ཀྱི་ནང་ད་ལྟོ་བཟུམ་ཅིག་འབད་བ་ཅིན་ཁོང་དང་གཅིག་ཁར་ཁ་སླབ་ད་ཡི་ག་ལས་ལགས། ད་ངོས་ལེན་འགོ་དཔོན་དང་དེ་ལས་བཙག་འཐུ་དང་འབྲེལ་བའི་ཁོང་འགོ་དཔོན་དང་ཚུ་གཅིག་ཁར་ཁ་སླབ་ད་ཡི་ག་ལས་ཏེ་དུས་ཚོད་དང་འཁྲིལ་ཏེ་གིས་ར་ཏེ་དུས་ཚོད་དང་ར་ཁོང་གིས་ཏེ་གྲུབ་འབྲས་འདི་ཚུ་གསལ་བསྒྲགས་འབད་ཚུགས་འོང་ཟེར་བའི་ཏེ་བསམ་འཆར་དེ་སྦེ་བཤདཔ་མས་ཟེར་ཞུ་ནི་སྦེ་ལགས། ཏེ་ན་ཧིང་བཟུམ་ཅིག་འབད་བ་ཅིན་ད་ང་བཅས་ར་ག་བི་བཙག་འཐུ་ནང་ལུ་དུས་ཡུན་ལེ་ཤ་ར་དགོ་ཟེར་ཞུ་ནི་སྦེ་ལགས། ནཱ་བསམ་རྩེ་བཟུམ་ཅིག་ས་གོ་ནང་ལུ་རྐྱངམ་ཅིག་མེན་མས་ལགས། ལས་རྫོང་ཁག་ཆ་མཉམ་ནང་ར་དེ་སྦེ་དཀའ་ངལ་དེ་བཟུམ་ཅིག་བྱུང་ཡི་ཟེར་ཞུ་ནི་སྦེ་ལགས། ཏེ་ནཱ་ལུ་དུས་ཅི་འབད་བ་ཅིན་ཏེ་ཁོང་གིས་ད་ག་དེ་དྲག་དྲག་ལེགས་ཤོམ་སྦེ་ར་ད་མགྱོགས་སུ་སྦེ་གྲུབ་འབྲས་འདི་ཚུ་སྟོན་ཚུགས་འོང་ཟེར་མནོ་བའི་ཏེ་ད་ཅི་དྲི་བ་འདི་ཚུ་བཀོདཔ་ད་དེ་སྦེ་སླབ་དེས་ཟེར་ཞུ་ནི་སྦེ་ལགས། དེ་སྦེ་གསུངས་དེས་ལགས། ལགས་པ་སངས་བཀའ་དྲིན་ཆེ། ད་རུང་ང་བཅས་ཀྱིས་ག་དེམ་ཅིག་སྦེ་འབྲེལ་བ་འཐབ་དགོཔ་སྦེ་ཡོད་ཁྱོད་རའི་ཁ་ཐུག་ལས་ཏེ་སྙན་ཞུ་ཁག་ཆེ་ཏོག་ཏོ་རེ་ལས་རིམ་གཟིགས་མི་ཚུ་ལུ་ཞུ་དགོཔ་ཡོད་པ་ཅིན་ང་བཅས་ཆ་རོགས་ཚུ་དང་འབྲེལ་བ་འཐབ་སྟེ་ང་བཅས་ཀྱིས་གོ་སྐབས་ཕུལ་གེ། ད་ལྟོ་ནཱ་ཨ་ནེམ་ཅིག་སྦེ་ཁྱོད་དང་གཅིག་ཁར་ལུ་མཇུག་བསྡུ་ཞིནམ་ལས་ད་ང་བཅས་ཀྱིས་ཏེ་བསམ་གྲུབ་ལྗོངས་མཁར་གྱི་གནས་ཚུལ་བསྡུ་ལེན་འབད་མི་ཀུན་ལེགས་དབང་ཕྱུག་ཁོ་དང་གཅིག་ཁར་འབྲེལ་བ་འཐབ་ནི་ཞུ་ནི། ད་ཁོ་དང་གཅིག་ཁར་འབྲེལ་བ་ད་འཐབ་ནི་གི་དོན་ལུ་ཀུན་ལེགས་དབང་ཕྱུག་ལེགས་ཤོམ་སྦེ་གསན་ཚུགསཔ་འདྲཝ་ཅིག་འབད་བ་ཅིན་ཁྱོད་ར་གིས་གྲ་སྒྲིག་མཛད་གནང་། བར་ན་ཀུན་ལེགས་ང་ར་གིས་དུས་ཚོད་བཏོན་ཞིནམ་ལས་ཞུ་བ་ཅིན་ཏེ་ང་བཅས་ཀྱི་ཚོགས་རྒྱན་གྱི་སྒོ་འདི་ཆུ་ཚོད་5་ལུ་བསྡམ་མས། ཆུ་ཚོད་5་ལུ་བསྡམ་ཞིནམ་ལས་ཏེ་ད་བཙག་འཐུ་ལྷན་ཚོགས་ཀྱི་ཡིག་ཚང་ལྟེ་བ་དང་གཅིག་ཁར་ལུ་ང་བཅས་རྒྱང་བསྒྲགས་ལས་འཛིན་གྱིས་ཏེ་ད་བསྟུན་གྲོས་རྐྱབ་རྐྱབ་ས་ར་ཡོད། བསྟུན་གྲོས་ཕུལ་ཕུལ་ས་ར་ཡོད། ཏེ་དེ་འབདཝ་ལས་བརྟེན་ཏེ་སྦེ་ཁོང་ཁ་ཐུག་ལས་གྲུབ་འབྲས་འདི་ཚུ་ཁོང་ལུ་ཐོབ་ཅི། ང་བཅས་ལུ་གནང་ཞིནམ་ལས་ཏེ་ང་བཅས་ཀྱིས་སྦེ་ནཱ་མར་ལུ་ཏེ་གསལ་བསྒྲགས་འདི་ཚུ་དུས་དང་དུས་སུ་ཏེ་བར་ན་ཀུན་ལེགས་ང་བཅས་ཀྱིས་གྲུབ་འབྲས་གསལ་བསྒྲགས་འབད་ཚར་ཏེ་གིས་སྦེ་ཏེ་གསར་གཏོད་རེ་ལུསཔ་འདྲཝ་ཅིག་འབད་བ་ཅིན་གནས་ཚུལ་བསྡུ་ལེན་འབད་མི་ཚུ་དང་གཅིག་ཁར་ལུ་འབྲེལ་བ་རེ་འཐབ། ད་རེས་གྲུབ་འབྲས་འདི་ཚུ་ང་བཅས་ལུ་ལྷོདཔ་ད་ར་ཏེ་ལྷོདཔ་ཅིག་ར་ང་བཅས་ཀྱིས་ནཱ་ལས་རིམ་གཟིགས་མི་ཚུ་ལུ་ཁག་ཆེ་ཤོས་འདི་ར་ད་རེས་ཀྱི་གྲུབ་འབྲས་གསལ་ནི་འདི་ཨིན། དེ་འབདཝ་ལས་བརྟེན་ཏེ་སྦེ་དུས་དང་དུས་སུ་ང་བཅས་ལུ་ལྷོདཔ་ཅིག་ར་ཏེ་ང་བཅས་ཀྱིས་ལེགས་ཤོམ་སྦེ་དབྱེ་བ་ཕྱེ་ལེགས་ཤོམ་སྦེ་བདེན་པ་དཔྱད་ཞིནམ་ལས་ཏེ་ནཱ་བུ་ལུ་ཏེ་གྲུབ་འབྲས་འདི་ཚུ་དུས་དང་དུས་སུ་ལུ་ཕུལ་ཏེ་སྦེ་ར་སྡོད་འོང་། དེ་འབདཝ་ལས་བརྟེན་ཏེ་སྦེ་ལས་རིམ་གཟིགས་ནི་འདི་ཡང་ཐུགས་ལས་མ་གཡེལ་ཞུ་ནི། ཡ་ཁྱོད་རའི་ཁ་ཐུག་ལས་དྲི་བ། ལགས། ཀུན་ལེགས་དབང་ཕྱུག་ང་བཅས་ནཱ་ལས་ཞུ་མི་འདི་གསན་ཚུགས་པ་ལགས། ལེགས་ཤོམ་སྦེ་ར་གོ་ཡི་ལགས། ལགས། ད་ཀུན་ལེགས་ལུ་ཡང་ད་ཞུ་དོ་བཟུམ་སྦེ་ར་སྤྱིར་བཏང་ང་བཅས་ར་གི་ད་གནས་ཚུལ་ནང་ལུ་ལོ་རྒྱུས་འདྲཝ་མ་འདྲཝ་རེ་དུམ་གྲ་རེ་བཀོད་སྦེ་འབདཝ་ད་དེ་ལས་བརྟེན་ཏེ་གིས་སྦེ་ཧིང་སངས་ས་འགྱོ་དགོཔ་འདི་ཁག་ཆེ་ནི་ཨིན་པས་ལགས། ཏེ་ད་ཅི་ང་བཅས་ར་རྒྱང་བསྒྲགས་ཀྱི་ཏེ་ད་ཕེསི་བུཀ་པེཇ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་བསམ་གྲུབ་ལྗོངས་མཁར་ལུ་ཡང་ཉིནམ་ཕྱེད་ཚུན་ཚོད་འདི་ཏེ་མི་6000ལྷགཔ་ཅིག་གིས་ཏེ་ཚོགས་རྒྱན་བཙུགས་ཏེ་གིས་སྦེ་འདུག། ཏེ་དེ་ནང་ལུ་ཁྱད་ཚད་ལྡན་མི་གི་ཐོ་བཀོད་གྲུབ་སྟེ་ཡོད་པའི་གི་ཚོགས་རྒྱན་བཙུགས་མི་ཨིན་པ་ཅིན་88000དེ་ཅིག་འདུག་ལགས། ད་ཨ་ནི་སྦེ་འབདཝ་ད་འགྲེམས་ཐོ་དང་ཏེ་འཕྲུལ་ཆས་ཀྱི་ཐོག་ལས་ཚོགས་རྒྱན་བཙུགས་པར་འོང་མི་གཉིས་ཆ་ར་གི་ཏེ་གྱངས་ཁ་གི་བསྡོམས་རྩིས་ཅིག་ཕབ་སྟེ་གིས་སྦེ་ཏེ་ང་བཅས་ར་ཐོ་བཀོད་གྲུབ་སྟེ་གིས་སྦེ་ཡོད་པའི་ཁྱད་ཚད་ལྡན་ཏེ་གིས་སྦེ་ཡོད་མི་ཚོགས་རྒྱན་བཙུགས་མི་ག་ར་གིས་ཚོགས་རྒྱན་བཙུགས་ཚུགས་པའི་གི་གནས་སྟངས་ཅིག་ག་དེ་སྦེ་གཟིགསཔ་མས་ལགས། ལགས་ལགས། མ་པ་ད་ཅི་ ཉིན་མ་ཆུ་ཚོད་12་ཀྱི་རིང་ལུ་འབད་བ་ཅིན་ད་ཡོདཔ་ཅིག་འདི་ཨི་བི་ཨེམ་གྱི་འཕྲུལ་ཆས་ཨི་བི་ཨེམ་གྱི་ཐོག་ཁ་ལས་ཨིན་པས་ཟེར་ཞུ་ནི་ལགས། ཏེ་6468་འདུག་ཟེར་ཞུ་ནི་ལགས། འདི་ཨི་བི་ཨེམ་གྱི་ཐོག་ཁ་ལས་རྐྱངམ་ཅིག་ཨིན་པས་ཟེར་ཞུ་ནི་ལགས། ཏེ་འགྲེམས་སྟོན་ཚོགས་རྒྱན་འདི་འབད་བ་ཅིན་ད་བསམ་གྲུབ་ལྗོངས་མཁར་ནང་ལུ་འབད་བ་ཅིན་ནཱ་ལུ་ད་ལྟོ་7553་ལྷོད་དེ་གི་སྦེ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ཁོང་གཉིས་བསྡོམས་ད་ལུ་ད་ལྟོ་ད་ཅི་ཉིན་མ་ཆུ་ཚོད་12་ཀྱི་ནང་འཁོད་ནང་ལུ་ཁོང་གཉིས་བསྡོམས་ད་ལུ་ཡོདཔ་ཅིག་ཚོགས་རྒྱན་བཙུགས་མི་ཡོདཔ་ཅིག་14021་དེ་ཅིག་གིས་བཙུགས་ཚར་ནུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ད་ཚོགས་རྒྱན་བཙུགས་སའི་གི་ས་གོ་འདི་ཚུ་ནང་ལུ་ཆུ་ཚོད་1་ལས་ཕར་འགྱོ་ད་དེ་འབད་རུང་ར་ཏེ་མི་འདི་ཚུ་དེ་སྦེ་བཙུགས་ས་མཐོང་ཅི་ཟེར་ཞུ་ནི་ལགས། ཏེ་ད་དེ་ལས་ད་ཡོདཔ་ཅིག་ཆུ་ཚོད་3་དང་4་གི་བར་ན་ལུ་འགྱོ་ལྟཝ་ད་ལུ་ད་རེམ་མི་འདི་ཚུ་དེ་སྦེ་བཙུགས་པར་འོང་མི་འདི་ཚུ་ཡང་དེ་སྦེ་མཐོང་ཡི་ཟེར་ཞུ་ནི་ལགས། དེ་ལས་ད་ན་ཧིང་ད་ས་གནས་གཞུང་གི་བཙག་འཐུ་དང་གཅིག་ཁར་ད་ཚོགས་རྒྱན་འདི་ད་ཁྱད་པར་ཅིག་ཕར་ཕྱེ་བལྟ་བ་ཅིན་ད་ཡོདཔ་ཅིག་ན་ཧིང་ས་གནས་གཞུང་གི་བཙག་འཐུ་གི་སྐབས་ལུ་ཡང་ད་འགྲེམས་སྟོན་ཚོགས་རྒྱན་དང་ལྷན་ཐབས་ཀྱི་ཚོགས་རྒྱན་དང་འགྲེམས་སྟོན་ཚོགས་རྒྱན་ཟེར་ནཱ་ལུ་བསམ་གྲུབ་ལྗོངས་མཁར་ལུ་ག་དེ་ཅིག་ལྷོད་ནུག་ཟེར་བ་ཅིན་8800་དེ་ཅིག་ལྷོད་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ཁོང་གཉིས་ཀྱི་བར་ན་ཁྱད་པར་1000་དེ་ཅིག་འདུག་ཟེར་ཞུ་ནི་ལགས། ཡོངས་བསྡོམས་ད་ཚོགས་རྒྱན་ག་དེམ་ཅིག་གིས་བཙུགས་ནུག་ཟེར་བ་ཅིན་ན་ཧིང་བསམ་གྲུབ་ལྗོངས་མཁར་ནང་བཟུམ་ཅིག་འབད་བ་ཅིན་ཨ་ནི་ས་གནས་གཞུང་གི་བཙག་འཐུ་ནང་ལུ་འབད་བ་ཅིན་21000་ལངམ་མ་ལངམ་ཅིག་བཙུགས་ནུག་ཟེར་ཞུ་ནི་ལགས། དེ་ཡང་19800་དེ་ཅིག་གིས་བཙུགས་ནུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ལྟོ་གི་བར་ན་ལུ་ད་བསམ་གྲུབ་ལྗོངས་མཁར་ནང་བཟུམ་ཅིག་འབད་བ་ཅིན་ད་ཅི་ཉིན་མ་ཆུ་ཚོད་12་ཀྱི་རིང་ལུ་འབད་བ་ཅིན་ད་ཡོདཔ་ཅིག་14000་དེ་ཅིག་བཙུགས་ཚར་ཏེ་གི་སྦེ་ཡོད་ལགས། ཏེ་ད་རུང་ར་ད་ཚོགས་རྒྱན་འགོ་དཔོན་འདི་ཚུ་གི་ཁ་ཐུག་ལས་འབད་བ་ཅིན་6000་དང་7000་དེ་ཅིག་བར་ན་བཙུགས་ནི་གི་རེ་བ་འདི་ཚུ་དེ་སྦེ་བསྐྱེདཔ་མས་ཟེར་ཞུ་ནི་ལགས། ཀི་ལས་ད་ཅི་ཁྱོད་རའི་ཁ་ཐུག་ལས་ཨ་ནི་སྦེ་ད་ཁྱོད་ར་ས་གོ་ཅིག་ནང་ལུ་སྡོད་སྦེ་འབདཝ་ད་ལུ་མ་པ་ག་ར་ནང་འདི་ཁྱབ་མི་ཚུགས་སྨོ། ཨིན་ཏེ་ར་འབད་ཞུ་རུང་ད་འབྲེལ་བ་རེ་འཐབ་སྦེ་འབད་བའི་སྐབས་སུ་ལུ་ད་ཡོདཔ་ཅིག་ཧ་ལམ་ཚོགས་རྒྱན་བཙུགས་སའི་གི་ས་གོ་འདི་ཚུ་ཏེ་ཚོགས་རྒྱན་བཙུགས་ནི་གི་དུས་ཚོད་འདི་མཇུག་བསྡུ་སུ་བསྡུ་སུ་ཅིག་དེ་ལས་འདི་ནང་ལུ་ད་ཚོགས་རྒྱན་བཙུགས་པར་འོང་མི་འདི་ཚུ་ཏེ་ཧ་ལམ་ཏེ་ད་མཇུག་བསྡུ་སུ་བསྡུ་སུ་སྦེ་ར་འགྱོ་བའི་གི་ལོ་རྒྱུས་འདི་ཚུ་གོཝ་མས། ཏེ་ཁྱོད་རའི་མ་གི་ས་གོ་ནང་འབད་དེ་འབད་རུང་ཚོགས་རྒྱན་བཙུགས་སའི་གི་ས་གོ་གཞན་ཁར་ཕར་ལུ་ག་དེ་སྦེ་ཅིག་ད་ལྟོ་ཡང་ཚོགས་རྒྱན་བཙུགས་ཏེ་ར་ཡོདཔ་ཨིན་ན་ཡང་ན་ད་ཅི་ང་གོང་ལུ་ཞུ་དོ་བཟུམ་སྦེ་དུས་ཚོད་མཇུག་བསྡུ་སུ་ཅིག་ཚོགས་རྒྱན་བཙུགས་མི་རྫོགས་སུ་ཅིག་སྦེ་འགྱོ་བའི་གི་གནས་སྟངས་ཤར་ཏེ་ཡོད་ག་ཅིག། ལགས་སོ་ལགས། མ་པ་ང་ད་ལྟོ་ནཱ་གྲངས་རྩིས་ལྟེ་བ་གི་ས་གོ་ནང་ལུ་ཡོད་ཟེར་ཞུ་ནི་ལགས། རྫོང་ཁག་གྲངས་རྩིས་ལྟེ་བ་འདི་ནཱ་བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གི་རྫོང་ཁག་ཚོགས་འདུ་གི་ཁང་ནང་ལུ་སྦེ་གཞི་བཙུགས་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་མ་འོངས་པའི་གི་ཧེ་མ་ཡང་ས་གནས་རི་ཁ་དང་དེ་ལས་མར་ཐང་དེ་ལས་ནཱ་བདེ་བ་ཐང་ཁྲོམ་སྡེ་གི་ཚོགས་རྒྱན་བཙུགས་སའི་གི་ས་གོ་འདི་ཚུ་ནང་ལུ་ང་ར་གིས་སྦེ་ར་ལྷོད་དེ་གི་སྦེ་བལྟ་ཡི་ཟེར་ཞུ་ནི་ལགས། འདི་ནང་ལུ་བལྟཝ་ད་ལུ་ད་ཚོགས་རྒྱན་བཙུགས་མི་འདི་ཡོདཔ་ཅིག་བཙུགས་ཚར་ཚརཝ་བཟུམ་སྦེ་ར་མཐོངམ་མས་ཟེར་ཞུ་ནི་ལགས། འདི་ནང་ལུ་མི་ལག་པ་གཅིག་ལས་བརྒལ་མ་གཏོགས་ཏེ་འཛོམས་ཏེ་གི་སྦེ་དེ་སྦེ་འོང་ས་འདི་མ་མཐོང་ཟེར་ཞུ་ནི་ལགས། དེ་བཟུམ་སྦེ་ད་གཞན་མི་ས་གོ་ཇོ་མོ་གཙང་ཁ་དྲུང་ཁག་དང་དེ་ལས་ཕར་བསམ་གྲུབ་ཆོས་གླིང་དྲུང་ཁག་ནང་ལས་རོགས་བཙག་འཐུ་འགོ་དཔོན་འདི་ཚུ་ཕར་ལུ་ཡོད་ལགས། ཏེ་འདི་ཚུ་གཅིག་ཁར་ཁ་སླབ་བལྟཝ་ད་ལུ་ཏེ་ད་ཚོགས་རྒྱན་འདི་ཚུ་ཏེ་ད་ཅི་ཉིན་མ་འོང་དོ་བཟུམ་སྦེ་ར་ཏེ་ད་དཔུང་འཛོམས་མི་འཛོམས་ཏེ་གི་སྦེ་ཏེ་འོང་མི་མིན་འདུག་ཟེར་དེ་སྦེ་ཁོང་ཚུ་གིས་དེ་སྦེ་ར་བཤདཔ་མས་ཟེར་ཞུ་ནི་ལགས། ལགས་སོ། ད་ཅི་ཨ་ནི་ཟེར་དགོ་ནི་མས་ལགས། ད་ང་བཅས་ར་ད་རེས་ཚོགས་རྒྱན་བཙུགས་མི་སྦེ་འབདཝ་ད་ལུ་མ་དངོས་སུ་ད་ང་བཅས་ར་འཕྲུལ་ཆས་ལག་ལེན་འཐབ་སྟེ་གི་སྦེ་བཙུགས་མི་དང་དེ་བཟུམ་སྦེ་ར་འགྲེམས་ཐོག་གི་ཐོག་ལས་ཏེ་བཙུགས་མི་གི་གཉིས་ཀྱི་ད་ང་བཅས་ར་ཚོགས་རྒྱན་ཆ་མེད་འགྱོ་མི་གི་ཐོ་བཀོད་ཅིག་ཏེ་ག་དེ་སྦེ་ར་ད་གཞན་ཁར་བཟུམ་ཅིག་འབད་བ་ཅིན་འདི་ཐོན་དང་ཐོན་བཞིན་དུ་འདུག། ཏེ་ད་བསམ་གྲུབ་ལྗོངས་མཁར་ལུ་འབད་བ་ཅིན་འདི་གི་གནས་སྟངས་ཅིག་ག་དེ་སྦེ་ཡོད་ག་ཅིག་ལགས། ལགས་སོ་ལགས། མ་པ་ཁ་ཙ་ཕྱི་རུ་ལས་ར་ད་ངོས་ལེན་འགོ་དཔོན་དང་གཅིག་ཁར་ཁ་སླབ་སྟེ་གི་སྦེ་ད་ཆ་མེད་ག་དེམ་ཅིག་ཡར་སོང་འདུག་ག་འདི་གི་གྲུབ་འབྲས་ཅིག་དགོ་པས་ཟེར་ང་ཁོ་ལུ་དེ་སྦེ་སླབ་སྟེ་འབད་ཟེར་ཅི་རུང་ཁོ་གིས་ཏེ་ད་ལྟོ་གི་རིང་ལུ་འབད་བ་ཅིན་ད་ཆ་མེད་འགྱོ་འགྱོ་གི་འདི་འདི་དང་འདི་ཏན་ཏན་ཅིག་ཡོད་ཟེར་ཁོ་གིས་སླབ་མི་ཚུགས་ཟེར་ཏེ་ད་ལྟོ་གི་བར་ན་ཡང་ཏེ་ང་ལུ་འདི་སྙན་ཞུ་ང་ལུ་མ་ལྷོད་ཟེར་ཞུ་ནི་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ད་འགྲེམས་ཐོག་འོས་ཤོག་ཀ་པ་འདི་ཕྱེ་བའི་སྐབས་སུ་ལུ་ཏེ་ཁོང་ར་གི་ཁ་བྱང་འདི་མེད་དེ་འབད་རུང་ར་ཏེ་ད་ལྟོ་ཆ་མེད་ཀྱི་གྲངས་སུ་སྦེ་བཙུགས་པས་ཟེར་མས་པ་ལགས། ཏེ་ལྟག་མ་ཏེ་ཕར་ཁ་པ་འདི་ཕྱེ་བའི་སྐབས་སུ་ལུ་ཏེ་ཁོང་གི་ཁ་བྱང་འདི་ཡོད་པ་ཅིན་མི་ཆ་མེད་ཀྱི་གྲངས་སུ་མི་བརྩི་ཟེར་འབད་ནི་འདི་གིས་ཏེ་ད་ལྟོ་ཁོ་གིས་ང་ལུ་གྲུབ་འབྲས་ཏེ་ཆ་མེད་འགྱོ་འགྱོ་གི་གྲུབ་འབྲས་ཏེ་གསལ་རི་རི་ཅིག་སྦེ་ཏེ་ང་ལུ་མ་ཐོབ་ཟེར་ཞུ་ནི་ལགས། ཨིན་རུང་ཏེ་ད་ང་ར་ནཱ་ཕར་ཚུར་ལས་སྦེ་དྲི་བལྟ་སྦེ་འབདཝ་ད་ལུ་ད་དེ་སྦེ་ད་ཀ་པ་ནང་ལུ་ར་ཏེ་ད་ཁ་བྱང་མ་ཚང་ལ་ལུ་ཅིག་གིས་རྫོང་པ་རང་རང་སོ་སོ་མི་ངོམ་རང་རྐྱང་སྦེ་ར་རྫོང་པ་བཀོད། ལ་ལུ་ཅིག་གིས་ཏེ་རྫོང་པ་འདི་ད་ཡོདཔ་ཅིག་སྐྱེས་ལོ་18་ལས་ཉུང་མི་འདི་ཚུ་བཀོད་བཀོདཔ་འདི་ཚུ་འདུག་ཟེར་སླབ་མི་འདུག་ཟེར་ཞུ་ནི་ལགས། འདི་ནང་ལུ་ད་གྱངས་ཁ་ང་ར་གིས་ཐོབ་ཐོབ་བཟུམ་ཅིག་འབད་བ་ཅིན་འདི་ཏན་ཏན་ཅིག་མེད་ཟེར་ཞུ་ནི་ལགས། ཏེ་ང་ར་གིས་ཕར་དང་ཚུར་ལས་དྲི་སྦེ་བལྟཝ་ད་ལུ་ད་256་དེ་ཅིག་འདི་ཏེ་ད་ལྟོ་གི་རིང་ལུ་ཆ་མེད་འདུག་ཟེར་ཞུ་ནི་ལགས། ཨིན་རུང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ད་ཆ་མེད་འདི་ཏན་ཏན་ཅིག་མེན་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ལྟག་མ་འོས་ཤོག་ཁ་པ་འདི་ནང་ལུ་ཏེ་རོགས་ཁ་བྱང་འདི་ཡོད་པས་འབད་བ་ཅིན་ཏེ་ད་ཆ་མེད་ཀྱི་གྲངས་སུ་མི་བརྩི་ནི་གི་གོ་སྐབས་སྦེ་འདུག་ཟེར་ཞུ་ནི་ལགས། ཀི་ལས་ད་ཅི་ད་ག་ར་ལུ་ཅོག་ར་འཐདཔ་སྦེ་ར་ཞུ་དོ་ལགས། ཅོག་ར་འཐདཔ་སྦེ་ཞུ་དགོ་མི་ནི་ག་ཅི་སྨོ་ཟེར་བ་ཅིན་ཚོགས་རྒྱན་གྱི་སྒོ་འདི་བསྡམ་རན་དོ་བ་ལགས། ཚོགས་རྒྱན་བཙུགས་ནི་གི་དུས་ཚོད་ཀྱི་སྒོ་འདི། ལགས། ཏེ་སྒོ་བསྡམ་རན་མི་ག་ལས། ལགས། ཏེ་སྒོ་བསྡམ་ཚརཝ་ཅིག་ག་ཅི་གི་སྒོ་འདི་ཕྱེ་དགོཔ་སྨོ་ཟེར་བ་ཅིན་ཚོགས་རྒྱན་གྲུབ་འབྲས་ཀྱི་སྒོ་འདི་ཕྱེ་དགོ་པས་སྨོ་ཤིག་ལགས། ཨ་ནི་སྒོ་ཕྱེ་དགོཔ་འདྲཝ་ཅིག་འབད་བ་ཅིན་ཚོགས་རྒྱན་གྱི་གྲུབ་འབྲས་འདི་ཚུ་ཚོགས་རྒྱན་བཙུགས་ས་གི་ས་གོ་འདི་ནང་ལས་ཕར་ལས་ང་བཅས་ར་གི་རྫོང་ཁག་གི་གྲངས་རྩིས་ལྟེ་བ་ནང་ལུ་བསྐྱལ། གྲངས་རྩིས་ལྟེ་བ་ནང་ལས་སྦེ་ཏེ་ང་བཅས་ར་གི་རྒྱལ་ཡོངས་ཀྱི་གྲངས་རྩིས་ལྟེ་བ་ནང་བཙག་འཐུ་ལྷན་ཚོགས་ཀྱི་ལྟེ་བ་ནང་ཕུལ་དགོ་པས། ད་ཨ་ནི་འབདཝ་ལས་བརྟེན་ཏེ་སྦེ་དེ་གི་གྲ་སྒྲིག་ཅིག་ག་དེ་སྦེ་ར་འདུག་ག་ཅིག་ག་དེ་སྦེ་ར་གྲ་སྒྲིག་མཛད་དེ་ག་ཅིག། ལགས་སོ་ལགས། མ་གཞི་མ་པ་ད་ གྲུབ་འབྲས་བཏོན་པའི་སྐབས་སུ་ལུ་འདི་ཏེ་ད་འགྲེམས་སྟོན་ཚོགས་རྒྱན་འདི་ར་ཨིན་མས་ཟེར་ཞུ་ནི་ལགས། འགྲེམས་སྟོན་ཚོགས་རྒྱན་འདི་ད་རེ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 ་བཞིན་དུ་སྦེ་འདེམས་ངོ་རེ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 ་བཞིན་དུ་གིས་སྦེ་གྱངས་ཁ་རྐྱབ་དགོ་ནི་འདི་གིས་ཏེ་ད་འགྲེམས་སྟོན་ཚོགས་རྒྱན་འདི་ནང་ལུ་ར་དུས་ཚོད་འགོརཝ་མས་ཟེར་ཞུ་ནི་ལགས། ད་འཕྲུལ་ཆས་EVM་འདི་འབད་བ་ཅིན་ཏེ་ད་ལྟ་མ་དུས་ཚོད་ཚངམ་ཅིག་ར་ཏེ་མི་ངོམ་ཅིག་ལུ་གྲུབ་འབྲས་ག་དེ་སྦེ་ཐོབ་ཅི་ག་ཚོགས་རྒྱན་ག་དེ་སྦེ་ཐོབ་ཅི་ག་རུང་གསལ་རི་རི་སྦེ་སྟོན་ཚུགས་པས་ལགས། འདི་ཏེ་ལས་ཡོངས་འབྲེལ་དང་བརྒྱུད་ཀྱི་ཐོག་ཁ་ལས་སྦེ་ད་རུང་ནཱ་གྲངས་རྩིས་ལྟེ་བ་ནང་ལུ་ཕུལ་ནི་གི་སྦེ་འདུག་ལགས། ཏེ་ད་འགྲེམས་སྟོན་ཚོགས་རྒྱན་འདི་ཏེ་གྱངས་ཁ་རྐྱབ་མ་ཚར་བ་ཅིན་ཏེ་འདི་ལཱ་ཁག་འདུག་ལགས། ད་ཨ་ནི་འབད་ནི་འདི་གིས་ད་དངུལ་ལེན་འགོ་དཔོན་དང་དེ་ལས་རོགས་ཁོང་ར་ནཱ་འབྲེལ་བ་ཡོད་པའི་གི་མི་འདི་ཚུ་ཏེ་གྲངས་རྩིས་ལྟེ་བ་ནང་ལུ་ད་ཅི་དྲོ་པ་ལས་ར་ཏེ་ད་ཚོགས་རྒྱན་འདི་གྱངས་ཁ་རྐྱབ་ནི་གི་འགོ་བཙུགས་ཡི་ཟེར་ཞུ་ནི་ལགས། འདི་ནང་ལུ་ད་རྒེད་འོག་11་དེ་ལས་ཁྲོམ་སྡེ་གཅིག་འབདཝ་ད་ལུ་ད་ཡོདཔ་ཅིག་འགྲེམས་སྟོན་ཚོགས་རྒྱན་ཡོདཔ་ཅིག་ས་གོ་12་དེ་ཅིག་འདུག་ལགས། འདི་ནང་ལུ་ཡང་ད་གྱངས་ཁ་རྐྱབ་མི་འདི་རྒེད་འོག་11་ནང་ལུ་མི་ངོམ་རེ་རེ་དེ་ལས་ཁྲོམ་སྡེ་ནང་ལུ་འབད་བ་ཅིན་གྱངས་ཁ་རྐྱབ་མི་རེ་རེ་སྦེ་ར་དེ་སྦེ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཧེ་མ་ས་གནས་བཙག་འཐུ་ས་གནས་གཞུང་གི་བཙག་འཐུ་གི་སྐབས་ལུ་འབད་བ་ཅིན་ཏེ་ད་ཚོགས་རྒྱན་འདི་ལེ་ཤ་སྦེ་དེ་ལས་མར་གྱངས་ཁ་རྐྱབ་མི་འདི་མི་ངོམ་དྲུག་བདུན་དེ་ཅིག་ལས་བརྒལ་མེད་པར་སྦེ་དེ་ལས་གྲུབ་འབྲས་འདི་དུས་ཚོད་ཁར་སྟོན་མ་ཚུགས་པར་སྦེ་ལཱ་ཁག་རྐྱབ་ཅི་ལགས། ཏེ་ད་ལྟོ་གི་གནས་སྟངས་འདི་ལུ་འབད་བ་ཅིན་ད་ས་གོ་རེ་རེ་ནང་ལུ་ཏེ་ཚོགས་རྒྱན་གྱངས་ཁ་རྐྱབ་མི་རེ་རེ་དེ་སྦེ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱི་ལོ་ངོ་ཚུ་དང་གཅིག་ཁར་ལུ་ཡང་ཏེ་ད་ཁག་ཆེ་བའི་གི་གནད་དོན་རེ་ཏེ་ཐོན་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་ལོག་སྟེ་གི་སྦེ་ར་འབྲེལ་བ་འཐབ་འོང་ཟེར་ཞུ་ནི། ད་ནཱ་ལས་ཐིམ་ཕུག་ལས་ཀུན་བཟང་ལྷ་སྒྲོན་དང་གཅིག་ཁར་ལུ་ཏེ་འབྲེལ་བ་འཐབ་གེ། ཀུན་བཟང་ང་ཞུ་མི་འདི་གསན་ཚུགས་པ་ག་ལགས། ཀུན་བཟང་གིས་གོ་ཡི་ལགས། ལགས། ད་ཁྱོད་ར་ཁ་ཐུག་ལས་ཏེ་དྲོ་པ་ད་ང་བཅས་ར་ད་ང་བཅས་དང་གཅིག་ཁར་དྲི་ལན་རེ་འབད་འབདཝ་ད་ལུ་དེ་ནང་ལུ་མི་གནམ་མེད་ས་མེད་ཅིག་ར་ཏེ་ད་འོང་མི་མིན་འདུག་ཟེར། ད་ཡོདཔ་ཅིག་ང་བཅས་ར་ཐིམ་ཕུག་ཁྲོམ་ཁ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ག་ར་དྲོ་པ་ལོང་ནི་འདི་ཏེ་ཡོདཔ་ཅིག་དུམ་གྲ་རེ་ལཱ་ཁག་རྐྱབ་ལས་བརྟེན་ཏེ་གིས་སྦེ་མེན་ན་ཟེར་བའི་གི་ཏེ་ནཱ་གིས་ཏེ་དེ་སྦེ་ར་ཞུ་གནང་སྟེ་གཟིགས་མི་ཡོངས་ལུ་ལགས། ད་ཨ་ནི་འབདཝ་ད་ང་བཅས་ནཱ་ལུ་ཚོགས་རྒྱན་བཙུགས་མི་གི་ད་ཁྱོད་ར་གི་གནས་ཚུལ་གྱི་ཏེ་འཁྲིལ་སྦེ་འབད་དེ་ཅིག་ར་ཡོདཔ་ཅིག་16000ཡོད་ས་ལས་ད་ལྟོ་གི་ནཱ་ད་དངོས་སུ་སྦེ་བྱོན་མི་འདི་3000ལྷགཔ་ཅིག་ར་ཨིན་པས་ལགས། ད་ཨ་ནི་སྦེ་འབདཝ་ད་ཉིན་མ་ལྟོ་ཚང་སྟེ་གིས་སྦེ་ཨེབ་ཏ་རྐྱབ་སྟེ་གིས་སྦེ་འོང་ཏེ་ག་ར་བཙུགས་ཚུགས་པའི་གི་གོ་སྐབས་ཅིག་དེ་སྦེ་གཟིགས་ཅི་ག་ལགས། ལགས་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ང་ར་ཧེ་མ་ར་ཕར་བ་བི་སང་ཆུ་དབར་སློབ་གྲྭ་ནང་འགྱོ། ཏེ་དེ་ལས་ནཱ་གཟི་ལུ་ཁ་ལུ་འོང་སྦེ་ཡོད་ཟེར་ཞུ་ནི་ལགས། ཏེ་ད་ཚོགས་རྒྱན་བཙུགས་སའི་ས་གོ་འདི་གཉིས་འདི་འབད་བ་ཅིན་ནཱ་ཐིམ་ཕུག་ལུ་ཐོ་བཀོད་གྲུབ་སྟེ་ཡོད་མི་ཚོགས་རྒྱན་བཙུགས་མི་གྱངས་ཁ་མཐོ་ཤོས་ཅིག་འོང་དགོཔ་ཨིན་པས་ལགས། གཉིས་ཆ་ར་1000རེ་ལྷག་སྟེ་སྦེ་ཚོགས་རྒྱན་བཙུགས་སའི་ས་གོ་འདི་འདི་ནང་ལུ་བཀོད་དེ་སྦེ་འདུག་ཟེར་ཞུ་ནི། ཏེ་ཨིན་ཏེ་འབད་རུང་གཉིས་ཆ་ར་ནཱ་ད་ལྟོ་གནས་སྟངས་འདི་མཇལ་འབདཝ་ད་འདི་མི་300ལྷགཔ་རེ་གིས་ཚོགས་རྒྱན་བཙུགས་པར་བྱོན་ནུག་ཟེར་ཞུ་དོ་ལགས། ཏེ་ད་གཅིག་འདི་ད་ཐིམ་ཕུག་ལུ་ཐོ་བཀོད་གྲུབ་སྟེ་ཡོད་མི་ཚོགས་རྒྱན་བཙུགས་མི་གྱངས་ཁ་འདི་འབད་བ་ཅིན་16000ལྷགཔ་ཅིག་འདུག་ལགས། ཏེ་འདི་ནང་ལས་ད་ཉིན་མ་ཆུ་ཚོད་12ཚུན་ཚོད་འདི་3000ལྷགཔ་ཅིག་ཙམ་ཅིག་བྱོན་འབདཝ་ད་ལུ་ད་འགྲེམས་སྟོན་ཚོགས་རྒྱན་གྱི་ཐད་ཁར་འབད་བ་ཅིན་1702ཀྱིས་འགྲེམས་སྟོན་ཚོགས་རྒྱན་བཏང་སྟེ་གིས་སྦེ་བཙག་འཐུ་ལྷན་ཚོགས་ནང་ལུ་ལྷོད་དེ་འདུག་ཟེར་ཞུ་དོ་ལགས། ཏེ་འདི་གིས་སྦེ་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་30ལྷགཔ་ཅིག་གིས་ཚོགས་རྒྱན་བཙུགས་ནུག་ཟེར་ཞུ་དོ་ལགས། ལགས། ད་ཡོདཔ་ཅིག་ད་ང་བཅས་ར་ད་ལྟོ་ས་གོ་སྦོམ་ཤོས་ར་ཏེ་ད་ཏེ་ཟི་ལུ་ཁ་གི་གནས་སྟངས་འདི་ནང་ལུ་ད་མི་1000ཏེ་འོང་དགོཔ་ཨིན་ཟེར་ཨིན་རུང་300ར་ཨིན་པས་ཟེར་འབདཝ་ད་ལུ་དེ་གི་གནས་སྟངས་ཅིག་ད་ཡོདཔ་ཅིག་ང་བཅས་ཏེ་དུས་ཚོད་ཅིག་ཚང་ནི་འབད་དེ་ལགས། ད་ཨ་ནི་སྦེ་འབདཝ་ད་ལུ་དེ་གི་ག་ཅི་སྦེ་ལུས་སོ་པའི་ནང་དེ་བཟུམ་མའི་གི་གནས་སྟངས་དང་ལོ་རྒྱུས་རེ་ག་ནི་མ་གསན་ག་ལགས། ལགས། ད་ད་ལྟོ་འབད་བ་ཅིན་ད་ནཱ་ཚོགས་རྒྱན་བཙུགས་སའི་སྒོ་གི་གདོང་ཁར་ར་ཡོད་ཟེར་ཞུ་དོ་ལགས་ང་ར། ཏེ་འདི་ནང་ལུ་ད་སྲུང་སྐྱོབ་འདི་ཚུ་ངེའི་ཚོགས་ཏེ་དེ་ལས་ད་ཚོགས་རྒྱན་བཙུགས་མི་འདི་མིན་འདུག་ཟེར་ཞུ་ནི་ལགས། ད་ལྟོ་ང་ར་ནཱ་ལྷོད་དེ་གིས་སྦེ་ཚོགས་རྒྱན་བཙུགས་མི་ཕུད་རྡོག་གཉིས་དེ་ཅིག་ལས་བརྒལ་ནཱ་ལུ་བྱོན་ནི་མིན་འདུག་ཟེར་ཞུ་དོ་ལགས། ཏེ་ད་ད་རིས་ནཱ་ལུ་འབད་བ་ཅིན་ཚོགས་རྒྱན་བཙུགས་མི་གི་གྱངས་ཁ་འདི་ད་318འོངམ་ད་ལུ་182དེ་ཅིག་ར་ཨམ་སྲུ་འབད་འབདཝ་ད་ཨམ་སྲུ་ར་མང་པས་ལགས། མང་ནི་འདི་ཕོ་སྐྱེས་དང་ཕྱདཔ་ད་ཕོ་སྐྱེས་འབད་བ་ཅིན་136དེ་ཅིག་གིས་ནཱ་ལུ་ཚོགས་རྒྱན་བཙུགས་པར་བྱོན་ནུག་ཟེར་ཞུ་དོ་ལགས། ཀུན་བཟང་ཁྱོད་ལུ་ཅིག་ཨ་ནི་གསལ་དགོ་ནི་མས། ད་ལྟོ་ཁྱོད་ཀྱི་ཡོད་མི་གི་ཐོ་འདི་318འོང་ནུག་ཟེར་མི་འདི་ད་ལྟོ་ཚུན་ཚོད་ཀྱི་ཐོ་འདི་སྨོ། ད་ཅི་ཉིན་མ་ཆུ་ཚོད་12ཚུན་ཚོད་ཀྱི་ཐོ་འདི་ལུ་གཞི་བཞག་སྟེ་སྦེ་སྙན་ཞུ་འབདཝ་ཨིན་ན། ཨ་ནི་ཁ་གསལ་ཅིག་ལས་རིམ་གཟིགས་མི་ཚུ་ལུ་ཞུ་དགོ་ནི་མས། ལགས། ད་ལྟོ་ཚུན་ཚོད་ཀྱི་ཐོ་ཨིན་པས་ལགས། 318འདི་ལགས། ལགས། ད་ཚོགས་རྒྱན་གྱི་སྒོ་འདི་བསྡམ་རན་ཏེ་སྨོ་ཤིག་ལགས། ད་དུས་ཡུན་སྐར་མ་15 16 17དེ་ཅིག་ར་མས། དུས་ཡུན་སྐར་མ་17དེ་ཅིག་མས། དེ་ཅིག་ནང་འཁོད་ནང་ལུ་ཏེ་ད་དེ་ལས་ཕྱི་སོང་བའི་སྒང་ལས་ཚོགས་རྒྱན་བཙུགས་པར་ཡར་རྐང་སྟོང་སྦེ་བྱོན་ཏེ་འབད་རུང་ཚོགས་རྒྱན་བཙུགས་ནི་གི་འོས་འབབ་མིན་འདུག། ད་ཚོགས་རྒྱན་གྱི་འགོ་དཔོན་དང་དེ་ཚུ་སྐུ་ངལ་གནང་སྟེ་སྦེ་བཞུགས་ནུག་ཟེར་ཁྱོད་ར་གིས་དེ་སྦེ་སྙན་ཞུ་ཕུལ་ཏེ། ད་སྲུང་སྐྱོབ་ཚུ་སྐུ་ངལ་གནང་སྟེ་བཞུགས་ཏེ་འབད་རུང་ཚོགས་རྒྱན་གྱི་སྒྲིག་འོག་བཞུགས་མི་དེ་ཚུ་གིས་ད་ཕར་ཚོགས་རྒྱན་གྱི་གྲུབ་འབྲས་དེ་ཚུ་ཏེ་གྲངས་རྩིས་ལྟེ་བ་ནང་ལུ་བཏང་ནི་དེ་ལུ་གྲ་སྒྲིག་འབད་དགོཔ་ཁག་ཆེ་དོ་འོང་། ཏེ་དེ་ཚུ་ག་དེ་སྦེ་ར་འབད་དེ་ག་ཅི། ལགས། དེ་ཚུ་ཁོང་ད་ཚོགས་རྒྱན་འགོ་དཔོན་འབད་བ་ཅིན་ཁོང་ཡོངས་བསྡོམས་བཞི་འདུག་ལགས། སྡེ་ཁྲི་འགོ་དཔོན་ཟེར་ཏེ་ཁོང་བཞི་འདུག་ལགས། ཏེ་ཁོང་དེ་ཚུ་འདི་ཕར་ཁང་མིག་ནང་ན་སྦེ་ར་ཕྱག་ལཱ་གནང་སྟེ་ར་བཞུགས་ནུག་ཟེར་ཞུ་དོ་ལགས། ཏེ་ད་ལྟོ་སྲུང་སྐྱོབ་དེ་ཚུ་འབད་བ་ཅིན་འདི་ད་མི་ཕུད་རྡོག་ཅིག་ཡང་མེད་པར་ད་ལྟོ་དེ་སྦེ་ར་བཞུགས་ནུག་ལགས། ད་ཁྱོད་ར་སྡོད་ས་འདི་ཟི་ལུ་ཁ་ཨིན་མས། དེ་འབདཝ་ད་ལུ་གཞན་མི་གི་ས་གོ་ནང་ལས་ཕར་ལུ་འབད་བ་ཅིན་དེ་གི་གནས་སྟངས་ཅིག་ཁྱོད་ར་གིས་ཏེ་སྙན་ཞུ་རེ་བསྡུ་སྒྲིག་འབད་དེ་ཡོད་པ་ཅིན་དེ་ཚུ་གི་སྙན་ཞུ་ཅིག་ཕུལ་ཤིག་ལགས། ལགས། ད་བ་བི་ས་ལུ་འགྱོ་སྦེ་ད་ཅི་གནས་སྟངས་འདི་མཇལཝ་ད་ལུ་འདི་ག་ར་ད་ཚོགས་རྒྱན་བཙུགས་མི་མ་པ་15་དེ་ཅིག་འདི་ཡར་འཛོམས་ནུག་ཟེར་ཞུ་ནི་ལགས། ཏེ་ཁོང་ལུ་ལོ་རྒྱུས་དེ་ཚུ་ཁོང་དང་འབྲེལ་བ་འཐབ་ཨ་ནི་འབདཝ་ད་ལུ་ཏེ་ཁོང་ལ་ལུ་ཅིག་འདི་སྤུ་ན་ཁ་ལས་སྦེ་ནཱ་ད་འགྱོ་ཡི་ཟེར་ཨ་ནི་སྦེ་ཨིན་པས་ལགས། ད་སྤུ་ན་ཁ་ཕར་གནམ་གྱི་སྟོང་ཆེན་ནང་ཅིག་ཕར་བཏང་པར་འགྱོ་སྟེ་ད་རིས་དྲོ་པ་འདི་བཏང་བཞག་སྦེ་དེ་ལས་ནཱ་ཚོགས་རྒྱན་བཙུགས་པར་འོང་ཡི་ཟེར་ཨ་ནི་སྦེ་ལོ་རྒྱུས་བཤད་དེས་ལགས། ལགས་ཀུན་བཟང་བཀའ་དྲིན་ཆེ། ད་ཁྱོད་དང་གཅིག་ཁར་ལུ་མ་པ་ད་ཐིམ་ཕུག་ལུ་ང་བཅས་ར་རྒྱལ་ས་ལྟེ་བ་ཅིག་ཨིན་མི་ཁར་ལུ་དེ་ནང་ལུ་ཚོགས་རྒྱན་ཏེ་བཙུགས་མི་ཏེ་མ་པ་ད་མི་རྩིས་ཡོད་མི་ཚོགས་རྒྱན་བཙུགས་ནི་གི་ཏེ་ཐོབ་དབང་ཡོད་མི་ལེ་ཤ་ཡོད་དེ་འབད་རུང་ག་མ་བྱོན་མས་ཟེར་བའི་གི་ལོ་རྒྱུས་ཏེ་གསུངས་ཏེ་ཨིན། དེ་ར་འབད་ཞུ་རུང་ད་ས་གོ་ཅིག་ནང་མ་བྱོན་ཏེ་འབད་རུང་གཞན་མི་གི་ཚོགས་རྒྱན་བཙུགས་སའི་ས་གོ་ནང་ཕར་ལུ་འདི་ཏེ་ཨ་ཙི་ལེགས་ཤོམ་སྦེ་ར་བྱོན་བྱོནམ་འོང་མནོ་བའི་གི་རེ་བ་ད་རིས་ཤུགས་ཅིག་དེ་སྦེ་བསྐྱེད་དེ་སྦེ་ཏེ་ཁྱོད་དང་གཅིག་ཁར་ལུ་འབྲེལ་བ་འཐབ་ཅི། ད་ཁྱོད་ཀྱིས་འདི་དེམ་ཅིག་སྦེ་ང་བཅས་ཀྱིས་མཇུག་བསྡུ་ཞིནམ་སྦེ་ད་ང་བཅས་རྩི་རང་ལུ་གནས་ཚུལ་བསྡུ་ལེན་འབད་མི་པདྨ་བསམ་གྲུབ་ཡོད། ད་ཕུར་པ་ཁྱོད་རའི་ཁ་ཐུག་ལས་པདྨ་བསམ་གྲུབ་གཅིག་ཁར་འབྲེལ་བ་འཐབ། ལགས། པདྨ་ཚེ་དབང་ལགས། པདྨ་ཚེ་དབང་ང་བཅས་ནཱ་ལས་ཞུ་མི་འདི་གསན་ཚུགས་པ་ཅིག་ལགས། པདྨ་ཚེ་དབང་གིས་ང་བཅས་ནཱ་ལས་ཞུ་མི་འདི་གསན་ཚུགས་པ་ལགས། ལགས། པདྨ་ཚེ་དབང་ནཱ་ལས་ཞུ་མི་གསན་ཚུགས་པ་ལགས། ད་ཨ་ནི་སྦེ་ད་འབདཝ་ད་ལུ་བརྒྱུད་ལམ་ལས་བརྟེན་ཏེ་གིས་སྦེ་ཨ་ཙི་ཙི་སྟབས་མ་བདེཝ་ཐོན་ཐོནམ་བཟུམ་ཅིག་འདུག། དེ་འབདཝ་ལས་བརྟེན་ཏེ་སྦེ་ད་ཚོགས་རྒྱན་གྱི་འགོ་དང་པ་ར་མ་ལུ་ང་བཅས་ཀྱི་དུས་ཚོད་འདི་ཚུ་ད་ཀའུནཊ་ཌའུན་ཟེར་སླབ་མས་ལགས། ང་བཅས་ཀྱི་དུས་ཚོད་ག་དེམ་ཅིག་ཡོད་ག་ཅིག་ཞུ་དགོཔ་འབད་བ་ཅིན་སྐར་མ་15་ར་ཨིན་མས་ཞུ་ནི་ལགས། ད་སྐར་མ་15་གི་རྒྱབ་ལས་ཚོགས་རྒྱན་གྱི་འགོ་འདི་བསྡམ། དེ་ལས་རུང་ད་དེ་ནང་ལུ་ཡོད་པའི་གི་ཏེ་ཚོགས་རྒྱན་གྱི་ས་གོ་ནང་ཕར་ཡོད་པའི་གི་སྡེ་ཁྲི་འགོ་དཔོན་ལོ་ཚོགས་རྒྱན་འགོ་དཔོན་ལོ་ཟེར་མི་འདི་ཚུ་གིས་ཏེ་ཚོགས་རྒྱན་གྱི་གྲུབ་འབྲས་འདི་ཚུ་ཏེ་ད་རེས་EVM་གི་ཐོག་ལས་སྦེ་ག་དེ་སྦེ་བཙུགས་ཏེ་འདུག་ག། འཕྲུལ་ཆས་ལག་ལེན་འཐབ་སྟེ་སྦེ་ག་དེ་སྦེ་བཙུགས་ཏེ་འདུག་ག། འདི་ཚུ་ཏེ་གྲུབ་འབྲས་འདི་རུང་རང་རང་སོ་སོ་གི་རྫོང་ཁག་གི་གྲངས་རྩིས་ལྟེ་བ་ནང་ལུ་ཕུལ་ཞིནམ་སྦེ་ཏེ་རྫོང་ཁག་གྲངས་རྩིས་ལྟེ་བ་ནང་ལས་སྦེ་དེ་ལས་འདི་ཚུ་ཡོངས་བསྡོམས་ཅིག་ང་བཅས་ར་ད་རྒྱལ་ཡོངས་ཀྱི་ཏེ་གྲངས་རྩིས་ལྟེ་བ་འདི་བཙག་འཐུ་ལྷན་ཚོགས་ཀྱི་ཡིག་ཚང་ལྟེ་བ་ནང་ཨིན། ཡིག་ཚང་ལྟེ་བ་ནང་ལྷོདཔ་ཅིག་ཏེ་ཡར་ལས་ཁོང་གིས་དུས་མཐུན་བཟོ་སྟེ་ཡོད་པའི་གི་སྙན་ཞུ་ཅིག་ང་བཅས་ལུ་ཏེ་རྒྱང་བསྒྲགས་ལྟེ་བའི་གི་ཡིག་ཚང་ནང་ལུ་བརྒྱུད་དེ་སྦེ་ཐོན་འོང་། ད་ཨ་ནཱ་ལྷོད་ཞིནམ་ལས་ང་བཅས་ཀྱིས་ནཱ་མར་ལུ་རེ་རེ་བཞིན་དུ་སྦེ་ར་ལྷག་སྟེ་སྦེ་ཕུལ་གེ་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་གཟིགས་ནི་ཐུགས་ལས་མ་གཡེལ་ཞུ་ནི། ལགས། རྩི་རང་གི་པདྨ་ཚེ་དབང་གིས་ང་བཅས་ནཱ་ལས་ཞུ་མི་འདི་གསན་ཚུགས་པ་ལགས། གོ་ཡི་ལགས། ལེགས་ཤོམ་སྦེ་གོ་ཡི་ལགས། ལགས་ལགས། ད་གོ་ཡི་ལགས། ད་དང་པ་ར་ཨ་ནེམ་ཅིག་གསུང་བཀའ་དྲིན་བསྐྱང་གནང་ལགས། ད་ཅི་ཡོདཔ་ཅིག་ང་བཅས་ར་གི་གནས་ཚུལ་ནང་ཨིནམ་འདྲཝ་ཅིག་འབད་བ་ཅིན་འགྲེམས་ཐོག་ཚོགས་རྒྱན་46་དེ་ཅིག་ཆ་མེད་བཏང་སྟེ་གི་སྦེ་འདུག་ཟེར། ཏེ་ནཱ་གིས་ད་ང་བཅས་ར་ནཱ་ལུ་སྙན་ཞུ་དེ་སྦེ་བཀོད་དེ་གི་སྦེ་འདུག། ད་ཨ་ནི་སྦེ་འབདཝ་ད་འདི་ཚུ་གི་ཁ་གསལ་ཅིག་གསལ་གནང་དགོ་ནི་མས་ལགས། ཨ་ནི་སྦེ་འབདཝ་ད་ལུ་འགྲེམས་ཐོག་གི་ཚོགས་རྒྱན་འདི་ཏེ་ད་46་ཏེ་ཆ་མེད་བཏང་སྦེ་འབདཝ་ད་ལུ་ད་ད་ལྟོ་ཡིག་ཤུགས་ཀ་བ་འདི་ཕྱེ་ཚརཝ་ཅིག་ར་ཨིན་པས། ཏེ་འདི་གི་གནས་སྟངས་ཅིག་ག་ཅི་ལས་བརྟེན་ཏེ་གི་སྦེ་ཆ་མེད་འགྱོ་དགོ་པའི་གི་གནས་སྟངས་མང་ཤོས་ར་ག་ཅི་བཀོད་དེ་གི་སྦེ་འདུག་ལགས། ལགས་སོ་ལགས། ད་དང་པ་ར་ནཱ་ལས་ད་རྒྱབ་ཁུངས་ཅིག་ཞུ་དགོ་པས་ལགས། རྒྱབ་ཁུངས་ཟེར་བའི་ད་ནཱ་ལས་རྩི་རང་རྫོང་ཁག་གི་ནཱ་བཙག་འཐུ་འགོ་དཔོན་བཙག་འཐུ་ཡིག་ཚང་ནང་ལས་བསྡོམས་ཀྱིས་4586་ཕར་བཏང་ནུག་ཟེར་ཞུ་ནི་ལགས། ད་ང་བཅས་འབྲུག་རྒྱལ་ཁབ་དང་ཕྱི་རྒྱལ་ཁབ་ལུ་ལགས། ད་བསྡོམས་ཀྱིས་བཏངམ་ད་ལུ་ད་དེ་ནང་ལས་ད་ཁ་ཙ་ཉི་མ་ཁ་ཙ་ཕྱི་རུ་ཆུ་ཚོད་4་ཚུན་ཚོད་ལུ་ནཱ་ལུ་མ་ལྷོད་མི་འདི་4586་ལས་ད་264་མ་ལྷོད་པས་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ད་རེས་ད་རུང་ཕུད་རྡོག་གསུམ་ལྷོད་འབདཝ་ད་ལུ་ད་ད་རེས་འབདཝ་ད་ལུ་ད་ནཱ་ལུ་ཨ་ནི་ཡོངས་བསྡོམས་ཨ་ནེམ་ཅིག་ནང་ལས་46་འདི་ཆ་མེད་ཡར་སོང་ནུག་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ཅི་ནཱ་བཙག་འཐུ་ནང་ལུ་འབྲེལ་བ་འཐབ་མི་གི་རོགས་འབྲེལ་བ་ཡོད་མི་འགོ་དཔོན་ཅིག་གིས་གནང་དེས་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ལྟོ་ཨ་ཙི་ཅིག་ཁོ་ར་འདེམས་ངོ་འདི་ཚུ་ལུ་ད་ཁོང་ལུ་གསལ་སྟོན་ཅིག་མ་འབད་ནི་འདི་གིས་ཨ་ཙི་ཅིག་བཞག་དགོ་པས་གསུང་ནི་འདི་གིས་ང་བཅས་ལོག་སྟེ་ཡར་ལུ་གནས་ཚུལ་ཅིག་དང་ད་ལོག་ས་ཅིག་སྟོན་བཞག་དགོཔ་བྱུང་སོ་ཡི་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་ཁོང་གིས་ནཱ་ལུ་ད་ང་བཅས་ར་ཡིག་ཤོག་ཀ་པ་འདི་དེ་ཚེ་ཉིནམ་གཉིས་གསུམ་དེ་ཅིག་ལས་ར་འགོ་ཕྱེ་སྟེ་གི་ག་ར་ཁ་ཕྱེ་སྟེ་གི་སྦེ་ལགས། ཁ་ཕྱེ་སྟེ་གི་སྦེ་ད་རྩིས་རྐྱབ། དེ་ལས་ད་རེས་ང་བཅས་ད་ཡིག་ཤོག་ཁ་པ་འདི་རྩིས་རྐྱབ་སྟེ་ད་རེས་46་དེ་ཨ་ནི། ལགས་པདྨ་ཚེ་དབང་། ད་བརྒྱུད་ལམ་གྱི་སྟབས་མ་བདེཝ་ཅིག་ཐོན་དོ་བཟུམ་གྱི་ཏེ་གནས་སྟངས་རེ་ཤར་ཡི། ཨིན་ཏེ་ར་འབད་ཞུ་རུང་ད་ཁོ་རའི་ཁ་ཐུག་ལས་ལས་རིམ་གཟིགས་མི་ཚུ་ལུ་གསལ་ཆ་ཅིག་ཁར་ཞུ་སྟེ་གོ་ཞུ་དོ་འབད་བ་ཅིན་ཏེ་ཚར་གཅིག་ང་བཅས་ར་འགྲེམས་ཐོག་གི་ཚོགས་རྒྱན་འདི་གིས་ཆ་མེད་འགྱོ་བའི་གི་ཏེ་ད་གནས་ཚུལ་ཅིག་ཕུལ་ཏེ་འབད་དེ་འབད་ཞུ་རུང་ཏེ་ལོག་ཚར་གཅིག་དུས་མཐུན་བཟོ་ཞིནམ་ལས་ཏེ་ཁོང་རའི་ཁ་ཐུག་ལས་ལོག་སྟེ་སྦེ་སྙན་ཞུ་ཅིག་ཕུལ་ནི་གི་ཏེ་ད་གོ་སྐབས་ཅིག་ཞུ་གེ་ཟེར་བའི་གི་ཏེ་ད་གནས་ཚུལ་གྱི་སྙན་ཞུ་ཅིག་དེ་སྦེ་ཕུལ་ཚར་དེ་སྦེ་མཇལ་ཡི་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་པདྨ་ཚེ་དབང་ད་རུང་ལྟ་མ་བརྒྱུད་ལམ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ཁྱོད་ར་གྲ་སྒྲིག་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་གོ་སྐབས་ཕུལ་གེ། ད་ནཱ་ལས་མར་ལུ་ང་བཅས་ཀྱིས་ད་གཞན་མི་ག་དང་གཅིག་ཁར་འབྲེལ་བ་འཐབ་སྨོ་ཟེར་བ་ཅིན་པདྨ་དགའ་ཚལ་ལུ་ང་བཅས་གནས་ཚུལ་བསྡུ་ལེན་འབད་མི་འཕྲིན་ལས་རྡོ་རྗེ། འཕྲིན་ལས་རྡོ་རྗེ་ཁྱོད་རའི་ཁ་ཐུག་ལས་ང་བཅས་ནཱ་ལས་ཞུ་མི་འདི་ལེགས་ཤོམ་སྦེ་གསན་ཚུགས་པ་ཅིན་ང་བཅས་ལུ་ལན་གསལ་ཅིག་གསུངས་ཤིག་ལགས། ལེགས་ཤོམ་སྦེ་ར་གོ་ཚུགས་པས་ཞུ་གེ་ལགས། ལགས། ད་གནས་སྟངས་ཅིག་ག་དེ་སྦེ་འགྱོ་དོ་གོ་ལགས། དྲོ་པ་དང་ད་ལྟོ་གི་བར་ན་ཁྱད་པར་ཅིག་ག་དེ་སྦེ་ར་ཞུ་དོ་ཡོད་ག། དེ་གི་སྙན་ཞུ་ཕུལ་ཤིག་ལགས། ལགས། ད་ད་ལྟོ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་ང་ར་འདི་མ་གཞི་ནཱ་ད་རྫོང་ཁག་གྲངས་རྩིས་ལྟེ་བ་ལུ་ཡོད་ཞུ་ནི་ལགས། ད་གྲངས་རྩིས་ལྟེ་བ་གི་སྦོ་ལོགས་ཁ་ལུ་ང་བཅས་ར་ཤུ་མར་རྒེད་འོག་ལྟེ་བ་གི་ཏེ་ཚོགས་རྒྱན་བཙུགས་ས་གི་ཏེ་ས་ཁོངས་ཡང་དེའི་ཉེ་འདབས་ལུ་ར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རེས་ཚོགས་རྒྱན་ཤུ་མར་རྒེད་འོག་ལྟེ་བ་གི་ཚོགས་རྒྱན་བཙུགས་ས་གི་ས་ཁོངས་ནང་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་ཏེ་ཕྱི་རུ་ཆུ་ཚོད་ཏེ་4་བྱིནམ་ཅིག་ལས་ར་ཏེ་འདི་ནང་ལུ་ཚོགས་རྒྱན་བཙུགས་མི་འདི་ཚུ་ཏེ་ཕུད་རྡོག་ཅིག་ཡང་ཏེ་མེདཔ་སྦེ་ཏེ་ད་ཚོགས་རྒྱན་འདི་ཏེ་སྒོ་བསྡམས་ཅིག་བཟུམ་སྦེ་ར་ཏེ་དེ་སྦེ་ཡར་སོ་ཡི་ཞུ་ནི་ལགས། ད་འདི་དང་འདྲཝ་སྦེ་ཏེ་ང་བཅས་ར་མར་ད་ཅི་ཤུ་མར་ཏེ་སློབ་གྲྭ་ཆུང་བའི་གི་ཚོགས་རྒྱན་བཙུགས་ས་གི་ས་ཁོངས་ནང་ལུ་འབད་དེ་ར་འབད་དེ་འབད་ཅི་རུང་ར་ཏེ་ཆུ་ཚོད་3་ཕྱེད་དང་4་དེ་ཅིག་ཁར་ལུ་ར་ཏེ་ཚོགས་རྒྱན་བཙུགས་མི་འདི་ཏེ་རེ་རེ་གཉིས་གཉིས་མ་གཏོགས་ཅིག་ལུ་ཏེ་དེ་སྦེ་མིན་འདུག་ཞུ་ནི། ཏེ་གྱལ་ནང་འདི་གིས་སྦེ་དེ་སྦེ་ཏེ་སྒུག་སྟེ་གིས་སྦེ་བཞུགས་མི་མིན་འདུག་ཞུ་ནི་ལགས། ཏེ་ད་རིས་ང་བཅས་ཀྱི་ཉེ་འདབས་ལུ་ཡོད་པའི་གི་ཤུ་མར་ཏེ་རྒེད་འོག་ལྟེ་བའི་གི་ཚོགས་རྒྱན་བཙུགས་ས་གི་ས་ཁོངས་ནང་ལུ་ཏེ་གཞན་དེ་བཞིན་འབདཝ་འདྲཝ་ཅིག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་ལུ་ཡང་ཏེ་མི་འདི་ཚུ་ཁོང་ར་གི་ད་འདི་ནང་ལུ་ད་ཤོག་འཛིན་འདི་ཚུ་ལེན་ཏེ་གིས་སྦེ་ཏེ་ཚོགས་རྒྱན་བཙུགས་ཏེ་གིས་སྦེ་ར་དེ་སྦེ་སྡོད་ས་ཐོབ་མི་ཞུ་ནི་ལགས། ཏེ་ད་རིས་འབདཝ་ད་ལུ་ད་རུང་ར་ཏེ་ང་བཅས་ར་ཚོགས་རྒྱན་བཙུགས་ས་གི་ས་ཁོངས་ཅིག་མར་ཤུ་མར་སློབ་གྲྭ་ཆུང་བ་ནང་ལུ་ཏེ་དེ་སྦེ་གཞི་བཙུགས་འབད་བ་ལས་བརྟེན་ཏེ་གིས་སྦེ་ཏེ་ད་རིས་ད་ནཱ་ལུ་མི་འདི་ཚུ་ཏེ་ད་རིས་ཕུད་རྡོག་ཅིག་ཡང་མཐོང་མ་ཚུགས་མི་འདི་ཏེ་འདི་ལས་བརྟེན་ཏེ་མེན་ན་ཟེར་ཏེ་ང་ར་གིས་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི་ལགས། ལགས། ད་ཅི་ང་བཅས་ཏེ་ཚོགས་རྒྱན་བཙུགས་པ་ཏེ་དྲོ་པ་ང་བཅས་འབྲེལ་བ་འཐབ་སྦེ་འབདཝ་ད་ལུ་ཏེ་ད་ས་གོ་ཐེམ་ཐད་ཀར་ལས་ཕར་ཏེ་ཐེམ་ཐད་ཀར་ལས་དཔྱེ་འབད་བ་ཅིན་ནཱ་ཐིམ་ཕུག་ཨིན་མས་སྤ་རོ་ཨིན་མས་ཨ་ནི་བཟུམ་སྦེ་ས་ཐག་རིང་ས་གི་ས་གོ་ནང་ལས་འོང་མི་ཚུ་གིས་ཏེ་དེ་ནང་ལུ་ཚོགས་རྒྱན་བཙུགས་ནི་གི་གྲལ་གཏོགས་འབད་བའི་གི་ལོ་རྒྱུས་ཅིག་ལོ་རྒྱུས་འདི་ཚུ་གསུངས་གནང་ད་ལགས། ད་ཨ་ནི་སྦེ་འབདཝ་ད་ལུ་ད་ལྟོ་གི་གནས་སྟངས་ནང་བཟུམ་ཅིག་སྦེ་འབད་བ་ཅིན་འདི་ཚུ་གི་ནང་ལུ་ད་ང་བཅས་ར་ངལ་གསོ་འདི་ཏེ་འོས་འབབ་ཡོད་པའི་གི་ངལ་གསོ་འདི་བཞག་དགོ་ཟེར་བའི་གི་བཀོད་རྒྱ་བཏང་སྟེ་གིས་སྦེ་ཡོད་ཟེར་འདུག་ལགས། ད་ཨ་ནི་སྦེ་འབདཝ་ད་ལ་ལུ་ཅིག་ཏེ་ང་བཅས་ར་སྒེར་སྡེ་ནང་ལཱ་འབད་མི་ཚུ་ཏེ་ཚོགས་རྒྱན་འདི་བཙུགས་ཚརཝ་ཅིག་ར་འདི་གི་ནངས་པ་ངལ་གསོ་མ་ཐོབ་པའི་གི་གནས་སྟངས་ལས་བརྟེན་ཏེ་གིས་སྦེ་ད་ཨེབ་ད་རྐྱབ་འགྱོ་དགོ་པའི་གི་གནས་ཚུལ་དང་ཏེ་འདི་ཚུ་ལོ་རྒྱུས་འདི་ཚུ་ག་དེ་སྦེ་འདུག་ལགས། ལགས་སོ་ལགས། ད་འདི་གི་ཐད་ཁར་ལྷོདཔ་འབདཝ་ད་ལུ་ད་ད་ཅི་ང་ར་གིས་ཚོགས་རྒྱན་བཙུགས་མི་བཙུགས་པར་འོང་མི་གི་ད་འདི་བཟུམ་མའི་གི་མི་ངོམ་འདི་མ་ཆད་ཟེར་ཞུ་ནི་ལགས། ཨིན་དེ་ར་འབད་དེ་འབད་ཟེར་རུང་ཁོ་གིས་ངེས་ཚན་ཅིག་དང་ཕྱདཔ་འབདཝ་ད་ལུ་ཏེ་ཡར་ད་རིས་མོང་སྒར་ལས་ཏེ་ནཱ་ཚོགས་རྒྱན་བཙུགས་པར་འོང་མི་ཟེར། ད་ཚོགས་རྒྱན་བཙུགས་སྦེ་ད་ནངས་པ་ད་རིས་སྡོད་ཞིནམ་ལས་ནངས་པ་འགྱོ་ནི་འོང་ཟེར་ཁོ་ལུ་ལོ་རྒྱུས་ཅིག་དེ་སྦེ་སླབ་འབདཝ་ད་ལུ་ཏེ་ཁོ་ར་ལུ་ངལ་གསོ་མེད་སླབ་དེས་ཟེར་ད་རིས་ར་བཙུགས་སྦེ་ལོག་འགྱོ་ནི་ཨིན་ཟེར་བའི་གི་ཏེ་ལོ་རྒྱུས་འདི་ཚུ་ཏེ་དེ་སྦེ་བཤད་དེས་ཞུ་ནི་ལགས། ཏེ་རེ་རེ་གཉིས་གཉིས་ལུ་ཏེ་ནཱ་ང་བཅས་ར་ཏེ་ཡར་ད་རིས་རྒྱང་བསྒྲགས་ལྟེ་བ་ལས་ཏེ་ཞུ་གནང་དོ་བཟུམ་སྦེ་ད་འདི་བཟུམ་མའི་གི་དཀའ་ངལ་འདི་ཚུ་ཡང་ཐོན་དོ་ཨིན་མས་ཞུ་ནི། ད་ང་བཅས་ནཱ་པདྨ་དགའ་ཚལ་ནང་ལུ་སྡོད་མི་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ད་མང་སུ་ཅིག་ད་ང་བཅས་ར་ལཱ་གཡོག་བྱིན་མི་འདི་གཞན་ཁ་ལས་ཨིན་དེ་ར་འབད་དེ་འབད་ཟེར་རུང་ལཱ་འབད་མི་འདི་ནང་འཁོད་ཀྱི་མི་སེར་འདི་ཚུ་མང་སུ་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་བཟུམ་མའི་གི་ངལ་གསོ་མ་བྱིན་པར་མགྱོགས་པ་ར་ད་རིས་བཙུགས་ཞིནམ་ལས་ནངས་པ་ར་ལོག་སྟེ་འོང་དགོ་ཟེར་བའི་གི་ལོ་རྒྱུས་འདི་ཚུ་དེ་སྦེ་སླབ་སྟེ་གིས་ཡོད་པའི་གི་ལོ་རྒྱུས་མ་གོ་ཟེར་ཞུ་ནི་ལགས། འཕྲིན་ལས་ད་ཅི་ཨ་ནི་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་ག་ར་ལུ་དེ་སྦེ་ཞུ་དོ། ད་ཁྱེད་ཚོགས་རྒྱན་གྱི་སྒྲིག་འོག་བརྒྱུད་དེ་སྡོད་མི་ཚུ་དང་ཏེ་ཚོགས་ག་ཅི་ལོ་བཙག་འཐུ་གི་སྒྲིག་འོག་བརྒྱུད་དེ་སྦེ་བཞུགས་མི་ཚུ་དང་དེ་ལས་དེ་བཟུམ་སྦེ་ཞིནམ་ལས་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་ལུ་འབྲེལ་བ་འཐབ་འཐབ་ས་ར་ཡོད་དོ་འོང་མས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ད་ཁྱོད་རའི་ཁ་ཐུག་ལས་ད་རེས་ཀྱི་ཚོགས་རྒྱན་འདི་དུས་ཚོད་ཁར་ལུ་བསྟུན་ཚུགས་པའི་གི་རུང་ཐབས་ལམ་མ་འདྲཝ་སྦེ་རྫོང་ཁག་ཁག་སོ་སོ་གི་ཁོང་རའི་གི་ཏེ་ད་ཁྱད་རིག་དང་ཁོང་རའི་གི་རུང་ཏེ་ད་ཐབས་ཤེས་དང་གནས་སྐབས་ལས་བསྟུན་ཏེ་གིས་སྦེ་ལ་ལུ་ཅིག་ཏེ་ད་མི་སྡེ་བརྡ་བརྒྱུད་ཀྱི་ཏེ་སྡེ་ཚན་འདི་སོ་སོ་ལ་ལུ་ཅིག་ཏེ་དེ་དང་འཁྲིལ་འཁྲིལ་བའི་ཐབས་ཤེས་མ་འདྲཝ་སྦེ་བཏོན་ཞིནམ་ལས་གྲུབ་འབྲས་འདི་ཚུ་དུས་ཚོད་ཁར་ར་རྫོང་ཁག་གི་གྲངས་རྩིས་ལྟེ་བ་ནང་ལུ་བཏང་ཚུགས་པའི་དང་དེ་ལས་བརྒྱུད་དེ་སྦེ་རྒྱལ་ཡོངས་ཀྱི་གྲངས་རྩིས་ལྟེ་བ་ནང་བཏང་ཚུགས་པའི་ཐབས་ལམ་ཚུ་རྣམ་པ་སྣ་ཚོགས་སྦེ་ར་སྒྲིག་སྟེ་འདུག་ཟེར་ཏེ་སྙན་ཞུ་དེ་སྦེ་ཕུལ་ཏེ་པདྨ་དགའ་ཚལ་ལུ་ག་དེ་སྦེ་སྒྲིག་སྟེ་འདུག། ལགས་སོ། ད་ཁ་ཙ་ང་བཅས་ར་ནཱ་ལས་ཏེ་ཚོགས་རྒྱན་འགོ་དཔོན་འདི་ཚུ་ཏེ་རང་སོ་སོ་གི་ཚོགས་རྒྱན་བཙུགས་ས་གི་ས་ཁོངས་ནང་ལུ་ཏེ་བཏང་མི་གི་ཉིནམ་ལས་འགོ་བཟུང་སྟེ་གིས་སྦེ་ཏེ་ང་བཅས་ར་ནཱ་ངོས་ལེན་འགོ་དཔོན་གྱི་ཡིག་ཚང་ནང་ལུ་ད་ངོས་ལེན་འགོ་དཔོན་གྱི་ཡིག་ཚང་གི་ངོས་ལེན་འགོ་དཔོན་གྱི་འོག་ལུ་ཕྱག་ཞུ་མི་ཏེ་ཕྱག་ལཱ་གནང་མི་འདི་ཚུ་གིས་ཏེ་ཁོང་ར་གི་འདེམས་ཁོངས་ད་ང་བཅས་ར་ནཱ་པདྨ་དགའ་ཚལ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ནཱ་ནང་ཤུ་མར་གྱི་འདེམས་ཁོངས་ཏེ་མཁར་ཡུ་རུང་གི་འདེམས་ཁོངས་མར་ངང་ལམ་གྱི་འདེམས་ཁོངས་སྦེ་འདེམས་ཁོངས་གསུམ་ཡོད་པའི་གི་ནང་ལས་ད་འདི་ནང་ལུ་འདེམས་ཁོངས་གསུམ་གྱི་ནང་ལུ་ཚོགས་རྒྱན་བཙུགས་ས་གི་ས་ཁོངས་ག་དེམ་ཅིག་ཡོདཔ་ཨིན་ན་འདི་ནང་ལུ་ངོས་ལེན་འགོ་དཔོན་ག་དེམ་ཅིག་ཡོདཔ་ཨིན་ན་ངོས་ལེན་འགོ་དཔོན་གྱི་ཨང་གྲངས་འདི་ཚུ་ལེན་ཞིནམ་ལས་ཏེ་ཁོང་ར་གིས་ནཱ་ལུ་ཊེ་ལི་གརམ་དང་ཏེ་ཝཊས་ཨེཔ་གི་གུ་རུབ་འདི་ཚུ་ཡང་བཟོ། ད་འདི་ནང་ལུ་སྟབས་བདེཝ་ག་དེ་སྦེ་འགྱོཝ་ཨིན་ན་སྟབས་མ་བདེཝ་འདི་ཚུ་དཀའ་ངལ་འདི་ཚུ་ག་དེ་སྦེ་ཐོནམ་ཨིན་ན་འདི་ཚུ་ཡང་སེལ་ནི་གི་དོན་ལུ་ཏེ་ང་བཅས་ར་ཏེ་ཁོང་ར་གི་སྡེ་ཚན་འདི་ཚུ་གི་མི་སྡེ་བརྡ་བརྒྱུད་ཀྱི་སྡེ་ཚན་གྱི་གནམ་མེད་ས་མེད་ཁེ་ཕན་བྱུངམ་མས་ཟེར། ད་ད་རིས་ང་བཅས་ར་ད་ཚོགས་རྒྱན་ གི་ཏེ་གྲུབ་འབྲས་སྟོན་མི་གི་ནམ་དུས་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཏེ་ང་བཅས་ར་ད་ཁོང་ར་གི་ལམ་ལུགས་འདི་ལུ་གནས་ཏེ་གི་སྦེ་འགྱོ་མ་བཏུབ་འདྲཝ་ཅིག་འབད་བ་ཅིན་ད་ཐབས་ལམ་ཅིག་འདི་ཏེ་ད་རེས་ང་བཅས་བརྒྱུད་ལམ་འདི་ལེགས་ཤོམ་སྦེ་ཡོདཔ་སྦེ་དེ་སྦེ་ཡར་སོང་པ་ཅིན་ད་ང་བཅས་ར་མི་སྡེ་བརྡ་བརྒྱུད་ཀྱི་སྡེ་ཚན་གྱི་ཁོང་ར་གི་སྡེ་ཚན་གྱི་ཐོག་ལས་སྦེ་ཡང་ཏེ་ཚོགས་རྒྱན་གྱི་གྲངས་རྩིས་འདི་ཚུ་ལེན་ཚུགས་ནི་མས་ཟེར་བའི་གི་ཐབས་ལམ་འདི་ཚུ་འདི་དེ་སྦེ་ར་བཏོན་ཏེ་གི་སྦེ་ཏེ་ཁ་ཙ་ལས་ར་བཅའ་སྒྲིག་རྐྱབ་སྟེ་གི་སྦེ་དེ་སྦེ་སྡོད་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ད་ང་བཅས་ཀྱི་ད་ཅི་ད་ནཱ་ཏེ་ཕྱི་རུ་ཆུ་ཚོད་ཏེ་4་ཅིག་ར་ད་ནཱ་ང་བཅས་ར་པདྨ་དགའ་ཚལ་གྱི་གནས་སྟངས་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཆརཔ་རྐྱབ། དེ་ལས་ཏེ་གློག་ཀེམ་འབྲུག་ལྡིར། ཏེ་རླུང་ཚུ་འཕུ་སྦེ་ཞིནམ་ལས་ཏེ་ཨ་ཙི་ཙི་གནམ་གཤིས་གནས་སྟངས་འདི་གིས་ཏེ་འཚུབ་དྲགས་ཅིག་སྦེ་དེ་སྦེ་ཡར་སོ་ཡི། ད་འདི་ཨིན་ཏེ་ར་འབད་དེ་འབད་ཟེར་རུང་ད་རེས་ད་ལྟོ་ཏེ་ང་ར་ནཱ་ངོས་ལེན་འགོ་དཔོན་གྱི་ཡིག་ཚང་ནང་ལུ་གྲངས་རྩིས་ལྟེ་བ་གི་སྦོ་ལོགས་ཁ་ལུ་སྡོདཔ་ད་ལུ་ད་ང་བཅས་ར་ཕར་ཚོགས་རྒྱན་བཙུགས་ས་གི་ས་ཁོངས་ནང་ལུ་ཚོགས་རྒྱན་གྱི་ས་ཁོངས་འདི་ཚུ་ནང་ལུ་རླུང་འཚུབ་ལས་བརྟེན་ཏེ་གི་སྟབས་མ་བདེཝ་བྱུང་མི་གི་ལོ་རྒྱུས་དང་ཏེ་ཁོང་ལུ་རྐྱེན་ངན་འདི་ཚུ་ཐོན་ཏེ་ཡོད་པའི་གི་ལོ་རྒྱུས་འདི་ཚུ་འདི་ད་ཁོང་ལུ་ད་ལྟོ་སྙན་ཞུ་འབད་དེ་དེ་སྦེ་སྙན་ཞུ་འབདཝ་ཨིནམ་འདི་ང་བཅས་ཀྱིས་ཏེ་ཅི་ཡང་མ་གོ་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ནཱ་དང་གཅིག་ཁར་ད་ང་བཅས་འབྲེལ་བ་འཐབ་ནི་འདི་ཨ་ནེམ་ཅིག་སྦེ་ད་མཚམས་བཞག་ཞིནམ་ད་ལུ་ད་བཀྲ་ཤིས་སྒང་ལས་བསོད་ནམས་དར་རྒྱས་དང་གཅིག་ཁར་འབྲེལ་བ་འཐབ་གེ་ཟེར་ཞུ་ནི། ལགས་བསོད་ནམས་ང་བཅས་ནཱ་ལས་ཞུ་མི་འདི་གསན་ཚུགས་པས་ལགས། བསོད་ནམས་དར་རྒྱས་ཀྱིས་ང་བཅས་ནཱ་ལས་ཞུ་མི་འདི་གསན་ཚུགས་པས་ལགས། གོ་ཡི་ལགས། གོ་ཡི་ལགས། ལགས། ད་ང་བཅས་བཀྲ་ཤིས་སྒང་ལུ་ཚོགས་རྒྱན་བཙུགས་མི་གི་གནས་སྟངས་ཅིག་ཏེ་ད་དྲོ་པ་སྙན་ཞུ་ཕུལ་བའི་འབདཝ་ད་ལུ་དེ་ནང་ལས་མི་འདི་ཚུ་འོང་དང་འོང་བཞིན་དུ་ཡོད་ཟེར་ད་སྙན་ཞུ་ཅིག་དེ་སྦེ་ལྷོད་དེ་གི་སྦེ་ཡོད། ད་ཨ་ནི་སྦེ་འབདཝ་ད་དྲོ་པ་འོང་མི་དང་ཏེ་ད་ལྟོ་གི་གནས་སྟངས་འདི་ཚུ་ག་ར་རྩིས་རྐྱབ་སྦེ་འབདཝ་ད་ལུ་ཁྱད་ཚད་དང་ལྡན་པའི་གི་ཏེ་མི་ངོམ་ཚུ་གིས་ཏེ་ད་ང་བཅས་ར་ཚོགས་རྒྱན་ག་ར་གིས་དེ་ནང་ལུ་ཚོགས་རྒྱན་བཙུགས་ནི་གི་དོན་ལུ་བཅའ་མར་གཏོགས་ཚུགས་པའི་གི་གོ་སྐབས་ཅིག་ཏེ་དེ་སྦེ་ཏེ་གཟིགསཔ་མས་ག་ལགས། མ་པ་ད་ཅི་ད་དྲོ་པ་ཁམས་ཅིག་ཁ་ལུ་འདི་ལས་རོགས་ཚོགས་རྒྱན་བཙུགས་ས་གི་ས་ཁོངས་ནང་ལུ་ད་ང་ར་གིས་ད་རེས་ད་ཉིནམ་གཅིག་ནང་ལུ་ཧ་ལམ་ད་ས་ཁོངས་འབད་བ་ཅིན་ད་བརྒྱད་དགུ་དེ་ཅིག་ཁ་ལུ་ད་ཚོགས་རྒྱན་བཙུགས་ས་གི་ས་ཁོངས་ནང་ལས་ཕར་འགྱོ་ད་ཡི་ཟེར་ཞུ་ནི་ལགས། ད་འདི་སྒང་ལུ་ད་མི་ད་དྲོ་པ་ཁམས་ཅིག་ཁ་ལུ་འདི་ད་དེམ་ཅིག་ར་མ་འོང་། ཨིན་རུང་ད་ཡུདཔ་ཅིག་ཁ་ལས་ད་ཆུ་ཚོད་10དང་11གི་བར་ན་ལུ་ཏེ་དེ་སྦེ་ད་འདི་ནང་ལུ་གྱལ་ནང་འདི་གིས་སྦེ་དེ་སྦེ་ཏེ་མང་ཤོས་ཅིག་ཚོགས་རྒྱན་བཙུགས་ས་གི་ས་ཁོངས་ནང་ལས་ཕར་དེ་སྦེ་མཐོང་ཡི་ཟེར་ཞུ་ནི་ལགས། ད་ཨིན་རུང་ཏེ་ད་ཅི་ཉིནམ་ལྟོ་ཚ་ད་ཚ་ད་ཧ་ལམ་ད་ཆུ་ཚོད་3དེ་ཅིག་ཁ་ལུ་འདི་ང་བཅས་ར་ཡར་སྤོང་མེ་དང་དེ་བཟུམ་སྦེ་ར་དྷི་གི་ས་ཁོངས་ནང་ལས་ཕར་འགྱོ་ལྟ་བའི་སྐབས་ལུ་ཏེ་ཧ་ལམ་ཏེ་མི་ཏེ་རིམ་གཉིས་སྦེ་འོང་ས་དེ་སྦེ་ད་གནས་སྟངས་འདི་དེ་སྦེ་མཐོང་ཡི་ཟེར་ཞུ་ནི་ལགས། ལགས། ད་ཅི་ང་བཅས་ནཱ་ལས་ད་ཅི་གི་ཁྱོད་ར་གི་སྙན་ཞུ་དང་འཁྲིལ་སྦེ་འབདཝ་ད་ཡུདཔ་ཅིག་ལ་ལུ་ཅིག་ཚོགས་རྒྱན་གྱི་ད་ངོ་སྤྲོད་ལག་ཁྱེར་ཨང་འདི་ངོ་མ་སྦེ་མེན་པར་ཞིནམ་ལས་ཏེ་ཡུདཔ་ཅིག་འགྲུལ་འཕྲིན་ནང་ལུ་པར་བཏབ་སྟེ་གི་སྦེ་འབག་འོང་ལོག་བཏང་མི་གི་ལོ་རྒྱུས་དང་ཏེ་དེ་བཟུམ་སྦེ་ར་ཏེ་ད་མི་ཁུངས་ངོ་སྤྲོད་ལག་ཁྱེར་ཏེ་འབག་འོང་ནི་གི་དོན་ལུ་ད་ཡུདཔ་ཅིག་ར་དྷི་ས་ཁོངས་ནང་ལས་ར་མི་གསུམ་ལོག་བཏང་སྟེ་གི་སྦེ་ལོ་རྒྱུས་འདི་ཚུ་ཏེ་ནཱ་གནས་ཚུལ་དེ་སྦེ་བཀོད་དེ་གི་སྦེ་འདུག། ད་ཨ་ནི་སྦེ་འབདཝ་ད་འདི་ཚུ་གི་གནས་སྟངས་ཅིག་ཏེ་ད་ཚོགས་རྒྱན་བཙུགས་པར་འོང་མི་ཚུ་གི་འཆམ་མི་གི་གནས་སྟངས་ཅིག་དང་དེ་བཟུམ་སྦེ་ར་འགྲེམས་ཐོག་གི་ནང་ལས་ཏེ་ཡེ་ཤུ་ཀ་པ་འདི་ཏེ་ཁ་ཕྱེ་སྦེ་འབདཝ་ད་ལུ་དེ་དང་འབྲེལ་བའི་གི་ཆ་མེད་འགྱོ་བའི་གི་གནས་སྟངས་ཅིག་ལགས། ལགས་སོ། མ་པ་ད་སྤྱིར་བཏང་གི་ད་ད་རེས་ཀྱི་ནང་ལུ་འདི་ད་སྔོན་མ་ཡང་འདི་ནང་ལུ་ང་ར་གིས་ད་མ་ཧེ་སུ་ཅིག་ནང་བཅའ་མར་གཏོགས་ཡི་ཟེར་ཞུ་ནི་ལགས། ད་འདི་ནང་ལུ་ད་ཚོགས་རྒྱན་བཙུགས་ས་འོང་ས་གི་བཙུགས་ནི་གི་ད་ས་ཁོངས་ནང་ལྷོདཔ་ད་ལུ་ཏེ་མང་ཤོས་ཅིག་ལོག་འགྱོ་ས་སྔོན་མ་ཏེ་དེ་སྦེ་དཀའ་ངལ་ཐོན་ཡི་ལགས། ཨིན་རུང་ད་དུས་ཅི་གི་འབདཝ་ད་ལུ་འདི་ད་གམ་མ་ཐོན་པས་ཟེར་ཞུ་ནི་ལགས། ད་ང་བཅས་ཀྱིས་ཧ་ལམ་ད་ཚོགས་རྒྱན་བཙུགས་ས་གི་ས་ཁོངས་ནང་ལས་ཕར་འགྱོ་ལྟཝ་ད་ལུ་ཏེ་ཕར་ར་དྷི་བཟུམ་ཅིག་ནང་ལུ་འབད་བ་ཅིན་ཏེ་ཕུད་རྡོག་ཅིག་ཡང་མེད་པའི་གི་ལོ་རྒྱུས་ཅིག་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ཁོང་ད་འདི་ནང་ལུ་འབྲེལ་གཏོགས་ཡོད་མི་གི་འགོ་དཔོན་ཚུ་གིས་སླབ་དོ་བཟུམ་འབད་བ་ཅིན་ལགས། ཏེ་ཨིན་རུང་རིམ་གཉིས་ནང་ལས་ཕར་ད་མི་གཉིས་གཉིས་གསུམ་གསུམ་སྦེ་དེ་སྦེ་ད་འདི་ནང་ལུ་ལ་ལུ་གིས་སྨོ་ལགས། ད་ངོས་འཛིན་བསྒྲགས་པར་ང་བཅས་ར་གི་ངོ་སྤྲོད་ལག་ཁྱེར་གྱི་འདྲ་བཤུས་རྐྱབ་སྟེ་གི་སྦེ་འབག་འོང་མི་གི་ལོ་རྒྱུས་དེ་སྦེ་སླབ་མས་ཟེར་ཞུ་ནི་ལགས། ཨིན་རུང་ཁོང་ར་གི་ཁ་ཐུག་ལས་སྡོད་མི་བཏུབ། ཏེ་ཁྱེད་ར་འོང་པ་ཅིན་ཏེ་འདི་ནང་ལུ་ང་བཅས་ར་གི་ཏེ་ངོ་སྤྲོད་ལག་ཁྱེར་ངོ་མ་སྦེ་ར་འབག་འོང་དགོ་པས་ཏེ་སླབ་སྟེ་གི་སྦེ་དེ་སྦེ་ད་གོ་སྐབས་ལོག་ཕུལ་ཕུལ་གྱི་ལོ་རྒྱུས་དེ་སྦེ་བཤདཔ་ཨིན་མས་ཟེར་ཞུ་ནི་ལགས། ད་ལ་ལུ་གིས་ད་ང་བཅས་ར་ངོས་འཛིན་བསྒྲགས་པར་འདི་སྔོན་མ་གི་ཏེ་བཀབ་སྦེ་ཡོད་མི་འདི་ཏེ་འདི་ཡང་འབག་འོང་། ཏེ་འདི་མ་བཏུབ་སྦེ་འབདཝ་ད་ལུ་ཁོང་ར་གི་གཞན་མི་རང་རང་སོ་སོའི་ངོ་སྤྲོད་ལག་ཁྱེར་དང་བཟུམ་འབག་སྟེ་གི་སྦེ་ཏེ་དེ་སྦེ་ཏེ་ལོག་ད་བཙུགས་པའི་གི་ལོ་རྒྱུས་ཡང་དེ་སྦེ་བཤདཔ་ཨིན་མས་ཟེར་ཞུ་ནི་ལགས། ཏེ་ཅིག་ནཱ་གི་དྲི་བ་ལྟར་དུ་འབདཝ་ལགས། ད་ང་བཅས་ར་ད་ནཱ་བཀྲ་ཤིས་སྒང་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ང་བཅས་ཀྱི་ངོས་ལེན་འགོ་དཔོན་འདི་ད་གཅིག་ཁར་འབྲེལ་བ་འཐབ་སྟེ་འབད་བའི་སྐབས་ལུ་ད་ཧ་ལམ་ད་འདི་ནང་ལུ་ད་འགྲེམས་ཐོག་ཚོགས་རྒྱན་འདི་ད་རུང་ཁོང་གིས་ནཱ་ལས་བཏང་མི་འདི་ཧ་ལམ་ད་15000དེ་ཅིག་གི་རྩིས་15079གི་རྩིས་དེ་སྦེ་འདུག་ཟེར་ཞུ་ནི་ལགས། ད་ལོག་ལྷོད་མི་གི་གྲངས་ཚད་འདི་འབད་བ་ཅིན་ད་14154ལགས། དེའི་ནང་ལས་ད་295འདི་ད་འདི་ནང་ལུ་ཆ་མེད་འགྱོ་བའི་གི་ད་དེ་སྦེ་འདུག་ཟེར་ཞུ་ནི་ལགས། ཏེ་ད་ལྟོ་ད་ཧ་ལམ་ཡོངས་བསྡོམས་འབད་བ་ཅིན་10800། ལྔ་59དེ་ཅིག་འདི་ཏེ་ད་ལྟོ་ད་དྲོ་པ་ལས་ཁ་ཕྱེ་སྟེ་གི་སྦེ་ད་ལྟོ་ཏེ་ང་བཅས་ཀྱིས་ད་ནཱ་ཁ་ཕྱེ་སྟེ་གི་སྦེ་ཏེ་རྩིས་རྐྱབ་སྟེ་དེ་སྦེ་ཚར་ཏེ་གི་དེ་སྦེ་འདུག་ཟེར་ཞུ་ནི། ཨིན་རུང་ད་ལྟོ་ཆུ་ཚོད་5མ་དོམ་ལས་བརྟེན་ཏེ་གི་སྦེ་ཁོང་ཏེ་ང་བཅས་ཀྱིས་ད་ཁོང་ད་ནཱ་ངན་ལྷད་འགོ་དཔོན་ལུ་ཡང་ཞུ་མ་ནུམ། ཏེ་ད་ཁོང་གིས་ཡང་ཏེ་འདི་ནང་ལུ་བྱིན་ནི་གི་དེ་ཚེ་ལམ་ལུགས་འདི་མེདཔ་ལས་བརྟེན་ཏེ་གི་སྦེ་ད་ལྟོ་ད་འདི་ནང་ལུ་དེ་སྦེ་ཡོད་ཟེར་ཞུ་ནི་ལགས། ལགས། ལགས་སོ། རྣམ་ཐར་གྱི་ཚེ་དབང་ཞུ་དོ། ད་མ་པ་ད་ལྟོ་ཁྱོད་ར་གིས་ཁ་གསལ་ཏོག་ཏོ་སྦེ་ར་ད་ང་བཅས་ར་འགྲེམས་སྟོན་ཚོགས་རྒྱན་འདི་ཚུ་ཁ་བཤུ་བའི་སྒང་ར་འདུག་ཟེར་ཨ་ནི་སྦེ་ཨིན་མས། ཨིན་རུང་ཧེ་མ་གི་བཙག་འཐུ་ཚུ་ནང་འབད་བ་ཅིན་ཧ་ལམ་ང་བཅས་འགྲེམས་སྟོན་ཚོགས་རྒྱན་གྱི་གྲུབ་འབྲས་འདི་ཚུ་འདི་ཏེ་ཆུ་ཚོད་3དང་ཅིག་ལས་ཡང་ཐེངས་ཐེངས་ཆུ་ཚོད་4དང་ཅིག་ལས་འདི་ང་བཅས་ཀྱིས་ད་འདི་ག་གིས་ག་དེམ་ཅིག་ཐོབ་ཅི་ག་འདི་ཚུ་ཏེ་དེ་སྦེ་ཐོབ་ཚུགས་པའི་གི་ལམ་ལུགས་ཅིག་འདུག་ཅི་ལགས། ཧེ་མ་འབད་བ་ཅིན་ད་ད་རེས་འབདཝ་ད་ལུ་ད་ཨ་ཙི་ཅིག་ད་ང་བཅས་ར་ཆུ་ཚོད་5མ་འགྱོཝ་ལས་ཏེ་འདི་ཚུ་བྱིན་ནི་མེདཔ་སྦེ་ད་ལམ་ལུགས་ཅིག་དེ་སྦེ་ཡར་སོང་པས་ན་ག་དེ་སྦེ་ཨིན་ན་འདི་ཚུ་ཅིག་ཡང་ཁྱོད་ར་གི་ངན་ལྷད་འགོ་དཔོན་དང་གཅིག་ཁར་ལོ་རྒྱུས་ཅིག་སླབ་མ་ད་ག་ལགས། མ་པ་ད་ཅི་ང་ར་གིས་ཞུ་མི་འདི་ཡང་ཟེར་བ་འགྱོ་འགྱོཝ་འོང་ནི་མས་ལགས། ད་མ་པ་ང་བཅས་ཀྱི་ཨ་ནི་པོསི་ཊལ་བེ་ལོཊ་འདི་ལགས། ད་ཁོང་གི་ཁ་ཐུག་ལས་ད་ཡིག་ཤོག་ཁ་པར་འདི་ད་གྱངས་ཁ་རྐྱབ་ཚར་ཏེ་གི་སྦེ་ད་གྲ་སྒྲིག་སྦེ་དེ་སྦེ་འདུག་ཟེར་ཞུ་ནི་ལགས། ད་ཅི་དྲོ་པ་ལས་ར་ཁོང་དང་པ་ཅིག་ད་ནཱ་ཐེབས་བཙུགས་ཏེ་གི་སྦེ་ད་ནཱ་ད་རུང་ངན་ལྷད་འགོ་དཔོན་གྱི་ས་ནང་ད་བཙུགས་ཏེ་གི་སྦེ་དེ་སྦེ་གྲངས་རྩིས་རྐྱབ་ཚར་ཏེ་ཡོད་ཟེར་ཞུ་ནི་ལགས། ལགས། ད་ཅི་འདི་ད་མ་པ་ང་བཅས་ཀྱིས་ད་མ་ཐོབ་མི་འདི་ད་ཁོང་ར་ད་ཡ་ང་བཅས་ཀྱི་ངན་ལྷད་འགོ་དཔོན་གྱི་ཁ་ཐུག་ལས་དེ་སྦེ་ཁ་ཙ་ང་བཅས་ད་མཇུག་ནཱ་གི་ང་བཅས་ཀྱི་མཉམ་རོགས་ཀུན་གསལ་གྱི་ཕྱག་ལཱ་གནང་མི་ཡང་ད་གནས་ཚུལ་བསྡུ་ལེན་པ་ཡང་ནཱ་ཡོད་ལགས། ང་བཅས་ནི་ད་ཁོང་ངན་ལྷད་འགོ་དཔོན་གྱི་ཁ་ཐུག་ལས་ད་ཁོང་ར་གི་ཁ་ཐུག་ལས་གྲུབ་འབྲས་ག་ར་ཐོབ་ཚར་ཞིནམ་ལས་རྐྱངམ་ཅིག་བྱིན་ནི་ཟེར་སླབ་སྦེ་ད་ད་ལྟོ་ང་བཅས་ཡང་ཏེ་འདི་ལུ་སྒུག་སྟེ་ཡོད་ཟེར་ཞུ་དོ་ལགས། ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ། མ་པ་ད་གྲུབ་འབྲས་འདི་ང་བཅས་ད་ཆུ་ཚོད་5ལས་ད་ཧ་ལམ་ད་གནམ་མེད་ས་མེད་མིན་ནུག་ལགས། ད་སྐར་མ་1དེ་ཅིག་ར་མས། ད་ཆུ་ཚོད་5ལས་འདི་གྲུབ་འབྲས་སྟོན་ནི་འགོ་བཙུགས་དོ་འོང་། ཨ་ནི་འབདཝ་ད་ལུ་ད་རེས་བཀྲ་ཤིས་སྒང་རྫོང་ཁག་བཟུམ་ཅིག་འབད་བ་ཅིན་ཧ་ལམ་ད་ཆུ་ཚོད་5ལས་གྲུབ་འབྲས་འདི་ཚུ་རྐྱེན་བར་ཆད་ག་ནི་ཡང་མེད་པར་སྦེ་ག་ཨིནམ་སྦེ་སྟོན་ཚུགས་ནི་བཟུམ་སྦེ་འདུག་ག་ལགས། ག་དེ་སྦེ་འདུག་ལགས། འདི་ཚུ་ཅིག་ད་ཁོང་ར་གི་སྤོབས་ཅིག་བློ་སྤོབས་ཅིག་ག་དེ་སྦེ་ཐོབ་སྟེ་འདུག་གོ་ལགས། འདི་ནང་ཕྱག་ལཱ་གནང་མི་འདི་ཚུ་ལགས། ལགས་ལགས། མ་པ་ད་ང་ར་གིས་ཁོང་ད་ནཱ་གི་འགོ་དཔོན་ཚུ་གཅིག་ཁར་འབྲེལ་བ་འཐབ་སྦེ་བལྟ་བའི་སྐབས་ལུ་ཏེ་ད་ཁོང་ར་གིས་ད་ང་བཅས་ནཱ་ཚོགས་རྒྱན་བཙུགས་ས་གི་ས་ཁོངས་འདི་ཧ་ལམ་71དེ་ཅིག་གི་རྩིས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་རྒེད་འོག་རྒེད་འོག་ཕྱེ་སྟེ་གི་སྦེ་ཏེ་ནཱ་ལུ་ཡང་ཁོང་གིས་རྒེད་འོག་ལས་སྙན་ཞུ་འདི་ཡང་ཏེ་ཁོང་ར་གིས་ཨེསི་ཨེམ་ཨེསི་དང་བརྒྱུད་འཕྲིན་གྱི་ཐོག་ལས་སྦེ་ཏེ་ནཱ་ལུ་ཁོང་ར་གི་འགོ་དཔོན་འདི་ཚུ་ད་ངོས་འཛིན་འབད་དེ་གིས་སོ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 ་སྦེ་དེ་སྦེ་འདུག་ཟེར་ཞུ་ནི་ལགས། ད་ཁོང་ར་ལུ་ད་བརྒྱུད་འཕྲིན་གྱི་ཐོག་ལས་ཨེསི་ཨེམ་ཨེསི་རྐྱབ། འདི་ཨིན་ན་མེན་ན་ལོག་བརྟག་དཔྱད་འབད་དེ་གིས་དེ་ལས་འདི་ཁོང་བརྒྱུད་འཕྲིན་མོ་བཱའིལ་གྱི་ཐོག་ལས་ཏེ་ད་འདི་ནང་ལུ་བརྒྱུད་འཕྲིན་བཏང་སྟེ་གིས་སྦེ་དེ་སྦེ་ཏེ་ཁོང་ར་གིས་དབྱེ་ཞིབ་འབད་ནི་ཨིན་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ད་ཁོང་ར་གིས་ཁ་ཙ་ད་སླབ་དོ་བཟུམ་འབད་བ་ཅིན་འདི་ཏེ་ད་མ་པ་ད་ཅི་ང་ར་གིས་ད་ཧ་ལམ་ས་གནས་ནང་ལུ་ཕར་འགྱོ་བལྟ་བའི་སྐབས་ལུ་ཏེ་ཚོགས་རྒྱན་བཙུགས་མི་འདི་ཧ་ལམ་ད་བཟོ་ཚུགས་ཙམ་ཅིག་སྦེ་དེ་སྦེ་སྡོད་ཡི་ལགས། ཆུ་ཚོད་ཕྱེད་དང་བཞི་དེ་ཅིག་ཁར་ལུ་ལགས། ཨ་ནི་སྦེ་འབདཝ་ད་ལུ་ད་ཆུ་ཚོད་5ནང་ལུ་འདི་ད་ཁོང་ར་གིས་སྒོ་བསྡམས། ཆུ་ཚོད་5མཇུག་ཅིག་ར་ཏེ་ཁོང་ར་གི་ཁ་ཐུག་ལས་འབད་དེ་འབད་རུང་ད་གྲུབ་འབྲས་འདི་ཏེ་ཐོབ་ཚུགས་པའི་གི་རེ་བ་བསྐྱེད་དེ་གིས་དེ་སྦེ་ཏེ་ཁོང་ཡང་བློ་སྤོབས་སྦོམ་སྦེ་ར་བསྐྱེད་དེ་སྦེ་དེ་སྦེ་འདུག་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། བསོད་ནམས་དར་རྒྱས། ད་ང་བཅས་ད་ལྟོ་ནཱ་དང་གཅིག་ཁར་འབྲེལ་བ་འཐབ་ནི་འདི་ད་ཨ་ནེམ་ཅིག་སྦེ་ད་མཚམས་བཞག་ཞིནམ་ད་ལུ་ཏེ་ད་བུམ་ཐང་ལས་ད་ང་བཅས་གནས་ཚུལ་བསྡུ་ལེན་པ་བཀྲ་ཤིས་དབྱངས་སྒྲོན་དང་གཅིག་ཁར་འབྲེལ་བ་འཐབ་གེ། ཏེ་མ་འཐབ་པའི་གི་ཧེ་མ་ད་ང་བཅས་ར་དུས་དང་དུས་སུ་ད་ཞུ་དགོཔ་ལས་བརྟེན་ཏེ་གིས་སྦེ་ད་ཡོདཔ་ཅིག་ཚོགས་རྒྱན་བཙུགས་ནི་གི་འགོ་འདི་ཨིནམ་འདྲཝ་ཅིག་འབད་བ་ཅིན་ད་སྒོ་བསྡམས་ཏེ་གིས་སྦེ་དུས་ཡུན་སྐར་མ་གཅིག་ཏེ་ཡར་སོ་ཡི་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་ད་རེས་ཀྱི་ཉིནམ་གཅིག་གི་ཏེ་ད་ང་བཅས་ད་འབྲུག་པའི་རྒྱལ་ཁབ་ཀྱི་མི་སེར་ག་ར་གི་ཁ་ཐུག་ལས་འདི་ནང་ལུ་ཏེ་དྲོ་པ་ཆུ་ཚོད་8ལས་འགོ་བཙུགས་ཏེ་གིས་སྦེ་ད་ལྟོ་ཆུ་ཚོད་5ཚུན་ཚོད་ཏེ་ཚོགས་རྒྱན་འདི་ཚུ་བཙུགས་ཏེ་གིས་སྦེ་ཏེ་ད་ནཱ་ལས་ཕར་གྲུབ་འབྲས་འདི་ཐོན་ནི་བལྟ་ནི་ལུ་ཏེ་གནམ་མེད་ས་མེད་ས་ལང་སྡོད་དོ་འོང་ཟེར་ང་བཅས་རེ་བ་དེ་ར་བསྐྱེད་དེ་གིས་སྦེ་ཏེ་ཡོད། ཏེ་མང་ཤོས་དེ་སྦེ་སྒུག་སྟེ་གིས་སྦེ་ཡོད་པའི་ལོ་རྒྱུས་ཏེ་ང་བཅས་དེ་སྦེ་གོ་ཡི་ཟེར་ཞུ་ནི། ལགས་བཀྲ་ཤིས་དབྱངས་སྒྲོན་དང་གཅིག་ཁར་ལུ་འབྲེལ་བ་འཐབ་གེ་ལགས། བཀྲ་ཤིས་ང་བཅས་ནཱ་ལས་ཞུ་མི་འདི་གསན་ཚུགས་པ་གོ་ཤིག་ལགས། གོ་ཡི་ལགས། ལགས། ད་བཀྲ་ཤིས་ཁ་ཐུག་ལས་ཏེ་ད་ཅི་ང་བཅས་ར་ཚར་གཉིས་དེ་ཅིག་ད་འབྲེལ་བ་འཐབ་སྦེ་འབད་དེ་འབད་ས་ཅིག་རུང་ཡོདཔ་ཅིག་ང་བཅས་ར་ད་སྐད་ཧིང་སངས་ས་སྦེ་མ་གོཝ་ལས་བརྟེན་ཏེ་གིས་སྦེ་ལོ་རྒྱུས་གནམ་མེད་ས་མེད་ཁ་གསལ་ཧིང་གསལ་རྐྱབ་སྟེ་གིས་སྦེ་ཏེ་ཞུ་མ་ཚུགས། ད་ཨ་ནི་སྦེ་འབདཝ་ད་ད་ལྟོ་འབད་བ་ཅིན་ཧིང་སངས་ས་སྦེ་ར་གོ་ཡི་ལགས། ད་ཨ་ནི་སྦེ་འབདཝ་ད་དྲོ་པ་དང་ད་ལྟོ་ཚུན་ཚོད་ཀྱི་བར་ན་སྦེ་འབདཝ་ད་ད་ཡོདཔ་ཅིག་ཚོགས་རྒྱན་འདི་ད་སྒོ་བསྡམས་ཏེ་གིས་སྦེ་ཡོད། ད་ཨ་ནི་སྦེ་འབདཝ་ད་ཁྱད་ཚད་ལྡན་པའི་གི་མི་ངོམ་ཚུ་གིས་ག་ར་གིས་ད་རེས་ཉིནམ་གཅིག་གི་ཚོགས་རྒྱན་བཙུགས་ནི་གི་དོན་ལུ་བཅའ་མར་གཏོགས་ཚུགས་པའི་གི་གནས་སྟངས་ཅིག་ཟེར་ཅིག་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ནཱ་བུམ་ཐང་རྫོང་ཁག་ལུ་བཟུམ་འབད་བ་ཅིན་ཏེ་བརྒྱ་ཆ་ལས་འབད་བ་ཅིན་ཏེ་བརྒྱ་ཆ་50དེ་ཅིག་གི་རྩིས་ལགས། ཨེམ་ཅིག་དེ་ཅིག་གི་རྩིས་ལུ་ཏེ་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་མི་དེ་ཚུ་གིས་བཙུགས་ནུག་ཟེར་ཞུ་ནི་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ད་དབང་འདུས་ཆོས་གླིང་ལགས། དབང་འདུས་ཆོས་གླིང་འདི་ཏེ་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་གི་གྱངས་ཁ་མང་ཤོས་མཐོ་ཤོས་དེ་ར་ཏེ་དབང་འདུས་ཆོས་གླིང་ལུ་ཨིན་པས་ཟེར་ཞུ་ནི་ལགས། ཨིན་རུང་ཏེ་ནཱ་ལུ་ཏེ་400ལྷགཔ་ཅིག་ལས་ཏེ་ཚོགས་རྒྱན་བཙུགས་མི་མ་བྱོན་པས་ཟེར་ཞུ་ནི་ལགས། ཏེ་ ཕར་རྟ་མགྲིན་སྒང་བཟུམ་ཅིག་འབད་བ་ཅིན་ལགས། རྟ་མགྲིན་སྒང་བཟུམ་ཅིག་འབད་བ་ཅིན་ཏེ་ཚོགས་རྒྱན་བཙུགས་མི་གི་གྱངས་ཁ་ཉུང་ཤོས་ར་ཕར་ཨིན་པས་ཟེར་ཞུ་ནི་ལགས། ཏེ་ཕར་བཟུམ་ཅིག་འབད་བ་ཅིན་ཏེ་བརྒྱ་ལྷགཔ་ཅིག་ལས་བརྒལ་མ་བྱོན་པས་ཟེར་ཞུ་ནི་ལགས། དེ་དང་ཆ་འདྲཝ་སྦེ་ཏེ་ཤིང་མཁར་ལགས། ཤིང་མཁར་འདི་ད་ཚོགས་རྒྱན་བཙུགས་ས་གི་ས་གོ་ཐག་རིང་ས་ར་ཕར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཕར་ལུ་འབད་བ་ཅིན་ཏེ་98ཏག་ཏག་བྱོན་ནུག་ཟེར་ཞུ་ནི་ལགས། ཏེ་དེ་ཡང་ད་ད་ཅི་ཆུ་ཚོད་2དེ་ཅིག་ཁ་ལས་ཏེ་ཚོགས་རྒྱན་བཙུགས་མི་གི་མི་ངོམ་ཕུད་རྡོག་ཅིག་ཡང་མ་འོང་ཟེར་ཨིན་པས་ལགས། དེ་བཟུམ་སྦེ་ཆོས་འཁོར་ལགས། ཆོས་འཁོར་ལུ་འབད་བ་ཅིན་500ལྷགཔ་ཅིག་ལས་བརྒལ་མ་འོང་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་ཅི་ཆུ་ཚོད་12ཚུན་ཚོད་འདི་ད་གནམ་བཟང་ངན་འདི་ཚུ་ཡང་ད་ཧིང་སངས་ས་སྦེ་ཏེ་ཉིནམ་ཅིག་ཡང་ཤར་སྦེ་ཨ་ནི་སྦེ་སྡོད་ཡི་ཟེར་ཞུ་ནི་ལགས། ཨིན་རུང་ད་ཆུ་ཚོད་12དེ་ཅིག་གི་ཤུལ་ལས་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ས་སྨུག་ཡང་ཕོག། ཏེ་ཆརཔ་ཡང་ད་ཅི་ཨ་ཙི་རེ་རྐྱབ་ཅི་ལགས། ཏེ་ད་ལྟོ་འབད་བ་ཅིན་ད་འབྲུག་ཡང་ལྡིར་ཏེ་ཏེ་ཆརཔ་ཤུགས་སྦེ་རྐྱབ་ནི་གི་ད་བརྡ་དོན་འདི་ཚུ་ཡང་འབདཝ་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཡུདཔ་ཅིག་ང་བཅས་ད་སྙན་ཞུ་དང་འཁྲིལ་སྦེ་འབད་བ་ཅིན་ད་ཚོགས་རྒྱན་བཙུགས་མི་གི་འདི་ཁྱད་ཚད་དང་ལྡན་པའི་གི་ད་ཚོགས་རྒྱན་བཙུགས་མི་ཚུ་གིས་ཡང་གྱངས་ཁ་དང་པ་བཟུམ་བཟུམ་སྦེ་ཏེ་གསུངས་གནང་དེས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཡུདཔ་ཅིག་ང་བཅས་ར་ད་གནས་སྟངས་ཅིག་ཨ་ནི་སྦེ་ཕར་དང་ཚུར་འཁྲིལ་སྦེ་འབདཝ་ད་ལུ་ཚོགས་རྒྱན་བཙུགས་མི་འདི་ཁྱད་ཚད་དང་ལྡན་ཏེ་འབད་ཟེར་ཅི་རུང་དེ་ནང་ལུ་ཚོགས་རྒྱན་བཙུགས་པར་མ་ལྷོད་པའི་གི་གནས་སྟངས་ཅིག་དང་གནས་ཚུལ་ཅིག་ག་དེ་སྦེ་ཡོད་ལགས། ལགས་སོ་ལགས། ཏེ་ཅིག་ད་ཚོགས་རྒྱན་བཙུགས་མི་གི་གྱངས་ཁ་འདི་དང་མ་ཟིན་མི་གི་ཏེ་ཅིག་འདི་ག་ཅི་འོང་ནི་མས་ཟེར་བ་ཅིན་ད་མི་ངོམ་མང་ཤོས་ཅིག་ར་ད་དྲོ་པ་བྱོན་དེས་ཟེར་ཞུ་ནི་ལགས་ནཱ་ལུ། ཏེ་དྲོ་པ་བྱོན་ནི་དེ་གིས་ཏེ་མི་ངོམ་མང་ཤོས་ཅིག་ར་ད་ཆུ་ཚོད་12དེ་ཅིག་ཁ་ལས་ཏེ་ད་ཧ་ལམ་ཅིག་ད་ག་ར་ད་མ་འོང་པའི་གི་གྲས་སུ་གྲངས་སུ་ར་ཚུད་ཟེར་ཞུ་ནི་ལགས། ཏེ་ང་གི་བསམ་འཆར་ཨིན་ལགས། ཏེ་ཅིག་འདི་གནམ་གཤིས་གནས་སྟངས་ཀྱི་ཞོར་ལས་འོང་ནི་མས་ཟེར་ཞུ་ནི་ལགས། ཁ་ཙ་ཕྱི་རུ་ཆརཔ་ད་ཆུ་ཚོད་4ཚུན་ཚོད་རྐྱབ་ཅི་ཟེར་ཞུ་ནི་ལགས། ཏེ་དྲོ་པ་ཡང་སྲིབ་ཀྲག་ཀྲ་སྦེ་ར་སྡོད་ཡི་ལགས། ཏེ་ཉི་མ་ཁམ་ཅིག་ཁ་ལས་ཨ་ཙི་ཅིག་འབད་མི་ཅིག་ཏེ་ཉིམ་ཤར་སྦེ་གནམ་དགའ་ཏོག་ཏོ་སྦེ་ཏེ་ཧིང་སངས་ས་སྦེ་སྡོད་ཡི་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་དོ་རུང་ས་སྨུག་ཕོག། ཏེ་གནམ་མེད་ས་མེད་རླུང་མ་ཕུ་སྟེ་འབྲུག་ཡང་ལྡིར་སྦེ་ད་དོ་རུང་ཆརཔ་རྐྱབ་ནི་གི་ཏེ་ཉེན་བརྡ་འདི་ཚུ་འབདཝ་མས་ཟེར་ཞུ་ནི་ལགས། ལགས། བཀྲ་ཤིས་ཚེ་དབང་ཞུ་དོ། ད་ད་ལྟོ་ཁྱོད་ར་གི་ཁ་ཐུག་ལས་ད་ད་རིས་ཉིནམ་གཅིག་གི་ཚོགས་རྒྱན་བཙུགས་མི་གི་ཏེ་གྱངས་ཁ་འདི་ཚུ་ཡང་ང་བཅས་ར་ཚོགས་རྒྱན་གྱི་ས་གོ་རེ་རེ་བཞིན་དུ་གི་གྱངས་ཁ་འདི་ཚུ་ཏེ་གསལ་རི་རི་སྦེ་ར་ཁྱོད་ར་གི་ཁ་ཐུག་ལས་སྙན་ཞུ་འབད་དེ། ཨ་ནི་འབདཝ་ད་ལུ་ད་ཚོགས་རྒྱན་བཙུགས་མི་གི་གྱངས་ཁ་འདི་ཏེ་ཧེ་མ་ད་ང་བཅས་ར་སྤྱི་ཚོགས་གསུམ་པའི་གི་བཙག་འཐུ་དང་ཕྱདཔ་ད་ད་རེས་ཨ་ཙི་ཙི་མར་བབས་འགྱོ་འགྱོཝ་བཟུམ་སྦེ་ག་དེ་སྦེ་འདུག་ལགས། འདི་ཚུ་ཅིག་ཁྱོད་ར་གིས་ཚར་གཅིག་ད་དོ་འགྲན་ཅིག་འབད་བལྟ་ཡི་ག་ལགས། ཕྱི་གླིང་ཁ་ནང་འབད་བ་ཅིན་ཀམ་པེར་སླབ་མས་ལགས། ད་ཧེ་མ་དང་ད་རེས་ཀྱི་བར་ན་ལུ་ཏེ་ཁོང་གཉིས་ཀྱི་ཁྱད་པར་ཅིག་བལྟ་ཡི་ག་ལགས། ལགས་སོ་ལགས། ཏེ་ཧེ་མ་གི་འབད་བ་ཅིན་ད་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་འདི་ཏེ་གཞན་འདི་ད་མངམ་སྦེ་ཟེར་ཞུ་ནི་ཨིན་ལགས་དུས་ཅི་ལུ་ལགས། ཨིན་རུང་ཏེ་ད་ལྟོ་འབདཝ་ད་ལུ་ད་གྱངས་ཁ་ཨ་ཙི་ཅིག་དང་མ་ཟིན་མི་འདི་ཏེ་ཧེ་མ་དང་ཕྱདཔ་ད་ལུ་ཏེ་ཉུང་བའི་གྲངས་སུ་ར་ཨིན་པས་ཟེར་ཞུ་ནི་ཨིན་ལགས། ལགས། ད་ཅི་ང་བཅས་ད་ལྷོད་མ་ཚུགས་མི་འདི་ཚུ་འདི་ཏེ་ད་ཏེ་ཡོདཔ་ཅིག་ཐལ་ཚརཝ་མས་ལགས། ཕར་ལྷོད་དེ་འབད་ཟེར་ཅི་རུང་ལ་ལུ་ཅིག་གི་གནས་སྟངས་ནང་ཨིནམ་འདྲཝ་ཅིག་འབད་བ་ཅིན་ད་ངོ་སྤྲོད་ལག་ཁྱེར་དང་དེ་བཟུམ་མའི་གི་ད་སྟབས་བདེཝ་མ་བདེཝ་ལས་བརྟེན་ཏེ་གིས་སྦེ་ཚོགས་རྒྱན་བཙུགས་པར་ས་གོ་ནང་ལྷོད་དེ་འབད་ཟེར་ཅི་རུང་ཆ་མེད་འགྱོ་ཡི་གི་ལོ་རྒྱུས་འདི་ཚུ་འདུག། ཏེ་བུམ་ཐང་འབད་བ་ཅིན་དེ་གི་གནས་སྟངས་ཅིག་ག་དེ་སྦེ་ཡོད་ལགས། ལགས་ལགས། ཏེ་ད་ཅི་ད་ན་གཞོན་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་མོ་ར་གི་ངོ་སྤྲོད་ལག་ཁྱེར་འདི་ད་མོ་ར་གི་ལོ་འདི་མ་པ་སྐྱེས་ལོ་འདི་ད་18ཡར་སོང་ནུག་ལགས། ཨིན་ཏེ་འབད་ཟེར་ཅི་རུང་ཏེ་ཉིནམ་གཅིག་གི་ལགས། ཏེ་ཉིནམ་གཅིག་གི་དང་མ་ཟིན་པར་ཏེ་མོ་རའི་ངོ་སྤྲོད་ལག་ཁྱེར་དང་ཏེ་མོ་རའི་ཚོགས་རྒྱན་བཙུགས་ནི་གི་གོ་སྐབས་འདི་ཡང་ཆ་མེད་ཡར་སོང་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཏེ་ད་ཅི་མི་གཉིས་མི་ངོམ་གཉིས་ཨིན་པས་ཟེར་ཞུ་ནི་ལགས། ཏེ་ཁོང་ར་གཉིས་ཡང་ད་དུམ་གྲ་ཅིག་དཀའ་ངལ་ག་ཅི་བྱུང་ཡི་ཟེར་བ་ཅིན་ཏེ་ཁོང་ར་གཉིས་ཀྱིས་ད་ཚོགས་རྒྱན་བཙུགས་ནི་གི་ས་གོ་འདི་ཏེ་གསལ་རི་རི་སྦེ་མ་མཁྱེན་པས་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ཏེ་ཁོང་གིས་ནཱ་དབང་འདུས་ཆོས་གླིང་གི་ཏེ་ཚོགས་རྒྱན་འགོ་དཔོན་འདི་ཚུ་གི་སྐུ་མདུན་ལུ་བཅར་སྦེ་ཏེ་ཁོང་ལུ་ད་ཆ་རོགས་ཅིག་འབད་གནང་ཟེར་སླབ། ཏེ་ཚོགས་རྒྱན་འགོ་དཔོན་གྱིས་ཡང་ཏེ་གསལ་ཏོག་ཏོ་སྦེ་ཏེ་ཚོགས་རྒྱན་བཙུགས་ས་གི་ས་གོ་འདི་ག་ཏེ་ཨིན་ན་ཨ་ནི་སྦེ་ཆ་རོགས་མཛད་གནང་ཡི་ཟེར་ཞུ་ནི་ཨིན་ལགས། ལགས། བཀྲ་ཤིས་ད་ཧ་ལམ་ད་ང་བཅས་ད་ཚོགས་རྒྱན་གྱི་དུས་ཚོད་ཚང་སྟེ་གིས་སྦེ་སྒོ་ཡང་བསྡམ་ད་སྨོ་ཤིག་ལགས། ཨ་ནི་འབདཝ་ད་ལུ་ད་ཚོགས་རྒྱན་བཙུགས་མི་འདི་ཚུ་ད་ཅི་ཉིནམ་ཆུ་ཚོད་2-3དེ་ཅིག་ལས་ར་མེད་པའི་གི་ལོ་རྒྱུས་སྦེ་ཨིན་པས། ད་གཙོ་བོ་ར་ད་ཚོགས་རྒྱན་སྒོ་བསྡམ་མི་ག་ལས་གྲུབ་འབྲས་འདི་སྟོན་ནི་ཁག་ཆེ། ད་བུམ་ཐང་རྫོང་ཁག་བཟུམ་ཅིག་འབད་བ་ཅིན་ཏེ་ང་བཅས་ར་རྫོང་ཁག་ཡང་ཆུང་ཀུ་ཨིན། རྒེད་འོག་གི་བཞི་ལས་བརྒལ་མེད། ཚོགས་རྒྱན་གྱི་ས་གོ་ཡང་ཉུང་སུ་ཅིག་ར་ཨིན། ཨ་ནི་འབདཝ་ད་ལུ་གྲུབ་འབྲས་འདི་ཚུ་ཏེ་ཧ་སུ་ཅིག་སྦེ་ཏེ་དུས་ཚོད་ཁར་ལུ་ཀྲིག་ཀྲི་སྦེ་སྟོན་ཚུགས་ནི་བཟུམ་སྦེ་འདུག་ག་ལགས། ག་དེ་སྦེ་འདུག་ལགས། ཏེ་འདི་ཚུ་ཡང་ཧ་ལམ་ཏེ་ང་བཅས་ར་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་གཞི་བཙུགས་འབད་དེ་འདུག་ག་ལགས། ལགས་སོ་ལགས། ཏེ་ད་ང་གིས་ངོས་ལེན་འགོ་དཔོན་དང་གཅིག་ཁར་འབྲེལ་བ་འཐབ་ལྟཝ་ད་ལུ་ཏེ་ངོས་ལེན་འགོ་དཔོན་གྱིས་ཏེ་ད་དུས་ཚོད་ནང་ལུ་ཏེ་གྲུབ་འབྲས་འདི་ཚུ་ཏེ་སྟོན་ཚུགསཔ་ཏེ་དཀའ་ངལ་དང་གདོང་ལེན་ག་ཅི་ཡང་མི་འབྱུང་ཟེར་ཨ་ནི་སྦེ་གསུངས་ཡི་ལགས། ད་རུང་གོང་མ་ཁྲིད་ལགས་ད་ཅི་གི་དྲི་བ་གི་ཁ་སྐོང་ཅིག་ཞུ་དགོ་པས་ལགས། ད་ཚོགས་རྒྱན་བཙུགས་ནི་གི་ཐད་ཁར་ལུ་ད་དཀའ་ངལ་ཅིག་ག་ཅི་བྱུང་ནུག་ཟེར་བ་ཅིན་ད་དུས་ཅི་ད་ལྷན་ཐབས་ཚོགས་རྒྱན་དང་ཏེ་ལྷན་ཐབས་ཚོགས་རྒྱན་འདི་ཚུ་ཡང་ཏེ་ལྷན་ཐབས་ཚོགས་རྒྱན་གྱི་ས་གོ་འདི་ཚུ་ཡང་ཏེ་གནམ་མེད་ས་མེད་མེད་ནི་དེ་གིས་ཏེ་མི་ལ་ལུ་ཅིག་ནང་ལུ་ག་དེ་སྦེ་འདུག་ཟེར་བ་ཅིན་ཏེ་བཞུགས་ས་འདི་བུམ་ཐང་ལུ་སྦེ་ཏེ་གཡུས་འདི་ད་བཀྲ་ཤིས་དཔེར་ན་ད་བཀྲ་ཤིས་གཡང་རྩེ་ཆུ་ཁ་རྩི་རང་ནང་ལས་ཕར་སྦེ་ཏེ་འབད་ནི་དེ་གིས་ལགས། དང་པ་ཟེརཝ་ད་ལུ་ད་ ད་ཕར་ལུ་འགྱོ་སྦེ་ཚོགས་རྒྱན་བཙུགས་ནི་ཟེར་བ་ཅིན་ད་སྣུམ་འཁོར་མིན་འདུག་ལགས། གཉིས་པ་ཟེརཝ་ད་ད་གླ་གིས་འདང་མི་བཟུམ་འདུག་མས་ལགས། ཏེ་གསུམ་པ་ཟེརཝ་ད་ལུ་ཏེ་གནམ་མེད་ས་མེད་ལམ་ཐག་རིང་སྦེ་ཨ་ནི་འབད་ནི་དེ་གིས་ཏེ་ལ་ལུ་ཅིག་ད་ཚོགས་རྒྱན་བཙུགས་པར་མ་ལྷོད་མི་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ད་ང་བཅས་ད་ནཱ་དང་གཅིག་ཁར་འབྲེལ་བ་འཐབ་ནི་འདི་ད་ཨ་ནེམ་ཅིག་སྦེ་མཚམས་འཇོག་འབད་གེ་ཟེར་ཞུ་ནི། ད་གཙོ་བོ་ར་ད་ཞུ་དོ་བཟུམ་སྦེ་ར་ཨིན། ད་ཆུ་ཚོད་5་ལས་ད་ང་བཅས་ར་ཚོགས་རྒྱན་གྱི་ས་གོ་འདི་ཚུ་སྒོ་བསྡམ་འབད་ཞིནམ་ད་ལུ་གྲུབ་འབྲས་སྟོན་ནི་གི་ལས་རིམ་ཨིན་པས། ད་ཨ་ནི་སྦེ་འབདཝ་ད་ད་རིས་ཏེ་ད་གཙོ་བོ་ཚོགས་རྒྱན་བཙུགས་དགོ་མི་གི་ཏེ་དམིགས་ཡུལ་འདི་ཏེ་གྲུབ་འབྲས་ལེགས་ཤོམ་སྦེ་ཐོན་ནི་ལུ་དམིགས་ཏེ་གིས་སྦེ་ཨིན་པས། གྲུབ་འབྲས་ལེགས་ཤོམ་སྦེ་ཐོན་དགོཔ་འདྲཝ་ཅིག་འབད་བ་ཅིན་ཁྱད་ཚད་དང་ལྡན་པའི་གི་མི་ངོམ་འདི་གདམ་འཐུ་གདམ་ཁ་གྲུབ་དགོཔ་འདི་ཁག་ཆེ། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཡོདཔ་ཅིག་གྲུབ་འབྲས་འདི་ཚུ་ཡང་ཏེ་ད་གྱངས་ཁ་རྐྱབ་ནི་འགོ་བཙུགས་ད་ལུ་བརྟེན་ཏེ་གིས་སྦེ་ག་ར་ཏེ་ས་ས་ཏེ་དེ་སྦེ་ར་ཞུ་ཞུཝ་འོང་ཟེར་མནོ་བའི་གི་རེ་བ་ཡོད། འདི་གུ་ཁ་སྐོང་རེ། ལགས་སོ། དང་པ་ཅིག་ང་བཅས་ཀྱིས་ད་རེས་གནས་ཚུལ་བསྡུ་ལེན་འབད་མི་ཚུ་གི་ཁ་ཐུག་ལས་ཏེ་ང་བཅས་ནཱ་ལུ་སྙན་ཞུ་འདི་ཚུ་དང་དེ་ལས་ང་བཅས་ར་ཡོངས་འབྲེལ་གྱི་ཐོག་ལས་གནས་ཚུལ་བཏང་མི་འདི་ཚུ་དང་འཁྲིལ་འབདཝ་ད་ད་རེས་ཚོགས་རྒྱན་བཙུགས་མི་གི་གྱངས་ཁ་འདི་ཏེ་ཨ་རྟག་དང་ཕྱདཔ་ད་ཨ་ཙི་ཉུང་སུ་ཅིག་ར་ཨིནམ་སྦེ་ཏེ་ང་བཅས་གནས་ཚུལ་འདི་ཚུ་མང་ཤོས་ཅིག་ནང་ར་ཨ་ནི་སྦེ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་ད་ལྟོ་ང་བཅས་ར་གནས་ཚུལ་བསྡུ་ལེན་འབད་མི་མང་ཤོས་ཅིག་གིས་ར་སླབ་ཨིན་པས། ཏེ་ད་དུས་ཅི་འགྲེམས་སྟོན་ཚོགས་རྒྱན་དང་འདི་ཚུ་ཏེ་ཚེས་1་ལས་བརྒལ་མེད། དེ་ལས་ག་ར་ཏེ་རྒྱུན་འགྲུལ་འཐབ་དགོཔ་ཙང་ཙང་འབདཝ་ལས་བརྟེན་ཏེ་གིས་སྦེ་ཏེ་གནད་དོན་ཅིག་འདི་ལས་བརྟེན་ཏེ་གིས་མེན་ན་ཟེར་བའི་གི་དོགས་པ་ཡང་ཤར་མི་དང་འདི་ཚུ་ང་བཅས་ཀྱིས་ཏན་ཏན་སྦེ་ད་ལྟོ་ཞུ་མི་ཤེས་པས། ཨིན་དེ་འབད་ཟེར་རུང་ཏེ་ལོག་ཤུལ་ལས་ད་ང་བཅས་ཀྱིས་ཏེ་བཙག་འཐུ་ལྷན་ཚོགས་དང་གཅིག་ཁར་འབྲེལ་བ་འཐབ་ཞིནམ་ལས་སྦེ་ཏེ་སྟབས་མ་བདེ་བའི་གནས་སྟངས་ཅིག་ཏེ་ཚོགས་རྒྱན་གྱི་གྱངས་ཁ་མར་ཕབ་འགྱོ་འགྱོཝ་ཨིན་པ་ཅིན་ག་ཅི་ལས་བརྟེན་འགྱོ་ཡི་ག། དེ་ལས་ག་དེམ་ཅིག་སྦེ་ཡར་སེང་ཡར་སོང་པ་ཅིན་འདི་ག་ཅི་ལས་བརྟེན་ཏེ་ཡར་སོང་པས་ན་འདི་གུ་ཏེ་ང་བཅས་ཀྱིས་དམིགས་བསལ་གྱི་ལས་རིམ་སོ་སོ་སྦེ་ར་ཕུལ་གེ་ཟེར་ཞུ་ནི། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ཏེ་གནས་ཚུལ་བསྡུ་ལེན་འབད་མི་སྐལ་བཟང་དབང་མོ་ཡོད་ཟེར་ཞུ་ནི། ཏེ་མོ་ར་བཟུམ་ཅིག་འབད་བ་ཅིན་ག་ས་ལུ་ཨིན་ལགས། ལགས་སྐལ་བཟང་གིས་ང་བཅས་ནཱ་ལས་ཞུ་མི་ཚུ་ལེགས་ཤོམ་སྦེ་ར་གོ་ཡི་ག་ལགས། གོ་ཡི་ལགས། ལེགས་ཤོམ་སྦེ་ར་ཧ་གོ་ཡི་ལགས། ལགས་སྐལ་བཟང་ད་ང་བཅས་ད་ཚོགས་རྒྱན་གྱི་དུས་ཚོད་འདི་ཧ་ལམ་འགོ་བསྡམ་ད་ཡི་སྨོ་ཤིག་ལགས། ད་ང་བཅས་ཆུ་ཚོད་5་ལས་ཏེ་ཚོགས་རྒྱན་བཙུགས་ནི་གི་ཏེ་དུས་ཚོད་འདི་ཨ་ནེམ་ཅིག་སྦེ་ཚངམ་ཨིན་པས། ད་ག་ས་བཟུམ་ཅིག་འབད་བ་ཅིན་ད་ག་དེ་སྦེ་འདུག་ལགས། ད་ང་བཅས་ད་ལྟོ་བུམ་ཐང་རྫོང་ཁག་དང་ལོག་ཅིག་སླབ་འབདཝ་ད་ཧ་ལམ་བུམ་ཐང་རྫོང་ཁག་བཟུམ་ཅིག་འབད་བ་ཅིན་ཆུ་ཚོད་2་དང་3་དེ་ཅིག་ལས་དེ་ལས་མི་འདི་ཚུ་འོང་ནི་གི་ཏེ་ཧ་ལམ་རྒྱུན་ཆད་སོ་ཡི་ཟེར་མས་པ་ལགས། དེ་ལས་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ག་ས་ཡང་རྫོང་ཁག་ཆུང་ཀུ་ཅིག་ར་ཨིན། དེ་ནང་མི་རློབས་ཡང་ཉུང་སུ་ཅིག་ར་ཨིན། ཏེ་ཕི་ནང་ལུ་ཡང་གནས་སྟངས་འདི་བུམ་ཐང་བཟུམ་སྦེ་ར་ཨིན་མས་ག། ཡང་ཅིན་ཏེ་ད་ལ་ལུ་ཅིག་གི་ས་གོ་ནང་ལུ་ཕར་དུས་ཚོད་ཚང་སྟེ་ར་འབད་རུང་གྱལ་བཙགས་ཏེ་གིས་སྦེ་སྡོད་མི་གྱལ་ནང་སྡོད་མི་ཡོད་པ་ལགས། ཨ་ནི་བཟུམ་འབད་བ་ཅིན་ཏེ་རུང་གྱལ་འདི་མཇུག་མ་བསྡུ་ཚུན་ཚོད་གོ་སྐབས་བྱིན་མི་གི་གནས་སྟངས་ཡང་ཡོད་ལགས་ཧེ་མ། ཨ་ནི་འབདཝ་ད་ག་དེ་སྦེ་ཡོད་གོ་ལགས། ད་ལྟོ་གི་ག་ས་གི་གནས་སྟངས་བཟུམ་ཅིག་འབད་བ་ཅིན་ལགས། ལགས་སྐུ་གཟུགས་བཟང་པོ་ལགས། ད་ག་ས་གི་ནང་ལུ་འབད་བ་ཅིན་ད་ཕར་བུམ་ཐང་གི་གནས་སྟངས་ཅོག་ར་འཐདཔ་ཨིན་ལགས། ད་ཅི་ཉིན་མ་ཆུ་ཚོད་12་དེམ་ཅིག་ནང་ལས་ར་མི་གནམ་མེད་ས་མེད་ཅིག་འོང་ས་མ་མཐོང་། ཏེ་ད་ཅི་དྲོ་པ་འབད་ནི་དེ་གིས་གྱལ་བཅད་དེ་ར་མི་རོགས་བཟའ་ཚང་བཟའ་ཚང་སྦེ་ག་ར་རོགས་ག་རི་ནང་ལུ་གཅིག་ཁར་སྦེ་འོང་སྦེ་ཚོགས་རྒྱན་བཙུགས་ས་མཐོང་ཡི་ལགས། ཏེ་ད་ཆུ་ཚོད་12་ད་ཅི་ཉིན་མ་དེམ་ཅིག་ཁར་ལུ་ཏེ་ད་མི་ཡང་གནམ་མེད་ས་མེད་ཅིག་མ་མཐོང་། ཏེ་ད་ཅི་ང་ཡང་ད་ལྟོ་ཁམས་ཅིག་ཁར་མར་ཁ་ཐུག་རྒེད་འོག་གི་ཚོགས་རྒྱན་བཙུགས་ས་གི་ས་གོ་ནང་ལས་ད་ལྟོ་ལོག་ཕེབས་ཅི། ཏེ་མར་ལུ་ད་ལྟོ་བལྟ་སྦེ་འོངམ་ད་ལུ་མར་ལུ་མི་གནམ་མེད་ས་མེད་མེད། ཏེ་མར་གྱི་བཙག་འཐུ་གི་འགོ་དཔོན་ཚུ་དང་དེ་ལས་མར་གྱི་སྲུང་སྐྱོབ་འདི་ཚུ་ཡང་ག་ར་མི་འདི་ཚུ་འོང་དོ་འོང་མནོ་བའི་རེ་བ་བསྐྱེད་དེ་ར་མར་ད་དེ་རུ་སྡོད་ཡི་ལགས་ད་ཅི། ལགས། ད་མི་འདི་ཚུ་འོང་བའི་གི་རེ་བ་བསྐྱེད་དེ་ར་ལུསཔ་འདྲཝ་ཅིག་འབད་བ་ཅིན་ཏེ་ད་ཡོདཔ་ཅིག་ཏེ་དེ་ནང་ལུ་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་ནི་གི་ཁྱད་ཚད་ཚང་མི་ཡོད་དེ་འབད་ཟེར་བཅུག་རུང་ཏེ་ད་ཡོདཔ་ཅིག་འདི་བདག་མ་བཟུང་མི་གི་གནས་སྟངས་བཟུམ་ཅིག་སྦེ་ཚོར་ནི་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ལྟོ་ང་བཅས་ར་འགྲེམས་ཐོག་དང་འཕྲུལ་ཆས་ཀྱི་ཚོགས་རྒྱན་བཙུགས་མི་བསྡོམས་ཕབ་ཞིནམ་ད་ལུ་བསྡོམས་ཕབ་འདྲཝ་ཅིག་འབད་བ་ཅིན་ད་ང་བཅས་ར་ཁྱད་ཚད་ལྡན་པའི་གི་ཚོགས་རྒྱན་བཙུགས་མི་ཚུ་གི་ནང་ལས་འབད་བ་ཅིན་ག་དེམ་ཅིག་དེ་ཅིག་གིས་ཏེ་ཡོདཔ་ཅིག་དེ་ནང་ལུ་ག་ར་གིས་བཙུགས་མ་ཚུགས་པའི་གི་གནས་སྟངས་འདི་དེ་སྦེ་ར་འོང་ནི་ཨིན་མས་ལགས། སྟབས་བདེཝ་མ་བདེཝ་ཅིག་ག་དེ་སྦེ་འདུག་ལགས་ཏེ། ལགས། ད་འགྲེམས་ཐོག་ཚོགས་རྒྱན་གྱི་སྐོར་ལས་ཞུ་བ་ཅིན་ད་ང་བཅས་ཀྱི་ནང་ལུ་འགྲེམས་ཐོག་ཚོགས་རྒྱན་གྱི་འདི་གྱངས་ཁ་འདི་ཚུ་ད་ཅི་ཧ་ལམ་ཉིན་མ་དེམ་ཅིག་ཁ་ལས་ར་ག་ར་གྱངས་ཁ་རྐྱབ་ཚར་ཚརཝ་དེ་ཨིན་ལགས། ཏེ་ད་ང་བཅས་འགྲེམས་ཐོག་ཚོགས་རྒྱན་གྱི་འབད་བ་ཅིན་ང་བཅས་ནང་ལུ་མགར་ས་རྫོང་ཁག་ལུ་འབད་བ་ཅིན་273་དེ་ཨིན་ལགས། ད་ཅི་ནཱ་མགར་ས་རྫོང་ཁག་གི་ལག་པ་ཁ་ཚ་ཕྱི་རུ་ཆུ་ཚོད་5་ནང་ལུ་འགྲེམས་ཐོག་ཚོགས་རྒྱན་གྱི་སྒོ་བསྡམ་ནི་སྒང་ལས་273་ནཱ་མགར་ས་རྫོང་ཁག་གི་བཙག་འཐུ་འགོ་དཔོན་འདི་ཚུ་གི་ལག་པར་ལྷོད་ཅི་ནུག། ཏེ་ཨ་ནེམ་ཅིག་ནང་ལས་16་དེ་ཅིག་ག་ར་ཆ་མེད་ཡར་སོ་ནུག་ཟེར་ཞུ་ནི་ཨིན་ལགས། ད་273་ནང་ལས་16་ཆ་མེད་འགྱོ་སྦེ་ཏེ་ད་257་ཨིན་པས་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནང་ལུ་འབད་བ་ཅིན་ཏེ་ད་ལྟོ་ད་འཕྲུལ་ཆས་ཨི་ཝི་ཨེམ་མེ་ཤིན་གྱི་འདི་ང་ད་ལྟོ་ནཱ་ལྷོད་ཅི་འབད་ནི་འདི་གིས་ད་ལེགས་ཤོམ་སྦེ་ཐོ་ཐོབ་མ་ཚུགས། ཏེ་ད་ཆུ་ཚོད་5་ནཱ་མགར་ས་རྫོང་ཁག་ལུ་འབད་བ་ཅིན་གྱི་ཧ་ལམ་མེན་ན་20་དེ་ཅིག་གི་ཧེ་མ་ལས་ར་ནཱ་ལུ་ག་ར་ཐོ་ཚུ་ག་ར་གྱངས་ཁ་འདི་ཚུ་རྐྱབ་ཚར་སྦེ་ཡོད་ཟེར་ཞུ་ནི་ཨིན། ཏེ་ད་ལྟོ་ང་ནཱ་ཨ་ནི་ནཱ་གི་ཨཔ་ཌེཊ་འདི་ཚུ་ཅིག་ར་ཕར་ འགྱོ་ནི་ཨིན་ལགས། ལགས། ལགས། ད་མ་པ་ད་ལྟོ་སྐལ་བཟང་ཁྱོད་ར་གིས་སླབ་དོ་བཟུམ་ཨིན་མས། ད་ཧ་ལམ་ང་བཅས་ད་སྙན་ཞུ་བསྡུ་ལེན་འབད་ནི་འདི་ཚུ་གི་དུས་ཚོད་གནམ་མེད་ས་མེད་རནམ་ལས་བརྟེན་ཏེ་གིས་སྦེ་ད་འདི་ཚུ་ད་རེས་ང་བཅས་ར་ད་འཕྲུལ་ཆས་ཀྱི་ཐོག་ལས་ཀྱི་ཚོགས་རྒྱན་གྱངས་ཁ་རྐྱབ་ནི་དང་དེ་ལས་ང་བཅས་འགྲེམས་ཐོག་གི་ཚོགས་རྒྱན་འདི་ཚུ་གྱངས་ཁ་རྐྱབ་ནི་གི་དུས་ཚོད་འདི་ནཱ་ཏེ་ར་རན་ཆེཝ་ལས་བརྟེན་ཏེ་གིས་སྦེ་ཨིན་མས། ཨིན་རུང་ཡང་ད་མ་པ་ཁྱོད་ར་གིས་ཨ་ནི་སྦེ་བལྟ་སྟེ་འབདཝ་ད་ལུ་ཁྱད་ཚད་ལྡན་པའི་གི་ཏེ་ང་བཅས་ར་ཐོ་བཀོད་གྲུབ་སྟེ་ཡོད་མི་གི་གྱངས་ཁ་འདི་ད་རེས་ཚོགས་རྒྱན་བཙུགས་ས་ལུ་འོང་དོ་བཟུམ་ཅིག་མཐོང་ཡི་ག་ག་དེ་སྦེ་འདུག་ལགས། མི་གི་འོང་ས་བལྟཝ་ད་ལུ་ཏེ་འདི་གིས་ཏེ་ཧ་ལམ་ཁོང་ར་ནཱ་ཐོ་བཀོད་འབད་དེ་ཡོད་མི་ཚུ་གིས་ཏེ་འདི་ད་རེས་ཧ་ལམ་ད་བརྒྱ་ཆ་50ལས་ལྷག་སྟེ་གིས་འོང་ནི་བཟུམ་སྦེ་འདུག་ག་ལགས། ག་དེ་སྦེ་འདུག་ལགས། ལགས་སོ། ད་ང་བཅས་ཀྱི་ནཱ་མགར་ས་རྫོང་ཁག་ནང་ལུ་འབད་བ་ཅིན་ད་མི་རློབས་ཡང་ཉུང་སུ་ཅིག་འབད་ནི་འདི་གིས་ཏེ་ད་ཐོ་བཀོད་འབད་འབད་དེ་ལས་ནཱ་ཚོགས་རྒྱན་བཙུགས་པར་འོངམ་ད་ལུ་བརྒྱ་ཆ་འདི་ཨ་ཙི་གཞན་མི་རྫོང་ཁག་དང་ཕྱདཔ་ད་ལུ་ཨ་ཙི་མངམ་སྦེ་ཐོནམ་མས་པ་ལགས། ཏེ་ད་ལྟོ་ང་མར་ཁ་ཐུག་རྒེད་འོག་གི་ཚོགས་རྒྱན་བཙུགས་ས་གི་ས་གོ་ལས་འོངམ་ད་ལུ་ཏེ་མར་གྱི་སྡེ་ཁྲི་འགོ་དཔོན་གྱིས་ཧ་ལམ་བརྒྱ་ཆ་75དེ་ཅིག་ར་མར་ལུ་ཚོགས་རྒྱན་བཙུགས་པར་འོང་ཡི་ཟེར་དེ་སྦེ་གསུངས་དེས་ལགས། ཏེ་གཞན་མི་ཡང་ལ་ཡ་ལུ་འབད་ད་ལུ་ན་ནང་གི་ཨི་སུ་ནང་གི་རྒེད་འོག་ནང་ལུ་འབད་བ་ཅིན་འདི་ཡང་རོགས་ཚོགས་རྒྱན་གྱི་ཐོ་འབད་མི་ཚོགས་རྒྱན་བཙུགས་མི་གི་དེ་ལས་ཐོ་བཀོད་མི་མི་18ལས་བརྒལ་མིན་ནུག། ཏེ་18ནང་ལས་14དེ་ཅིག་འོང་ནུག། ཏེ་14དེ་ཅིག་འོང་མི་ནང་ལས་བཞི་དེ་ཅིག་འདི་ད་ཅི་ཆུ་ཚོད་5མ་དུམ་ལས་སྒུག་སྦེ་ཡོད་ཟེར་གསུངས་དེས། ད་མི་གཅིག་འདི་མར་སྤུ་ན་ཁ་ར་ཁོ་གི་ངོ་སྤྲོད་ལག་ཁྱེར་དང་དེ་ལས་བཙག་འཐུ་ལག་པར་ཚུ་ག་ར་མར་སྤུ་ན་ཁ་ལུས་སོང་ཟེར་སླབ་སྦེ་མི་གཅིག་གིས་འདི་མིན་ནུག། ཏེ་མི་གསུམ་དེ་ཅིག་འདི་མར་ལྷོད་པས། ཏེ་གཞན་མི་གི་ད་ང་བཅས་ནཱ་ལུ་གནམ་གཤིས་གནས་སྟངས་གནམ་མེད་ས་མེད་ལེགས་ཤོམ་ཅིག་མེད་ལགས། ད་ལྟོ་མགར་ས་གི་ནང་ལུ་འབད་བ་ཅིན་ཨ་ཙི་རེ་ཆརཔ་ཟམ་ཟིམ་ཅིག་རྐྱབ། ཏེ་ཡར་ལུ་ན་ནང་ལུ་འབད་བ་ཅིན་འདི་ཨ་ཙི་ཅིག་གནམ་ཡང་སྤུ་སུ་ཅིག་སྦེ་ཏེ་ཐང་ས་གི་ས་གོ་ནང་ལུ་ཚོགས་རྒྱན་བཙུགས་སའི་ས་གོ་ནང་ལུ་འབད་བ་ཅིན་ད་ཅི་ཉིན་མ་ཨ་ཙི་ཅིག་ཁཝ་ཡང་རྐྱབ་ཅི་ཟེར་ཨ་ནི་སྦེ་གནས་ཚུལ་ཅིག་ཐོབ་ཅི། དེ་འབདཝ་ད་ཡར་ཐང་ས་གི་མི་ང་བཅས་ཀྱི་ཡར་ཐང་ས་གི་སྡེ་ཁྲི་འགོ་དཔོན་དང་གཅིག་ཁར་ལེགས་ཤོམ་སྦེ་བརྡ་དོན་སྤྲོད་ལེན་ལེགས་ཤོམ་སྦེ་བློ་སླབ་མ་ཚུགས། ཡར་གྱི་རྒྱུན་ལམ་ལེགས་ཤོམ་སྦེ་མེད་ནི་འདི་གིས། ཏེ་ད་ལྟོ་ནཱ་ལ་ཡ་ལུ་ཡང་ཆརཔ་རྐྱབ་སྟེ་གིས་སྦེ་ལེགས་ཤོམ་སྦེ་མེད། དེ་འབདཝ་ད་ཡར་ལུ་ཡང་མི་འདི་ཚུ་ད་ཅི་ཉིན་མ་ལས་ར་གནམ་མེད་ས་མེད་ཅིག་ཚོགས་རྒྱན་བཙུགས་པར་མ་འོང་། ཏེ་ཡར་ག་ར་ཡར་ལུ་སྒུག་སྦེ་ཡོད་ཟེར་བཙག་འཐུ་འགོ་དཔོན་དང་ཡར་སྲུང་སྐྱོབ་ཚུ་ག་ར་ཡར་སྒུག་སྟེ་ཡོད་ཟེར་ཨ་ནི་སྦེ་གསུངས་དེས་ལགས། ལགས་སྐལ་བཟང་། ད་ལྟོ་མ་པ་ཁྱོད་ར་གིས་ད་ལྟོ་སྙན་ཞུ་འབད་དེ་ད་ཁྱོད་ངོས་ལེན་འགོ་དཔོན་དང་འདི་ཚུ་ཏེ་ཚོགས་རྒྱན་འགོ་དཔོན་འདི་ཚུ་གཅིག་ཁར་ལུ་འབྲེལ་བ་ཅིག་ལེགས་ཤོམ་སྦེ་འཐབ་མ་ཚུགས་ཟེར། ད་ཧ་ལམ་གྲུབ་འབྲས་ཀྱི་དུས་ཚོད་རནམ་མས། ཨ་ནི་འབདཝ་ད་ལུ་ད་ང་བཅས་ར་ཡར་ལ་ཡ་དང་དེ་བཟུམ་སྦེ་ལུ་ན་ནང་གི་ས་གོ་ནང་ལས་ཏེ་གྲུབ་འབྲས་འདི་ཚུ་དུས་ཚོད་ཁར་ལྷོད་ཚུགས་ནི་བཟུམ་སྦེ་འདུག་ག་ལགས། ག་དེ་སྦེ་འདུག་ལགས། དུས་ཚོད་ཅིག་ལགས། ལགས་སོ། གྲུབ་འབྲས་འདི་ཚུ་འདི་ད་ཅི་ཧ་ལམ་ཅིག་ཁ་ལས་ལྷོད་ཚར་ནི་བཟུམ་ཅིག་ར་འདུག་ཟེར་ང་གི་ཁ་ཐུག་ལས་འབད་བ་ཅིན་ཨ་ནི་སྦེ་ཚོར་སྣང་འོང་མས་ལགས། ཏེ་ནཱ་གི་མི་འདི་ཚུ་ཡང་ག་ར་ད་གཞན་མི་གི་ཝཊསི་ཨེཔ་དང་ཨ་ནི་གཞན་མི་གི་སོ་ཤལ་མི་ཌི་ཡ་གི་ཨེཔ་འདི་ཚུ་ལག་ལེན་ལེགས་ཤོམ་སྦེ་འཐབ་མ་ཚུགས་རུང་ད་བརྒྱུད་འཕྲིན་གྱི་ཐོག་ལས་ར་ཀོལ་འབད་ཕར་ལས་ཚུར་ལས་སྦེ་གཞན་མི་ཐབས་ཤེས་གཞན་མི་ཚུ་བཏོན་ཏེ་གིས་སྦེ་ནཱ་ག་ར་གྲུབ་འབྲས་ཚུ་བཏོན་ནི་གི་སྦེ་ག་ར་གྲ་སྒྲིག་འབད་འདུག་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་སྐལ་བཟང་དང་གཅིག་ཁར་ལུ་ཡང་འབྲེལ་བ་འཐབ་ནི་འདི་ཨ་ནེམ་ཅིག་སྦེ་ཏེ་མཚམས་བཞག་ཞིནམ་ད་ལུ་ཏེ་ནཱ་ལས་མར་ཨིནམ་འདྲཝ་ཅིག་འབད་བ་ཅིན་ད་ཆུ་ཁ་ལས་ཀུན་ལེགས་སྒྲོལམ་དང་གཅིག་ཁར་ལུ་འབྲེལ་བ་འཐབ་གེ། ལགས་ཀུན་ལེགས། ནཱ་ལས་ཞུ་མི་འདི་གསན་ཚུགས་པ་ལགས། ཀུན་ལེགས་ཀྱིས་ང་བཅས་ནཱ་ལས་ཞུ་མི་འདི་གསན་ཚུགས་པ་ལགས། ལགས། ད་ལྟོ་ང་བཅས་ར་ཏེ་ད་ལོ་རྒྱུས་འདི་ཚ་ཏོག་མ་ར་གསལཝ་འདྲཝ་ཅིག་འབད་བ་ཅིན་མི་ཚུ་གི་དོགས་པ་འདི་དེ་འཕྲོ་ལས་ར་སེལ་ཚུགས་ནི་ཨིན་པས་ལགས། ད་ཨ་ནི་འབདཝ་ད་ང་བཅས་ར་རྒྱང་བསྒྲགས་ཀྱི་ད་ནཱ་གི་སྙན་ཞུ་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་ཡོདཔ་ཅིག་ད་འགྲེམས་ཐོག་ཚོགས་རྒྱན་ཏེ་ཆུ་ཁ་རྫོང་ཁག་ནང་ཨིནམ་འདྲཝ་ཅིག་འབད་བ་ཅིན་འགྲེམས་ཐོག་ཚོགས་རྒྱན་གྱངས་ཁ་རྐྱབ་ཚར་ཏེ་གི་སྦེ་འདུག། ཏེ་དེ་ནང་ལས་ཡིག་ཤོག་ཀ་པ་འདི་ཁ་ཕྱེ་བའི་སྐབས་སུ་ཚོགས་རྒྱན་186ཆ་མེད་སོང་སྟེ་གི་སྦེ་འདུག། ད་ད་རེས་ཡིག་ཤོག་ཁ་པར་འདི་ཁ་ཕྱེཝ་ད་ལུ་ཡོདཔ་ཅིག་ཚོགས་རྒྱན་17དེ་ཅིག་ཆ་མེད་ཡར་སོ་ནུག་ཟེར་ཏེ་ཐོ་བཀོད་ཅིག་དེ་སྦེ་བཏང་སྟེ་གི་སྦེ་འདུག། ད་ཨ་ནི་སྦེ་འབདཝ་ད་ལུ་འདི་གི་གནས་སྟངས་ཅིག་ག་ཅི་ལས་བརྟེན་ཏེ་གི་སྦེ་ཏེ་བྱུང་བྱུངམ་ཨིན་ན་ཨ་ནི་གི་ཅིག་གསལ་ཚུགས་པ་ཅིན་ལགས། ད་ཆ་མེད་འགྱོ་མི་གི་ཐད་ཁར་ལྷོདཔ་ད་ལུ་སྨོ་ལགས། ད་ཁ་ཙ་བཟུམ་ཅིག་འབད་བ་ཅིན་186དེ་ཅིག་སོང་ནུག་པ་ལགས། ཨ་ནི་འདི་ཀ་པ་འདི་ཁ་ཕྱེཝ་ད་ཙམ་ཅིག་ཨིན་ལགས། ད་ད་རིས་ཁ་པ་འདི་ཁ་ཕྱེ་འབདཝ་ད་ལུ་ད་ཅི་ནཱ་ལས་ང་གིས་སྙན་ཞུ་ཕུལཝ་ད་ལུ་17ཨིན་ན་16ཨིན་ན་ཅིག་སྦེ་བཏང་ཡི་པ་ལགས། ད་ད་ལྟོ་འབདཝ་ད་ལུ་19ཨིན་པས་ལགས། ཏེ་ག་ར་བསྡོམས་ཀྱིས་འབདཝ་ད་ལུ་འདི་205ཆ་མེད་ཡར་སོ་ནུག་ཟེར་ཞུ་ནི་ཨིན་ལགས། ཏེ་དེ་ཆ་མེད་འགྱོ་དགོ་མི་གནད་དོན་ལེ་ཤ་འདུག་པ་ལགས། ད་འདི་ནང་ལས་གཙོ་བོ་དེ་ར་ག་ཅི་འདུག་གོ་ཟེར་བ་ཅིན་དང་པ་ར་ཨ་ནི་ང་བཅས་ཀྱིས་ཚོགས་རྒྱན་འདི་བཙུགས་པའི་གི་སྐབས་ལུ་སྨོ་ལགས། མར་དུས་ཤོག་བཀངམ་ད་ལུ་ང་བཅས་ར་ཚོགས་རྒྱན་བཙུགས་མི་འདི་ད་དཔེར་ན་ང་བཟུམ་ཅིག་འབད་བ་ཅིན་ཚོགས་རྒྱན་བཙུགས་མི་འདི་ང་འབད་བ་ཅིན་ང་གི་དཔང་པོ་བཟུམ་ཅིག་སྦེ་ད་རུང་མི་ཤེས་ས་ཅིག་གིས་སའིན་རྐྱབ་དགོ་པས་པ་ལགས། ཁོ་གི་ངོ་སྤྲོད་ལག་ཁྱེར་གྱི་ཨང་འདི་ཡང་ཅིག་ཡོད་པས་ལགས། ད་བརྒྱ་ལྷག་མི་བརྒྱ་ལྷག་ཅིག་གིས་འདི་ག་དེ་འབད་ནུག་གོ་ཟེར་བ་ཅིན་ཚོགས་རྒྱན་འདི་ཁོང་ར་གིས་བཙུགས། དཔང་པོ་གི་སའིན་དང་ངོ་སྤྲོད་ལག་ཁྱེར་འདི་ཁོང་ར་གིས་བཙུགས་ར་ཨ་ནི་འབད་ནི་འདི་གིས་ཆ་མེད་འགྱོ་འགྱོཝ་མང་ཤོས་ཅིག་ཨ་ནི་ཟེར་ནི་ཟེར་ཞུ་ནི་ཨིན་ལགས། དེ་ལས་ཅིག་འདི་ག་ཅི་འདུག་གོ་ཟེར་བ་ཅིན་ཁོང་ར་གི་ཡིག་ཚོགས་འདི་ག་ར་བཀང་སྟེ་འབད་ཚུགས་འབད་འབད་ཡང་ད་ཕར་མི་ངོམ་ག་ལུ་བཙུགས་ནི་ཨིན་ན། གོ་ཡི་ག་ལགས། གོ་ཡི་ལགས། གོ་ཡི་ལགས། གསུངས་ཤིག། ད་ཨ་ནི་ཡིག་ཚོགས་འདི་ཚུ་ག་ར་ལེགས་ཤོམ་སྦེ་བཀང་སྟེ་འབད་ཚུགས་འབད་འབད་ད་ཕར་མི་ངོམ་ལུ་བཀང་སྟེ་མི་ནང་ལུ་ཅིག་ད་སྟོངམ་སྦེ་ག་ལུ་ཡང་མ་བཀལ་བར་ཨ་ནི་སྦེ་སྡོད་ཟེར་སླབ་དེས་ལགས། དེ་ལས་མང་ཤོས་ཅིག་འདི་ཁོང་ར་གི་ངོ་སྤྲོད་ལ་ཁོ་ཨང་བརྗེད་འགྱོ་ཡང་ཅིན་མ་ཚངམ་སྦེ་ཨ་ནི་འབད་ནི་གི་གནད་དོན་ཡང་མང་ཤོས་ཅིག་འདུག་ལགས། དེ་ལས་གཅིག་འདི་ད་ག་ཅི་ཐོན་ཡི་གོ་ཟེར་བ་ཅིན་ད་ཨ་ནི་འདི་འབྲེལ་བ་ག་ལུ་ཡོད་པས་ན་ག་དེ་སྦེ་བྱུང་ཡི་ག་འདི་ནཱ་ལས་འགོ་དཔོན་ཚུ་གིས་སླབ་ནི་མིན་ནུག་ལགས། ག་དེ་སྦེ་འབད་ནི་གོ་ཟེར་བ་ཅིན་ཚོགས་རྒྱན་ཁོང་གསུམ་དེ་ཅིག་འདི་གིས་ས་གནས་གཞན་ཁ་གི་ཚོགས་རྒྱན་འདི་ད་ཁ་བྱང་བསྒྱུར་ཏེ་སྦེ་ནཱ་ཕུན་ཚོགས་གླིང་ལུ་ལྷོད་ནུག་ཟེར་ཞུ་ནི་ལགས། ཆ་ཁྱབ་རྫོང་ཁག་ནང་ལུ། དེ་ཕར་བསམ་གྲུབ་ལྗོངས་མཁར་གྱི་ཚོགས་རྒྱན་ཅིག་ནཱ་ལྷོད་ནུག། དེ་ལས་བཀྲ་ཤིས་སྒང་གི་ཅིག་ཡང་ནཱ་ལྷོད་ནུག་ལགས། ཏེ་ང་འགོ་དཔོན་འདི་ཚུ་དང་ཁ་སླབ་འབད་དགོ་ད་ད་གནད་དོན་འདི་གི་ཐད་ཁར་འདི་ག་དེ་སྦེ་ཨིན་ན་ཁོང་གིས་ད་ལྟོ་འདི་མཚོན་བྱེད་ནི་མིན་འདུག་ཟེར་ཞུ་ནི་ཨིན་ལགས། ག་དེ་སྦེ་ཨིན་ན། ལགས་སོ། ལགས། ད་མ་པ་འགྲེམས་སྟོན་ཚོགས་རྒྱན་ཆ་མེད་འགྱོ་དགོ་མི་དང་དེ་ལས་ང་བཅས་ར་ཁ་བྱང་འཛོལ་ཏེ་གིས་སྦེ་ཕར་ད་ཚུར་བྱོན་མི་འདི་ཚུ་ཏེ་ཧེ་མ་ལས་དེ་སྦེ་འགྱོ་ཡི་གི་སྲོལ་ཡོད་ལགས། ཨ་ནི་འབདཝ་ད་ད་འདི་ཚུ་གུ་ལྷོདཔ་ད་འདི་ད་ང་བཅས་ར་མི་ལ་ལུ་གིས་མ་ཤེས་པར་སྦེ་ཕར་ད་ཚུར་གི་ཏེ་ང་བཅས་ར་ཚོགས་རྒྱན་གྱི་ད་འགྲེམས་སྟོན་ཚོགས་རྒྱན་གྱངས་ཁ་མང་ར་མངམ་ལས་བརྟེན་ཏེ་གིས་སྦེ་འདི་ཚུ་ཨ་ཙི་རེ་འཛོལ་བ་བྱུང་དོ་འོང་ག་ཏེ་ང་བཅས་ཀྱིས་དེ་སྦེ་ཞུ་མི་ཤེས་པས་ཞུ་ནི། ཨིན་རུང་ཡང་ཅིག་ད་ང་བཅས་ད་རེས་ཆུ་ཁ་རྫོང་ཁག་བཟུམ་ཅིག་འབད་བ་ཅིན་ཏེ་ད་ཅི་ཉི་མ་ཡང་ཞུ་ཡི་ཚར་ཅིག། ད་རྫོང་ཁག་ཡང་སྦོམ་སྦེ་དེ་ནང་ལུ་ས་གནས་ཡང་ལ་ལུ་ཅིག་མཐའ་ཟུར་སྦེ་ལ་ལུ་ཅིག་ཁྲོམ་སྦོམ་སྦེ་ཡོད་པས། འབདཝ་ད་ལུ་ད་དེ་ནང་ད་རེས་ཚོགས་རྒྱན་བཙུགས་མི་སྤྱིར་བཏང་གི་ང་བཅས་ར་ང་བཅས་འཕྲུལ་ཆས་ཀྱི་ཐོག་ལས་སྦེ་ཚོགས་རྒྱན་བཙུགས་མི་འདི་ག་དེ་སྦེ་བཟུམ་ཅིག་ཐོན་ཡི་གོ་ལགས། ད་ཨ་རྟག་དང་ཕྱདཔ་ད་ད་རེས་གྱངས་ཁ་མཐོ་སུ་ཅིག་འོང་ནི་བཟུམ་སྦེ་འདུག་ག། ཡང་ཅིན་ཏེ་ན་ཧིང་གཞེས་ནིང་དང་ཕྱདཔ་ད་ཨ་ཙི་ད་ང་བཅས་ཚོགས་རྒྱན་བཙུགས་མི་གྱངས་ཁ་འདི་མར་ཕབ་འགྱོ་འགྱོཝ་བཟུམ་སྦེ་འདུག། ག་དེ་སྦེ་འདུག་ལགས། ཚོར་སྣང་ཅིག་མཐོང་སྣང་ཅིག་ག་དེ་སྦེ་བྱུང་ཡི་གོ་ལགས་ད་རེས་ལགས། ལགས་སོ། ད་མ་གཞི་གི་ཚོགས་སྡེ་དྲུག་ཡོད་པའི་གི་ཚོགས་རྒྱན་བཙུགས་མི་གི་མི་ངོམ་འདི་འབད་བ་ཅིན་དུས་ཅི་འབད་བ་ཅིན་8000་ལྷག་ཙམ་ཅིག་འདུག་ལགས། ཏེ་ཧེ་མ་2019གི་ནང་འབད་བ་ཅིན་75000དེ་ཅིག་ར་མས་ལགས། དུས་ཅི་འབད་བ་ཅིན་7800དེ་ཅིག་འདུག། ད་ཨ་ནི་འབདཝ་ད་ལུ་3000དེ་ཅིག་ར་ཡར་སོང་སྟེ་མས་ལགས། དེ་འབདཝ་ད་ལུ་ད་ཕར་ས་གོ་ནང་ལས་ཕར་འགྱོ་ད་འབདཝ་ད་ལུ་ད་ཅི་ཆུ་ཚོད་3མ་ལངམ་དེ་ཅིག་ཨིན་ལགས། ཏེ་ཨ་ནཱ་ཁ་ལུ་བལྟ་བ་ཅིན་ཏེ་ཚོགས་རྒྱན་བཙུགས་པར་འོང་མི་འདི་འབད་བ་ཅིན་9000ཡང་མ་ལངམ་པར་ཨ་ནི་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ཕྱོགས་ཁ་དེམ་ཅིག་འོང་མ་ཚར་བས་ལགས། ཏེ་ད་ཆུ་ཚོད་ལས་བལྟ་བ་ཅིན་དུས་ཡུན་ཆུ་ཚོད་2དེ་ཅིག་གིས་མིན་ནུག་སྨོ་ལགས། ལྔ་ལས་འགོ་བདའ་མི་ག་ལས། ད་ཨ་ནི་འབདཝ་ད་ལུ་ཨ་ནཱ་ལུ་ག་དེམ་ག་དེ་སྦེ་ཨ་ནི་ལྷག་མ་ཡོད་མི་འདི་ག་དེ་སྦེ་བཙུགས་འོང་ག་ཟེར་བའི་དོགས་པ་སྐྱེ་ཚར་ཡི་ཟེར་ཞུ་ནི་ལགས། ཨིན་རུང་ད་ལྟོ་གི་མི་ངོམ་གཏན་འཁེལ་ག་དེམ་ཅིག་འོང་ཡི་ག་ཨ་ནི་གི་ཐོ་འདི་ད་ལྟོ་ངེའི་ལག་པར་ཐོབ་མ་ཚུགས་པར་ཡོད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ནཱ་ལུ་ཚོགས་རྒྱན་བཙུགས་ས་གི་ས་གོ་ལེ་ཤ་ཡོད་འབདཝ་ད་ད་ལྟོ་འགོ་དཔོན་འདི་ཚུ་ག་ར་བསྡུ་ལེན་འབད་ག་ར་འདུག་ཟེར་ཞུ་ནི་ལགས། ལགས་སོ་ལགས། ད་ཅི་ང་བཅས་ད་ཁག་ཆེ་ཤོས་འདི་ར་ཏེ་ད་ལྟོ་ཚུན་ཚོད་ད་ང་བཅས་ར་ནཱ་ལས་མར་གནས་སྟངས་འདི་ཚུ་ཕུལ་ག་དེ་སྦེ་འདུག་ག་ལོ་རྒྱུས་འདི་ཚུ་སླབ་སྦེ་འབད་མི་འདི་གནད་དོན་གཙོ་བོ་ར་ཏེ་ད་ང་བཅས་ར་གྲུབ་འབྲས་འདི་ཏེ་ད་ག་གིས་ཏེ་བཙག་འཐུ་གྲུབ་ནི་ཨིན་ན་ཨ་ནི་གི་གྲུབ་འབྲས་འདི་ཁག་ཆེ་ལགས། ད་ཨ་ནི་སྦེ་འབདཝ་ད་གྲུབ་འབྲས་ཀྱི་ཐད་ཁར་ལུ་གྲ་སྒྲིག་ཅིག་ག་དེ་སྦེ་ར་ཚུད་དེ་གི་སྦེ་འདུག་ག། ད་ལྟོ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཅིག་ལགས། ལགས་སོ། ད་ནཱ་ཆུ་ཁ་རྫོང་ཁག་ལུ་བཟུམ་ཅིག་འབད་བ་ཅིན་དང་པ་ར་རྒྱུན་ཚོགས་ཚོགས་རྒྱན་འདི་ཨིན་ལགས། ཨ་ནི་འདི་ད་ཅི་ཆུ་ཚོད་3མ་དམ་ཅིག་ལས་ར་ཁོང་གིས་ག་ར་གྲ་སྒྲིག་འབད་ཚར་མས་ལགས། ཏེ་ཨིན་རུང་ད་ལྟོ་གྲུབ་འབྲས་འདི་ང་བཅས་ལག་པར་བྱིན་མ་ཚུགས་པས། ད་ཅི་ང་བཅས་ཆུ་ཚོད་རནམ་ད་ཁོང་གིས་དེ་སྦེ་བྱིན་གེ་ཟེར་སླབ་དེས་ལགས། ཏེ་ད་འབད་མི་འཕྲུལ་ཆས་ཀྱི་ཐོག་ལས་ཨི་ཝི་ཨེམ་འཕྲུལ་ཆས་ཀྱི་ཐོག་ལས་འབད་མི་འདི་འབད་བ་ཅིན་ད་ལྟོ་ཁོང་ག་ར་བསྡུ་ལེན་འབད་ག་ར་འདུག་ཟེར་ཞུ་ནི་ལགས། ཏེ་དེ་ཁོང་ག་དེ་སྦེ་འབད་ནི་གོ་ཟེར་བ་ཅིན་ཁོང་བཅའ་སྒྲིག་རྐྱབ་ད་ར། ཨོ་ལགས། ལགས་ལགས། ཤར་ར་སྙན་ཞུ་འབད་བ་ཤོག་ལགས། ལགས་ལགས། ཁོང་བཅའ་སྒྲིག་རྐྱབ་ད་ལུ་ཁོང་སྡེ་ཚན་བདུན་ནང་བགོ་བཀྲམ་འབད་ནུག་པ་ལགས། བདུན་ནང་བགོ་བཀྲམ་འབད་སྦེ་ད་སྡེ་ཚན་རེ་གིས་ཚོགས་རྒྱན་བཙུགས་ས་གི་ས་གོ་10རེ་གདམ་འཐུ་འཐབ་ནུག། ད་སྡེ་ཚན་བདུན་ལས་ས་ལས་དྲུག་གིས་འདི་10་10རེ་གདམ་འཐུ་འབད། ད་མཇུག་གི་སྡེ་ཚན་འདི་གིས་འབད་བ་ཅིན་འདི་གི་ལྷག་མ་འདི་ཁོང་གིས་བདག་འཛིན་འཐབ་སྦེ་འགྱོཝ་ད་ལུ་དུས་ཚོད་ཁར་ཏིག་ཏིག་ཚར་བའི་གི་ཁོང་རའི་གི་དམིགས་གཏད་དང་འཆར་གཞི་འདི་ཚུ་ག་ར་ཨ་ནི་སྦེ་ར་འདུག་ཟེར་ཞུ་ནི་ལགས། ཏེ་གྲུབ་འབྲས་འདི་ཚུ་ག་ར་ཆུ་ཚོད་7གྱི་ཧེ་མ་འདི་བཏང་ཚུགསཔ་སྦེ་ར་བཏང་ནི་ཟེར་དེ་སྦེ་འཆར་གཞི་འདི་འདུག་ཟེར་ཞུ་ནི་ལགས། ལགས་སོ་ལགས། ད་ཁྱོད་གནམ་མེད་ས་མེད་ཆརཔ་ནང་དཀའཝ་སྤྱད་དེ་ད་ཕི་ནང་ལུ་ད་ཆརཔ་གིས་ཁྱོད་རྒྱབ་ཏུ་ས་ག་ར་སྦང་ཚར་དོ་བཟུམ་ཅིག་འདུག། དེ་འབདཝ་ལས་བརྟེན་ཏེ་གིས་སྦེ་ད་ཁྱོད་ས་གོ་ཡང་སོར་དགོ་ནི་བཟུམ་ཅིག་འདུག། ད་ཨ་ནི་ད་ཁྱོད་ད་ཅི་ག་ནེམ་ཅིག་སྦེ་བཞག་ཞིནམ་ལས་སྦེ་ང་བཅས་གཞན་མི་དང་གཅིག་ཁར་འབྲེལ་བ་འཐབ་གེ། གཞན་དེ་ཅིག་དྲི་བ་ཨ་ཙི་ཞུ་ནི་ཨིན་རུང་ཡང་ད་རུང་ཆརཔ་ནང་ལུ་འབདཝ་ད་སྟབས་མ་བདེཝ་འདུག། ད་ང་བཅས་དབང་འདི་ལས་ཏེ་སྤྱན་སྔ་དང་གཅིག་ཁར་ལུ་འབྲེལ་བ་འཐབ་གེ་ཟེར་ཞུ་ནི། ད་སྤྱན་སྔ་གིས་ག་དེམ་ཅིག་སྦེ་ཏེ་ང་བཅས་ནཱ་ལས་ཞུ་མི་ཚུ་ཧིང་སངས་ས་སྦེ་ར་གོ་བ་ཅིན་ཏེ་ཕར་ལས་ཀྱི་ད་ཧ་ལམ་ང་བཅས་ད་ཚོགས་རྒྱན་གྱི་དུས་ཚོད་འདི་ཚང་སོ་ཡི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ད་རེས་ཚུན་ཚོད་ཀྱི་ཏེ་དྲོ་པ་ལས་དྲོ་པ་ཆུ་ཚོད་8ལས་འགོ་བཙུགས་ད་ལྟོ་ཆུ་ཚོད་5ཚུན་ཚོད་ཀྱི་རིང་ལུ་ད་དབང་འདུས་ཀྱི་གནས་སྟངས་ཅིག་ག་དེ་སྦེ་ཡར་སོ་ཡི་ག་ཨ་ནི་ཅིག་ད་ཁྱོད་རའི་ཁ་ཐུག་ལས་མདོར་བསྡུས་ཅིག་སྦེ་ཏེ་བཅུད་བསྡུས་ཏེ་སྦེ་ཅིག་སྙན་ཞུ་ཅིག་སྦེ་གནང་ཟེར་ཞུ་ནི། ལགས་སོ། ད་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ནཱ་གིས་གསུང་དོ་བཟུམ་སྦེ་ར་ཨིན། ཏེ་ད་ཚོགས་རྒྱན་བཙུགས་ནི་གི་དུས་ཚོད་འདི་ཏེ་ཚང་སོ་ཡི་ཟེར་ཞུ་ནི། ཏེ་ད་ལྟོ་ང་ར་གི་ཏེ་ས་གོ་འདི་འབདཝ་ད་ཅིག་འབད་བ་ཅིན་ཏེ་ནཱ་དབང་འདུས་ཕོ་བྲང་རྫོང་ཁག་ཉི་ཤུ་རྒེད་འོག་ཏེ་བསམ་གཏན་སྒང་གི་ སློབ་གྲྭ་ཆུང་བ་གི་ས་གོ་ནང་ལུ་ཚོགས་རྒྱན་བཙུགས་ས་གི་ས་གོ་ནང་ལུ་ཡོད་ཟེར་ཞུ་ནི། ད་མ་གཞི་ད་ཚོགས་རྒྱན་བཙུགས་མི་འདི་ད་དུས་ཚོད་ཚང་སྟེ་གི་སྦེ་ཏེ་ཁོང་ར་གི་ལམ་ལུགས་དང་འཁྲིལ་ཏེ་གི་སྦེ་ད་རེས་ཉིནམ་གཅིག་གི་རིང་ལུ་ཏེ་ས་གོ་འདི་ནང་ལུ་ཚོགས་རྒྱན་བཙུགས་སའི་ས་གོ་འདི་ནང་ལུ་ཚོགས་རྒྱན་བཙུགས་མི་འདི་ཚུ་ཏེ་ཁོང་མི་སེར་ཚུ་གི་གདོང་ཁ་ལུ་གསལ་སྟོན་ཡང་འབད་ཚར་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ད་ངོས་ལེན་འགོ་དཔོན་འདི་ཚུ་དང་དེ་ལས་ཏེ་བཙག་འཐུ་གི་འགོ་དཔོན་འདི་ཚུ་གཅིག་ཁར་འབྲེལ་བ་འཐབ་སྦེ་འབདཝ་ད་ལུ་ད་རེས་ཉིནམ་གཅིག་གི་རིང་ལུ་ང་བཅས་ར་ནཱ་དབང་འདུས་ཕོ་བྲང་ཚོགས་ཁང་ནང་བཟུམ་ཅིག་ད་འབད་བ་ཅིན་ད་རེས་ཀྱི་བཙག་འཐུ་དང་འབྲེལ་བའི་གི་སྟབས་མ་བདེཝ་ཐོན་མི་གི་ལོ་རྒྱུས་ཅིག་འདི་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ལགས། ད་དབང་འདུས་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་གི་ཚོགས་རྒྱན་བཙུགས་སའི་ས་ཁོངས་པོ་ལིང་སི་ཊེ་ཤཱན་ཡང་ཏེ་45འདུག། ཏེ་ཨ་ནི་སྦེ་འབདཝ་ད་ད་རེས་ང་གིས་ཏེ་ད་ཚོགས་རྒྱན་བཙུགས་སའི་ས་ཁོངས་བཞི་དེ་ཅིག་ནང་ལས་ཕར་ལྷོད་མ་ཚུགས་ཟེར་ཞུ་ནི་ལགས། ད་ཨ་ནི་ནང་ལྷོདཔ་ད་སྦེ་འབདཝ་ད་ལུ་ཏེ་ག་ར་གིས་ར་ཏེ་ལེགས་ཤོམ་སྦེ་ར་ཏེ་ད་འགྱོ་དོ་ཡོད་པའི་གི་ལོ་རྒྱུས་དེ་སྦེ་གོ་ཡི། ཨིན་རུང་ཡང་ཏེ་ད་ཨ་ནཱ་རྗེ་ན་རྒེད་འོག་བཟུམ་ཅིག་ནང་འབད་བ་ཅིན་ད་ཨ་ཙི་ཅིག་མི་ཁུངས་ངོ་སྤྲོད་ལག་ཁྱེར་ལས་བརྟེན་ཏེ་གིས་སྦེ་དུམ་གྲ་ཅིག་ཏེ་ཕོ་སྐྱེས་ཅིག་དེ་བཟུམ་སྦེ་ཏེ་ཚོགས་རྒྱན་བཙུགས་མ་ཚུགས་པར་དེ་སྦེ་ལོག་འགྱོ་ས་མཐོང་ཅི། ཏེ་དེ་མ་ཡིན་པའི་གི་སོ་སོ་འདི་ཏེ་ག་ཅི་ཡང་མ་མཐོང་། ཏེ་ལོ་རྒྱུས་ཡང་མ་གོ། ཏེ་ག་ར་ཏེ་མཐར་འཁྱོལ་ཅན་ཅིག་སྦེ་ར་ཏེ་ད་བཙག་འཐུ་འདི་གྲུབ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ཅིག། ད་མ་པ་ང་བཅས་ཀྱིས་གནས་ཚུལ་འབད་མི་ག་དང་གཅིག་ཁར་འབྲེལ་བ་འཐབ་སྟེ་ར་འབད་རུང་ཏེ་རྫོང་ཁག་ག་ཏེ་ལས་ཨིན་ནི་འབད་ཟེར་རུང་ད་རེས་ཀྱི་ཉིནམ་གཅིག་གི་ཏེ་ང་བཅས་ར་བཙག་འཐུ་གི་རིམ་པ་འདི་ཚུ་རྐྱེན་བར་ཆད་ག་ནི་མེད་པར་སྦེ་ཏེ་ལེགས་ཤོམ་སྦེ་ར་འགྱོ་ཡི་གི་ལོ་རྒྱུས་ཙང་ཙ་ར་མས། ཏེ་གནམ་མེད་ས་མེད་གནས་ཚུལ་ལེགས་ཤོམ་ཅིག་མས་ཟེར་ཞུ་ནི། ཨིན་རུང་ཡང་ད་ང་བཅས་གཙོ་བོ་ད་ང་བཅས་ར་བཙག་འཐུ་གི་རིམ་པ་ལེགས་ཤོམ་འགྱོ་བར་ལྷག་ཚད་ཅིག་མིན་འདུག། ད་ལས་ཕར་གྲུབ་འབྲས་ཀྱི་སྙན་ཞུ་འདི་ལེགས་ཤོམ་སྦེ་ར་ཐོན་དགོཔ་ཁག་ཆེ་བས་ལགས། ཨ་ནི་འབདཝ་ད་ལུ་གྲུབ་འབྲས་འདི་ཚུ་འདི་དུས་ཚོད་ཁར་ད་རེས་ཐོབ་ཚུགས་ནི་བཟུམ་སྦེ་འདུག་ག་ལགས། ད་ང་བཅས་ར་ང་བཅས་ས་གནས་གཞུང་ནང་བཟུམ་ཅིག་འབད་བ་ཅིན་ཏེ་དུས་ཚོད་ཧ་ལམ་ཡུན་འགྱངས་ཏེ་སྦེ་ལུས་སོ་བ་སྨོ་ཤིག། ཨ་ནི་འབདཝ་ད་ག་དེ་སྦེ་འདུག་ལགས། དེ་ལས་བརྟེན་ཏེ་གིས་སྦེ་ང་བཅས་འཛོལ་བ་ལས་བརྟེན་ཏེ་གིས་སྦེ་ལྷབ་དགོཔ་ལེ་ཤ་ཐོན་ནི་ཡོད་ལགས། ད་ད་རེས་དབང་འདུས་བཟུམ་ཅིག་འབད་བ་ཅིན་དབང་འདུས་རྫོང་ཁག་སྦོམ་ས་གནས་མཐའ་ཟུར་གྱི་ས་གནས་མ་ཧེ་བཟུམ་ཅིག་ཡོད་ལགས། ཨ་ནི་སྦེ་འབདཝ་ད་ལུ་ག་དེ་སྦེ་འོང་ནི་བཟུམ་ཅིག་འདུག་ལགས། ལགས་སོ། ད་འདི་གི་སྐོར་ལས་ནཱ་ད་ལྟོ་ཏེ་ད་ཚོགས་རྒྱན་བཙུགས་སའི་ས་ཁོངས་ཀྱི་ཏེ་ད་འགོ་དཔོན་འདི་ཚུ་དང་གཅིག་ཁར་འབྲེལ་བ་འཐབ་འཐབ་སྦེ་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་ར་འབད་དེ་འབད་ཟེར་ཞུ་རུང་ད་ཨ་ནི་བཟུམ་མའི་ད་སྙན་ཞུ་བཀོད་ས་གི་ཐབས་ལམ་མི་སྡེ་བརྡ་བརྒྱུད་ཀྱི་ཐོག་ལས་ཏེ་ཁོང་ར་གིས་སྡེ་ཚན་སྡེ་ཚན་སྦེ་བཟོ་ཞིནམ་ལས་སྦེ་ཏེ་ད་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ར་བཟོ་སྟེ་ཡོད་ཟེར་ཁོང་གིས་དེ་སྦེ་སླབ་མས་ཟེར་ཞུ་ནི། ད་ནཱ་གི་ཏེ་མཇུག་བསྡུ་ཅིག་ཏེ་ཁོང་ར་གི་ཏེ་འགོ་ཁྲིདཔ་ཅིག་ཡོདཔ་འོང་ནི་མས། ད་ཨ་ནི་འགོ་ཁྲིདཔ་གི་ནང་ལུ་ཏེ་སྙན་ཞུ་འདི་བཏངམ་ཅིག་དེ་ལས་ཐམ་ཐག་ས་ར་མ་ངོས་ལེན་འགོ་དཔོན་དང་གཅིག་ཁར་ཏེ་དེ་སྦེ་ཐོ་བཀོད་དེ་གིས་དེ་སྦེ་གསལ་སྟོན་འབད་ནི་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ད་ལྟ་སྦེ་འབད་བ་ཅིན་ཏེ་ང་བཅས་ར་གི་རྒྱུན་ལམ་གྱི་གནས་ཚད་འདི་ཡར་སེང་ཡར་གྱི་འགྱོ། དེ་ལས་འདི་བཟུམ་སྦེ་ར་ད་དབང་འདུས་ཀྱི་ས་གནས་མར་ཁ་མར་ལྟ་ཞུ་ནི་མིན་ནུག། ཏེ་ནཱ་ཁ་ཡར་ལྟ་ཨིནམ་འདྲཝ་ཅིག་འབད་བ་ཅིན་ད་རེས་གནམ་གཤིས་འདི་ཡང་གནམ་མེད་ས་མེད་ལེགས་ཤོམ་སྦེ་སྡོད་ཅི། ད་ཨ་ནི་འབདཝ་ད་ལུ་རླུང་འཚུབ་ཡང་མེད། ཏེ་ཆརཔ་ཡང་མེད་སྦེ་འབདཝ་ད་ལུ་ད་ཨ་ནི་འབདཝ་ད་རྒྱུན་ལམ་གྱི་དཀའ་ངལ་ཅིག་གནམ་མེད་ས་མེད་མེད་ནི་འདི་གིས་ཏེ་ད་རེས་ཀྱི་ཏེ་གྲུབ་འབྲས་འདི་ཚུ་ཡང་ཏེ་དུས་ཚོད་ཁར་ལུ་གསལ་སྟོན་འབད་ཚུགས་པའི་གི་འོས་འབབ་ཡོད་ཟེར་ཁོང་གིས་དེ་སྦེ་བཤདཔ་མས་ཟེར་ཞུ་ནི་ལགས། ལགས། ད་ཅི་ང་བཅས་ད་འགྲེམས་ཐོག་ཚོགས་རྒྱན་འདི་ད་ཡོདཔ་ཅིག་གྱངས་ཁ་ཡང་རྐྱབ་ཚར་ཏེ་གིས་སྦེ་ཏེ་ཡོད་པའི་གི་གནས་སྟངས་མང་ཤོས་ཅིག་ནང་ར་དེ་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཅི་ཡོདཔ་ཅིག་ངོ་སྤྲོད་ལག་ཁྱེར་འདི་ཚུ་མེད་པ་ཞིནམ་ལས་ཏེ་དེ་ནང་ལས་ལོག་བཏང་དགོ་པའི་གི་གནས་སྟངས་ཡང་གསུངས་ཏེ། ད་ཨ་ནི་བཟུམ་སྦེ་ར་ད་ང་བཅས་ར་འགྲེམས་ཐོག་ཚོགས་རྒྱན་འདི་ནང་ལུ་ཡང་ཏེ་ད་ཡེ་ཤུ་ཀ་པ་དང་ཁ་པ་གཉིས་ཆ་ར་ཏེ་ཁ་ཕྱེ་བའི་གི་ཕྱེ་སྦེ་འབད་ཞིནམ་ད་ལུ་དེ་ནང་ལས་ཆ་མེད་འགྱོ་བའི་གི་གནས་སྟངས་དང་དེ་གི་གྲུབ་འབྲས་སྙན་ཞུ་ཅིག་ཏེ་ནཱ་གིས་ཐོབ་སྟེ་གིས་སྦེ་ཡོདཔ་འདྲཝ་ཅིག་འབད་བ་ཅིན་ལགས། ལགས་སོ། ད་མ་གཞི་གི་འདི་གི་ཐད་ཁར་ལྷོདཔ་ད་འདི་ཏེ་ད་ད་ཅི་ང་གིས་ངོས་ལེན་འགོ་དཔོན་དང་གཅིག་ཁར་བློ་སླབ་ཚརཝ་ཅིག་ར་ཨིན། ཏེ་ཨ་ནི་སྦེ་འབདཝ་ད་ལུ་ད་ལྟོ་ཡེ་ཤུ་ཀ་པ་དང་ཁ་པ་འདི་ཚུ་ཏེ་ད་ལྟོ་མར་ཁོང་ར་གྱངས་ཁ་རྐྱབ་པའི་སྒང་ཡོད་ནི་འདི་གིས་ཏེ་ད་ལྟོ་ཁོང་ལུ་ཏེ་ད་ང་བཅས་ལུ་ཏེ་ད་ཨ་ནེམ་ཅིག་ཡོད་ཟེར་ནི་སྦེ་གྲངས་རྩིས་འདི་ཁོང་གིས་བྱིན་ཐབས་མིན་ནུག་ཟེར་དེ་སྦེ་བཤདཔ་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ད་ལྟོ་ང་ཨ་ནེམ་ཅིག་ག་དེམ་ཅིག་གིས་ད་ཆ་མེད་འགྱོ་སྟེ་ཡོད་ག། ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ག་དེམ་ཅིག་ལྷོད་དེ་ཡོད་ག་འདི་ད་ལྟོ་ང་གིས་ནཱ་ལུ་ཞུ་མི་ཚུགས་ནི་མས་ཟེར་ཞུ་ནི། ཏེ་ད་ཨ་ནི་འབདཝ་ད་གོ་སྐབས་ཐོབ་པ་ཅིན་ད་རུང་ཡང་ཏེ་ཤུལ་མམ་གྱི་ཏེ་སྙན་ཞུ་ཕུལ་བའི་སྐབས་ནང་ལུ་འབད་འོང་ཟེར་ཞུ་ནི་ལགས། ལགས་སོ། སྤྱན་སྔ་བཀའ་དྲིན་ཆེ་ལགས། ཏེ་ད་ཡོདཔ་ཅིག་ང་བཅས་ར་གྲུབ་འབྲས་འདི་ཚུ་ཡང་ཏེ་སྟོན་ཚུགས་པའི་གི་གནས་སྟངས་ཅིག་སྦེ་གསུངས་གནང་སྟེ་ཏེ་གཙོ་བོ་ར་ད་ང་བཅས་ར་གཟིགས་མི་ཡོངས་ཀྱིས་ཏེ་གྲུབ་འབྲས་འདི་ག་དེ་སྦེ་ཐོན་འོང་ག་ཟེར་ཏེ་གཟིགས་ནི་ལུ་ས་ལམ་ལས་བརྟེན་ཏེ་གིས་སྦེ་གྲུབ་འབྲས་འདི་ར་ཏེ་ལེགས་ཤོམ་སྦེ་སྟོན་ཚུགསཔ་འདྲཝ་ཅིག་འབད་བ་ཅིན་སྙན་ཞུ་འདི་ཚུ་ཏེ་ད་ཅི་ག་སྦེ་ཐོབ་ཚུགས་པའི་གི་གོ་སྐབས་འདུག་ཟེར་ཞུ་ནི། ད་ང་བཅས་ནཱ་ལས་མར་ད་བཀྲ་ཤིས་གཡང་རྩེ་གི་ཏེ་གནས་ཚུལ་བསྡུ་ལེན་པ་ད་ཅི་ག་ལུ་འབྲེལ་བ་འཐབ་གེ་ཟེར་ཞུ་ནི། ལགས་ངག་དབང་བསྟན་འཛིན་ལགས། ལགས་ཞུ་དོ་ལགས། ལགས། ད་ངག་དབང་བསྟན་འཛིན་གྱི་ཁ་ཐུག་ལས་ད་ང་བཅས་ད་རིས་ད་ཡོདཔ་ཅིག་ཚོགས་རྒྱན་འདི་འགོ་བདམས་ཏེ་གིས་སྦེ་ཏེ་ཡོདཔ་ཅིག་སྐར་མ་ད་27ལང་སོང་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ཉིནམ་གཅིག་གི་གནས་སྟངས་ཅིག་བལྟ་སྦེ་འབདཝ་ད་ལུ་ཚོགས་རྒྱན་བཙུགས་མི་གི་ཁྱད་ཚད་ཅིག་ང་བཅས་ར་མི་ཕུད་རྡོག་རེ་གིས་ཚོགས་རྒྱན་ཕུད་རྡོག་རེ་འདི་བཙུགས་ཚུགས་པའི་གི་གོ་སྐབས་ལེན་དོ་བཟུམ་མའི་གི་ཚོར་སྣང་བྱུང་ཡི་ག་ལགས། ལགས་ལགས། ད་ང་གིས་འབད་བ་ཅིན་ད་ཚོགས་རྒྱན་བཙུགས་སའི་ས་གོ་མང་ཤོས་ཅིག་ནང་ར་འགྱོ་སྟེ་ཟེར་ཞུ་ནི་ལགས། ཨིན་དེ་འབད་ཟེར་རུང་ད་ད་ཅི་དྲོ་པ་འབད་བ་ཅིན་གནམ་མེད་ས་མེད་ཅིག་མི་མཇལ་མི་མ་ཐོན་པས། ཏེ་ཧ་ལམ་ཆུ་ཚོད་11དང་12དེ་ཅིག་ཁར་ལུ་ཨ་ཙི་ཙི་མཇལ་ནུག་ལགས། དེ་ལས་ཆུ་ཚོད་2་3དེ་ཅིག་འགྱོ་བའི་སྒང་ལས་གནམ་མེད་ས་མེད་ཅིག་འོང་གི་ད་ཚད་ཅིག་ར་ང་གིས་མ་མཐོང་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་བརྒྱ་ཆ་ལས་བརྒྱ་ཆ་འདི་ད་རེ་བ་བསྐྱེད་ཚུགས་པ་ཡང་ཨ་ཙི་ཙི་ལཱ་ཁག་འོང་ནི་མས་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་ད་གཞན་མི་གི་ཐད་ཁར་འབད་བ་ཅིན་ག་ར་ལེགས་ཤོམ་སྦེ་སོང་སྟེ་ཡོད་ཟེར་ཞུ་ནི་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ནཱ་བཙག་འཐུ་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་དེ་ལས་རྒྱལ་གཞུང་འབྲུག་གི་འགག་སྡེ་གི་འགོ་དཔོན་འདི་དང་འདྲཝ་སྦེ་བསྟན་སྲུང་གི་འགོ་དཔོན་ཚུ་གིས་འབད་དེ་འབད་ཟེར་ཅི་རུང་ར་ཏེ་ལྟ་རྟོག་མཛད་ཅི་ར་ཏེ་ཨ་ཙི་ཅིག་ཡང་མ་བཞུགས་པར་ལེགས་ཤོམ་སྦེ་ར་འབད་ཞིནམ་འབདཝ་ལས་བརྟེན་ཏེ་གིས་སྦེ་ག་ར་ད་ལེགས་ཤོམ་སྦེ་འགྱོ་སྟེ་ཡོད་ཟེར་ཞུ་ནི། ཨིན་དེ་འབད་ཟེར་ཅི་རུང་ར་ད་བརྒྱ་ཆ་ལས་བརྒྱ་ཆ་གོ་སྐབས་ལེན་ལེནམ་འདི་ང་བཅས་རྩ་དང་པོ་ལས་ཞུ་མི་ཚུགས་ཟེར་ཞུ་ནི། ཏེ་ནཱ་བཀྲ་ཤིས་གཡང་རྩེ་ལུ་འབད་བ་ཅིན་ད་ལྟོ་མི་ལ་ལུ་ཅིག་ད་ལ་ལུ་ཅིག་ནང་འབད་བ་ཅིན་རེ་རེ་གཉིས་གཉིས་ནང་རུང་ད་ལྟོ་ཨ་ཙི་ཅིག་ཚོགས་རྒྱན་བཙུགས་མི་མི་འདི་ད་ལྟོ་བཙུགས་མ་ཚུགས་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཁོང་ཚུ་ག་ར་ཆུ་ཚོད་5་མ་དོ་བའི་ཧེ་མ་ལྷོདཔ་ལས་བརྟེན་ཏེ་གིས་སྦེ་ག་ར་གིས་ནཱ་ཤོག་འཛིན་ཅིག་ཕུལ་སྦེ་ཏེ་ད་ལྟོ་གནང་མི་མས། ཨ་ནི་འབད་ནི་འདི་གིས་ད་གྲུབ་འབྲས་འདི་ད་ལྟོ་བསྡུ་སྒྲིག་འབད་ག་ར་འདུག་ཟེར་ཞུ་ནི་ལགས། ད་ཨ་ནི་བསྡུ་སྒྲིག་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་གསལ་སྟོན་འབད་མ་ཚུགས་པས་ཟེར་ཞུ་ནི། ད་ཨིན་དེ་འབད་ཟེར་ཅི་རུང་ད་འགྲེམས་ཐོག་ཚོགས་རྒྱན་འདི་འབདཝ་འདྲཝ་ཅིག་འབད་བ་ཅིན་ད་ག་ར་ཁ་བྱང་ཡང་གྱངས་ཁ་ཡང་གནང་ཚར་ནུག་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་ད་འཕྲུལ་ཆས་ཀྱི་ཐོག་ལས་བཙུགས་མི་དང་འགྲེམས་ཐོག་ཚོགས་རྒྱན་གྱི་ཐོག་ལས་བཙུགས་མི་ཚུ་གསལ་སྟོན་འདི་བཏང་མ་ཟེར་ནི་ཨིན་མས་ཟེར་ཞུ་ནི། ད་ད་རིས་འབད་བ་ཅིན་ད་ཅི་ཆུ་ཚོད་12་ཀྱི་སྙན་ཞུ་དང་འཁྲིལ་བ་ཅིན་བཀྲ་ཤིས་གཡང་རྩེ་རྫོང་ཁག་ནང་ལུ་མི་3819་གིས་ད་ཚོགས་རྒྱན་བཙུགས་པར་བྱོན་ནུག་ཟེར་ཞུ་ནི་ལགས། ད་ཕོ་འབད་བ་ཅིན་1753་གྱིས་བྱོན་ནུག། དེ་དང་འདྲཝ་སྦེ་ཏེ་མོ་འབད་བ་ཅིན་2166་གིས་བྱོན་ནུག་ཟེར་ཞུ་ནི་ལགས། ལགས། ལགས། ཅིག་ཨ་ནི་ཞུ་ད་གེ་ལགས། ངག་དབང་ལུ་ད་མ་པ་ད་ཁྱོད་ར་གི་སྙན་ཞུ་འབད་དེ་ད་ང་བཅས་གཡང་རྩེ་བཟུམ་ཅིག་འབད་བ་ཅིན་ད་ལྟོ་ཚོགས་རྒྱན་བཙུགས་མ་ཚུགས་པར་ལ་ལུ་ཅིག་ཏེ་རྒྱལ་ནང་ར་ཡོདཔ་ཨིན་མས། ད་མ་གཞི་ང་བཅས་ཆུ་ཚོད་5་གི་ཧེ་མ་ལྷོདཔ་འདྲཝ་ཅིག་འབད་བ་ཅིན་རོགས་དུས་ཚོད་ཁར་ལྷོདཔ་ལས་བརྟེན་ཏེ་གིས་སྦེ་འདི་ཚོགས་རྒྱན་བཙུགས་ནི་གི་ཏེ་གོ་སྐབས་འདི་ག་ར་ལུ་འདྲ་མཉམ་སྦེ་ར་ཕུལ་དགོ་ལགས། ཨ་ནི་འབདཝ་ད་ལུ་ད་ཨ་ནི་སྦེ་ལུས་སོཔ་འདྲཝ་ཅིག་འབད་བ་ཅིན་ཏེ་ན་ཧིང་ཚར་གཅིག་བསམ་རྩེ་རྡོ་ར་ཁ་ལུ་ཡང་དེ་སྦེ་བྱུང་ཡི་ལགས། ད་ཚོགས་རྒྱན་ཧ་ལམ་དུས་ཚོད་ཚང་རནམ་ད་ལུ་མི་ཏེ་གནམ་མེད་ས་མེད་རྒྱལ་ནང་སྟེ་གིས་སྦེ་འོང་སྟེ་གིས་སྦེ་འབདཝ་ད་ལུ་ཨ་ནི་ལས་བརྟེན་ཏེ་གིས་སྦེ་ང་བཅས་གྲུབ་འབྲས་སྟོན་ནི་གི་དུས་ཚོད་འདི་ཚུ་ལུ་ཐོ་ཕོགཔ་མས་པ་ལགས། ཨ་ནི་འབདཝ་ད་གཡང་རྩེ་ལུ་ཨ་ཙི་ཡུན་རིངམོ་སྦེ་ར་ལུས་ནི་བཟུམ་ཅིག་འདུག་ག། ཡང་ཅིན་ད་འདི་མི་གྱངས་ཁ་ཆོདཔ་ཅིག་ར་ཨིན་ན་ག་དེ་སྦེ་ཨིན་ན་ཨ་ནི་ཅིག་ལགས། ལགས་སོ་ལགས། ད་ནཱ་གིས་འབད་བ་ཅིན་ད་མི་གྱངས་ཁ་ཆོདཔ་ཅིག་ལས་མེད་ནི་འདི་གིས་ད་གྲུབ་འབྲས་ཀྱི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་ད་དུས་ཚོད་ཕར་འགྱངས་ཅིག་ར་མི་འགྱོ་འོང་ཟེར་མནོ་དོ་ལགས། ཨིན་དེ་འབད་ཟེར་ཅི་རུང་ར་ད་ད་ལྟོ་ག་དེ་སྦེ་ཨིན་ན་ག་དེ་སྦེ་ཨིན་ན་ང་བཅས་ཀྱིས་ཞུ་མི་ཤེས་ཟེར་ཞུ་ནི་ལགས། ནཱ་ངོས་ལེན་འགོ་དཔོན་དང་ཆ་ཏེ་འབྲེལ་བ་འཐབ་སྟེ་ར་ཡོད། ག་དེམ་ཅིག་སྦེ་ཏེ་ནཱ་ངོས་ལེན་འགོ་དཔོན་གྱིས་དུས་མཐུན་སྙན་ཞུ་རེ་གནངམ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ཡར་ལུ་ཞུ་གེ་ཟེར་ཞུ་ནི་ལགས། ལགས། ངག་དབང་ལུ་ཅིག་འཕྲོ་མཐུད་དེ་ར་ཨ་ནི་ཞུ་གེ། ད་མ་པ་ང་བཅས་ངོས་ལེན་འགོ་དཔོན་འདི་ཚུ་དང་གཅིག་ཁར་འབྲེལ་བ་འཐབ་ཞིནམ་ལས་འབདཝ་ད་ང་བཅས་ཧ་ལམ་ད་གྲུབ་འབྲས་ཀྱི་སྙན་ཞུ་འདི་ཚུ་ཡང་བསྡུ་ལེན་འབད་ནི་གི་དུས་ཚོད་རན་ཆི་ནུག། ཨ་ནི་འབདཝ་ད་ལུ་ད་ཨ་ནི་འདི་ཚུ་ཡང་ཁྱོད་རའི་ཁ་ཐུག་ལས་འཆར་གཞི་ཅིག་ག་དེ་སྦེ་བརྩམས་དོ་ག། འདི་ཚུ་ཡང་ངོས་ལེན་འགོ་དཔོན་ཁ་ཐུག་ལས་ཁྱོད་ཞབས་ལུ་བྱིན་ནི་དང་མི་བྱིན་ནི་གི་དེ་བཟུམ་གྱི་ལོ་རྒྱུས་ཅིག་ག་དེ་སྦེ་སླབ་མས་ག་ཟེར་ལགས། ལགས་སོ་ལགས། ཏེ་ད་ལྟོ་འབད་བ་ཅིན་ད་ངོས་ལེན་འགོ་དཔོན་དང་གཅིག་ཁར་འབྲེལ་བ་འབད་དེ་ར་ཡོད་ཟེར་ཞུ་ནི་ལགས། དེ་མ་ཚད་ད་ལྟོ་ང་སྙན་སེང་ཕུལ་ས་ཡང་ཏེ་ངོས་ལེན་འགོ་དཔོན་གྱི་ཡིག་ཚང་ནང་ལས་ར་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་ལྟོ་ནཱ་འབྲེལ་བ་འཐབ་སྟེ་ར་ཡོད་ནི་དེ་གིས་དུས་མཐུན་ད་དུས་མཐུན་ཡོད་པའི་གི་སྙན་ཞུ་ཐོབ་ཅི་ར་ཏེ་ང་གིས་ཕུལ་འོང་། ཨིན་དེ་འབད་ཟེར་ད་གྲུབ་འབྲས་ཀྱི་ཐད་ཁར་འདི་ད་ལྟོ་ཞུ་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ཅི་བསྡུ་སྒྲིག་གནང་བའི་སྒང་ར་མེད། བསྡུ་ལེན་གནང་བའི་སྒང་ར་འདུག་ཟེར་ཞུ་ནི་ལགས། ཨ་ནི་འབད་ནི་དེ་ང་བཅས་ད་ལྟོ་ཞུ་མི་ཚུགས་པས། ཏེ་ག་དེམ་ཅིག་སྦེ་གནང་འདྲཝ་ཅིག་འབད་བ་ཅིན་ང་བཅས་དུས་མཐུན་སྦེ་ར་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ངག་དབང་ད་ནཱ་གིས་ད་ང་བཅས་ར་གནས་སྟངས་དང་དེ་བཟུམ་སྦེ་ར་གཙོ་བོ་ཁག་ཆེ་མི་ཅིག་འདི་གྲུབ་འབྲས་འདི་ཨིན་པས། གྲུབ་འབྲས་འདི་སྟོན་ཚུགས་པའི་གི་རེ་བ་གྲ་སྒྲིག་འདི་ཚུ་ཏེ་གནང་མི་ག་ར་ཡོདཔ་སྦེ་ཏེ་གསུངས་ཏེ་ལགས། ད་ཨ་ནི་འབདཝ་ད་ད་ང་བཅས་ནཱ་ལས་མར་ཏེ་ད་ཧཱ་ལས་ཚེ་དབང་དང་གཅིག་ཁར་ལུ་འབྲེལ་བ་འཐབ་གེ་ལགས། ལགས་ཚེ་དབང་ང་བཅས་ནཱ་ལུ་བཞུགས་མི་འདི་གསན་ཚུགས་པ་གོ་ཤིག་ལགས། གོ་ཡི་གོ་ཡི་ལགས། ལགས། ད་ཚེ་དབང་གི་ཁ་ཐུག་ལས་ཁག་ཆེ་ཏོག་ཏོ་ཅིག་འདི་ད་ང་བཅས་ད་ད་རིས་དྲོ་པ་ལས་ར་ཚོགས་རྒྱན་བཙུགས་མི་ག་དེ་སྦེ་འདུག་གོ་ཟེར་ཏེ་ད་ཁྱབ་བསྒྲགས་འདི་ཚུ་ནང་ལས་ཚོགས་རྒྱན་བཙུགས་པར་བྱོན་དགོ་ཟེར་རང་གི་ཚོགས་རྒྱན་འདི་ཏེ་ཕུད་རྡོག་གཅིག་འདི་ཨིན་ཅི་མིན་ཅི་བཙུགས་དགོ་ཟེར་བཙུགསཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་འགྱུར་བ་འབད་ཚུགས་ཟེར་བའི་གི་གོ་བ་བརྡ་སྤྲོད་སྦེ་ག་ཅི་ར་འབད་དེ་འབད་ཟེར་ཅི་རུང་འདི་ཚུ་གཙོ་བོ་ཚོགས་རྒྱན་ལུ་གཞི་བཞག་སྟེ་གིས་སྦེ་ཨིན་མས་ལགས། ད་ཨ་ནི་འབདཝ་ད་ཧཱ་ལུ་ཨིནམ་འདྲཝ་ཅིག་འབད་བ་ཅིན་ཁྱད་ཚད་དང་ལྡན་པའི་གི་ཚོགས་རྒྱན་བཙུགས་མི་འདི་1445ཡོདཔ་སྦེ་ཏེ་དེ་སྦེ་བཀོད་དེ་གིས་སྦེ་འདུག། ད་ལྟོ་འགྲེམས་ཐོག་གི་ཚོགས་རྒྱན་དང་ཏེ་དེ་བཟུམ་སྦེ་ར་ད་ང་བཅས་ར་འཕྲུལ་ཆས་ཀྱི་ཐོག་ལས་བཙུགས་མི་ཚུ་གི་གནས་སྟངས་ཅིག་བལྟ་སྦེ་འབད་བ་ཅིན་ཁྱད་ཚད་དང་ལྡན་པའི་གི་ཚོགས་རྒྱན་བཙུགས་མི་གི་ཁྱད་ཚད་དང་ལྡན་པའི་ག་ར་གིས་ཚོགས་རྒྱན་བཙུགས་པར་འོང་ཚུགས་པའི་གི་གོ་སྐབས་ཅིག་ལེན་ཏེ་གིས་སྦེ་འདུག་ག་ཟེར་ལགས། ལགས་སོ་ལགས། དང་པ་ར་ཨ་ནི་ཅིག་གསལ་ཞུ་དགོ་པས་ལགས། ཧཱ་རྫོང་ཁག་ནང་ལུ་ཏེ་ང་བཅས་ཀྱི་མི་རློབས་འབད་བ་ཅིན་ཧ་ལམ་14000་དེ་ཅིག་གི་རྩིས་ར་ཨིན་པས་ཟེར་ཞུ་ནི་ལགས། ཏེ་འདི་ནང་ལུ་ཁོང་ཁྱད་ཚད་གྲུབ་མི་གི་ཚོགས་རྒྱན་བཙུགས་མི་འདི་འབདཝ་འདྲཝ་ཅིག་འབད་བ་ཅིན་ནཱ་གིས་གསུངས་མི་གི་གྱངས་ཁ་འདི་མེན་པར་འབད་ཞིན་ན་8848འདུག་ཟེར་ཞུ་ནི་ལགས། ཏེ་འདི་ཚུ་གི་ནང་ལས་ཁོང་འབད་ཚུགས་ཚུགསཔ་བཅར་ཚུགས་ཚུགསཔ་འོང་ཚུགས་མི་འདི་ཚུ་གིས་འདི་ཏེ་ཚོགས་རྒྱན་བཙུགས་པར་འོང་སྟེ་གིས་སྦེ་འདུག་ཟེར་ཞུ་ནི། ཏེ་འདི་ཚུ་ཡང་ག་དེ་སྦེ་ཤེས་ཅི་ཟེར་བ་ཅིན་ད་ཅི་དྲོ་པ་ཆུ་ཚོད་8་ལས་འགོ་བཙུགས་ཏེ་གིས་སྦེ་ང་བཅས་ར་ཚོགས་རྒྱན་འདི་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་འདི་ནང་ལུ་མི་འདི་ཚུ་གིས་འབད་དེ་འབད་ཟེར་ཅི་རུང་ང་ར་ལྷོད་ལྷོད་པའི་གི་ཚོགས་རྒྱན་གྱི་ས་གོ་ནང་འདི་ཏེ་ཁོང་གི་ཁ་ཐུག་ལས་ཏེ་གནམ་མེད་ས་མེད་སང་ལངས་ཏེ་གིས་སྦེ་ར་ཚོགས་རྒྱན་བཙུགས་པར་བྱོན་དེས་ཟེར་ཞུ་ནི། ཏེ་ད་ལྟོ་ཉིན་མ་ཚུན་ཚོད་ཀྱི་ནང་ལུ་ཏེ་ཁོང་ཚོགས་རྒྱན་བཙུགས་མི་ག་དེམ་ཅིག་ཐོན་ནུག་ཟེར་བ་ཅིན་2558ཐོན་ནུག་ཟེར་ཞུ་ནི་ལགས། ཏེ་གྱངས་ཁ་འབད་བ་ཅིན་གཞན་ཁོང་གཅིག་8448ཨིན་པས། ཏེ་འདི་གི་ནང་ལས་བརྒྱ་ཆ་གུ་ཕབ་འདྲཝ་ཅིག་འབད་བ་ཅིན་བརྒྱ་ཆ་30་གི་རྩིས་ཨིན་པས་ཟེར་ཞུ་ནི་ལགས། ད་ཆུ་ཚོད་4་གི་ནང་འཁོད་ལུ་ ཏེ་ཁྱད་མཚར་དང་ལྡན་པའི་གི་ཚོགས་རྒྱན་བཙུགས་མི་བརྒྱ་ཆ་30་དེ་ཅིག་ལྷོད་པ་ཅིན་ཆུ་ཚོད་12་ལས་འགོ་བཙུགས་ཏེ་གི་སྦེ་ཕྱི་རུ་ཆུ་ཚོད་5་ཚུན་ཚོད་ཀྱི་ནང་འཁོད་ད་རུང་ཆུ་ཚོད་6་དེ་ཅིག་གི་རྩིས་འདུག་ལགས། ཏེ་འདི་གི་ནང་འཁོད་འདི་ད་རུང་ཏེ་བརྒྱ་ཆ་30་དེ་ཅིག་འདི་འོངམ་སྨོ། ཏེ་བརྒྱ་ཆ་30་དེ་ཅིག་དྲོ་པ་བརྒྱ་ཆ་30་དེ་ཅིག་ཉིན་མ་འོངམ་འདྲཝ་ཅིག་འབད་བ་ཅིན་ཏེ་བརྒྱ་ཆ་60་འདི་ཐད་རི་བ་རི་འོང་ནི་མས་ཟེར་ཏེ་ང་ར་གིས་ཕོ་ཚོད་དེ་སྦེ་དཔག་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་ཏེ་ག་དེ་སྦེ་ཐོན་ག་འདི་ད་མ་གྲུབ་འབྲས་ལས་ཚར་ཅིག་སྒུག་ད་གེ་ཟེར་ཞུ་ནི་ལགས། ལགས། ཚེ་དབང་ད་ནཱ་ལས་ཚེ་དབང་ཞུ་དོ་ལགས། ད་ང་བཅས་ར་ད་ཅི་མགར་ས་དང་བུམ་ཐང་བཟུམ་ཅིག་ལུ་ཞུ་ཡི། ག་ཅི་སྨོ་ཟེར་བ་ཅིན་ད་ད་ལྟོ་དེ་སྦེ་ཞུ་དགོ་མི་འདི་ད་བུམ་ཐང་རྫོང་ཁག་འབད་རུང་རྫོང་ཁག་ཆུང་སུ་ཅིག་མགར་ས་འབད་རུང་ཆུང་སུ་ཅིག་དེ་བཟུམ་སྦེ་ཧཱ་ཡང་ཏེ་ང་བཅས་ནུབ་ཕྱོགས་རྫོང་ཁག་ཚུ་ལས་རྫོང་ཁག་ཆུང་སུ་ཅིག་ཨིན། ཨ་ནི་འབདཝ་ད་ལུ་ད་གྲུབ་འབྲས་སྟོན་ནི་གི་ཐད་ཁར་ཡོདཔ་ད་ལུ་ད་ཧཱ་བཟུམ་ཅིག་འབད་བ་ཅིན་ད་ལ་ཁ་མཐོ་ས་གི་ཏེ་ས་གནས་ལེ་ཤ་ཅིག་ར་ཡོད། དེ་བཟུམ་སྦེ་ཏེ་ཁམས་དམའ་ས་གི་ས་གནས་ཡང་ཡོད་ལགས། ཨ་ནི་འབདཝ་ད་ལུ་དེ་ནང་ལུ་ད་ང་བཅས་གྲུབ་འབྲས་དང་དེ་ཚུ་སྟོན་ནི་གི་དོན་ལུ་ཧེ་མ་བཟུམ་ཅིག་འབད་བ་ཅིན་ཧཱ་ལས་ཏེ་སྟབས་བདེཝ་མ་བདེཝ་ཐོན་པའི་གི་ལོ་རྒྱུས་དེ་ཚུ་ལེ་ཤ་ཡོད་ལགས། ང་བཅས་གྲུབ་འབྲས་སྟོནམ་ད་ལུ་བརྒྱུད་ལམ་དེ་ཚུ་ཐོབ་མ་ཚུགས་པའི་གི་གནས་སྟངས་དང་ད་རེས་བཟུམ་ཅིག་འབད་བ་ཅིན་དེ་ཚུ་ཅིག་ག་དེ་སྦེ་ཏེ་ལྕགས་རི་དེ་ཚུ་ཚུད་དེ་ཡོད་ག། ཨ་ནི་ཚུ་ཁྱོད་རའི་ཁ་ཐུག་ལས་འབྲེལ་བ་ཅིག་འཐབ་ཅི་ག་ཟེར་ལགས། ལགས། ད་ལྟོ་ཚུན་གྱི་ནང་འཁོད་ལུ་ཏེ་ང་ར་གི་ཚོགས་རྒྱན་འགོ་དཔོན་དེ་ཚུ་དང་གཅིག་ཁར་ལུ་འབྲེལ་བ་འཐབ་འཐབ་ས་ར་ཡོད་ཟེར་ཞུ་ནི་ལགས། ཏེ་ཁོང་གི་ཁ་ཐུག་ལས་ལྕགས་རི་དེ་ཚུ་འབད་དེ་འབད་ཟེར་ཅི་རུང་ཧ་ལམ་ཏེ་ཟླ་ངོ་གཉིས་གསུམ་དེ་ཅིག་གི་ཧེ་མ་ལས་ར་འབད་མ་ཚུགས་ཚུགསཔ་སྦེ་ཏེ་ལྕགས་རི་ཚུད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ཁོང་གི་ཁ་ཐུག་ལས་ཚོགས་རྒྱན་གྱི་གྲུབ་འབྲས་དེ་ཐོནམ་ཅིག་ར་ཏེ་མི་སྡེ་བརྡ་བརྒྱུད་ནང་ལུ་ཁོང་ར་གི་སྡེ་ཚན་དེ་ཚུ་བཟོ་སྟེ་གི་སྦེ་འདུག། ཏེ་ག་ར་གིས་ཨ་ནི་མི་སྡེ་བརྡ་བརྒྱུད་དེ་ཚུ་ནང་ལུ་བཏང་ཞིནམ་ལས་ཚོགས་རྒྱན་འགོ་དཔོན་དེ་ཚུ་གི་ནང་ལས་ངོས་ལེན་འགོ་དཔོན་དེ་ཚུ་གིས་སྦེ་ཏེ་བསྡུ་སྒྲིག་འབད་ཞིནམ་དེ་ཚུ་ཏེ་ཁོང་ར་གི་ཁ་ཐུག་ལས་ག་དེ་འགྱོ་འགྱོ་ག་དེ་འགྱོ་འགྱོ་ཏེ་ནཱ་ལས་གསལ་སྟོན་འབད་ནི་ཨིན་ཟེར་དེ་སྦེ་གྲ་སྒྲིག་ཚུད་དེ་གི་སྦེ་འདུག་ཟེར་ཞུ་ནི་ལགས། ཨིན་རུང་ཏེ་ནཱ་ལུ་སྟབས་མ་བདེཝ་ཅིག་ག་ཅི་ཐོན་ཏེ་ཡོད་ཟེར་བ་ཅིན་ཏེ་ཁ་ཙ་ཉིན་མ་ཆུ་ཚོད་12་དེ་ཅིག་ཁ་ལས་ནཱ་ཧཱ་རྫོང་ཁག་གི་ཏེ་གློག་མེ་འཕྲུལ་ཨམ་འདི་ཏེ་རྡོ་ཅིག་འབབ་འོང་སྟེ་གི་སྦེ་བརྡབ་ད་ནུག་ཟེར་ཞུ་ནི་ལགས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ཁོང་ར་གིས་འབད་ཚུགས་ཚུགསཔ་ཅིག་བཅའ་ཚུགས་ཚུགསཔ་ཅིག་རྩ་འགེངས་ཏེ་གི་སྦེ་ཏེ་གློག་མེ་ཐགཔ་འཐེན་ནི་ཡོད་མི་འདི་ཚུ་འཐེན་ཏེ་གི་སྦེ་ད་ལྟོ་ཨ་ཙི་ཙི་ཏེ་ལེགས་ཤོམ་འགྱོ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཨིན་རུང་ཚོགས་རྒྱན་བཙུགས་མི་དང་དེ་བཟུམ་སྦེ་ཏེ་ཚོགས་རྒྱན་འགོ་དཔོན་འདི་ཚུ་གི་ཁ་ཐུག་ལས་ད་རུང་སྟབས་བདེཝ་མ་བདེཝ་རེ་མི་ཐོན་ག་ཟེར་བའི་གི་དོགས་པ་སྦོམ་སྦེ་ར་ཆགས་ཏེ་ཡོད་ཟེར་ཞུ་ནི་ལགས། ལགས་ལགས་སོ། ད་རུང་ཅིག་ཨ་ནི་ཞུ་ད་གེ་ལགས། ད་ད་ཅི་མགར་ས་བཟུམ་ཅིག་འབད་བ་ཅིན་ཏེ་ཁ་ཟུམ་རེ་འབད་དེ་གི་སྦེ་ད་ཧ་ལམ་བརྒྱུད་ལམ་དང་འདི་ཚུ་གི་ཨ་ཙི་རེ་ཏེ་བར་ཆད་འབྱུང་མི་གི་ཏེ་ད་ལྟོ་ཁྱོད་ར་གི་གློག་མེ་དང་འདི་ཚུ་གི་བར་ཆད་ཡོད་པའི་ལོ་རྒྱུས་ཡང་སླབ་མས། ཨ་ནི་འབདཝ་ད་ལུ་ཏེ་ཧཱ་གི་ས་གནས་ཁ་མཐོ་ས་ལས་ཕར་ད་འདི་བཟུམ་གྱི་གནས་སྟངས་རེ་མེད་ག། ཨ་ནི་ཚུ་ཅིག་ཡང་ཏེ་ག་དེ་སྦེ་ད་ཁྱོད་ར་གིས་སྙན་ཞུ་ཅིག་ག་དེ་སྦེ་བསྡུ་ལེན་འབད་ཡི་ག་ཟེར་ལགས། ལགས། ད་ཅི་དྲོ་པ་ལས་འགོ་བཙུགས་ཏེ་གི་སྦེ་ཏེ་ནཱ་གནམ་མེད་གནམ་མེད་ས་མེད་བཟང་ཡི་ཟེར་ཞུ་ནི་ལགས། ཉིམ་ཤར་ཏེ་གི་སྦེ་ཏེ་ཚོགས་རྒྱན་བཙུགས་པར་འོང་མི་འདི་ཚུ་འབད་དེ་འབད་ཟེར་ཅི་རུང་གྱལ་ནང་ལུ་སྒུག་སྡོད་པའི་གི་སྐབས་ལུ་ཨོམ་རེ་ཉལ་འབདཝ་ད་ཏེ་སྤང་ཐང་ནང་ཕར་ཉིམ་སྲོ་དགའ་ཏོག་ཏོ་སྦེ་ཏེ་ཚོགས་རྒྱན་འདི་ཚུ་དེ་སྦེ་བཙུགས་ས་མཐོང་ཡི་ཟེར་ཞུ་ནི་ལགས། ཨིན་རུང་ཏེ་ད་ཅི་ཆུ་ཚོད་5་ཚོགས་རྒྱན་གྱི་དུས་ཚོད་འདི་ཚངམ་ཅིག་ཏེ་ཆརཔ་རྐྱབ་ནི་འགོ་བཙུགས་ད་ཡི་ཟེར་ཞུ་ནི་ལགས། ཏེ་ཚར་གཅིག་ང་ར་འདི་རྟགས་དང་རྟེན་འབྲེལ་ལེགསམ་མེན་ན་ཟེར་མནོ་བསམ་བཏང་དགོ་པའི་ཐོན་ཅི་ཟེར་ཞུ་ནི། ཏེ་ང་ར་གིས་ཏེ་ནཱ་ཧཱ་རྫོང་ཁག་གི་ཚོགས་རྒྱན་བཙུགས་ས་གི་ས་གོ་21་འདུག། 21་གི་ཏེ་ཚོགས་རྒྱན་འགོ་དཔོན་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་བལྟ་བའི་གི་སྐབས་ལུ་ད་ལྟོ་ཚུན་ཚོད་སྟབས་བདེཝ་མ་བདེཝ་འདི་ཚུ་འདི་འཕྲུལ་ཆས་ཀྱི་ཐོག་ལས་འབད་དེ་འབད་ཟེར་ཅི་རུང་འདྲ། དེ་བཟུམ་སྦེ་གློག་མེ་གི་ཐད་ཁར་ལས་འབད་དེ་འབད་ཟེར་ཅི་རུང་འདྲ། དེ་བཟུམ་སྦེ་ཆང་དང་སྨྱོ་རྫས་འདི་ཚུ་ལོངས་སྤྱོད་པའི་གི་ལོ་རྒྱུས་འདི་ཚུ་ག་ནི་ཡང་མེད་པར་ཏེ་ལེགས་ཤོམ་སྦེ་ར་འགྱོ་དོ་ཟེར་ཏེ་ངོས་ལེན་འགོ་དཔོན་འདི་ཚུ་གི་ཁ་ཐུག་ལས་དེ་སྦེ་གསུངས་དེས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཧ་ལས་ཚེ་དབང་དང་གཅིག་ཁར་ལུ་ཏེ་ང་བཅས་ཨ་ནེམ་ཅིག་སྦེ་མཚམས་འཇོག་ཅིག་འབད་ཞིནམ་ད་ལུ་ད་ནཱ་ལས་མར་སྤུ་ན་ཁ་ལས་སྐལ་བཟང་འཕྲིན་ལས་དང་གཅིག་ཁར་ལུ་ང་བཅས་འབྲེལ་བ་འཐབ་གེ་ཟེར་ཞུ་ནི་ལགས། སྐལ་བཟང་འཕྲིན་ལས་ང་ཞུ་མི་འདི་གསན་ཚུགས་པ་ལགས། སྐལ་བཟང་འཕྲིན་ལས་ང་བཅས་ནཱ་ལས་ཞུ་མི་འདི་གསན་ཚུགས་པ་ལགས། ལགས་སོ། གོ་ཡི་ལགས། ལེགས་ཤོམ་སྦེ་ར་གོ་ཡི་ལགས། ལགས། ད་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་གཙོ་བོ་ར་ང་བཅས་ར་ད་ད་རིས་ཀྱི་འདི་ཁག་ཆེ་ཤོས་འདི་ཏེ་བཙག་འཐུ་ག་གིས་གྲུབ་ནུག་ག་གི་གྲུབ་འབྲས་འདི་ཨིན་པས། ཏེ་དེ་བ་ཁག་ཆེཝ་འདི་ང་བཅས་ར་བཙག་འཐུ་གྲུབ་དགོཔ་འདྲཝ་ཅིག་འབད་བ་ཅིན་ཚོགས་རྒྱན་འདི་ཁག་ཆེ། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དྲོ་པ་དང་ད་ལྟོ་གི་གནས་སྟངས་ཏེ་དེ་བཟུམ་སྦེ་ར་ད་འགྲེམས་ཐོག་ཚོགས་རྒྱན་འདི་ཚུ་ཡོདཔ་ཅིག་གྱངས་ཁ་རྐྱབ་ཚར་བའི་གི་གནས་སྟངས་རྫོང་ཁག་གཞན་ཁ་ལས་དེ་སྦེ་ར་འདུག། ཏེ་སྤུ་ན་ཁ་ལུ་རྐྱབ་ཚརཝ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་དངོས་སུ་བྱོན་ཏེ་གིས་སྦེ་འཕྲུལ་ཆས་ཀྱི་ཐོག་ལུ་བཙུགས་མི་དང་ཏེ་འགྲེམས་ཐོག་ཚོགས་རྒྱན་གཉིས་ཆ་ར་བསྡོམས་ཏེ་གིས་སྦེ་ཏེ་ཚོགས་རྒྱན་བཙུགས་མི་གི་ཁྱད་ཚད་འདི་ཚུ་གི་ད་ལངམ་སྦེ་ག་དེ་སྦེ་ར་འོང་སྟེ་གིས་སྦེ་འདུག་ག། དེ་གིས་ག་ར་གིས་བཅའ་མར་གཏོགས་ཚུགས་པའི་གོ་སྐབས་ཅིག་དེ་སྦེ་ལེན་ནུག་ག་ལགས། ལགས་སོ། ཏེ་མ་པ་ད་ལྟོ་ནཱ་ཏེ་ཆ་རོགས་ཕུར་པ་ཁྱོད་ཀྱིས་སླབ་དོ་བཟུམ་སྦེ་ར་ཨིན་ལགས། ཏེ་ད་རིས་ང་བཅས་ར་ཏེ་སྤྱི་ལོ་2023་གི་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ད་ང་བཅས་ར་དྲོ་པ་ཆུ་ཚོད་8་ལས་འགོ་བཙུགས་ཏེ་གིས་སྦེ་ཏེ་ཕྱི་རུ་ཆུ་ཚོད་5་ཚུན་ཚོད་ལུ་ཏེ་ཚོགས་རྒྱན་བཙུགས་ཏེ་གིས་སྦེ་ཏེ་དེ་སྦེ་གནངམ་ཨིན་པས་ཟེར་ཞུ་ནི་ལགས། ད་ད་ལྟོ་ང་གི་ནཱ་ལུ་སྙན་ཞུ་ཡོད་མི་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འཕྲུལ་ཆས་ཨི་བི་ཨེམ་གྱི་ཐོག་ལས་སྦེ་འདི་ནང་ལུ་ཚོགས་རྒྱན་བཙུགས་མི་འདི་ཏེ་ད་ཅི་ཉིན་མ་ང་བཅས་ར་ཆུ་ཚོད་12་ཚུན་ཚོད་ཀྱི་ནང་འཁོད་ནང་ལུ་རྐྱངམ་ཅིག་ཏེ་སྙན་ཞུ་འདི་དེ་སྦེ་ཐོབ་སྟེ་གིས་ཡོད་ཟེར་ཞུ་ནི་ལགས། ད་ཆུ་ཚོད་12་ལས་བརྒྱུད་དེ་གིས་སྦེ་ད་རིས་ཏེ་ད་ལྟོ་ཆུ་ཚོད་5་ཚུན་ཚོད་ཀྱི་བར་ན་གི་ཏེ་གྲུབ་འབྲས་བཟུམ་ཅིག་འབད་བ་ཅིན་ཏེ་ད་ལྟོ་འདི་ཁོང་འདི་ཚུ་གི་ཁ་ཐུག་ལས་ད་ལྟོ་ཏེ་ང་བཅས་ར་ངོས་ལེན་འགོ་དཔོན་ད་འདི་ནང་ལུ་ཏེ་སྡེ་སྒྲིག་འགོ་དཔོན་འདི་ཚུ་གི་ཁ་ཐུག་ལས་ད་ལྟོ་ཁོང་ནཱ་ ཏེ་རྒྱལ་ཡོངས་ཏེ་ད་རིས་ང་བཅས་ར་ནཱ་རྫོང་ཁག་གྲངས་འཛིན་ལྟེ་བ་ཨིན་མས་ལགས། ཏེ་རྫོང་ཁག་གྲངས་འཛིན་ལྟེ་བ་ནང་ལུ་ད་ལྟོ་ཏེ་ལྷོད་པའི་སྒང་ར་འདུག། ཁོང་གི་སྙན་ཞུ་འདི་ཚུ་བསྡུ་སྒྲིག་འབད་བའི་སྒང་ར་ཨིན་མས་ལགས། ད་ང་ར་བཟུམ་ཅིག་འབད་རུང་ད་ལྟོ་ས་གོ་འབད་བ་ཅིན་ཏེ་ད་ལྟོ་ནཱ་ཏེ་རྫོང་ཁག་ཏེ་སྤུ་ན་ཁ་གི་རྫོང་ཁག་གྲངས་འཛིན་ལྟེ་བ་ནང་ལུ་ཨིན་ཟེར་ཞུ་ནི་ལགས། ད་ལྟོ་ནཱ་ཨ་ནཱ་གཟིགས་ས་ཨིན་ལགས། ག་ར་ད་ལྟོ་ཁོང་ཏེ་འགྲེམས་ཐོག་ཚོགས་རྒྱན་འདི་ཚུ་ད་ལྟོ་ནཱ་ཐོབ་སྟེ་གིས་སྦེ་འདི་ཚུ་མ་པ་འགྲེམས་ཐོག་ཚོགས་རྒྱན་འདི་ཚུ་ག་དེམ་ཅིག་ཐོབ་ཅི་ག། ཏེ་འདི་ཚུ་ཁོང་གི་ཁ་ཐུག་ལས་ག་ར་ཏེ་གྱངས་ཁ་འདི་ཚུ་གི་ཐད་ལས་འབད་བ་ཅིན་འདི་ཚུ་ག་ར་ཐོབ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ལགས། ད་ལྟོ་ཁོང་ནང་ན་གཟིགས་མི་འདི་ད་ སྐལ་བཟང་ཁ་ཐུག་ལས་འཕྲོ་མ་མཐུད་པའི་གི་ཧེ་མ་ནཱ་གི་ཨ་ནི་པར་ཆས་འདི་ཕྲང་ཚར་བཞག་དགོ་ནི་མས་ལགས། ཨ་ཙི་གཡོ་སྟེ་གིས་སྦེ་འདུག་ལགས། ལགས་སོ། ད་ལོག་སྟེ་གིས་སྦེ་ར་ཨ་ནི་འབད་གེ་ལགས། ད་ལྟོ་ཨ་ནེམ་ཅིག་སྦེ་ང་གིས་ནཱ་ལས་མར་ཨ་ནེམ་ཅིག་ལས་གིས་བཟོ་མི་ཚུགས་པས་ལགས། ད་ལྟོ་ག་དེ་སྦེ་ཅིག་འབད་རུང་ལགས། དེ་མེན་པ་ཅིན་ཁྱད་མིན་འདུག་ལགས། དེ་འབད་བ་ཅིན་ད་ང་བཅས་ར་ད་ནཱ་གི་གསུང་མི་ཚུ་གསལ་ཏོག་ཏོ་སྦེ་ར་གོ་ཚུགས་པས། དེ་འབདཝ་ལས་བརྟེན་ཏེ་གིས་སྦེ་ཡོདཔ་ཅིག་ཏེ་ད་གཙོ་བོ་ར་གོ་བ་བརྡ་སྤྲོད་འདི་ཁག་ཆེ། དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ད་ང་བཅས་འཕྲོ་མཐུད་དེ་ར་ནཱ་དང་གཅིག་ཁར་ར་འབྲེལ་བ་འཐབ་གེ་ཟེར་ཞུ་ནི་སྦེ། ཏེ་ད་སྤྱིར་བཏང་ང་བཅས་ར་གི་ད་འགྲེམས་ཐོག་ཚོགས་རྒྱན་འདི་གི་ཏེ་ཡོདཔ་ཅིག་གྱངས་ཁ་ཡང་རྐྱབ་ཚར་བའི་གི་གནས་སྟངས་སྦེ་འབད་བ་ཅིན་ད་ད་ཅི་གི་འདི་འཕྲོ་མཐུད་དེ་གིས་སྦེ་གནས་སྟངས་འདི་འཕྲོ་མཐུད་དེ་གིས་སྦེ་གསུང་བཀའ་དྲིན་བསྐྱང་གནང་། ལགས་སོ། ད་འགྲེམས་ཐོག་ཚོགས་རྒྱན་གྱི་ཐད་ལུ་བཟུམ་ཅིག་འབད་བ་ཅིན་ད་ད་ལྟོ་འགྲེམས་ཐོག་ཚོགས་རྒྱན་འདི་ད་རིས་ནཱ་ཐོ་བཀོད་གྲུབ་མི་གི་ད་ང་བཅས་ར་ཁྱད་ཚད་དང་ལྡན་པའི་གི་འགྲེམས་ཐོག་ཚོགས་རྒྱན་འདི་ག་དེམ་ཅིག་འདུག་ཟེར་བ་ཅིན་བསྡོམས་ཏེ་གིས་འབད་བ་ཅིན་ཏེ་3,615ཨིན་མས་ཟེར་ཞུ་ནི་ལགས། དེ་ལས་ཏེ་ཁོང་གི་ནང་ལུ་ག་དེམ་ཅིག་ད་ཐོབ་སྟེ་གིས་སྦེ་འདུག་ཟེར་བ་ཅིན་3,400ཏེ་དེ་སྦེ་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་འདི་ཚུ་ཐོབ་ཚར་ཏེ་གིས་སྦེ་དེ་ལས་ང་བཅས་ར་ཏེ་ཡིག་ཤོག་ཀ་པ་འདི་ཁོང་གིས་ཏེ་ཁ་ཕྱེ་བའི་སྒང་ལས་འདི་ནང་ལུ་ཏེ་ག་དེམ་ཅིག་འདི་ནང་ལུ་ཆ་མེད་ཡར་སོ་ནུག་ཟེར་བ་ཅིན་22འདི་ནང་ལུ་ཏེ་ཆ་མེད་འགྱོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཡིག་ཤོག་ཏེ་ཁ་པ་འདི་ཏེ་འདི་ནང་ལུ་ཏེ་དེ་སྦེ་ཁ་ཕྱེ་སྟེ་གིས་སྦེ་བལྟ་བའི་སྒང་ལས་འདི་ནང་ལུ་ཏེ་བདུན་ཆ་མེད་འགྱོ་སྟེ་གིས་སྦེ་ཏེ་བསྡོམས་ཏེ་གིས་སྦེ་འབད་བ་ཅིན་ཁོང་གི་ནང་ལུ་ཏེ་ད་རིས་3,371ཏེ་འདི་ནང་ལུ་ཁོང་གི་འགྲེམས་ཐོག་ཚོགས་རྒྱན་འདི་ཏེ་ཨ་ནེམ་ཅིག་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ལགས། སྐལ་བཟང་། ད་རུང་ལོག་སྟེ་ད་མར་འབྲེལ་བ་འཐབ་གེ་ལགས། ད་ཁྱོད་ཀྱི་པར་ཆས་འདི་མེདཔ་ལས་མ་བཏུབ་ལས་བརྟེན་ཏེ་གིས་སྦེ་ཨ་ཙི་ཙི་འབྲེལ་བ་འཐབ་ད་ལུ་ད་འདི་ང་བཅས་མཐོང་སྣང་ལེགས་ཤོམ་སྦེ་ཕུལ་མ་ཚུགསཔ་ལས་བརྟེན་ཏེ་གིས་སྦེ་ཁྱོད་དང་གཅིག་ཁར་ད་འབྲེལ་བ་འཐབ་ནི་ཨ་ནེམ་ཅིག་སྦེ་བཞག་གེ། ད་ང་བཅས་ཀྱིས་ཀྲོང་གསར་ལུ་སོམ་ཚེ་རིང་དང་གཅིག་ཁར་འབྲེལ་བ་འཐབ་གེ་ཟེར་ཞུ་ནི། ལགས། ད་སོམ་ཚེ་རིང་ཁ་ཐུག་ལས་ང་བཅས་ནཱ་ལས་ཞུ་མི་ཚུ་ལེགས་ཤོམ་སྦེ་ར་ཧིང་སངས་ས་སྦེ་གོ་ཡི་ག་ལགས། གོ་ཡི་ལགས། ལེགས་ཤོམ་སྦེ་ར་གོ་ཡི་ལགས། ལགས། ད་ཀྲོང་གསར་བཟུམ་ཅིག་འབད་བ་ཅིན་གནས་སྟངས་ག་དེ་སྦེ་ཡོད་ལགས། ད་དྲོ་པ་ཆུ་ཚོད་8ལས་འགོ་བཙུགས་ཏེ་གིས་སྦེ་ཏེ་ད་རེས་ཆུ་ཚོད་5ཚུན་ཚོད་ཏེ་ང་བཅས་ཚོགས་རྒྱན་ཉིནམ་འབདཝ་ལས་འདི་ནང་ལུ་ང་བཅས་མི་འདི་ཚུ་ཡང་རྒྱུན་འགྲུལ་འཐབ་མི་ཉུང་སུ་ཅིག་ཚོང་ཁང་འདི་ཚུ་ཡང་སྒོ་ཕྱེ་མ་ཆོགཔ་སྦེ་ཨ་ནི་སྦེ། ད་ལོག་སྟེ་གིས་ཆུ་ཚོད་5ལས་འགོ་བཙུགས་ཏེ་གིས་སྦེ་ཚོང་ཁང་འདི་ཚུ་ཡང་སྒོ་ཕྱེ། དེ་ལས་མི་རྒྱུན་འགྲུལ་འཐབ་ནི་དང་འདི་ཚུ་ཡང་ལོག་འགོ་བཙུགས་ཏེ་ག་ལགས། ག་དེ་སྦེ་ལགས། ཀྲོང་གསར་གྱི་གནས་སྟངས་ཅིག་ག་དེ་སྦེ་ཡར་སོ་ཡི་ལགས། ད་ལྟོ་འདི་ནང་ལགས། ལགས་སོ། ད་ལྟོ་ང་ར་འབད་བ་ཅིན་ཏེ་ནཱ་རྫོང་ཁག་ངོས་ལེན་འགོ་དཔོན་ཏེ་ཡིག་ཚང་གི་ད་གཡབ་ཀྱི་འོག་ལུ་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ཕར་ཕྱི་ཁར་ཐོན་པ་ཅིན་ཏེ་ཆརཔ་ཟམ་ཟིམ་ལུ་རྐྱབ་དེས་ཟེར་ཞུ་ནི་ལགས། ད་རེས་དྲོ་པ་ཆུ་ཚོད་8ལས་འགོ་བཙུགས་ཏེ་གིས་སྦེ་ད་རེས་ཏེ་ཕྱི་རུ་ཆུ་ཚོད་5ཚུན་ཚོད་ཀྱི་རིང་ལུ་ཚོགས་རྒྱན་12ཀྱི་ཉིནམ་ཨིནམ་ལས་བརྟེན་ཏེ་གིས་སྦེ་ཚོང་ཁང་དང་ཡིག་ཚང་དེ་བཟུམ་སྦེ་ཏེ་ག་ར་སྒོ་བསྡམས་ཏེ་གིས་སྦེ་བཞག་དགོཔ་ཐོན་ནུག་ཟེར་ཞུ་ནི། ཁྲོམ་ཁ་ལས་ཕར་ཡང་སྟོང་ཧ་ཧ་ཐམ་ཅིག་ཅིག་ཨིན་མས་ཟེར་ཞུ་ནི་ལགས། ཨིན་རུང་ཆུ་ཚོད་5ལས་ཏེ་ཚོགས་རྒྱན་འདི་བཞུགས་འདུག། ད་ལྟོ་འབད་བའི་སྒང་ལས་ཏེ་རོགས་འདི་ནང་ལས་ན་གཞོན་འདི་ཚུ་ཡང་ཏེ་ཆ་རོགས་ཁར་ཕར་དང་ཚུར་ལམ་འགྱོ་ནི་དེ་བཟུམ་སྦེ་ཁྲོམ་ཁ་ལུ་ཏེ་རོགས་ཚོགས་རྒྱན་བཙུགས་མི་འདི་ཚུ་ཡང་ཕར་དང་ཚུར་འགྱོ་མི་འདི་ཚུ་ཏེ་ཨ་ལི་ཨ་ཙི་ཅིག་ཏེ་འུབ་བརྗེ་འཐབ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ད་རེས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ཀྲོང་གསར་རྫོང་ཁག་ནང་ལུ་ཚོགས་རྒྱན་གྱི་ཉིནམ་འདི་གནམ་མེད་ས་མེད་ལེགས་ཤོམ་སྦེ་ཡར་སོ་ཡི་ཟེར་ཞུ་ནི། ཏེ་རྫོང་ཁག་ག་ར་ནང་ལུ་དེ་སྦེ་ཡོད་པའི་གི་ལོ་རྒྱུས་ཨིན་མས་ཟེར་ཞུ་ནི་ལགས། དེ་གཙོ་བོ་ར་ཏེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་རྫོང་ཁག་གི་ཏེ་བཙག་འཐུ་གི་སྤྱི་ཁྱབ་འདི་འབད་བ་ཅིན་རྫོང་བདག་ཨིན་མས། དེ་བཟུམ་སྦེ་ཁྲིམས་སྲུང་གི་ཁ་ཐུག་ལས་འགོ་དཔོན་འདི་ཚུ་དང་འདི་ནང་ལུ་ཕྱག་ལཱ་གནང་མི་འདི་ཚུ་བཙག་འཐུ་གི་ཁ་ཐུག་ལས་ཏེ་འགོ་དཔོན་དང་ཕྱག་ལཱ་གནང་མི་འདི་ཚུ་ག་ར་བདེ་སྲུངཔ་འདི་ཚུ་ག་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་ད་རེས་ཀྱི་ཉིནམ་འདི་ཏེ་ནཱ་ཀྲོང་གསར་བཟུམ་ཅིག་འབད་བ་ཅིན་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། ལགས། ད་ཅི་ང་བཅས་ད་འགོ་འདྲེན་འཐབ་ད་ལུ་ཏེ་བར་ཆད་མ་བྱུང་མི་འདི་ཁག་ཆེ། འདི་གི་ནང་དོན་ཉིད་ལས་བཅའ་མར་གཏོགས་མི་འདི་ར་ཁག་ཆེ་ལགས། ད་ཚོགས་རྒྱན་བཙུགས་དགོ་པའི་གི་ཨུ་ཚུགས་འདི་རྐྱབ་སྟེ་སྦེ་ར་ཡོད། དེ་བཟུམ་སྦེ་ར་གོ་བ་བརྡ་སྤྲོད་འདི་ཚུ་ཡང་སྤེལ་ཏེ་གི་སྦེ་ར་ཡོད། ད་ཨ་ནི་སྦེ་འབདཝ་ད་ལུ་ཚོགས་རྒྱན་བཙུགས་མི་གི་གྱངས་ཁ་གི་ད་ཁྱད་ཚད་དང་ལྡན་པའི་གི་ཚོགས་རྒྱན་ད་འདི་ནང་ལུ་འོས་འབབ་ཡོད་པའི་གི་ཚོགས་རྒྱན་བཙུགས་མི་ཚུ་གི་གྱངས་ཁ་འདི་འགྲེམས་ཐོག་དང་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་བཙུགས་སྦེ་འབདཝ་ད་ལུ་དེ་གཉིས་ཀྱི་ད་ཁྱད་ཚད་དང་ལྡན་པའི་གི་ཚོགས་རྒྱན་གྱི་གྱངས་ཁ་འདི་ད་བཟུམ་མའི་གནས་སྟངས་ཅིག་སྦེ་ཡོད་ག་ལགས། ལགས་སོ་ལགས། ད་འདི་ད་ཅི་ང་ར་བཟུམ་ཅིག་འབད་བ་ཅིན་མར་བསམ་ཆོས་གླིང་སློབ་གྲྭ་ཆུང་བ་ནང་ལུ་ལགས། ཏེ་འདི་ནང་ལུ་དེ་སྦེ་སྡོད་དགོ་མི་གི་གནད་དོན་འདི་ཏེ་མར་བསམ་ཆོས་གླིང་ཁ་སྟོད་དང་ཁ་སྨད་གཉིས་འདི་ནང་ལུ་ཏེ་ས་གོ་འདི་ནང་ལུ་འབད་བ་ཅིན་ཚོགས་རྒྱན་གྱི་ཏེ་ཡོངས་བསྡོམས་འདི་འབད་བ་ཅིན་ཏེ་ཐོ་བཀོད་བཀོད་དེ་ཡོད་པའི་གི་ལགས། ཏེ་འདི་ནང་ལུ་མི་ངོམ་1200དེ་ཅིག་འདུག་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཏེ་ང་མར་སྡོད་སྡོད་པ་ར་ཏེ་འདི་ནང་ལས་ཏེ་མི་ངོམ་དག་པ་ཅིག་ལ་ལུ་ཅིག་ཏེ་ངོས་འཛིན་རགས་པ་འདི་ཚུ་ཏེ་ཨ་ཙི་ཅིག་དུས་མཐུན་འབད་མ་ཚུགསཔ་སྦེ་བརྟེན་ཏེ་གི་སྦེ་ཏེ་ལོག་སྟེ་གི་སྦེ་ཁྱིམ་ནང་བྱོན་དགོཔ་ཨིན་ཟེར་ཞུ་ནི། ལ་ལུ་ཅིག་ཏེ་རང་གི་དགོ་པའི་གི་ཡིག་ཆ་འདི་ཚུ་འབག་མ་འོངམ་ལས་བརྟེན་ཏེ་གིས་སྦེ་ལོག་སྟེ་ཁྱིམ་ནང་བྱོན་དགོཔ་ཐོན། ཨིན་རུང་ཆུ་ཚོད་5གི་ནང་འཁོད་ར་ལོག་སྟེ་གིས་སྦེ་ཏེ་ཚོགས་རྒྱན་བཙུགས་པར་འོང་ནི་ཟེར་དེ་སྦེ་ཏེ་ཞལ་གྱིས་བཞེས་ཏེ་གིས་སྦེ་བྱོན་དེས་ཟེར་ཞུ་ནི་ལགས། ད་འདི་ནང་ལུ་ཏེ་སྐྱེས་ལོ་18ལང་མི་ཅིག་འདུག་ཟེར་ཞུ་ནི་ལགས། སྐྱེས་ལོ་18ལང་མི་འདི་དུས་ཅི་2023གི་དབྱིན་ཟླ་དང་པའི་གི་དབྱིན་ཚེས་1ལུ་ཏེ་ཁོ་དེ་སྦེ་སྐྱེས་ལོ་18ལང་ལངམ་མེན་པར་ཞིན་ན་ཏེ་ཁ་ཙ་ཁ་ཉིནམ་ཏེ་དབྱིན་ཟླ་གསུམ་པའི་གི་ནང་ལུ་སྐྱེས་ལོ་18ལང་ནུག་པ་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་རོགས་བཙག་འཐུ་གི་སྒྲིག་གཞི་དང་ལམ་ལུགས་དང་འཁྲིལཝ་ད་ལུ་ཏེ་འདི་སྐྱེས་ལོ་18འདི་ཏེ་ད་ལྟོ་ཏན་ཏན་ཅིག་མ་ལང་པས་ཟེར་ཏེ་ཁོ་ལུ་ཏེ་ད་ཚོགས་རྒྱན་བཙུགས་ནི་གི་གོ་སྐབས་ཅིག་མ་ཐོབ་ཟེར་ཞུ་ནི་ཨིན་ལགས། ད་ང་བཅས་ར་ནཱ་སྟོང་རྩ་རྫོང་ཁག་ནང་ལུ་འབད་བ་ཅིན་ཁྱད་མཚར་དང་ལྡན་པའི་གི་ཏེ་ཚོགས་རྒྱན་བཙུགས་མི་གི་གྱངས་ཁ་འདི་འབད་བ་ཅིན་11123ཨིན་མས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་ད་རིས་ཏེ་ད་ནཱ་སྙན་ཞུ་བཟུམ་ཅིག་སྦེ་ཞུ་དགོ་པས་ལགས། ད་རིས་ཉིན་མ་ཆུ་ཚོད་12ཚུན་ཚོད་ཏེ་ཚོགས་རྒྱན་མཐོ་ཤོས་འདི་ཏེ་ག་ཏེ་ལུ་བཙུགས་ནུག་གོ་ཟེར་བ་ཅིན་ཏེ་གླང་ཐེ་འབྲིང་རིམ་སློབ་གྲྭ་འོག་མའི་གི་ནང་ལུ་363ལགས། ཉིན་མ་ཆུ་ཚོད་12དུང་དུ་ཨ་ནེམ་ཅིག་གིས་ཏེ་ཚོགས་རྒྱན་བཙུགས་ནུག་ཟེར་ཞུ་ནི། ཏེ་དེ་ནང་ལས་ཏེ་ད་ཕོ་སྐྱེས་དང་ཨམ་སྲུ་འདི་ཚུ་གི་གྲས་ལས་འབད་བ་ཅིན་ཏེ་ཕོ་སྐྱེས་ཀྱིས་འབད་བ་ཅིན་159ལགས། ཨམ་སྲུ་འབད་བ་ཅིན་167གིས་ཏེ་དེ་སྦེ་བཙུགས་ནུག་ཟེར་ཞུ་ནི་ལགས། ཏེ་ཚོགས་རྒྱན་དམའ་ཤོས་འདི་འབད་བ་ཅིན་སྟང་སེབ་ཀྱི་རྒེད་འོག་ཏེ་ཉ་ལ་གྲང་ལ་གཡུས་ཚན་ནང་ལུ་ལགས། དེ་ནང་ལུ་ཚོགས་རྒྱན་བཙུགས་ས་གི་ས་གོ་ནང་ལུ་ཉིན་མ་ཆུ་ཚོད་12ཚུན་ཚོད་42གིས་ཚོགས་རྒྱན་བཙུགས་ནུག་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་བཙག་འཐུ་གི་ཏེ་དེ་ནང་ལུ་ཁྱད་མཚར་དང་ལྡན་པའི་ཐོ་བཀོད་གྲུབ་པའི་གི་ཏེ་ཚོགས་རྒྱན་བཙུགས་མི་འདི་ཚུ་གི་གྱངས་ཁ་འདི་ཏེ་ད་རིས་ཚོགས་རྒྱན་གྱི་གྲུབ་འབྲས་འདི་ཚུ་སྟོན་ཞིནམ་ལས་བཀལ་ཏེ་གིས་སྦེ་བདག་འཛིན་ཨིན་ན་ཏེ་ཡང་ཆད་ནི་ཨིན་ན་འདི་ལས་བཀལ་ཧ་མི་གོ་ནི་མས་ཟེར་ཞུ་ནི་ལགས། ལགས་སོ། བསོད་ནམས་རྣམ་གསུམ་ཁྱོད་རའི་ཁ་ཐུག་ལས་གསལ་རི་རི་སྦེ་ར་ཏེ་སྙན་ཞུ་འདི་ཚུ་ཕུལ་གནང་སྟེ་བཀའ་དྲིན་ཆེ་ཟེར་ཞུ་གེ། ད་མ་པ་ང་བཅས་ག་ཏེ་བལྟ་སྟེ་ར་འབད་རུང་ད་རེས་ཀྱི་ཏེ་ང་བཅས་ད་ཚོགས་རྒྱན་བཙུགས་པར་འགྱོ་མི་ཁྱད་མཚར་ལྡན་པའི་ཚོགས་རྒྱན་བཙུགས་མི་ཚུ་གི་གྱངས་ཁ་ཏན་ཏན་འདི་ང་བཅས་ད་ལྟོ་ཞུ་ར་མི་ཤེས་པས་ཟེར་ཞུ་ནི། ཏེ་འདི་ལྟ་མ་ད་ང་བཅས་གྲུབ་འབྲས་ཀྱི་སྙན་ཞུ་འདི་ཚུ་ལྷོད་ཚར་ཞིནམ་ལས་རྐྱངམ་ཅིག་དེ་གི་ཡོངས་བསྡོམས་དང་འཁྲིལ་ཏེ་རྐྱངམ་ཅིག་ཞུ་ཚུགས་ནི་མས། ཨིན་རུང་ཏེ་ད་བསོད་ནམས་ཁྱོད་ར་གིས་བལྟ་སྟེ་འབད་བ་ཅིན་ད་ང་བཅས་ར་ཀྲོང་གསར་བཟུམ་ཅིག་འབད་རུང་དེ་ནང་ལུ་ང་བཅས་ཏེ་མཐའ་ཟུར་གྱི་ས་གནས་མང་རབས་ཅིག་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་འདི་ཚུ་ནང་ལས་ཕར་ད་ང་བཅས་གྲུབ་འབྲས་དང་འདི་ཚུ་སྟོན་ནི་དང་འདི་ཚུ་གུ་ལྷོདཔ་ད་ལུ་ད་ག་དེ་སྦེ་འོང་ནི་མས་ག། ད་ཧ་ལམ་ང་བཅས་གཞན་སྡེ་བཞི་གི་ད་ང་བཅས་ཏེ་བརྒྱུད་ལམ་འདི་ཚུ་ལེགས་ཤོམ་ཨིན་འབད་བ་ཅིན་ད་ཧ་ལམ་གྲུབ་འབྲས་འདི་ཚུ་ཐོན་ནི་གི་ཏེ་དུས་ཚོད་རན་དོ་ལགས། ད་ཆུ་ཚོད་5བརྒྱུད་དེ་གིས་སྦེ་ཏེ་སྐར་མ་45དང་བཅས་ལང་དོ། ཨ་ནི་འབདཝ་ད་ག་དེ་སྦེ་འདུག་ལགས། ད་གྲུབ་འབྲས་སྙན་ཞུ་འདི་ཚུ་ད་རེས་ཆུ་ཚོད་1གི་ནང་འཁོད་ནང་ར་ཐོབ་ཚུགས་ནི་བཟུམ་སྦེ་འདུག་ག་ལགས། ལགས་སོ་ལགས། ད་འདི་གི་སྐོར་ལས་ཞུ་རོགས་ཅིག་འབད་བ་ཅིན་ཏེ་ནཱ་ཀྲོང་གསར་རྫོང་ཁག་ནང་ལུ་ཏེ་ས་གནས་མཐའ་ཟུར་འདུག་ཟེར་ཞུ་ནི་ལགས། ཨིན་ཏེ་ར་འབད་རུང་ཏེ་གློག་མེ་མ་ལྷོད་པའི་ས་གོ་གློག་འདི་བཟུམ་སྦེ་ཏེ་སྣུམ་འཁོར་ནམ་དང་ཏེ་བརྒྱུད་འཕྲིན་གྱི་འདི་ཚུ་ཏེ་མ་ལྷོད་པའི་གི་ས་གོ་མིན་ནུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་གི་ནང་ལས་ཏེ་འཕྲུལ་ཆས་EVMགི་ཐོག་ལས་ཨིན་མས་ཟེར་ཞུ་ནི་ལགས། ཏེ་འདི་ནང་ལུ་ཏེ་ཚོགས་རྒྱན་གྱི་གྲུབ་འབྲས་འདི་ཚུ་ཏེ་ལྟ་མ་ཆུ་ཚོད་1གི་ནང་འཁོད་ར་ཐོབ་ཚུགས་པའི་གི་འོས་འབབ་འདུག་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་རུ་ངོས་ལེན་འགོ་དཔོན་དང་ཏེ་གྲངས་རྩིས་འགོ་དཔོན་གྱི་ཡིག་ཚང་ནང་ལུ་ཏེ་པོསི་ཊལ་བེ་ལོཊ་ཟེར་ལགས། ཏེ་འགྲེམས་ཐོག་ཚོགས་རྒྱན་འདི་ཏེ་གྱངས་ཁ་རྐྱབ་སྟེ་གིས་སྦེ་ཏེ་ཁོང་གིས་དང་པ་ར་ང་བཅས་ར་བརྡ་བརྒྱུད་འདི་ཚུ་ལུ་མ་སྤེལ་བའི་ཧེ་མ་ཏེ་རུང་ཡར་བཙག་འཐུ་ལྷན་ཚོགས་ལུ་ཕུལ། ཏེ་ཡར་ལས་ཏེ་ཁོང་གི་ཁ་ཐུག་ལས་བཀའ་ཐོབ་སྟེ་གིས་སྦེ་ཏེ་ང་བཅས་བརྡ་བརྒྱུད་འདི་ཚུ་ལུ་གནང་སྟེ་གིས་སྦེ་ཏེ་དེ་སྦེ་ལགས་གོ་དེ་སྦེ་ཡོད་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ང་བཅས་ཏེ་ཨ་ནེམ་ཅིག་སྦེ་ཀྲོང་གསར་གྱི་ཏེ་ཨ་ནེམ་ཅིག་སྦེ་བཞག་སྦེ་འབད་ཞིནམ་ད་ལུ་ཏེ་ད་ཅི་ང་བཅས་པར་ཆས་ཀྱི་སྟབས་བདེཝ་མ་བདེཝ་ཅིག་ལས་བརྟེན་ཏེ་གིས་སྦེ་སྤུ་ན་ཁ་གི་ཏེ་སྙན་ཞུ་ཁ་གསལ་སྦེ་ཕུལ་མ་ཚུགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་སྤུ་ན་ཁ་སྐལ་བཟང་འཕྲིན་ལས་ལུ་གོ་སྐབས་ཕུལ་གེ་ལགས། ལགས་སོ། སྐལ་བཟང་ང་བཅས་ནཱ་ལུ་བཞུགས་མི་གསན་ཚུགས་པོ་ཞུ་ལགས། ལགས། ད་སྐལ་བཟང་ཁ་ཐུག་ལས་ང་བཅས་ནཱ་ལས་ཏེ་ཞུ་མི་འདི་གསན་ཚུགསཔ་འདྲཝ་ཅིག་འབད་བ་ཅིན་ད་དེ་ཡོདཔ་ཅིག་ང་བཅས་ད་ཅི་འགྲེམས་ཐོག་གི་གནས་སྟངས་འདི་ཞུ་སྡོད་པའི་བར་ན་ར་ཏེ་སྦུག་ན་ལུ་བཞག་དགོཔ་ཐོན་སོ་ཡི། ད་ཨ་ནི་སྦེ་འབདཝ་ད་ད་ལྟོ་སྤུ་ན་ཁ་གི་གནས་སྟངས་ཅིག་ག་དེ་སྦེ་ཡོད་ག། ད་ཡོདཔ་ཅིག་ང་བཅས་ར་གྲུབ་འབྲས་འདི་ཚུ་ཡང་ཏེ་ད་ལྷོད་རན་པའི་གི་ཏེ་དུས་ཚོད་ཙམ་ཅིག་སྦེ་ཏེ་དེ་སྦེ་ཚོརཝ་ཨིན་པས་ལགས། ཨ་ནི་སྦེ་འབདཝ་ད་གནས་སྟངས་ཅིག་ག་དེ་སྦེ་ཡོད་ལགས། ལགས་སོ། ད་མ་པ་ཏེ་ད་རིས་ནཱ་ཏེ་སྤུ་ན་ཁ་གི་གནས་སྟངས་ཞུ་དོ་ཅིག་འབད་བ་ཅིན་ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་ར་ནཱ་ཏེ་རྫོང་ཁག་གྲངས་རྩིས་ལྟེ་བ་ནང་ལུ་ཡོད་ཟེར་ཞུ་ནི་ལགས། དེ་ནང་ལུ་ཏེ་ད་རིས་ནཱ་ཁོང་བཙག་འཐུ་དང་འབྲེལ་བའི་གི་དེ་ནང་ལུ་ཕྱག་ལཱ་མཛད་མི་ག་ར་ཏེ་ད་ལྟོ་ཏེ་ང་བཅས་ར་ཐེམ་ཐད་ཁ་ལས་ཕར་ད་རིས་ཚོགས་རྒྱན་བཙུགས་ས་གི་ས་ཁོངས་ནང་ལས་ཕར་ཏེ་ད་རིས་ནཱ་སྤུ་ན་ཁ་བཟུམ་ཅིག་ནང་ལུ་འབད་བ་ཅིན་ཏེ་ཚོགས་རྒྱན་བཙུགས་ས་གི་ས་ཁོངས་ཏེ་27ཨིན་མས་ལགས། དེ་ནང་ལུ་ཏེ་སྤྱི་འགོ་དཔོན་དང་དེ་ལས་ཚོགས་རྒྱན་འགོ་དཔོན་འདི་ཚུ་གི་ཁ་ཐུག་ལས་ཏེ་ད་རིས་ཏེ་ང་བཅས་ར་ཕྱི་རུ་ཆུ་ཚོད་5ལས་དེ་ནང་ལུ་ཚོགས་རྒྱན་འདི་ཚུ་ག་ར་བཙུགས་ཚར་ཏེ་གིས་སྦེ་ད་ད་ལྟོ་སྙན་ཞུ་འདི་ཚུ་ཏེ་ད་རིས་ནཱ་ཏེ་རྫོང་ཁག་གྲངས་རྩིས་ལྟེ་བ་ནང་ལུ་ཏེ་སྙན་ཞུ་འདི་ཚུ་ཕུལ་བའི་སྒང་ར་ཨིན་མས་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་བར་ན་ལུ་ཁོ་ར་ནཱ་ཏེ་གྲངས་རྩིས་ལྟེ་བ་ནང་ལུ་ཏེ་ག་ཅི་ར་འབད་དེ་ཡོད་གོ་ཟེར་བ་ཅིན་དེ་ནང་ལུ་ང་བཅས་ར་འགྲེམས་ཐོག་ཚོགས་རྒྱན་འདི་ཚུ་ད་ཧེ་མའི་འདི་ཚུ་ད་ཡིག་ཤོག་ཀ་པ་འདི་ཁོང་ཁ་ཙ་ལས་དེ་ནང་ལུ་ཏེ་ཕྱེ་སྟེ་གིས་སྦེ་དེ་ནང་ལུ་དབྱེ་ཞིབ་རྐྱབ་ཚར་ནུག་ཟེར་ཞུ་ནི་ལགས། ད་ཡིག་ཤོག་ཁ་པ་འདི་ད་རིས་དེ་ནང་ལུ་ག་ར་ཁ་ཕྱེ་སྦེ་དེ་ལས་དེ་ནང་ལུ་འདེམས་ངོ་རེ་རེ་གིས་དེ་ནང་ལུ་ཏེ་ང་བཅས་ར་ འགྲན་བསྡུར་ཚོགས་རྒྱན་འདི་ཚུ་ག་དེམ་ཅིག་ཐོབ་སྟེ་ཡོདཔ་ཨིན་ན་འདི་ཚུ་ག་ར་ཏེ་ཁོང་གྲངས་རྩིས་ལྟེ་བ་ནང་ན་ལུ་སྦེ་འདི་ནང་ལུ་སྒོ་བསྡམས་ཏེ་གི་སྦེ་ནང་ལུ་གྲངས་རྩིས་འདི་ཚུ་འབད་གང་ར་ཨིན་མས། ད་འབད་ཚར་ནི་འོང་ཟེར་ཞུ་ནི་ལགས། ཨ་ནི་འབད་ཚརཝ་ཅིག་ལགས་ད་ང་བཅས་ར་ཏེ་ད་རེས་ཚོགས་རྒྱན་བཙུགས་ས་གི་ས་ཁོངས་ཐེམ་ཐད་ཁ་ལས་ཕར་ཏེ་སྙན་ཞུ་འདི་ཚུ་ད་རེས་ང་བཅས་ར་ཁོང་གི་རིམ་ལུགས་འདི་ད་SMS་གི་ཐོག་ལས་སྦེ་ཏེ་དེ་སྦེ་བཟོ་སྟེ་གི་ཡོད་ཟེར་དེ་སྦེ་སླབ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་ར་ད་ལྟོ་ཚོགས་རྒྱན་བཙུགས་ས་གི་ས་ཁོངས་27་ལས་ད་ལྟོ་སྙན་ཞུ་འདི་ཚུ་ད་རེས་ནཱ་རྒྱལ་ཡོངས་གྲངས་རྩིས་ད་རྫོང་ཁག་གྲངས་རྩིས་ལྟེ་བ་ནང་ལུ་ཏེ་འོང་སྦེ་ག་ར་འདུག་ཟེར་ཞུ་ནི་ལགས། ལགས། ད་ང་གིས་ནཱ་ལས་མར་ཏེ་ལགས་ལགས། གསུང་པ་ཞུ་ལགས། ད་འགྲེམས་ཐོག་ཚོགས་རྒྱན་གྱི་སྐོར་ལས་ཅིག་ཞུ་གེ་ལགས། ད་འགྲེམས་ཐོག་ཚོགས་རྒྱན་བཟུམ་ཅིག་འབད་བ་ཅིན་མ་པ་ད་ཅི་ཞུ་ཡི་ཨིན་རུང་ཧིང་སངས་ས་སྦེ་ཏེ་ལེགས་ཤོམ་སྦེ་གོ་བ་བརྡ་སྤྲོད་ཅིག་འབད་མ་ཚུགས་ལགས། འདི་ནང་ལུ་པར་ཆས་ལུ་སྟབས་མ་བདེཝ་ཅིག་ཐོན་པ་ལས་བརྟེན་ཏེ་གིས་སྦེ་ད་ནཱ་ལས་མར་ད་ཧིང་སངས་ས་སྦེ་གོ་སྐབས་ཅིག་ལེན་སྦེ་ང་གིས་ནཱ་ལས་མར་ཕུལ་གེ་ལགས། ཏེ་ད་རིས་ནཱ་སྤུ་ན་ཁ་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་འགྲེམས་ཐོག་ཚོགས་རྒྱན་འདི་འདི་ནང་ལུ་ཏེ་འདི་ནང་ཁྱད་ཚད་དང་ལྡན་པའི་གི་ཏེ་ཐོ་གི་འབྲུ་མི་འདི་ཏེ་30,615་ཨིན་མས་ཟེར་ཞུ་ནི་ལགས། ད་འདི་ནང་ལས་ཁ་ཙ་ག་དེམ་ཅིག་ལོག་ཐོབ་ནུག་ཟེར་བ་ཅིན་ཏེ་ཁོང་གིས་30,400་དེ་སྦེ་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ཨ་ནེམ་ཅིག་གི་ཐོབ་པའི་གི་ནང་འཁོད་ནང་ལས་ད་ཡིག་ཤུབས་ཀ་པ་འདི་ཁོང་གིས་ཁ་ཕྱེ་སྟེ་གིས་སྦེ་དབྱེ་ཞིབ་འབད་བའི་སྒང་ལས་ད་འདི་ནང་ལུ་22་ཆ་མེད་འགྱོ་སྟེ་གིས་སྦེ་ཏེ་33,778་ཏེ་དེ་སྦེ་འདུག་ཟེར་ཞུ་ནི་ལགས། དེ་ལས་ད་རིས་འབད་བའི་སྒང་ལས་འདི་ནང་ལུ་ཏེ་ང་བཅས་ར་ཡིག་ཤུབས་ཁ་པ་འདི་ཁོང་གིས་ཁ་ཕྱེ་དབྱེ་ཞིབ་མཛད་དེ་གིས་འབད་བའི་སྒང་ལས་ཏེ་ཆ་མེད་འགྱོ་མི་འདི་ཏེ་བདུན་ར་ཨིན་མས། ད་ཨ་ནི་འབད་བའི་སྒང་ལས་བསྡོམས་ཏེ་གིས་སྦེ་ད་རིས་ཏེ་ང་བཅས་ར་ནཱ་འགྲེམས་ཐོག་ཚོགས་རྒྱན་འདི་ཏེ་ག་དེམ་ཅིག་འདུག་ཟེར་བ་ཅིན་30,371་འདི་ནང་ལུ་ཏེ་ད་རིས་གྲངས་རྩིས་ལྟེ་བ་ནང་ལུ་ལྷོད་དེ་གིས་སྦེ་འདེམས་ངོ་རེ་རེ་བཞིན་དུ་གིས་འདི་ནང་ལུ་ཏེ་ང་བཅས་ར་ག་དེམ་ཅིག་ཐོབ་ཅི་ག་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་ནང་ན་གྲངས་རྩིས་འབད་ཚར་ཏེ་གིས་སྦེ་ད་དེ་སྦེ་འདུག། ད་ས་གནས་ཐེམ་ཐད་ཁ་ལས་ཕར་སོ་སོ་འདི་ཚུ་འཕྲུལ་ཆས་EVM་གི་ཐོག་ལས་ཏེ་བཙུགས་མི་གི་ཚོགས་རྒྱན་གུ་སྒུག་སྟེ་གིས་སྦེ་ཨིན་མས་ཟེར་ཞུ་ནི་ལགས། ད་ད་ལྟོ་གི་གནས་སྟངས་ཨ་ནེམ་ཅིག་འདུག་ལགས་ནཱ། ལགས། ད་བདུན་འབད་མི་ཅིག་ད་ཡིག་ཤུབས་ཁ་པ་འདི་ཁ་ཕྱེ་བའི་གི་ཤུལ་ལུ་ཏེ་ཆ་མེད་འགྱོ་སྟེ་གིས་སྦེ་འདུག་ཟེར་འབདཝ་ད་ཏེ་ཆ་མེད་འགྱོ་དགོ་པའི་གི་གནས་སྟངས་ཅིག་གསལ་ཏོག་ཏོ་སྦེ་ག་དེ་སྦེ་འབྲེལ་བ་འཐབ་སྟེ་གིས་སྦེ་དེ་གི་ཏེ་གནས་སྟངས་ཅིག་ཧ་གོ་ཚུགསཔ་ཅིག་ག་ལགས། ལགས། ད་ཨ་ནི་སྦེ་ཨིན་མས་ལགས། ད་ཡིག་ཤུབས་ཀ་པ་དང་ཁ་པ་ཟེར་ད་གཉིས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཡིག་ཤུབས་ཀ་པ་གི་ནང་ལུ་བཟུམ་ཅིག་འབད་བ་ཅིན་ད་འདི་ནང་ལུ་མང་ཤོས་ཅིག་ར་ང་བཅས་ར་གི་ད་ཀམ་པི་ཊེནཊ་ཝིཊ་ནེསི་ཟེར་སླབ་ཨིན་མས་ལགས། འདི་ནང་ལུ་རང་གི་དཔང་པོ་བཙུགས་ཏེ་གིས་སྦེ་ད་ས་ཡིག་རྐྱབ་དགོ་པས་ལགས། ད་འདི་ཚུ་ཨ་ནི་སྦེ་རྐྱབ་པའི་གི་སྒང་ལུ་ད་རང་རང་སོ་སོ་གི་ད་འདི་དཔང་པོ་གི་འདི་ནང་ལུ་ཁོ་ར་གི་ད་ང་བཅས་ར་ངོ་སྤྲོད་ལག་ཁྱེར་གྱི་ཨང་འདི་ཚུ་བཙུགས་དགོ་པས། ད་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ལ་ལུ་གིས་ངོ་སྤྲོད་ལག་ཁྱེར་ཨང་ཟེར་ལ་ལུ་གིས་བཙུགས་མི་འདི་དང་དེ་ལས་ད་རིས་ཁོང་ཐོ་བཀོད་ཡོད་མི་འདི་ནང་ལུ་ཏེ་མ་འགྲིགཔ་ཐོན་པའི་སྒང་ལས་འདི་ཚུ་དེ་སྦེ་ཆ་མེད་འགྱོཝ་ཨིན་མས་ཟེར་ཞུ་ནི་ལགས། ཡིག་ཤུབས་ཀ་པ་གི་ཐད་ཁར་ལུ་འབད་བ་ཅིན་ལགས། ད་ཡིག་ཤུབས་ཁ་པ་གི་བཟུམ་ཅིག་ནང་ལུ་འབད་བ་ཅིན་ད་ཁོ་རང་གིས་ག་དེ་སྦེ་བཙུགས་ནུག་ཟེར་བ་ཅིན་ཡིག་ཤུབས་ཁ་པ་ནང་ལུ་དཀའ་ངལ་ག་ནི་ཡང་མེདཔ་སྦེ་བཙུགས་ནུག་ལགས། ཨིན་རུང་འདི་ནང་ལུ་ཏེ་ཆ་མེད་འགྱོ་དགོ་མི་གི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ད་རིས་སྤུ་ན་ཁ་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཁོ་འདེམས་ངོ་ལྔ་ཨིན་མས་ལགས། འདེམས་ངོ་ལྔ་གུ་གཅིག་རང་གི་ཚོགས་རྒྱན་འདི་ག་བཙུགས་མི་གུ་ཏེ་རང་གིས་རྟགས་བཀོད་དགོ་པས་ལགས། ད་ཨ་ནི་འབདཝ་ད་ལུ་ནཱ་ལུ་གཅིག་ལུ་ཡང་རྟགས་མ་བཀོད་པར་ལ་ལུ་གིས་སྟོངམ་སྦེ་ར་ལགས། ག་ལུ་ཡང་ད་འདེམས་ངོ་ལྔ་ཆ་ལུ་ལགས་རྟགས་མ་བཀོད་པར་ད་དེ་སྦེ་ར་ཁོང་གིས་བཀོད་བཞག་སྟེ་གིས་སྦེ་ཨ་ནི་འབདཝ་ད་ལུ་འདི་ཚུ་དེ་སྦེ་ཆ་མེད་འགྱོཝ་ཨིན་མས་ཟེར་ཞུ་ནི་ལགས། ལགས། སྐལ་བཟང་ཨ་ནི་ཅིག་ཞུ་ད་གེ། ད་ང་བཅས་ད་རེས་ད་ག་ཏེ་ར་འབད་རུང་ད་འགྲེམས་ཐོག་ཚོགས་རྒྱན་འདི་ཚུ་ཕྱི་རྒྱལ་ཁབ་ལས་ད་དུས་ཅི་འབདཝ་ད་ཉུང་སུ་ཅིག་ཡར་སོ་ཡི་ཟེར། ད་ང་བཅས་ཚོགས་ལྷན་ཚོགས་ཀྱིས་ད་རེས་སྒྲིག་གཞི་གུ་དམ་དམ་སྦེ་གནས་ཞིནམ་ལས་སྦེ་ད་ང་བཅས་ཕྱི་གི་སྐུ་ཚབ་ཡིག་ཚང་ནང་ཕྱག་ལཱ་གནང་མི་དང་ཏེ་ཕྱག་དཔེ་གཟིགས་བཞུགས་མི་ལུ་ཅིག་ཨ་ནེམ་ཅིག་ཐོབ་སོང་། ད་སྤུ་ན་ཁ་རྫོང་ཁག་བཟུམ་ཅིག་འབད་བ་ཅིན་ཕྱི་རྒྱལ་ཁབ་ལས་འགྲེམས་ཐོག་ཚོགས་རྒྱན་འདི་ཚུ་ག་དེ་སྦེ་འདུག་ལགས། ལགས་སོ། ད་ཨ་ནི་འདི་ད་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་མས་ཟེར་ཏེ་ད་རིས་དེ་སྦེ་ཞུ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ནཱ་ཏེ་སྤུ་ན་ཁ་གི་མི་སེར་འདི་ཚུ་གཅིག་ཁར་ལུ་ཏེ་ཕམ་རྒན་ཤོས་དང་ན་གཞོན་ཟེར་མི་ཏེ་ང་བཅས་ར་ཚོང་པ་ཆ་ཁྱབ་ནཱ་ལས་ཕར་སྡོད་མི་འདི་ཚུ་ག་ར་ཏེ་འབྲེལ་བ་འཐབ་སྦེ་བལྟཝ་ད་ལུ་ཁོང་གི་ཁ་ཐུག་ལས་འདི་ཚུ་ཚ་གྱང་སྦོམ་ལྷག་སྟེ་དེ་སྦེ་ཚ་གྱང་འབག་སྟེ་གིས་སྦེ་འདུག་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ཡང་གཙོ་བོ་ར་ཏེ་ད་རིས་ང་བཅས་ར་གི་ལྷན་ཐབས་ཀྱི་ཚོགས་རྒྱན་འདི་ཚུ་མེད། དེ་ལས་ཕྱི་རྒྱལ་ཁབ་ནང་ལས་ཕར་ང་བཅས་ར་ཆོས་ཡོན་ཏན་ལྷབ་མི་ད་ང་བཅས་ར་གི་སློབ་ཕྲུག་ཨ་ལུ་འདི་ཚུ་གིས་ཁོ་ར་གི་ཕམ་བུ་གཞི་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་འདི་ནང་ལུ་ཚོགས་རྒྱན་བཙུགས་ནི་གི་གོ་སྐབས་མ་ཐོབ་འབདཝ་ད་ལུ་ད་ཧེ་མ་གི་འབད་བ་ཅིན་འདི་ནང་ལུ་ཏེ་གོ་སྐབས་ཐོབ། ད་རིས་ཀྱི་འབདཝ་ད་ལུ་འདི་ཚུ་མ་ཐོབ་པའི་འབད་བའི་སྒང་ལས་ཏེ་ཁོ་ར་ཡང་འདི་ལུ་ཏེ་སེམས་ཏེ་ཕངས་སི་སི་སྦེ་དེ་སྦེ་ལུས་མི་ཡང་འདུག་ཟེར་ཞུ་ནི་ལགས། ད་ད་རིས་ནཱ་སྤུ་ན་ཁ་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ད་འགྲེམས་ཐོག་ཚོགས་རྒྱན་ད་ང་བཅས་ར་ཕྱི་རྒྱལ་ཁབ་ནང་ལས་ཕར་བཞུགས་མི་འདི་ཚུ་གི་ཁ་ཐུག་ལས་ཏེ་ག་དེམ་ཅིག་གིས་ཐོ་བཀོད་མཛད་ནུག་ཟེར་བ་ཅིན་ད་མི་ངོམ་40་གིས་དེ་སྦེ་ཐོ་བཀོད་མཛད་དེ་གིས་སྦེ་འདུག་ཟེར་ཞུ་ནི་ལགས། ལགས། ཨིན་རུང་ད་རིས་ཁོང་གི་ཁ་ཐུག་ལས་ད་རིས་ག་དེམ་ཅིག་ཐོབ་ནུག་ཟེར་བ་ཅིན་ད་འདི་ནང་ལུ་འགྲེམས་ཐོག་ཚོགས་རྒྱན་འདི་ད་ཕྱི་རྒྱལ་ཁབ་ནང་ལས་ནཱ་ལུ་ཏེ་ལྔ་ལས་བརྒལ་མ་ལྷོད་པས་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ཡོདཔ་ཅིག་ང་བཅས་ད་དུས་ཚོད་འདི་ཚུ་ད་ ཐུགས་ཁར་བསྣམས་ཏེ་གིས་སྦེ་ད་སྙན་ཞུ་འདི་ཚུ་དེ་སྦེ་ཕུལ་གནང་ཡི། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ད་རེས་ཀྱི་ནང་ལུ་ཚོགས་རྒྱན་བཙུགས་པའི་གི་ནམ་དུས་འདི་ལུ་ད་ང་བཅས་ར་དབང་པོ་ལུ་ཐོ་ཕོག་སྟེ་གིས་སྦེ་ཡོད་མི་ཕམ་རྒས་ཤོས་ཏེ་ལོ་100ལྷག་སྟེ་གིས་སྦེ་ཡོད་མི་དེ་བཟུམ་སྦེ་ར་ཏེ་ན་གཞོན་སྐྱེས་ལོ་18ལང་མི་ཚུ་གི་ཡང་མཐོང་སྣང་ཅིག་ང་བཅས་བསྡུ་སྒྲིག་འབད་དེ་གིས་སྦེ་ཡོད། ད་ཨ་ནེམ་ཅིག་ད་རེས་ཀྱི་གནས་སྟངས་དང་འབྲེལ་ཏེ་གིས་སྦེ་ཕུལ་གེ་ཟེར་ཞུ་ནི། ཨ་ནི་གཟིགས་སྐར་བསྐྱང་གནང་ལགས། ལགས། ད་ང་བཅས་ཀྱི་ད་ལྟོ་གི་མཐོང་སྣང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་རེས་ཉིནམ་གཅིག་ནང་ལུ་ད་ང་བཅས་ར་ད་རྒྱལ་ཁབ་ནང་ལུ་ཏེ་ད་ཡོདཔ་ཅིག་དབང་པོ་སྐྱོན་ཅན་དང་ཏེ་དེ་བཟུམ་སྦེ་ར་ཕམ་རྒས་ཤོས་ཏེ་ལཱ་ཁག་རྐྱབ་སྟེ་གིས་སྦེ་འབད་དེ་འབད་ས་ཅིག་རུང་ཏེ་ནཱ་ལུ་ཏེ་ཚོགས་རྒྱན་བཙུགས་པ་ལུ་བཅའ་མར་ག་དེ་སྦེ་གཏོགས་ཏེ་གིས་སྦེ་ཡོད་ག། ཏེ་དེ་བཟུམ་སྦེ་ར་ལོ་ཚད་ལངམ་ཅིག་ཏེ་དེ་ནང་ལུ་ལོ་18ལང་མི་ཚུ་གི་ཁ་ཐུག་ལས་ཏེ་འགོ་དང་པ་གི་ཚོགས་རྒྱན་འདི་ཏེ་ག་དེ་སྦེ་ར་བཙུགས་ཏེ་ཡོད་ག་འདི་ཚུ་གི་མཐོང་སྣང་ལུ་གཞི་བཞག་སྟེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་གནས་སྟངས་འདི་ཚུ་ལུ་ཏེ་བལྟཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཡོདཔ་ཅིག་ཚོགས་རྒྱན་འདི་ཁག་ཆེ་བའི་གི་བྱེད་སྟངས་འདི་ག་དེ་སྦེ་ཡོདཔ་ཨིན་ན་ག་དེམ་ཅིག་ཁག་ཆེཝ་ཨིན་ན་འདི་ག་ར་གིས་མ་ཤེསཔ་མིན་འདུག་ཟེར་མི་འདི་ཏེ་ང་བཅས་ར་དུམ་གྲ་ཅིག་ཏེ་དེ་ལས་བརྟེན་ཏེ་གིས་སྦེ་ཧ་གོ་ཚུགས་པའི་གི་ཏེ་གནས་སྟངས་ཨིན་མས་ཟེར་ཞུ་ནི་ལགས། ད་ཡོདཔ་ཅིག་ང་བཅས་ཀྱིས་ཏེ་ད་ཅི་ཆུ་ཚོད་4ལས་འགོ་བཙུགས་ཏེ་གིས་སྦེ་ཏེ་ཡོདཔ་ཅིག་གནས་ཚུལ་བསྡུ་ལེན་པ་ཚུ་དང་གཅིག་ཁར་ལུ་ཏེ་གནས་སྟངས་ག་དེ་སྦེ་ཡོད་ག་དེ་བཟུམ་སྦེ་ར་ད་རེས་ཚོགས་རྒྱན་བཙུགས་མི་གི་གནས་སྟངས་འདི་ཚུ་ག་དེ་སྦེ་འདུག་ག། ད་གྲུབ་འབྲས་སྟོན་ནི་ལུ་གྲ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་གིས་ཡོད་ག། ཏེ་འདི་ཚུ་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་དྲི་ལན་གྱི་རིམ་པ་འདི་ཚུ་དེ་སྦེ་ར་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་ད་ང་བཅས་ག་ཅི་ལུ་ད་ཡོདཔ་ཅིག་ཏེ་ད་ལྟོ་ཚོགས་རྒྱན་གྱི་ཏེ་འགོ་འདི་བསྡམས་ཏེ་གིས་སྦེ་ཡོདཔ་ཅིག་སྐར་མ་56ཡར་སོ་ཡི་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ང་བཅས་ཚོགས་རྒྱན་གྱི་ཏེ་གྲུབ་འབྲས་འདི་ཏེ་ལྷོད་ནི་ལུ་སྒུག་སྟེ་གིས་སྦེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ད་ལྟོ་ང་བཅས་དུས་ཚོད་དུམ་གྲ་ཅིག་བར་མཚམས་ལེན་སྦེ་འབད་ཞིནམ་ད་ལུ་ཏེ་ང་བཅས་ཚོགས་རྒྱན་གྱི་གྲུབ་འབྲས་འདི་ཚུ་ཏེ་ལྷོད་པའི་གི་ནམ་དུས་འདི་ལུ་ལོག་སྟེ་ར་ཏེ་དངོས་མཐོང་གི་ལས་རིམ་འདི་ཚུ་འགོ་འདྲེན་འཐབ་སྟེ་གིས་སྦེ་ཕུལ་འོང་། ད་ཨ་ནི་སྦེ་འབད་ནི་འདི་གིས་འཕྲོ་མཐུད་དེ་ར་ཏེ་གཟིགས་བཀའ་དྲིན་བསྐྱང་གནང་། ཏེ་མ་པ་གཟིགས་གཟིགས་ར་གཟིགས་འོང་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་གྲུབ་འབྲས་སྙན་ཞུ་འདི་ལྷོདཔ་ཅིག་གྲུབ་འབྲས་ཚུ་ལྷོདཔ་ཅིག་དངོས་མཐོང་གི་ལས་རིམ་ལོག་སྟེ་གིས་སྦེ་ཕུལ་འོང་། བཀའ་དྲིན་ཆེ་ལགས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་གི་ཐོག་ལུ་དགེ་ལེགས་ཕུག་དང་དོ་རོ་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་རེ་རེ་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་སྒེར་དྲུང་གཉིས་དེ་ལས་དེ་བཟུམ་སྦེ་ར་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་དང་པན་སྦང་དྲུང་ཁག་ཁྲིམས་ཀྱི་འདུན་ས་ལུ་སྒེར་དྲུང་རེ་རེ་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་4པའི་གི་སྤྱི་ཚེས་28ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817 དང་ཀླད་ཀོར་2326822 ནང་ལུ་འབྲེལ་བ་འཐབ་གནང་ཟེར་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR འདི་ལག་ལེན་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བྷ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བྷ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ཤོག་འཛིན་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། ཏེ་ལོ་ངོ་30དེ་ཅིག་སངས་མོ་དང་མོ་གི་བཟའ་ཚང་ཚུ་གིས་ས་ཆ་ཨེ་ཀར་3ནང་ཡོད་མི་ཨ་ནི་ཚལ་ལུའི་ལྡུམ་ར་འདི་མ་བཏུབ་བཏུབ་སྦེ་བདག་འཛིན་འཐབ་སྟེ་སྦེ་སྡོད་ནུག། དེ་ནང་ལུ་ཚལ་ལུའི་ཤིང་སྟོང་ཕྲག་10ལྷགཔ་ཅིག་ཡོདཔ་ད་ལོ་ཨ་རྟག་ར་ཚལ་ལུའི་ལྡུམ་ར་འདི་ནང་ལས་སྣུམ་འཁོར་ཊཱག་གཉིས་ལྷགཔ་ཅིག་གནས་པའི་ཚལ་ལུའི་རྡོ་ཐོན་མི་འདི་གིས་འོང་འབབ་དངུལ་ཀྲམ་འབུམ་གཉིས་ལྷགཔ་རེ་བཟོ་ཚུགས་དོ་ཡོདཔ་ཨིན་མས། ཨིན་རུང་ཐབས་དང་གནས་སྐབས་ཚུ་བསྟུན་ཏེ་ཚལ་ལུའི་ཤིང་ཚུ་ལེགས་ཤོམ་སྦེ་གསོ་སྐྱོང་འབད་ནི་གི་དཔའ་བཅམ་ཡོད་རུང་དྲོད་ཀྱིས་སྦེ་ཚལ་ལུའི་ཤིང་ག་ར་ཤི་ནི་འགོ་བཙུགས་ནུག། དེ་གིས་སྦེ་ད་རེས་ཁོང་གིས་ཚལ་ལུའི་ཤིང་འདི་ལུ་བརྟེན་ཏེ་འོང་འབབ་ག་ནི་ཡང་བཟོ་མ་ཚུགས་རུང་ཚལ་ལུའི་ཤིང་སྐམ་མི་ཚུ་ཐབས་ཤེས་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཚལ་ལུ་ཤོ་མ་པ་རང་ནཱ་ལུ་མ་ལ་ལ་རོ་མ་ན་ཧབ་ཏུ་རུ་ཡབ་ནེ་བུ་མ་ལ་ནི་ཨའི་ཏེན་བུ་གོ་མ་ཨའི་ཏེན་སོ་ནམ་ག་གི་མ་ན་ཤུན་ཤུན་ཡབ་གོ་པ། ང་བཅས་ཀྱིས་ཚལ་ལུ་སྐམ་སྟེ་ཤི་མི་ཚུ་ལོག་སྐྱེ་ནི་གི་དོན་ལུ་ཐབས་ལམ་ག་ཅི་བཟུམ་ཡང་བསྟེན་ཏེ་འབད་རུང་འབད་མ་ཚུགས། ད་རུང་ང་བཅས་ཀྱིས་སོ་ནམ་གྱི་འགོ་དཔོན་ཚུ་ལས་རྒྱབ་སྐྱོར་ལེན་ཏེ་ཁོང་གིས་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་འབད་དེ་ཡོད་རུང་དེ་ཚུ་ག་ར་བར་སྟོང་ཡར་སོ་ཡི། དེ་བཟུམ་སྦེ་ཇ་པཱན་ལས་མཁས་མཆོག་ཚུ་ཚལ་ལུ་ཚུ་ལོག་སྟེ་སྐྱེ་བཅུག་ནི་གི་རྩིས་རྐྱབ་སྟེ་ལོ་གསུམ་དེ་ཅིག་ཞིབ་འཇུག་ཚུ་འབད་དེ་འབད་རུང་ཚལ་ལུ་འཕྲོ་མཐུད་དེ་ར་ཤིཝ་མས། ཤོ་ནང་ཏ་མ་ཕིན་ཅི་ཨོ་མ་ཨུ་གམ་ལ་ཚལ་ལུ་ཤིང་ཡ་ཏ་ནི་རོག་ཏེ་བ་ཚལ་ལུ་རག་པ་ལ་ཨའི་ལ་ཚལ་ལུ་ཤིང་མ་ཀ་ཤིང་ཤུ་མ། ཏེ་སངས་མོ་གིས་ཚལ་ལུ་ལུ་བརྟེན་ཏེ་འོང་འབབ་བཟོ་ནི་གི་དོན་ལུ་ཐབས་དང་གནས་སྐབས་ག་ཅི་བཟུམ་ཅིག་བཏོན་ཏེ་འབད་རུང་བརྩོན་ཤུགས་ག་དེ་སྦེ་ར་བསྐྱེད་དེ་འབད་རུང་ཁུངས་མེདཔ་ཅིག་སྦེ་ཡར་སོ་ནུག། ཨིན་ས་ཅི་རུང་རྒེད་འོག་ནང་ལས་སོ་ནམ་འགོ་དཔོན་ཚུ་གིས་མོ་ལུ་འོང་འབབ་བཟོ་ནི་གི་དོན་ལུ་ཐབས་ལམ་གསརཔ་ཅིག་བཏོན་ཏེ་བྱིན་ནུག། ཏེ་དེ་ཡང་མོ་ལུ་ཨམ་19ལས་དང་གུ་ལས་དེ་ལས་གོང་ལེགས་ཤོམ་སྦེ་ཐོབ་ཚུགས་མི་ཤིང་འབྲས་ཚུ་གི་ལཱ་འབད་ཐངས་ཀྱི་སྦྱང་བ་དང་དེ་བཟུམ་སྦེ་ལྕངམ་ཚུ་ཡང་བྱིན་ཏེ་སྦེ་འདུག། ཚ་རུ་ཤིང་ཤིང་ཆུམ་དེ་གི་ནི། སོ་ནམ་འགོ་དཔོན་ཚུ་གི་བསླབ་བྱ་དང་འཁྲིལ་ཏེ་གུ་ལི་དང་ཨམ་19ལི་གི་ཤིང་ཚུ་བཙུགས་ཅི། ད་རེས་གུ་ལི་ཚུ་བཏགས་ནི་འགོ་མ་བཙུགས་པར་ཡོད་རུང་ཨམ་19ལི་ཚུ་བཏགས་ནི་འགོ་བཙུགས་ཏེ་ཡོད། ཐོན་ཤུགས་ལེགས་ཤོམ་མེད་པའི་སྐབས་ཨམ་19ལི་ཚུ་གིས་དངུལ་ཀྲམ་སྟོང་ཕྲག་60དེ་རེ་ཐོབ་པས། སོ་ནམ་རྒྱ་སྐྱེད་འགོ་དཔོན་ཚུ་གིས་ང་བཅས་ལུ་ཤིང་འབྲས་ཀྱི་ལྕངམ་དང་ལམ་སྟོན་ཚུ་གི་ཐད་ཁར་རྒྱབ་སྐྱོར་འབདཝ་མས། འགོ་དཔོན་ཚུ་གིས་འབད་བ་ཅིན་ང་བཅས་སྡོད་སའི་ས་གོ་ནང་ད་ལས་ཕར་ཚལ་ལུ་སྐྱེ་ནི་འོས་འབབ་མིན་འདུག་ཟེར་སླབ་མས། དེ་གིས་སྦེ་ཁོང་ཆ་ཁྱབ་ཀྱིས་ལཱ་ཁག་ཐོབ་ས་ལས་ཕར་སྡོད་མི་ཚུ་ལུ་ཚལ་ལུ་གི་ལཱ་འབད་བཅུགཔ་མས། ཕུ་ག་ཀྲམ་པ་རེ་ཨ་ནཱ་མ་ཏ་ཕུ་ག་བིན་ན་ལི་བ་ཆེ་ལེ་ཡ། སངས་མོ་སྡོད་སའི་གི་ས་གོ་ནང་ལས་བྱང་ཁ་ཐུག་ལུ་མི་ཊར་དག་པ་ཅིག་འགྱོ་བའི་སྐབས་ལུ་མོང་སྒར་རྒེད་འོག་གི་ཁེ་སར་སྤང་གཡུས་ཚན་ནང་ལྷོདཔ་ཨིན་མས། ཏེ་གཡུས་ཚན་འདི་ནང་ལུ་སྐྱེས་ལོ་64ལང་མི་ཚེ་རིང་དབང་མོ་འདི་མོ་རའི་ཚལ་ལུ་ཚུ་སྤྱ་དང་སྤྱ་ཀ་ཚུ་ལས་སྲུང་བའི་བསྒང་མཐོངམ་ཨིན་མས། མོ་གིས་ས་གཞི་ཨེ་ཀར་1དེ་ཅིག་ནང་ལུ་ཚལ་ལུ་ཤིང་400མ་ལངམ་ཅིག་བཙུགས་ཏེ་ཡོདཔ་ད་མོ་གིས་ཚལ་ལུའི་ལྕངམ་དང་ལམ་སྟོན་ཚུ་ཡང་མོང་སྒར་ཝེང་མཁར་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ནང་ལས་ཐོབ་ནུག། གོ་མ་ག་ད་ཤིང་ཟེ་མུ་ལ་མེ་ནི་ནི་ཨོ་མ་ད་སུ་རུ་ཀ་ཏང་ཀ་ཏང་རེ་ནི་ཐེན་ཤི་ཨོ་མ་ད་སུ་ཨུ་ན། གོ་མ་ག་ཤོ་ཤིང་ ཚལ་ལུ་ཤིང་ཚུ་ཁུ་ནི་དེ་གིས་ཨིན་ན་མ་ཤེས་དུས་ཅི་ཐོན་ཤུགས་ལེགས་ཤོམ་འདུག། ན་ཧིང་ང་གིས་ཚལ་ལུ་ཚུ་ཁག་འབག་ཅིག་ལུ་དངུལ་ཀྲམ་21000སྦེ་བཙོང་ཡི། ཨ་རྟག་འབད་བ་ཅིན་ང་གིས་ཚལ་ལུ་ཚུ་བཙོང་མི་དེ་གིས་དངུལ་ཀྲམ་50000དང་60གི་བར་ན་ཐོབ་ནི་ཡོད། ཨིན་རུང་ན་ཧིང་འོང་འབབ་དེ་ཅིག་ར་བཟོ་མ་ཚུགས། དེ་ཡང་སོ་ནམ་ལས་ཁུངས་ནང་ལས་འགོ་དཔོན་ཚུ་གིས་ཚལ་ལུ་ཤིང་གི་ཞལ་ལག་ཚུ་བཏོག་བཀོ་ནི་དེ་གིས་ཨིནམ་འོང་ནི་མས། ཨུ་ཐུ་ཀ་ལམ་ཕིན་བིའོ་ཏོག་པ། ཏོག་ཉི་གེ་མ་ཚལ་ཤིང་པ། འོ་ཉ་གེ་ཉིང་ཐུར་མ་འཇེའུ། ཉོ་ཆང་ད་རི་ད་སུ་རུ་དྲག་ལ་འོང་ཆ་ར། ཚེ་རིང་དབང་མོ་འདི་དུས་ཅི་གི་ཚལ་ལུའི་ཐོན་ཤུགས་ལུ་བལྟ་སྟེ་སེམས་དགའ་སྟེ་ཡོདཔ་ད་མོ་གིས་འཕྲལ་འཕྲལ་ར་ཚལ་ལུའི་ལྡུམ་རའི་ནང་ལས་ཕར་རྒྱུག་སྟེ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་ཏེ་ཡོད་ག་མེད་ག་ཚུ་བལྟཝ་ཨིན་མས། མ་གཞི་མོ་གི་ལྡུམ་ར་ཚུ་ལྕགས་དཀར་དང་གཞན་རི་དྭགས་སེམས་ཅན་ཚུ་ལས་སྲུང་ཚུགས་ཏེ་ཡོད་རུང་ཚལ་ལུའི་ཤིང་ཚུ་ཤི་མ་བཅུག་པར་བཞག་ནི་དང་ལཱ་ཁག་བཏང་སྟེ་སྦེ་འདུག། ཏེ་ཧེ་མའི་ལོ་ཚུ་ནང་ལས་ཐོན་ཤུགས་ཚུ་ཉམས་ནི་འགོ་བཙུགས་ཏེ་ཡོདཔ་ལས་ཚ་གྱང་ལང་དགོཔ་ཐོན་ནུག། ཚལ་ལུ་གི་ཐོན་ཤུགས་འདི་འབུཔ་ཚུ་གིས་ཡང་མེདཔ་བཏང་དོ་ཡོདཔ་ལས་ཐོན་ཤུགས་འདི་ཧེང་སྐལ་ར་འབབ་འགྱོཝ་མས། འབུཔ་ཚུ་གིས་གནོདཔ་བཀལཝ་མ་གཏོགས་ནཱ་གི་སྲིད་དོན་གནས་སྟངས་འདི་ཚལ་ལུ་བཙུགས་ནི་ལུ་འོས་འབབ་སྦོམ་སྦེ་ར་ཡོད། དེ་འབདཝ་ལས་ང་གིས་ས་ཆ་སྟོངམ་ནང་ད་རུང་ཚལ་ལུ་ཤིང་200དེ་ཅིག་བཙུགས་ཏེ་ཡོད། ཨིན་རུང་ཚ་དྲོད་ཡར་སེང་འགྱོ་དོ་ཡོདཔ་ལས་ཚལ་ལུ་གི་ལཱ་ཚུ་འབད་ནི་འདི་མགྱོགས་པ་ར་བཤོལ་བཞག་དགོཔ་ཐོན་ནི་བཟུམ་ཅིག་འདུག། མོང་སྒར་ལས་ཁ་མར་འབབ་སྟེ་པདྨ་དགའ་ཚལ་ངང་ལམ་ཇོ་བོ་བལྟ་བ་ཅིན་ས་གོ་འདི་ནང་ཚལ་ལུ་ཤིང་ཚུ་སྐམ་ཚར་ནི་གུ་ཐུག་སྟེ་ཡོདཔ་ལས་ད་རེས་ཚལ་ལུ་ཤིང་དག་པ་ཅིག་གུ་ལུ་རྐྱངམ་ཅིག་རྡོག་མ་ཚུ་བཏགས་ཏེ་སྦེ་མཐོང་ཚུགསཔ་ཨིན། ཏེ་སྐྱེས་ལོ་24ལང་མི་བཀྲ་ཤིས་སྟོབས་རྒྱས་ལུ་ཚལ་ལུ་ཤིང་སྟོང་ཕྲག་མ་ལངམ་ཅིག་ཡོད་ས་ལས་དག་པ་ཅིག་གུ་རྐྱངམ་ཅིག་རྡོག་མ་ཚུ་བཏགས་ཏེ་སྦེ་ཡོད་མི་འདི་བཏོག་པའི་བསྒང་ར་འདུག། བཀྲ་ཤིས་ཀྱིས་སྤྱི་ལོ་2020ལུ་རྒྱལ་གདུང་ཚོང་རིམ་སློབ་གྲྭའི་ནང་ལས་ཚོང་རིག་གི་ཆོས་ཚན་ནང་མཐོ་རིམ་ཤེས་ཚད་སྦྱང་ཚར་བའི་ཤུལ་ལུ་ཁོ་རའི་ཕམ་ལུ་སོ་ནམ་གྱི་ལཱ་ཚུ་འབད་ནི་དང་ཆ་རོགས་ཚུ་འབད་ནི་སྦེ་གཡུས་ཁར་སྡོད་དེ་སྦེ་ཡོདཔ་ཨིན་མས། ཨིན་རུང་ལོ་གཅིག་བ་ལོ་གཅིག་ཚལ་ལུའི་ཐོན་ཤུགས་ཚུ་ཉམས་འགྱོ་དོ་ཡོདཔ་ལས་ཁོ་ར་ཚ་གྱང་ལང་དགོཔ་ཐོན་ཏེ་སྦེ་འདུག། ཧེ་མ་10yearsཀྱི་བི་ཕོར་འབད་བ་ཅིན་ལགས་ནཱ་པྲོ་ཌག་ཊི་བི་ཊི་ཡང་ཨ་ཙི་ལེགས་ཤོམ་མས་ལགས། ནཱ་ལུ་ཚལ་ལུ་ཡང་མངམ་སྦེ་སྐྱེ་ནི་ཡང་དེ་ལས་ཨ་ནི་མ་དངུལ་ཨ་ཙི་མངམ་སྦེ་ལུས་སོ་ལགས། ད་ལྟོ་གོ་ལོ་ཝར་མིང་གི་སྟེང་ལས་ད་ལྟོ་5yearsལས་ཨ་ནི་འགྱོ་སྦེ་གོ་ལོ་ཝར་མིང་གི་སྟེང་ལས་ཨ་ཙི་ད་ལྟོ་ཨེ་ཕེཀཊ་འབད་མི་ཞུ་ནི་ལགས། ཚལ་ལུ་ཤིང་འབད་རུང་པྲོ་ཌག་ཤཱན་འབད་རུང་ག་ཅི་འབད་རུང་ཨ་ཙི་ཨེ་ཕེཀཊ་འབད་ནི། ཨ་ནི་འདི་ཀ་ལའི་མེཊ་ཅེནཇ་འདི་མ་པ་སླབ་མི་ཤེས་པས་ནཱ་སྨོ་ལགས། ནཱ་ཕེཀ་ཊི་རི་ཅིག་བཟོ་སྨོ་ལགས། དེ་ལས་ཧེ་མ་ལམ་མེད་ད་འདི་ཚལ་ལུ་པྲོ་ཌག་ཤཱན་གནམ་མེད་ས་མེད་ཧའི་འདི་ལགས། དེ་ལས་ནཱ་ལམ་ཧེ་སྨོ་ལགས། ཚལ་ལུ་ས་གཞི་འབད་བ་ཅིན་ཨེ་ཀར་6དེམ་ཅིག་ལགས། དེ་ལས་ཚལ་ལུ་ཤིང་འདི་ཨེ་ཀར་4དེམ་ཅིག་ནང་བཙུགས་བཙུགས་ཡི་ཞུ་ནི་ལགས། དེ་ལས་ཧེ་མ་ལུ་ཅིག་དེ་ལུ་ད་ལྟོ་ང་བཅས་མ་དངུལ་ཨ་ཙི་ཉུང་སུ་ཅིག་སྦེ་ཨ་ཙི་ཧེ་མ་འབད་བ་ཅིན་ཚལ་ལུ་བཙོང་སྦེ་འབུམ་དྲུག་བདུན་དེམ་ཅིག་ཡར་ལི་ཐོབ་ནི་ཞུ་ནི་ལགས། དེ་ལས་5years 6years ད་སྦེ་ཨེམ་ཅིག་ལས་དེ་པྲོ་ཌག་ཤཱན་འདི་ཌོབ་འགྱོ་སྦེ་ད་ལྟོ་ང་བཅས་མ་དངུལ་ཨ་ཙི་ཌོབ་ཡར་སོ་ཡི་ཞུ་ནི་ལགས། མ་དངུལ་ཡང་ད་སྦེ་50,000 60,000ཨེམ་ཅིག་ལས་མངམ་ཐོབ་ནི་མིན་འདུག་ཞུ་ནི་ལགས། ཚལ་ལུའི་ཤིང་ཚུ་ཡང་ཧོད་དུམ་ཚུ་གིས་སྤུ་ཚར་ཏེ་ཡོདཔ་མ་ཚད་འབུཔ་ཚུ་གིས་ཡང་མེདཔ་བཏང་སྟེ་ཡོད་པའི་ཁར་ཚལ་ལུ་ཚུ་སི་ཊྲས་གི་རི་ནིང་ཟེར་མི་ནད་གཞི་འདི་གིས་མེདཔ་བཏང་སྟེ་འདུག། ཏེ་སི་ཊྲས་གི་རི་ནིང་ཟེར་མི་ནད་གཞི་འདི་ཨེ་ཤི་ཡན་སི་ཊྲས་སི་ལིཌ་ཟེར་མི་ནད་འབུཔ་ལས་བརྟེན་ཐོབ་དོ་ཡོདཔ་ད་འབུཔ་འདི་ཡང་ཚལ་ལུའི་ཤིང་དང་འདབ་མ་ཚུ་ནང་འཛུལ་ཏེ་ཚལ་ལུའི་ཤིང་ཚུ་མེདཔ་བཏངམ་ཨིན་མས། ཧེ་མ་འབད་བ་ཅིན་འདི་འདི་བཟུམ་མ་ནི་ནགཔ་ནགཔ་ཚུ་ག་ནི་ཡང་མེད་ཞུ་ནི་ལགས་ཚལ་ལུ་ལུ། ད་ལྟོ་གོ་ལོ་ཝར་མིང་གི་ནང་ག་ཅི་ག་ནི་ཡང་མི་ཤེས་པས་ཞུ་ནི་ལགས། ཧེ་མ་འདི་ག་ར་བཟུམ་སྦེ་ཟེར་ག་ནི་ཡང་མེད་ལགས། ཀ་ལར་ཚུ་ག་ནི་ཡང་ཐོན་ནི་མེད་ལགས། ད་ལྟོ་དེ་ལས་ན་ཧིང་འབད་རུང་5yearsདེམ་ཅིག་6yearsདེམ་ཅིག་འགྱོ་ཡི་ལགས། ཨ་ནི་བཟུམ་ཀ་ལར་ནགཔ་ནགཔ་ཟེར་འདི་དེ་ལས་རྒྱ་གར་ཚུ་གིས་ཡང་ད་ལེན་མི་བཏུབ་པས་ལགས། ཀ་ལར་ནགཔ་ནགཔ་ཚུ་འདི་ལགས། རྒྱ་གར་ཚུ་གིས་ཡང་ལེན་མ་བཏུབ་པར་ང་བཅས་སྟོངམ་གནམ་མེད་ས་མེད་ལཱ་ཁག་བཏངམ་མས་ཞུ་ནི་ལགས། བཀྲ་ཤིས་ཀྱིས་ཁོ་རའི་འོང་འབབ་ཀྱི་གཙོ་བོ་འདི་ལོག་སྟེ་ཉམས་གསོ་འབད་ནི་གི་དོན་ལུ་སོ་ནམ་ལས་ཁུངས་ནང་ལས་རྒྱབ་སྐྱོར་ཚུ་འཚོལ་ཏེ་ཚལ་ལུའི་ཤིང་ཚུ་ཤི་མ་བཅུག་པར་བཞག་ནིའི་ཐབས་ཤེས་ཚུ་ག་དེ་དྲག་དྲག་བཙག་གིན་ཡོད་རུང་ཚལ་ལུའི་ཤིང་ཚུ་འཕྲོ་མཐུད་དེ་ར་ཤི་སྟེ་སྦེ་འདུག། ཨེག་རི་ཀལ་ཅར་ལས་མི་ནིསི་ཊི་རི་ལས་ར་ཕར་ཨ་ནི་མི་ཚུ་འོང་སྦེ་ནཱ་ལུ་ཨ་ཙི་ཨིནས་པེག་ཤཱན་བཟུམ་ཅིག་ནང་འོང་ཡི་ལགས། ཨིནས་པེག་ཤཱན་བཟུམ་ཅིག་འོང་སྦེ་ཨ་རོགས་ཀྱིས་ཤིང་འདི་ཚུ་བཏོག་ནི་གི་ཊེཀ་ནིཀ་ཅིག་འདུག་ལགས་རོགས། ཤིང་འདི་ཚུ་བཏོག་ནི་གི་ཊེཀ་ནིཀ་ཚུ་སྟོན་བྱིན་མས་ལགས། དེ་ལས་ཁོང་ཚུ་གིས་བཏོག་ཡི་ལགས་ཤིང་ཧ་ལམ་ཅིག་ར། ཧ་ལམ་ཅིག་བཏོག་སྦེ་དེ་ལས་ཁོང་ཚུ་གིས་ཨ་ནི་སྨན་བཏོག་ནི་གི་སྨན་ཅིག་བྱིན་ཨ་ནི། སྨན་གཏོར་སྦེ་དེ་ལས་ཁོང་ཚུ་གིས་3མི་ཊར་གམ་ཅིག་ནང་ལུ་པིཊ་ཅིག་ཨ་ནི་སི་མོལ་ཨ་ནི་ཅིག་ཧོལ་ཅིག་བཟོ་སྦེ་ཨ་ནི་ལུ་ནིའུ་ཊི་རི་ཡེནཊསི་ཅིག་བཟོ་བླུག་གེ་ཨ་ནི་བླུག་དགོ་ཟེར་ཨ་ནི་བཟུམ་ཅིག་གསུངས་ཡི་ལགས་ཁོང་ཚུ་གིས། ཁོང་ཚུ་ཨ་ནི་ཊེཀ་ནིཀ་ཚུ་སྟོན་སྦེ་དེ་ལས་ང་བཅས་ཀྱིས་ཨིན་བེསཊ་མེནཊ་ཨ་ཙི་འབད་ལགས་ནཱ་ལུ། ཇེ་སི་བི་ཆུང་ཀུ་འདི་འབག་སྦེ་ལགས་ཕར་ཨ་ནི་ཚུ་ག་ར་དོང་བརྐོ་ཡི་ལགས། 3ཕིཊ་གི་སའིཛ་ནང་ལུ་ག་ར་ང་བཅས་ས་དོང་བརྐོ་ཡི་ལགས། དེ་ལས་ཨ་ནཱ་ལུ་ནིའུ་ཊི་རི་ཡེནཊསི་ཨ་ཙི་བླུགས་ལགས། དེ་ལས་ཨ་ནེམ་ཅིག་ལུ་ར་དེམ་ཅིག་ར་ཨིན་མས་ཟེར་ཞུ་ནི་ལགས། ཨིམ་པུརུབ་མེནཊ་ཨ་ཙི་མ་བྱུང་ལགས། ང་འབད་བ་ཅིན་ཀ་ལའི་མེཊ་ཅེནཇ་འོང་ནི་བཟུམ་ཅིག་འདུག་ལགས། ག་ཅི་སྦེ་ཟེར་བ་ཅིན་ད་སྨོ་ལགས་གོ་ལོ་ཝར་མིང་ལས་བརྟེན་ཏེ་ང་བཅས་འཛམ་གླིང་ར་ཨ་ཙི་སྨོ་ལགས་ད་འབདན་ཧོ་ཊར་ཧོ་ཊར་སྦེ་ད་འབདན་གོ་ལོ་ཝར་མིང་ཨི་མི་ཤཱན་གྱིས་སྦེ་ད་འབདན་ང་བཅས་ག་ར་འདྲེ་མེད་ས་ལུ་ག་ར་འདྲེ་བཏགས་སྦེ་ཨ་ནཱ་ཨ་ནི་བཟུམ་སྦེ་ད་ཨེ་ཕེཀཊ་འབད་མས་ཟེར་ཞུ་ནི་ལགས་ཤིང་ཚུ་ཡང་། ཨིན་རུང་བཀྲ་ཤིས་ཀྱིས་ཚ་དྲོད་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་དེ་དང་བསྟུན་པའི་འོང་འབབ་བཟོ་ནི་གི་ཐབས་ལམ་སོ་སོ་ཅིག་ཡང་སྟོན་ནི་སྦེ་སྡོད་ནུག། དེ་ཡང་ཚལ་ལུ་ཤིང་ཚུ་ཚ་དྲོད་ཡར་སེང་འགྱོ་མི་དེ་གིས་ཤི་ནི་འགོ་བཙུགས་ཡོད་པ་ཅིན་ཁོ་གིས་ཚལ་ལུའི་ཚབ་སྦེ་རྡོག་མ་གི་ཤིང་བཙུགས་པ་ཅིན་དྲག་ནི་བཟུམ་ཅིག་ཡོདཔ་སྦེ་མཐོང་ནུག། དེ་གིས་སྦེ་ད་རེས་ཁོ་གིས་རྡོག་མ་ཤིང་གི་ལྕངམ་ཚུ་བཙུགས་ཏེ་ས་མཚམས་ཕར་ཁ་ལས་ཕར་བཙོང་དོ་ཡོདཔ་སྦེ་བཤད་ཅི། ཨལ་ཊར་ནེ་ཊིབ་ཀྱི་ཨ་ནི་བི་ཊལ་ནཊ་ཀྱི་ཨ་ནི་འདི་བཙོང་ནི་སྦེ་ཨ་ནི་བཟོ་ཨ་ནི་སེབ་ལིང་ཚུ་བཟོ་ཡི་ཟེར་ཞུ་ནི་ལགས། ད་ལྟོ་འདི་བི་ཊལ་ནཊ་ཀྱི་ཨ་ནི་སེབ་ལིང་ད་འདི་ལས་བི་ཊལ་ནཊ་ཀྱི་པྲོ་ཌག་ཤཱན་འདི་གནམ་མེད་ས་མེད་ཧའི་ཟེར་ཞུ་ནི་ལགས། ང་བཅས་ནཱ་ད་སའུ་ཐརན་སའིཌ་ནང་འདི་ནང་འདི་གིས་ལགས་བི་ཊལ་ནཊ་ཀྱི་ཨ་ར་མར་སའུ་ཐརན་བོར་ཌར་ཚུ་ནང་ཨ་ནི་མ་པ་འགྱོ་བཏུབ་ཟེར་ཞུ་ནི་ལགས། དེ་ལས་ཨ་ནི་བི་ཊལ་ནཊ་འདི་ཤི་ནི་ཨ་ནེམ་ཅིག་མངམ་མེད་པ་ལུ་དེ་ལས་ལཱ་ཡང་ཨ་ནེམ་ཅིག་ཚལ་ལུ་ཤིང་ཚུ་ཨ་ནེམ་ཅིག་འབད་མི་དགོ་པས་སྨོ་ལགས། དེ་བཟུམ་སྦེ་ཨ་ཙི་ཨི་ཟི་འདུག་པ་ལགས་ཨ་ནི། ཨ་ནི་ཚུ་སེབ་ལིང་ཚུ་བཏུབ་རུང་ག་ཅི་འབད་རུང་ར་ལགས། ཚལ་ལུ་འདི་ད་ལྟོ་2S3S ཅིག་བལྟ་དོ་ལགས་ང་བཅས་ཀྱིས་སྨོ་ལགས། ཨ་ནི་མ་པ་ལས་འགྱོ་མ་བཏུབ་པ་ཅིན་ང་བཅས་འདི་ཚལ་ལུ་གི་རི་པི་ལེསི་མེནཊ་ད་ལྟོ་ཚལ་ལུ་གི་རི་པི་ལེསི་མེནཊ་ད་ལྟོ་ང་བཅས་བི་ཊལ་ནཊ་ཚུ་བཙུགས་ནི་གི་ཨ་ནི་པི་ལེན་ཅིག་འབད་དོ་ཞུ་ནི་ལགས། དེ་བཟུམ་སྦེ་གཞལམ་སྒང་རྫོང་ཁག་པན་སྦང་དྲུང་ཁག་ནང་ཡོད་པའི་སྒོ་ཤིང་རྒེད་འོག་ནང་སྐྱེས་ལོ་39ལང་མི་འཇིགས་བྲལ་དབང་ཕྱུག་གིས་ཡང་ཁོ་རའི་ཚལ་ལུའི་ཤིང་མང་ཤོས་ཅིག་གུ་ལུ་ཚལ་ལུ་ཚུ་རེ་བ་བསྐྱེད་དོ་བཟུམ་སྦེ་བཏགས་མ་ཚུགས་པའི་ཤུལ་མ་དཀྲིག་ཤིང་བཙུགས་ནི་གི་ལཱ་ཚུ་འབད་མི་དང་བསྟུན་ཏེ་གྲུབ་འབྲས་ཡང་ལེགས་ཤོམ་སྦེ་ར་ཐོན་ཚུགས་ཏེ་ཡོདཔ་ཨིན་མས། ཀྲིག་ཀྲིག་རྡོག་མ་བཏགས་ནི་རན་སྦེ་རྡོག་མ་བཏགས་སྦེ་ལོ་གཅིག་ནང་10000དེ་ཅིག་ས་བྱིན་ཡི་ཟེར་ཞུ་ནི་ལགས་ཧེ་མ། ལོ་གཅིག་ནང་10000དེ་ཅིག་ལས་ད་ཚར་གཅིག་ཙམ་ཅིག་ཨ་ནི་བྱིན་ཡི། དེ་ལས་ཤུལ་ལས་ཤུལ་ལས་ཏེ་དེ་ལས་ང་བཅས་སྨན་གཏོར་ནི་ཅིག་འགོ་བཙུགས་ཡི་པ་ལགས། ཁོང་སོ་ནམ་གྱི་ཁ་ཐུག་ལས་སྦེ་ལགས། ཨ་ནི་སྨན་གཏོར་ཞིནམ་ལས་སྨན་གྱིས་སྦེ་ག་ཅི་འབད་ག་དེ་ལས་ཏེ་ཅིག་ཏེ་ག་ནི་ཡང་ཤུམ་ཤུམ་སྦེ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཚལ་ལུ་ཨ་ཙི་དེ་ལས་ཐོན་ཁུངས་ལེགས་ཤོམ་ཅིག་མ་འོང་། དེ་ལས་ཚལ་ལུ་ཤིང་འདི་ཚུ་ཡང་འབུཔ་དང་དེ་ལས་ཚལ་ལུ་ཤིང་འདི་ཚུ་སྐམ་འགྱོ། དེ་ལས་ཏེ་ཚལ་ལུའི་ལཱ་འདི་བཞག་ཞིནམ་ལས་དེ་ལས་ཏེ་ཀྲིག་གི་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་དཀྲིག་ཤིང་འདི་ལུ་འབུཔ་ཚུ་གིས་གནོདཔ་མི་བཀལ་དོ་ཡོད་པའི་ཁར་དུས་ཡུན་རིང་སུ་ཅིག་སྦེ་སྤྱོད་བཏུབ་དོ་ཡོདཔ་ལས་ནང་ཆས་བཟོ་ནི་གི་དོན་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་དཀྲིག་ཤིང་འདི་ལེགས་ཤོམ་སྦེ་ཁུ་ཚུགས་ཚུགས་ལུ་ལོ་20ལྷགཔ་ཅིག་འགོར་དོ་ཡོདཔ་ད་ད་རེས་དཀྲིག་ཤིང་སི་ཨེཕ་ཊི་རེ་ལུ་དངུལ་ཀྲམ་2,000དེ་རེ་གནསཔ་ཨིན་མས། དཀྲིག་ཤིང་གི་འདི་ཧ་ལམ་ཡུན་གནམ་མེད་ས་མེད་ཡུན་རིངམོ་གི་རྒྱབ་ཁ་ལས་རྐྱངམ་ཅིག་ཏི་རུ་ཐོབ་ནི་གི་འོས་འབབ་ཅིག་མས། ད་ཐོབ་འོང་ཟེར་མནོ་མི་མནོ་ནི་འདི་ལགས། ད་བཙུགས་རེ་བཙུགས་ནི་འདི་གིས། དེ་འབདཝ་ད་ལུ་ད་ལྟོ་ཨ་ནི་ཁྲལ་ནོར་བསྡུ་འདི་ཨ་ཙི་མི་ཐོབ་ནི་འདི་གིས་ཨ་ཙི་ལཱ་ཁག་འདི་ལཱ་ཁག་བཏངམ་མས་ཟེར་ཞུ་ནི་ལགས། རང་མ་པ་དེ་འབདཝ་ད་དཀྲིག་ནང་འདི་ལཱ་འབད་དགོཔ་གནམ་མེད་ས་མེད་ཅིག་ག་ནི་ཡང་མེད་ཟེར་ཞུ་ནི་ལགས། ལོ་གཅིག་ནང་ཟ་ནི་ཟེར་བ་ཅིན་ཁོ་འགྱོ་འགྱོཝ་ཨིན་ལགས། ཆུང་ཀུ་སྦེ་སྡོདཔ་ད་ད་སྦོམ་འགྱོ་ཞིནམ་ལས་ཏེ་ཁོ་ལུ་གནམ་མེད་ས་མེད་བཙལ་དགོཔ་མིན་འདུག་པ་ལགས། ལོ་རེ་རེ་ནང་ཚར་རེ་རེ་བཙལཝ་ད་ཏེ་བཏུབ་པས། ད་ཨ་ནི་འབད་ནི་འདི་གིས་དཀྲིག་གི་ལཱ་འདི་དཀྲིག་ཤིང་བཏོག་བཞག་པ་འདི་ཨ་ཙི་བཙུགས་སྦེ་བཞག་པ་ད་འདི་གནམ་མེད་ས་མེད་གནོད་པ་ཅིག་ག་ནི་ཡང་མིན་འདུག། འདི་གིས་འོང་འབབ་ཡང་མགྱོགས་པ་འདི་འབད་མི་ཚུགས་པས། ད་ལོ་20དང་25 ལོ་30དེ་ཅིག་ནང་འདི་འོང་འབབ་ཨ་ཙི་འབོར་ཆེ་ཏོག་ཏོ་ཐོབ་ནི་བཟུམ་ཅིག་མཐོངམ་མས་ཟེར་ཞུ་ནི་ལགས། དེ་བཟུམ་གྱི་གནས་སྟངས་འདི་གཞན་མི་ས་གནས་ཚུ་ནང་ལས་ཕར་ཡང་ཅོག་ར་འཐདཔ་སྦེ་ཐོན་ཏེ་འདུག། ཏེ་སྤྱི་ལོ་2021ལོའི་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སོ་ནམ་ལྟ་ཞིབ་སྙན་ཞུ་དང་འཁྲིལཝ་ད་ལུ་སྤྱི་ལོ་2021ལུ་ཚལ་ལུ་མེ་ཊིག་ཊཱན་15966དེ་ཅིག་བཏོན་ཏེ་ཡོདཔ་ཨིན་མས། དེ་ཡང་སྤྱི་ལོ་2020དང་ཕྱདཔ་ད་མེ་ཊིག་ཊཱན་9694གིས་མར་བབས་སོང་སྟེ་འདུག། ཏེ་རྒྱལ་ཁབ་ནང་ལུ་ཚལ་ལུ་མཐོ་ཤོས་སྦེ་བཏོན་མི་དར་དཀར་ན་རྫོང་ཁག་གིས་འབད་བ་ཅིན་ཚལ་ལུ་མེ་ཊིག་ཊཱན་2792བཏོན་མི་དེ་སྤྱི་ལོ་2020དང་ཕྱདཔ་ད་མེ་ཊིག་ཊཱན་1014གིས་མར་བབས་འགྱོ་སྟེ་སྦེ་ཡོདཔ་ཨིན་མས། དེ་བཟུམ་སྦེ་བསམ་གྲུབ་ལྗོངས་མཁར་རྫོང་ཁག་གིས་ཡང་ཚལ་ལུ་མེ་ཊིག་ཊཱན་2378་བཏོན་མི་དེ་ཡང་སྤྱི་ལོ་2020་དང་ཕྱདཔ་ད་མེ་ཊིག་ཊཱན་926་གིས་མར་ཕབ་སོང་སྟེ་སྦེ་འདུག། དེ་དང་ཅོག་ར་འཐདཔ་སྦེ་རྩི་རང་རྫོང་ཁག་ནང་འབད་བ་ཅིན་སྤྱི་ལོ་2020་དང་ཕྱདཔ་ད་མེ་ཊིག་ཊཱན་1331་གིས་མར་ཕབ་སོང་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཐོན་ཤུགས་ཚུ་དེ་སྦེ་མར་ཕབ་འགྱོ་མི་དེ་ཡང་གནམ་གཤིས་འགྱུར་བ་ལས་བརྟེན་ཏེ་ཨིནམ་འོང་ཟེར་བཤད་ཅི། ཚལ་ལུ་འདི་ལོ་གཅིག་ལོ་གཅིག་མར་མར་འགྱོ་བས་ཞུ་ནི་ལགས། འདི་ག་ཅི་གི་ག་ཅི་ལས་བརྟེན་ཏེ་ཨིན་ན་ང་བཅས་ཀྱིས་ཧ་གོ་མ་ཚུགས་ལགས། སོ་ནམ་གྱི་ཁ་ཐུག་ལས་འདི་ཏེ་ད་ཚལ་ལུ་ར་ད་ལོ་ཝར་སྤང་ན་མར་ས་འབྲས་མཐོ་ས་ལུ་ད་མི་བཏུབ་ནི་ཨིན་མས་ཟེར་གསུངམ་མས་ལགས། ཡར་ལས་སོ་ནམ་གྱི་ཁ་ཐུག་ལས་འབད་བ་ཅིན་འདི་ད་ཨ་པར་ཡར་ས་མཐོ་ས་ལ་ཁ་འབད་བ་ཅིན་ཨ་ཙི་ལེགས་ཤོམ་འོང་ཟེར་གསུངམ་མས་ལགས་ཁོང་གིས། ད་དེ་ཚེ་ར་ཨ་ནེམ་ཅིག་ཧེ་ཧེ་མས། ད་ནཱ་ལས་ཕར་འདི་ང་བཅས་ཨི་སེན་ལས་ཕར་འདི་ས་ལུ་ད་ག་ར་ཤུང་ཟེར་གསུངམ་མས་ལགས། ད་ང་བཅས་ཀྱི་འདི་ལོ་ལྔ་དྲུག་དེ་ཅིག་འགྱོ་ནི་ལགས། ཨ་ནི་བཟུམ་འགྱོ་སྦེ། ཏེ་ང་བཅས་རའི་ཐད་ཁར་འདི་ཚལ་ལུ་གི་ལི་དང་གྲབ་ཊིང་འདི་ཚུ་ག་དེ་དྲག་དྲག་ལེགས་ཤོམ་སྦེ་ར་འབད་དོ་ལགས། འདི་དེ་འབད་རུང་ག་བཟུམ་ལི་རུང་ལུ་ག་དེ་སྦེ་འབད་རུང་མ་པ་ལས་ར་མི་བཏུབ་པས་ཟེར་ཞུ་ནི་ལགས། ལི་དང་ཆུ་འདི་ཚུ་ག་ར་ལུ་ཏེ་སྨན་འདི་ཚུ་ཡང་ཨ་ནི་སྦེ་དོ། དེ་འབདཝ་ད་ཚལ་འདི་མ་པ་ལས་ར་ཨ་ནི་སྦེ་འགྱོཝ་མས་ལགས། ཤི་སྟེ་འགྱོ། དེ་ལས་འབབ་ཁུངས་ཡང་ཨ་ཙི་ཉུང་སུ་ཉུང་སུ་སྦེ་ཐོནམ་མས་ལགས། ལོ་རེ་རེ་ར་ལོ་ལྔ་དྲུག་དེ་ཅིག་ཡར་སོ་ཡི་ལགས། ད་ལྔ་དྲུག་དེ་ཅིག་70%་ཨ་ནི་ར་མར་འགྱོ་མར་འགྱོ་ཡི་ལགས། 70་དེ་ཅིག། བརྒྱ་ཆ་ལས་འབད་བ་ཅིན་70་དེ་ཅིག་འདི་མ་པ་ལས་ར་པྲོ་ཌག་ཤཱན་ཌའུན་སྦེ་འདུག་ལགས། སྔོན་མ་འབད་བ་ཅིན་ཌི་སི་ཨེམ་1་དེ་ཅིག་ཐོནམ་ལགས་ཟེར། ད་ལྟོ་འབད་བ་ཅིན་མི་ནང་ལས་བོ་ལེ་རོ་གཉིས་གསུམ་དེ་ཐོནམ་ལཱ་ཁག་འདུག་ལགས། འདི་འབད་བ་ཅིན་ལོ་བཞི་ལྔ་དེ་ཅིག་ཡར་སོ་ཡི་ལགས། དེ་ཡང་ཧེ་མ་འདི་འབད་བ་ཅིན་གནམ་མེད་ས་མེད་བཏབ་ཨིན་ལགས་ཕྱི་ལུ། ད་རིས་འབད་བ་ཅིན་ད་རིས་ནངས་པ་འབད་བ་ཅིན་འབུཔ་རེ་བཏབ། དེ་ལས་ང་བཅས་ཀྱིས་དུས་ཚོད་ཁར་ཆརཔ་མ་རྐྱབ། དེ་འབད་ནི་དེ་གིས་ད་རིས་ནངས་པ་འདི་ཚལ་ལུ་ལི་ག་ར་འབིག་འགྱོཝ་མས་ཟེར་ཞུ་དོ་ལགས། དེ་གིས་ཧེ་མ་འབད་བ་ཅིན་ལི་རེ་ལུ་ཨ་ནི་བཟུམ་ལུ་ད་ལུ་ཁོ་ར་གིས་ཨ་ནི་འབི་མ་འགྱོ་བར་ཨ་ནི་སྦེ་ང་བཅས་ཀྱིས་ཧ་ལམ་ཅིག་བཏོག་ཚུགས་པས་ལགས། ད་རིས་ནངས་པ་འབད་བ་ཅིན་གནམ་གཤིས་གནས་སྟངས་ཀྱིས་ཅིག་སྦེ་ང་བཅས་ཨ་ནི་འབདཝ་ད་ལུ་ང་བཅས་ཀྱིས་ཚལ་ལུ་ཨ་ནེམ་ཅིག་བཏོག་མི་ཚུགས་པས་ཟེར་ཞུ་དོ་ལགས། ཏེ་ང་གིས་འབད་བ་ཅིན་ཏེ་གནམ་གཤིས་གནས་སྟངས་ཀྱིས་ར་ཨིན་དོ་འོང་ཟེར་མནོཝ་མས་ལགས། ཧེ་མ་འབད་བ་ཅིན་ང་བཅས་ཨ་ནི་འབྲས་ཨ་ནེམ་ཅིག་མེད་ལགས། ད་རིས་ནངས་པ་འབད་བ་ཅིན་གནམ་མེད་ས་མེད་འབྲས་ད་སྨོ་ལགས། ཨ་ནི་འབདཝ་ད་ལུ་ཡར་ལས་ཕར་འབད་བ་ཅིན་ཙམ་ཅིག་བཏུབ་པས་ལགས། ད་རིས་ནངས་པ་འབད་བ་ཅིན་ནཱ་ལས་ཕར་འབད་བ་ཅིན་ཏེ་གནམ་མེད་ས་མེད་འབྲས་ཀྱིས་སྦེ་ང་བཅས་འབིག་འགྱོཝ་མས་ཟེར་ཞུ་དོ་ལགས། ཏེ་གཅིག་འདི་འབད་བ་ཅིན་ཏེ་ང་བཅས་ར་ཡང་ཏེ་འབུཔ་རེ་གནམ་མེད་ས་མེད་བཏབ་མས་ལགས། འབྲས་ཀྱིས་སྦེ་འབུཔ་ཐོན། ཨ་ནི་བཟུམ་འབདཝ་ད་ལུ་ཚལ་ལུ་འདི་ཚུ་གནམ་མེད་ས་མེད་འབིག་འགྱོཝ་མས་ཟེར་ཞུ་དོ་ལགས། ད་རེས་གནམ་གཤིས་འགྱུར་བ་འདི་འཛམ་གླིང་ནང་ལུ་ཚ་གྱང་ཆེ་བའི་གི་གནད་དོན་ཅིག་སྦེ་ཡོདཔ་ད་དེ་ཡང་གནམ་གཤིས་འགྱུར་བ་འདི་གིས་སོ་ནམ་ལས་སྡེ་འདི་ལུ་གནོད་པ་བཀལ་མི་འདི་གསལ་རི་རི་སྦེ་ཧ་གོ་ཚུགས་ཏེ་ཡོདཔ་ཨིན། ཏེ་མོང་སྒར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ནང་ལུ་ཞིབ་འཚོལ་འགོ་དཔོན་ཚེ་རིང་དཔལ་འབྱོར་གྱིས་སླབ་མི་ནང་གནམ་གཤིས་འགྱུར་བ་དང་འཛམ་གླིང་ནང་ཚ་དྲོད་ཡར་སེང་འགྱོ་མི་འདི་གིས་སོ་ནམ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་ཟེར་ཨིན་མས། ཁོ་གིས་ལོ་20་གི་རིང་ཞིབ་འཚོལ་འབད་བའི་ཉམས་མྱོང་དང་འཁྲིལཝ་ད་ཁོ་གིས་རྒྱལ་ཁབ་ནང་ཆརཔ་དུས་ཚོད་ཁར་མ་རྐྱབ་མི་དང་མ་པ་ལས་ར་མ་རྐྱབ་མི་དེ་ལས་ནད་འབུཔ་དང་འབྲེལ་བའི་ནད་གཞི་ཚུ་ཐོན་མི་ག་ར་གནམ་གཤིས་འགྱུར་བ་དང་གཅིག་ཁར་ཐད་ཀར་དུ་འབྲེལ་བ་འདུག་ཟེར་ཨིན་མས། Most of the agriculture, especially in developing countries, are rain fed. So we have དམིགས་བསལ་གྱིས་གོང་འཕེལ་འགྱོ་བའི་སྒང་ཡོད་མི་རྒྱལ་ཁབ་ཚུ་ནང་ལུ་སོ་ནམ་གྱི་ལཱ་མང་ཤོས་ཅིག་ར་ཆར་ཆུ་ལུ་བརྟེན་དགོ། ལོ་ཐོག་གི་ཐོན་ཤུགས་ཚུ་ཡང་ཆར་ཆུ་ལུ་བརྟེན་དགོཔ་ཨིན་རུང་ཆརཔ་དུས་ཚོད་ཁར་མ་རྐྱབ་པའི་སྒང་ལས་ལོ་ཐོག་དང་སོ་ནམ་གྱི་ཐོན་སྐྱེད་ཚུ་ལོ་མི་ལང་པས། དེ་ལས་གཅིག་ས་རུད་ལུ་བརྟེན་ས་བཅུད་ཅན་ཚུ་ཆརཔ་ཤུགས་སྦེ་རྐྱབ་ད་ཆུ་གིས་ཕྱགས་འབག་མི་དེ་གིས་སོ་ནམ་གྱི་ལཱ་འབད་ནི་ལུ་ཐོ་ཕོགཔ་མས། ཏེ་ས་གནས་ལ་ལུ་ཅིག་ནང་ལུ་གནམ་གཤིས་འགྱུར་བ་དེ་གིས་ཆརཔ་མ་པ་ལས་ར་མེད་པར་འདུག། དེ་བཟུམ་སྦེ་སོ་ནམ་གྱི་ཐོན་ཤུགས་མར་ཕབ་འགྱོ་མི་གཙོ་བོ་ཅིག་ནད་འབུཔ་ཚུ་ལས་བརྟེན་ཨིན། དེ་གིས་སྦེ་སྤྱིར་བཏང་རྒྱལ་ཁབ་ནང་ལུ་གནམ་གཤིས་འགྱུར་བ་དེ་གིས་ཐོ་སྦོམ་སྦེ་ར་ཕོག་ཡི། In some certain part of the years, there is no rainfall. Then the pest disease outbreak. So, in general, I would say that the impact of the climate change on Bhutan will be very huge in future. As a Bhutanese, we have prayers saying that, ཏེ་འབྲུག་པའི་མི་སེར་ཚུ་གིས་ཆར་ཆུ་དུས་ལུ་འབབ་ལོ་ཕྱུགས་རྟག་ཏུ་ལེགས་ཟེར་སླབ་སྲོལ་ཡོད་རུང་གནམ་གཤིས་འགྱུར་བ་དང་ཕྱད་པའི་སྒང་ལས་དེ་ལུ་ཡིད་ཆེས་བསྐྱེད་མི་ཚུགས་པས། But in the face of climate change, Maybe now our prayer may not be answered. ཚལ་ལུ་གི་རིགས་གཉིས་ཡོད་ས་ལས་འབྲུག་ལུ་ཡོད་མི་འདི་ཚལ་ལུ་ཆུང་ཀུ་འདི་མ་གཏོགས་སྦོམ་སྦེ་ཡོད་མི་ཚལ་ལུ་འདི་ཚལ་ལུ་ངོ་མ་འདི་མེནམ་ཨིན་མས། ཏེ་ཚལ་ལུ་ ལགས་སོ། ད་ལོག་སྟེ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་ལྟོ་ཚུན་ཚོད་ང་བཅས་བར་མཚམས་ཅིག་ལས་འགོ་འཐེན་ཟེར་ཞུ་ནི། ཏེ་ད་ཅི་ང་བཅས་ཆུ་ཚོད་5ལས་ཏེ་ད་རེས་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་རྒྱལ་ཡོངས་ཚོགས་སྡེ་གིས་ཏེ་ང་བཅས་ཏེ་གྲུབ་འབྲས་སྙན་ཞུ་འདི་ཚུ་བཏོན་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ང་བཅས་གནས་ཚུལ་བསྡུ་ལེན་འབད་མི་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་ཏེ་ང་བཅས་རྫོང་ཁག་20ག་ཏེ་ར་ཨིན་ཏེ་འབད་རུང་ཡང་ཏེ་གནས་ཚུལ་བསྡུ་ལེན་འབད་མི་ཚུ་གི་ཁ་ཐུག་ལས་ཏེ་ད་རེས་ཀྱི་ཏེ་ང་བཅས་ར་བཙག་འཐུ་གི་ཉིནམ་འདི་རྐྱེན་བར་ཆད་ག་ནི་ཡང་མེད་པར་སྦེ་ལེགས་ཤོམ་སྦེ་ཡར་སོ་ཡི་ཟེར་ཏེ་སྙན་ཞུ་འདི་ཚུ་ཙང་ཙང་ལྷོདཔ་ལས་བརྟེན་ཏེ་གིས་སྦེ་ད་ཧ་ལམ་ང་བཅས་ཀྱི་གྲུབ་འབྲས་འདི་ཚུ་ཡང་ཏེ་རྫོང་ཁག་དག་པ་ཅིག་ང་བཅས་ཀྱིས་ཐོབ་སྟེ་ཡོད་ཞུ་ནི། ད་འདི་ཚུ་ཡང་ང་བཅས་ཀྱིས་གོ་རིམ་བཞིན་དུ་སྦེ་ཏེ་ནཱ་ལས་མར་ཞུ་གེ་ཟེར་ཞུ་ནི། ད་རྫོང་ཁག་ཚུ་ག་ག་ཐོབ་སྟེ་ཡོད་ག་འདི་ཚུ་ད་ལྟོ་ང་བཅས་ཕར་ད་གྲུབ་འབྲས་བསྡུ་སྒྲིག་འབད་མི་ཚུ་གི་ཁ་ཐུག་ལས་ཏེ་ང་བཅས་ཆ་རོགས་ཚུ་གིས་ད་ལྟོ་བསྡུ་སྒྲིག་འབད་བའི་སྒང་ར་ཡོད། འདི་ཚུ་ནཱ་ལས་མར་གོ་རིམ་བཞིན་དུ་སྦེ་ཕུལཝ་ཅིག་ང་བཅས་ཀྱི་ཁ་ཐུག་ལས་ཏེ་ནཱ་ལས་མར་གོ་རིམ་བཞིན་དུ་སྦེ་ཕུལ་གེ་ཟེར་ཞུ་ནི། དེ་གུ་ཁ་སྐོང་ད་ང་ར་ཆ་རོགས་ཕུར་པ་རིག་འཛིན་ཁ་ཐུག་ལས་ཏེ་ང་བཅས་ད་རེས་རྒྱང་མཐོང་གཟིགས་ཞུ་མི་ཚུ་ལུ་ཞུ་མི་ཞུ་ནི་རེ་ཡོད་པ་ཅིན་ལགས། ལགས། ད་ཁག་ཆེ་ཏོག་ཏོ་ཅིག་འདི་ཏེ་ང་བཅས་འགྲེམས་ཐོ་གི་འདི་ཏེ་ཡོདཔ་ཅིག་ད་ཅི་ལས་ར་ཏེ་ལྷོད་དེ་གིས་སྦེ་ཡོད་ཟེར་ཞུ་ནི། ཏེ་ང་བཅས་འགྲེམས་ཐོ་གི་འདི་རྐྱངམ་ཅིག་ནཱ་ལས་མར་ཕུལ་དཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཏེ་ད་ཡོདཔ་ཅིག་གཟིགས་སྙན་གསན་མི་ཏེ་འདི་ཚུ་ཏེ་སྦུག་ན་ལས་ཕར་ག་དེ་སྦེ་ཨིན་ན་ཏེ་ད་ངོ་མ་གི་ཚོགས་རྒྱན་འདི་ར་འདི་ཨིནམ་འདྲས་ཟེར་མནོ་བའི་གི་ཐུགས་བཞེད་གནང་ནི་མས་མནོ་སྟེ་གིས་སྦེ་ད་ལྟོ་ང་བཅས་འགྲེམས་ཐོ་དང་འཕྲུལ་ཆས་ཀྱི་ཐོག་ལས་བཙུགས་མི་གཉིས་གཅིག་ཁར་སྦེ་ཏེ་སྟོན་ནི་སྦེ་དེ་སྦེ་སྒུག་བཞག་སྟེ་གིས་སྦེ་ཡོད་ཟེར་ཞུ་ནི། ད་ཨ་ནེམ་ཅིག་ཏེ་ང་བཅས་ནཱ་ལས་ད་གསལ་ཆ་འབད་དེ་གིས་སྦེ་ཕུལ་དགོཔ་འདི་ཨ་ནེམ་ཅིག་ཨིན་པས་ལགས། ད་གྲུབ་འབྲས་ལགས། ལགས་སོ། ད་མ་པ་ད་གྲུབ་འབྲས་ནང་ལུ་ང་བཅས་རི་མོ་གི་ཐོག་ལས་སྟོན་ཚུགསཔ་འདྲཝ་ཅིག་འབད་བ་ཅིན་རི་མོ་གི་ཐོག་ལས་སྦེ་སྟོན་ཏེ་གིས་སྦེ་ཕུལ་སྦེ་དེ་མེན་དེ་འབད་ཟེར་རུང་ད་ང་བཅས་ཡོངས་འབྲེལ་གྱི་ཐོག་ལས་ད་དེ་ལས་ང་བཅས་ར་ནཱ་ལ་ལུ་ཅིག་བརྒྱུད་འཕྲིན་གྱི་ཐོག་ལས་སྦེ་ཏེ་གྲུབ་འབྲས་འདི་ཚུ་ཐོབ་སྟེ་ཡོད་ལགས། ད་དང་པ་ར་ནཱ་ལས་མར་ང་བཅས་གསར་སྤང་རྫོང་ཁག་གི་གྲུབ་འབྲས་འདི་ཞུ་རོགས་འབད་བ་ཅིན་ད་དེའུ་ཀུ་མར་རི་མལ་གྱིས་མས་ཞུ་ནི། ད་གསར་སྤང་རྫོང་ཁག་ནང་ལས་ད་ཁོ་ར་གིས་ང་བཅས་ར་འགྲེམས་ཐོ་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་397དང་དེ་ལས་ང་བཅས་འཕྲུལ་ཆས་EVM གི་ཐོག་ལས་1560ཐོབ་ནུག་ཟེར་ཞུ་ནི། ཏེ་ཡོངས་བསྡོམས་ཀྱི་ཏེ་ཁོ་ར་གི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འགྲེམས་ཐོ་དང་EVM འཕྲུལ་ཆས་གཉིས་ཆ་ར་གི་ཐོག་ལས་འབདཝ་ད་ལུ་1957ཨིན་མས་ཟེར་ཞུ་ནི་ཨིན་ལགས། ལགས་སོ། ད་མི་ངོམ་འདི་འདེམས་ངོ་བདེ་ཆེན་ལྷ་སྒྲོན་ཨིན་མས། བདེ་ཆེན་ལྷ་སྒྲོན་གྱི་ཏེ་ཁ་ཐུག་ལས་ང་བཅས་ར་འགྲེམས་ཐོ་སྦེ་805དང་ཏེ་དེ་བཟུམ་སྦེ་ར་འཕྲུལ་ཆས་ལག་ལེན་འཐབ་སྟེ་གིས་སྦེ་1365ཐོབ་སྟེ་གིས་སྦེ་འདུག། ཡོངས་བསྡོམས་འདི་2170ཏེ་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ད་འདེམས་ངོ་ད་གསུམ་པམ་འདི་ལགས། ད་ཁོ་རའི་མཚན་འབད་བ་ཅིན་སན་བྷ་དུར་མོང་གར་ཨིན་མས་ཞུ་ནི། ཏེ་ཁོ་གི་འགྲེམས་ཐོ་གི་ཚོགས་རྒྱན་འདི་400དང་དེ་ལས་EVM འཕྲུལ་ཆས་ཀྱི་ཐོག་ལས་2518ཨིན་མས་ཞུ་ནི། ཡོངས་བསྡོམས་ཀྱི་ཏེ་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་2918ཐོབ་ནུག་ཟེར་ཞུ་ནི་ཨིན་ལགས། ལགས་སོ། ཏེ་ད་འདེམས་ངོ་ཁ་རི་ལཱལ་གུ་རུང་གི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཡོདཔ་ཅིག་ང་བཅས་ད་འགྲེམས་ཐོ་གི་ཐོག་ལས་198དང་འཕྲུལ་ཆས་ཀྱི་ཐོག་ལས་ཏེ་893འབདཝ་ད་ལུ་ཡོངས་བསྡོམས་འདི་1091ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ད་འདེམས་ངོ་གསར་སྤང་རྫོང་ཁག་གི་ཏེ་རྡོ་རྗེ་འབྲུག་པ་ཨིན་མས་ཞུ་ནི། ཏེ་རྡོ་རྗེ་འབྲུག་པ་གི་འགྲེམས་ཐོ་གི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་213། དེ་ལས་EVM འཕྲུལ་ཆས་ཀྱི་ཐོག་ལས་འབད་བ་ཅིན་547། ཏེ་ཡོངས་བསྡོམས་ཀྱི་760ཨིན་མས་ཟེར་ཞུ་ནི། ལགས། ད་འདེམས་ངོ་པདྨ་བཀྲ་ཤིས་ཨིན་མས། པདྨ་བཀྲ་ཤིས་ཀྱིས་ཏེ་ང་བཅས་ར་འགྲེམས་ཐོ་གི་ཐོག་ལས་2108ཐོབ་སྟེ་གིས་སྦེ་འདུག། འཕྲུལ་ཆས་ཏེ་ལག་ལེན་འཐབ་སྟེ་གིས་སྦེ་ཚུད་མི་ནང་ལས་3145འབདཝ་ད་ལུ་ཡོངས་བསྡོམས་འདི་5253ཏེ་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་ར་ཏེ་གསར་སྤང་རྫོང་ཁག་ནང་ལས་ཨ་ནན་རའི་ཨིན་མས་ཟེར་ཞུ་ནི། ཏེ་འདེམས་ངོ་ཨ་ནན་རའི་གི་འགྲེམས་ཐོ་གི་ཚོགས་རྒྱན་འདི་འབད་བ་ཅིན་372། དེ་ལས་འཕྲུལ་ཆས་EVM གི་ཐོག་ལས་1476། ཏེ་ཡོངས་བསྡོམས་ཀྱི་1848ཨིན་མས་ཟེར་ཞུ་ནི། ལགས་སོ། ད་འདེམས་ངོ་ཀུན་དགའ་གིས་ཨིན་པ་ཅིན་ཏེ་འགྲེམས་ཐོག་གི་ཐོག་ལས་ཏེ་781། དེ་ལས་ང་བཅས་ར་འཕྲུལ་ཆས་ཀྱི་ལག་ལེན་འཐབ་སྟེ་གི་སྦེ་བཙུགས་མི་འདི་2082། ཏེ་ཡོངས་བསྡོམས་འདི་2863ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་ར་ཏེ་གསར་སྤང་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་གཅིག་འདི་རཱ་ཇེཤ་ར་ཨིན་མས་ཟེར་ཞུ་ནི། ཏེ་ཁོ་གི་འགྲེམས་ཐོག་གི་ཚོགས་རྒྱན་འདི་འབད་བ་ཅིན་187། དེ་ལས་འཕྲུལ་ཆས་EVMགི་ཐོག་ལས་འབད་བ་ཅིན་617། ཏེ་ཡོངས་བསྡོམས་ཀྱི་ཚོགས་རྒྱན་འདི་814ཨིན་པས་ཟེར་ཞུ་ནི། ལགས་སོ། ད་ད་ལྟོ་ཁོང་གསར་སྤང་རྫོང་ཁག་ནང་ལས་ཏེ་འདི་ནང་དོ་འགྲན་འབད་མི་གི་ཧ་ལམ་མི་ངོམ་འབད་བ་ཅིན་མི་ངོམ་དགུ་དེ་ཅིག་མས་ལགས། ཏེ་ངོ་ད་ཁོང་ཚུ་གི་གྲས་ཁ་ལས་མཐོ་ཤོས་ཐོབ་མི་འདི་ག་སྨོ་ཟེར་བ་ཅིན་ལགས། ལགས། ད་མཐོ་ཤོས་ཐོབ་མི་འདི་པདྨ་བཀྲ་ཤིས་ལགས། ད་ཁོ་གི་ཚོགས་རྒྱན་བསྡོམས་ཏེ་འཕྲུལ་ཆས་དང་དེ་ལས་འདི་བཟུམ་སྦེ་འགྲེམས་ཐོག་གཉིས་ཆ་ར་བསྡོམས་ད་ལུ་5253ཐོབ་སྟེ་གི་སྦེ་ཏེ་ཚོགས་རྒྱན་མཐོ་ཤོས་ཐོབ་མི་འདི་ཁོ་མས་ཟེར་ཞུ་ནི། ད་ད་ལྟོ་གི་ང་བཅས་ཀྱི་ནང་ལས་ཀྱི་གྲུབ་འབྲས་སྙན་ཞུ་འབད་མི་ཚུ་འདི་ག་ར་ང་བཅས་ར་ད་ལྟོ་ད་གནས་སྐབས་ཅིག་གི་དོན་ལུ་སྦེ་ང་བཅས་ཀྱིས་ཏེ་གསལ་བསྒྲགས་འབདཝ་ཨིན་ཟེར་ཞུ་ནི། ཏེ་མཐའ་དཔྱད་ཀྱི་གསལ་བསྒྲགས་འདི་མེན། ཏེ་མཐའ་དཔྱད་ཀྱི་གསལ་བསྒྲགས་འདི་ཏེ་ནངས་པ་ང་བཅས་ར་བཙག་འཐུ་ལྷན་ཚོགས་ཡིག་ཚང་གི་ཁ་ཐུག་ལས་གཞུང་འབྲེལ་དུ་གསལ་བསྒྲགས་གནང་ཞིནམ་ལས་སྦེ་ཏེ་ནངས་པ་ཕྱི་རུ་ང་བཅས་གནས་ཚུལ་གྱི་ཤུལ་ལས་ཏེ་ང་བཅས་ཀྱིས་མཐའ་དཔྱད་ཀྱི་གསལ་བསྒྲགས་འདི་ཚུ་གནང་འོང་། ཏེ་ད་ལྟོ་གི་འདི་ནང་ལུ་ང་བཅས་ཚོགས་རྒྱན་གྱི་བསྡོམས་དང་ཏེ་མཐོ་ཤོས་ག་གིས་ཐོབ་ཅི་ག་འདི་ཚུ་ནང་ལས་མར་ཏེ་ང་བཅས་ཀྱིས་གསལ་སྟོན་འབདཝ་ཨིན་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་ར་ད་ནཱ་ལས་ཕར་ད་ད་ལྟོ་ང་བཅས་གསར་སྤང་རྫོང་ཁག་ནང་ལས་ཏེ་ང་བཅས་བསྡུ་སྒྲིག་འབད་ཚར་མི་འདི་ཏེ་ད་རྫོང་ཁག་དང་པ་ཨིན་ཟེར་ཞུ་ནི། ད་ནཱ་ལས་མར་རྫོང་ཁག་གཉིས་པམ་འདི་ག་ཨིན་ན་ད་ཨ་ནི་ཅིག་ནཱ་ལས་མར་བཏང་གནང་ཟེར་ཞུ་ནི་ཨིན་ལགས། ལགས། ད་རྫོང་ཁག་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་བུམ་ཐང་ལས་ཨིན་མས་ལགས། བུམ་ཐང་ལུ་འབད་བ་ཅིན་ཏེ་ད་འདེམས་ངོ་གཉིས་ཡོད་ཟེར་ཞུ་ནི། ད་དཀོན་མཆོག་ཚེ་རིང་གི་འགྲེམས་ཐོག་གི་འདི་1145དང་ཏེ་འཕྲུལ་ཆས་ལག་ལེན་འཐབ་སྟེ་གི་སྦེ་3236། ཡོངས་བསྡོམས་ཀྱི་ཏེ་4381ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་དེ་བཟུམ་སྦེ་ར་འདེམས་ངོ་གཉིས་པམ་འདི་ད་འདེམས་ངོ་གཉིས་པམ་འདི་ཀུན་བཟང་རྡོ་རྗེ་མས་ཟེར་ཞུ་ནི། ད་ཀུན་བཟང་རྡོ་རྗེ་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་648། ཏེ་འཕྲུལ་ཆས་EVMགི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁོ་ར་གི་ཚོགས་རྒྱན་འདི་1613འབདཝ་ད་ཡོངས་བསྡོམས་ཀྱི་2261ཨིན་མས་ཟེར་ཞུ་ནི་ཨིན་ལགས། ལགས། ད་ཨ་ནི་སྦེ་འབདཝ་ད་ལུ་བུམ་ཐང་ལུ་འདེམས་ངོ་གཉིས་ཡོད་ས་ལས་ད་བཙག་འཐུ་གྲུབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་དཀོན་མཆོག་ཚེ་རིང་། དཀོན་མཆོག་ཚེ་རིང་གིས་ཏེ་4381ཡོངས་ཚོགས་རྒྱན་བསྡོམས་ཏེ་དེ་ཅིག་ཐོབ་སྟེ་གི་སྦེ་ཏེ་བཙག་འཐུ་གྲུབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ད་ནཱ་ལས་མར་ད་ང་བཅས་གཉིས་པ་བུམ་ཐང་རྫོང་ཁག་གི་འདི་ཏེ་དེ་ཅིག་སྦེ་ཕུལ་ཚར་ཏེ་གི་སྦེ་ཡོད། ད་ཨ་ནི་སྦེ་འབདཝ་ད་ཤུལ་ལས་ཀྱི་ཏེ་རྫོང་ཁག་འདི་གི་འདི་ང་བཅས་ནཱ་བཀའ་དྲིན་བསྐྱང་གནང་ཟེར་ལགས། ལགས། ད་ང་བཅས་ད་ལྟོ་ཏེ་གསར་སྤང་འདི་དང་ཏེ་བུམ་ཐང་རྫོང་ཁག་གཉིས་ཏེ་ཕུལ་ཏེ་གི་སྦེ་ཏེ་ཡོད་ཟེར་ཞུ་ནི། ཏེ་ང་བཅས་ཤར་ཤར་སྦེ་ར་འོང་པའི་སྒང་ར་ཡོད། ཏེ་དུས་དང་དུས་སུ་ལྷོདཔ་ཅིག་ཏེ་ང་བཅས་ནཱ་ལས་མར་ཤར་ཤར་སྦེ་ར་ཏེ་དེ་སྦེ་ར་ཕུལ་འོང་ཟེར་ཞུ་ནི། ད་ཅི་ད་ང་བཅས་ར་ཁག་ཆེ་ཏོག་ཏོ་ཅིག་འདི་ཏེ་ད་རིས་ང་བཅས་ཕུལ་མི་འདི་ཏེ་ད་སྤྱིར་བཏང་གི་ཅིག་སྦེ་ཏེ་ད་རིས་ལྷོད་དེ་ཡོད་པའི་གི་སྙན་ཞུ་སྤྱིར་བཏང་གུ་གཞི་བཞག་སྟེ་གི་སྦེ་ཕུལཝ་ཨིན། ཏེ་མཐའ་དཔྱད་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ནངས་པ་རུ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་གསལ་བསྒྲགས་གནང་ཞིནམ་ད་ལུ་ཏེ་ནངས་པ་ཕྱི་རུ་ང་བཅས་འདི་ལོག་སྟེ་ར་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ད་རིས་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་ར་བཙག་འཐུ་འདི་ནམ་ཐོན་འོང་ག་ཟེར་ཏེ་དེ་བཟུམ་སྦེ་ར་ད་ཅི་གྲུབ་པ་ཨིནམ་འདྲཝ་ཅིག་འབད་བ་ཅིན་ཚོགས་རྒྱན་བཙུགས་ཏེ་གི་སྦེ་ད་གྲུབ་འབྲས་འདི་ནམ་ཐོན་འོང་ག་ཟེར་བའི་གི་ཏེ་ས་ལངས་ཏེ་གི་སྦེ་ར་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་མ་པ་ད་ང་བཅས་ལུ་ཐོ་འདི་ཚུ་ལྷོད་དེ་ཡོད། ཡོད་དེ་འབད་ཟེར་རུང་ང་བཅས་ནཱ་ད་རེའུ་མིག་དང་འཁྲིལ་ཏེ་གི་སྦེ་བཙུགསཔ་ད་ལུ་ཨ་ཙི་དུས་ཚོད་འགོར་མས་ཞུ་ནི། ཏེ་དུས་ཚོད་འགོར་ཏེ་ར་འབད་རུང་ད་ལྟོ་ཏེ་གསར་སྤང་རྫོང་ཁག་གི་ཏེ་ང་བཅས་ར་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་ཏེ་གྲུབ་འབྲས་སྙན་ཞུ་འདི་ཚུ་ང་བཅས་ཀྱིས་ཐོབ་སྟེ་ཡོད། འདི་ཚུ་ཡང་ང་བཅས་ཀྱིས་གོ་རིམ་བཞིན་དུ་སྦེ་ནཱ་ལས་མར་ཕུལ་གེ་ཟེར་ཞུ་ནི་ཨིན་ལགས། ལགས། ད་བསམ་གྲུབ་ལྗོངས་མཁར་ལས་ཨིནམ་འདྲཝ་ཅིག་འབད་བ་ཅིན་དང་པ་ར་ཀརྨ་ཚེ་རིང་དབང་ཕྱུག་ཨིན་པས། ཀརྨ་ཚེ་རིང་དབང་ཕྱུག་གིས་ཏེ་འགྲེམས་ཐོག་གི་ཐོག་ལས་778དང་ཏེ་དེ་བཟུམ་སྦེ་ར་འཕྲུལ་ཆས་ལག་ལེན་འཐབ་སྟེ་གི་སྦེ་བཙུགས་ནི་འདི་1003ཐོབ་སྟེ་གི་སྦེ་འདུག་ཟེར་ཞུ་ནི། ད་ཡོངས་བསྡོམས་འདི་2081ཐོབ་ནུག་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལས་ཏེ་འདེམས་ངོ་གཅིག་འདི་ཚེ་རིང་ནོར་བུ་ཨིན་པས་ཞུ་ནི། ཏེ་ཚེ་རིང་ནོར་བུ་གི་འགྲེམས་ཐོག་གི་ཚོགས་རྒྱན་འདི་འབད་བ་ཅིན་1389། དེ་བཟུམ་སྦེ་འཕྲུལ་ཆས་EVMགི་ཐོག་ལས་ཏེ་1728། ཡོངས་བསྡོམས་ཀྱི་3117ཐོབ་ནུག་ཟེར་ཞུ་ནི་ཨིན་ལགས། ལགས། ཏེ་དེ་བཟུམ་སྦེ་ར་གཅིག་འདི་རན་བྷ་དུར་བི་སི་ཝ་ཨིན་པས། རན་བྷ་དུར་བི་སི་ཝ་གིས་ད་འགྲེམས་ཐོག་གི་ཐོག་ལས་455དང་འཕྲུལ་ཆས་ལག་ལེན་འཐབ་སྟེ་གི་སྦེ་བཙུགས་མི་འདི་1059ཐོབ་ནུག། ད་ཨ་ནི་འབདཝ་ད་ཡོངས་བསྡོམས་འདི་1514ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་བསམ་གྲུབ་ལྗོངས་མཁར་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་གཅིག་འདི་བསྟན་པ་རྒྱལ་མཚན་ཨིན་མས་ལགས། ད་འགྲེམས་ཐོག་གི་ཚོགས་རྒྱན་འདི་འབད་བ་ཅིན་1908། དེ་ལས་འཕྲུལ་ཆས་ཀྱི་ཐོག་ལས་1191། ཡོངས་བསྡོམས་ཀྱིས་2999ཐོབ་ནུག་ཟེར་ཞུ་ནི། ཚོགས་རྒྱན་བསྡོམས་འདི་ལགས། ལགས། དེ་ལས་གཅིག་འདི་ད་ང་བཅས་ར་འདེམས་ངོ་ཚེ་རིང་ཆོས་གྲགས་ཨིན་པས། ཚེ་རིང་ཆོས་གྲགས་ཀྱི་ཏེ་འགྲེམས་ཐོག་གི་འདི་466དང་འཕྲུལ་ཆས་ལག་ལེན་འཐབ་སྟེ་གི་སྦེ་499སྦེ་འབདཝ་ད་ལུ་ཡོངས་བསྡོམས་ཀྱི་ཚོགས་རྒྱན་འདི་965ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་ར་བསམ་གྲུབ་ལྗོངས་མཁར་རྫོང་ཁག་གི་ཏེ་འདེམས་ངོ་གཅིག་འདི་ཚེ་དབང་རིག་འཛིན་ཨིན་མས་ཟེར་ཞུ་ནི། ཏེ་ཚེ་དབང་རིག་འཛིན་གྱི་ཏེ་འགྲེམས་ཐོག་གི་ཚོགས་རྒྱན་འདི་ཨིན། ཚེ་དབང་རིན་ཆེན་ལགས། ཚེ་དབང་རིན་ཆེན་དགོངས་པ་ཁྲེལ། ཚེ་དབང་རིན་ཆེན་གྱི་འགྲེམས་ཐོག་གི་ཚོགས་རྒྱན་འདི་2321། དེ་བཟུམ་སྦེ་ཏེ་འཕྲུལ་ཆས་EVMགི་ཐོག་ལས་འབད་བ་ཅིན་3318། ཡོངས་བསྡོམས་ཀྱིས་5639ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ང་བཅས་བསམ་གྲུབ་ལྗོངས་མཁར་ལུ་འདེམས་ངོ་དྲུག་ཡོད་ཟེར་ཞུ་ནི། ད་ཨ་ནི་དྲུག་གི་མཐོང་སྣང་འདི་སྟོན་འབད་ཞིནམ་ལས་དེ་ནང་ལས་ད་ང་བཅས་ད་རིས་ཀྱི་ནང་ལུ་བཙག་འཐུ་གྲུབ་མི་འདི་ག་ཨིན་ན་ཏེ་དེ་ཅིག་གསལ་སྟོན་ཕུལ་འོང་ཟེར་ཞུ་ནི་ཨིན་ལགས། ལགས། ཚེ་དབང་རིན་ཆེན་གྱིས་ཏེ་བཙག་འཐུ་གྲུབ་སྟེ་གི་སྦེ་འདུག། ཏེ་ཚོགས་རྒྱན་བསྡོམས་འདི་5639ཏེ་ཐོབ་སྟེ་གི་སྦེ་ཚེ་དབང་རིན་ཆེན་གྱིས་ཏེ་བཙག་འཐུ་གྲུབ་ཨིན་མས་ཟེར་ཞུ་ནི་ཨིན་ལགས། ལགས། ད་ད་ལྟོ་ང་བཅས་རྫོང་ཁག་གསུམ་ནང་ལས་མར་གསལ་སྟོན་འབད་ཚར་ཡི་ཟེར་ཞུ་ནི། ད་ང་བཅས་ར་ལོག་ལོག་སྟེ་ར་ཞུ་དོ། ད་ད་རེས་ང་བཅས་ཀྱིས་སྟོན་མི་གི་གྲུབ་འབྲས་འདི་མཐའ་དཔྱད་མེན་ཟེར། མཐའ་དཔྱད་ཀྱི་གྲུབ་འབྲས་འདི་ནངས་པ་ད་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་གཞུང་འབྲེལ་དུ་གསལ་བསྒྲགས་གནང་ཞིནམ་སྦེ་ཏེ་ནངས་པ་ཕྱི་རུ་གནས་ཚུལ་གྱི་ཤུལ་ལས་ང་བཅས་ཕུལ་འོང་། ད་ད་ལྟོ་བཟུམ་ཅིག་འབད་བ་ཅིན་ད་ང་བཅས་ཀྲོང་གསར་གྱི་འདི་ཏེ་གྲ་སྒྲིག་འགྱོ་དོ་ཡོད། ད་ཀྲོང་གསར་གྱི་འདི་ནང་ལས་མར་སྟོན་གནང་ཟེར་ཞུ་ནི་ལགས། ལགས། ད་ཀྲོང་གསར་ལུ་འདེམས་ངོ་གཉིས་ཡོད་པའི་ནང་ལས་གཅིག་རིག་འཛིན་རྣམ་རྒྱལ་ཨིན་པས། རིག་འཛིན་རྣམ་རྒྱལ་གྱི་ཏེ་འགྲེམས་ཐོག་གི་འདི་1097ཐོབ་སྟེ་གི་སྦེ་འདུག། འཕྲུལ་ཆས་ལག་ལེན་འཐབ་སྟེ་གི་སྦེ་2012སྦེ་འབདཝ་ད་ལུ་བསྡོམས་ཀྱིས་ཡོངས་བསྡོམས་འདི་3109ཏེ་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་འདེམས་ངོ་གཉིས་འབད་ས་ལས་གཅིག་འདི་ཏེ་ཀྲོང་གསར་རྫོང་ཁག་གི་ཏེ་འདེམས་ངོ་འདི་བསོད་ནམས་དཔལ་འབྱོར་ཨིན་མས་ཟེར་ཞུ་ནི། ཏེ་ཁོ་གི་འགྲེམས་ཐོག་གི་ཚོགས་རྒྱན་འདི་968། ཏེ་འཕྲུལ་ཆས་EVMགི་ཐོག་ལས་ཏེ་ཚོགས་རྒྱན་འདི་1929། ཏེ་ཡོངས་བསྡོམས་ཀྱི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་2897ཨིན་པས་ཟེར་ཞུ་ནི་ཨིན་ལགས། ལགས། ད་འདེམས་ངོ་གཉིས་ཡོད་པའི་ནང་ལས་ཏེ་ངེ་གི་མཐོང་སྣང་འདི་སྟོན་སྦེ་འབད་ཞིནམ་ད་ལུ་ད་ང་བཅས་བཙག་འཐུ་གྲུབ་མི་འདི་ལགས། ཏེ་བཙག་འཐུ་གྲུབ་མི་འདི་འདྲཝ་ཅིག་འབད་བ་ཅིན་རིག་འཛིན་རྣམ་རྒྱལ་ཨིན་པས། ཏེ་རིག་འཛིན་རྣམ་རྒྱལ་གྱི་ཚོགས་རྒྱན་ཡོངས་བསྡོམས་འདི་3109ཐོབ་སྟེ་གི་སྦེ་ཏེ་བཙག་འཐུ་གྲུབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ནཱ་ལས་བཀྲ་ཤིས་སྒང་ཏེ་རྫོང་ཁག་གི་འདི་ཏེ་ཕུལ་གེ་ཟེར་ཞུ་ནི། བཀྲ་ཤིས་སྒང་ལུ་ཚོགས་རྒྱན་མི་ངོམ་ད་བསྡོམས་ལྔ་ཡོད་པའི་གི་གྲས་ལས་ཏེ་དང་པ་བསོད་ནམས་སྟོབས་རྒྱས་ཨིན་པས། བསོད་ནམས་སྟོབས་རྒྱས་ཀྱི་འགྲེམས་ཐོག་གི་འདི་8032ཐོབ་སྟེ་གི་སྦེ་འདུག་ཟེར་ཞུ་ནི། ཏེ་འཕྲུལ་ཆས་ལག་ལེན་འཐབ་སྟེ་གི་སྦེ་བཙུགས་མི་འདི་4926ཨིན་པས། ད་ཨ་ནི་སྦེ་འབདཝ་ད་ལུ་ཏེ་ཡོངས་བསྡོམས་འདི་12958ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་ར་དེ་ལས་བཀྲ་ཤིས་སྒང་རྫོང་ཁག་གི་འདེམས་ངོ་གཅིག་འདི་ཏེ་གོང་ས་ཀརྨ་ཆོས་འཕེལ་ཨིན་པས་ཟེར་ཞུ་ནི། ཏེ་ཁོ་གི་འགྲེམས་ཐོག་གི་ཚོགས་རྒྱན་འདི་འབད་བ་ཅིན་2129དང་ཏེ་འཕྲུལ་ཆས་EVMགི་ཐོག་ལས་3455། ཏེ་ཡོངས་བསྡོམས་ཀྱིས་5584ཨིན་པས་ཟེར་ཞུ་ནི། ལགས། འདེམས་ངོ་གཅིག་འདི་དགེ་ལེགས་བསྟན་འཛིན་ཨིན་པས། དགེ་ལེགས་བསྟན་འཛིན་གྱི་ཏེ་འགྲེམས་ཐོག་གི་ཐོག་ལས་441དང་ཏེ་འཕྲུལ་ཆས་ལག་ལེན་འཐབ་སྟེ་གི་སྦེ་546སྦེ་འབདཝ་ད་ལུ་ཡོངས་བསྡོམས་འདི་987ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་ར་ཏེ་འདེམས་ངོ་གཅིག་འདི་ཏེ་རྒྱ་གར་རྡོ་རྗེ་ཨིན་པས་ཟེར་ཞུ་ནི། ཏེ་རྒྱ་གར་རྡོ་རྗེ་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་2284དང་ཏེ་འཕྲུལ་ཆས་EVMགི་ཐོག་ལས་2639། ཏེ་ཡོངས་བསྡོམས་ཀྱི་ཚོགས་རྒྱན་འདི་4923ཨིན་པས་ཟེར་ཞུ་ནི་ཨིན་ལགས། ལགས། ད་འདེམས་ངོ་གཅིག་འདི་སངས་རྒྱས་བསྟན་འཛིན་ཨིན་པས། སངས་རྒྱས་བསྟན་འཛིན་གྱི་འགྲེམས་ཐོག་གི་ཐོག་ལས་ཏེ་1053དང་འཕྲུལ་ཆས་ཀྱི་ཐོག་ལས་6085སྦེ་འབདཝ་ད་ལུ་ཡོངས་བསྡོམས་འདི་1700། ཏེ་38ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་བཀྲིས་སྒང་རྫོང་ཁག་ནང་ལས་ཏེ་ཁོང་དོ་འགྲན་འབད་མི་ཚུ་གིས་ཏེ་ཁོང་ལྔ་གི་གྲས་ལས་ཏེ་མཐོ་ཤོས་ཐོབ་མི་འདི་ག་ཨིན་ན། ལགས་སོ། ད་བཀྲིས་སྒང་རྫོང་ཁག་ནང་ལས་ཏེ་ཚོགས་རྒྱན་མཐོ་ཤོས་ཐོབ་མི་འདི་བསོད་ནམས་སྟོབས་རྒྱས་མས། ཁོ་གིས 12,958ཐོབ་ནུག་ཟེར་ཞུ་ནི་ཨིན་ལགས། ལགས་ལགས། ད་ང་བཅས་ནཱ་ལས་མར་གྲུབ་འབྲས་ཀྱི་ཏེ་རིམ་པ་དང་འཁྲིལ་ཏེ་གི་སྦེ་ལྷུན་རྩེ་རྫོང་ཁག་གི་འདི་ཏེ་གྲུབ་འབྲས་ལྷོད་དེ་ཡོདཔ་ལས་བརྟེན་ཏེ་གི་སྦེ་ལྷུན་རྩེ་རྫོང་ཁག་གི་འདི་ཕུལ་གེ་ཟེར་ཞུ་ནི། ད་ལྷུན་རྩེ་རྫོང་ཁག་ནང་ལུ་ཡང་འདེམས་ངོ་འདི་གཉིས་ར་ཨིན་ལགས། ད་ཨ་ནི་སྦེ་འབདཝ་ད་ལགས། ལྷུན་རྩེ་རྫོང་ཁག་གི་སྐལ་བཟང་ལྷུན་གྲུབ་ཀྱིས་འགྲེམས་ཐོག་གི་ཐོག་ལས་123དང་འཕྲུལ་ཆས་ལག་ལེན་འཐབ་སྟེ་གི་སྦེ་1234སྦེ་འབདཝ་ད་ལུ་ཡོངས་བསྡོམས་འདི་གཅིག་སྟོང་ད་ཨ་ནི་ནང་ལུ་དུམ་གྲ་ཅིག་ང་བཅས་གྱངས་ཁ་ཡོངས་བསྡོམས་འདི་འཛོལ་སོངམ་བཟུམ་ཅིག་འདུག་ལགས། ད་ཨ་ནི་སྦེ་འབད་ནི་འདི་གིས་དུམ་གྲ་ཅིག་ཏེ་བཞག་སྟེ་གི་སྦེ་ལྷུན་རྩེ་གི་འདི་མེན་པ་ཅིན་ནཱ་ལུ་གཞན་མི་ཅིག་བཏང་དགོ་ནི་མས་ལགས། འཕྲུལ་ཆས་ཀྱི་འདི་དང་ཡོངས་བསྡོམས་འདི་གཉིས་ཆ་ར་ཅོག་ར་འཐདཔ་སྦེ་ཡར་སོ་ནུག་ལགས། ད་ང་བཅས་གྲུབ་འབྲས་འདི་ཚུ་ཏེ་དུས་དང་དུས་སུ་ཕུལ་ཏེ་གི་སྦེ་ཡོད། ཏེ་ཡང་བསྐྱར་ད་ཅི་ནཱ་སློབ་དཔོན་ཚེ་དབང་གི་ཁ་ཐུག་ལས་ལོག་ཅི་ར་ཞུ་ཡི། ད་ཨ་ནི་སྦེ་འབདཝ་ད་ལུ་ད་ད་རེས་ཀྱི་འདི་ང་བཅས་མཐའ་དཔྱད་མེན། ནངས་པ་རུ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་གསལ་བསྒྲགས་གནང་ཞིནམ་ད་ལུ་ང་བཅས་ཀྱིས་མཐའ་དཔྱད་འདི་ནངས་པ་ལོག་སྟེ་ར་ཕུལ་འོང་ཟེར་ཞུ་ནི། ལགས། ད་ལྟོ་ངེ་ཆ་རོགས་ཁ་ཐུག་ལས་གསུང་དོ་ཞུ་དོ་བཟུམ་སྦེ་ཨིན་ན་ལས་ཕར་ལགས། ད་ང་བཅས་ད་ལྟོ་ཡོངས་བསྡོམས་ནང་ལུ་ཨ་ཙི་ཙི་འཛོལ་སོང་ལགས། མ་པ་ང་བཅས་འདི་ད་ལྟོ་ཚབ་ཚབ་ཧུབ་སྦེ་འབདཝ་ད་ཨིན་རུང་ད་ལྷུན་རྩེ་གི་འདི་ཕར་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ནཱ་ལས་མར་སྤ་རོ་གི་གྲུབ་འབྲས་སྙན་ཞུ་འདི་ཕུལ་གེ་ཟེར་ཞུ་ནི་ཨིན་ལགས། ལགས་སོ། ད་སྤ་རོ་རྫོང་ཁག་བཟུམ་ཅིག་འབད་བ་ཅིན་ད་དོ་འགྲན་འབད་མི་ཁོང་མི་ངོམ་ལྔ། ལྔ་འདུག་ཟེར་ཞུ་ནི། ད་ཁོང་ལྔ་གི་གྲས་ལས་ད་ཚོགས་རྒྱན་འདི་ཚུ་ལགས་སྤ་རོ་རྫོང་ཁག་ནང་དང་པ་ར་ཏེ་འདེམས་ངོ་རྒྱལ་མཚན་འབྲུག་པ་ཨིན་མས། ཁོ་གིས་ཏེ་ང་བཅས་ར་འགྲེམས་ཐོག་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་342དང་དེ་ལས་འཕྲུལ་ཆས་ཨི་བི་ཨེམ་གྱི་ཐོག་ལས་1793། ཡོངས་བསྡོམས་ཀྱིས་2135ཨིན་མས་ཟེར་ཞུ་ནི། ལགས་སོ། འདེམས་ངོ་གཉིས་པ་འདི་འཇིགས་མེད། འཇིགས་མེད་ཀྱི་ད་འགྲེམས་ཐོག་འདི་526དང་འཕྲུལ་ཆས་ལག་ལེན་འཐབ་སྟེ་གི་སྦེ་2804སྦེ་འབདཝ་ད་ལུ་ཡོངས་བསྡོམས་འདི་3330ཏེ་ཐོབ་ནུག་ཟེར་ཞུ་ནི་ཨིན་ལགས། ལགས་སོ། དེ་བཟུམ་སྦེ་ར་སྤ་རོ་རྫོང་ཁག་ནང་ལས་འདེམས་ངོ་གཅིག་འདི་ཟེ་ཀོ་ཨིན་མས་ཟེར་ཞུ་ནི། ཏེ་ཟེ་ཀོ་གི་ཏེ་འགྲེམས་ཐོག་ཚོགས་རྒྱན་འདི་198། དེ་ལས་འཕྲུལ་ཆས་ཨི་བི་ཨེམ་གྱི་ཐོག་ལས་684། ཏེ་ཡོངས་བསྡོམས་ཀྱིས་882ཨིན་པས་ཟེར་ཞུ་ནི། ལགས་སོ། འདེམས་ངོ་གཅིག་འདི་ཏེ་ཨོ་རྒྱན་ཚེ་རིང་ཨིན་པས། ཏེ་ཨོ་རྒྱན་ཚེ་རིང་གི་འགྲེམས་ཐོག་འདི་866དང་དེ་ལས་འཕྲུལ་ཆས་ཀྱི་ཐོག་ལས་2681སྦེ་འབདཝ་ད་ལུ་ཡོངས་བསྡོམས་འདི་3547ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། དེ་བཟུམ་སྦེ་ར་སྤ་རོ་རྫོང་ཁག་ནང་ལས་ཏེ་འདེམས་ངོ་གཅིག་འདི་ཨོ་རྒྱན་རྡོ་རྗེ་ཨིན་མས་ལགས། ཨོ་རྒྱན་རྡོ་རྗེ་གི་འགྲེམས་ཐོག་གི་ཚོགས་རྒྱན་འདི་329དང་དེ་ལས་འཕྲུལ་ཆས་ཨི་བི་ཨེམ་གྱི་ཐོག་ལས་1718། ཡོངས་བསྡོམས་ཀྱིས་2847ཨིན་མས་ཟེར་ཞུ་ནི། ལགས་སོ། ད་ཨ་ནེམ་ཅིག་གིས་ང་བཅས་སྤ་རོ་གི་འདེམས་ངོ་ལྔ་གི་འདི་ཕུལ་ཚར་ཡི། ད་ཨ་ནི་འབདཝ་ད་འདེམས་ངོ་ལྔ་གི་པར་གྱི་གསལ་སྟོན་ཅིག་འབད་ཞིནམ་ད་ལུ་དེ་ནང་ལས་ཐོབ་མི་འདི་ལགས། ལགས་སོ། ཐོབ་མི་འདི་ཨོ་རྒྱན་ཚེ་རིང་ཨིན་པས་ཟེར་ཞུ་ནི། ཨོ་རྒྱན་ཚེ་རིང་གིས་ཏེ་ཚོགས་རྒྱན་བསྡོམས་3547ཐོབ་སྟེ་གི་སྦེ་ཏེ་བཙག་འཐུ་གྲུབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་ང་བཅས་སྤ་རོ་གི་གྲུབ་འབྲས་སྙན་ཞུ་འདི་དེ་ཅིག་སྦེ་ཕུལ་ཚར་ཡི། ཏེ་ད་ཅི་ང་བཅས་ལྷུན་རྩེ་གི་འདི་ནང་ལུ་བསྡོམས་ཨ་ཙི་ཙི་ཏེ་སྒྲིག་མ་ཚུགསཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ལོག་སྟེ་འདི་ཚུ་ག་ར་བསྒྱུར་བཅོས་དང་ལེགས་བཅོས་འབད་ཞིནམ་ལས་སྦེ་ད་ད་ཅི་བསྡོམས་སྒྲིག་མ་ཚུགས་མི་ལོག་བསྡོམས་སྒྲིག་ད་ང་བཅས་ལྷུན་རྩེ་གི་འདི་ལོག་ཕུལ་གེ་ལགས། ད་ལྷུན་རྩེ་རྫོང་ཁག་བཟུམ་ཅིག་འབད་བ་ཅིན་འདི་ནང་ལུ་འདེམས་ངོ་གཉིས་ཡོད། ཏེ་འདེམས་ངོ་གཅིག་འདི་ཏེ་སྐལ་བཟང་ལྷུན་གྲུབ་ཨིན་པས། སྐལ་བཟང་ལྷུན་གྲུབ་ཀྱི་ཏེ་འགྲེམས་ཐོག་ཚོགས་རྒྱན་གྱི་ཚོགས་རྒྱན་གྲངས་འདི་2581དང་ཏེ་འཕྲུལ་ཆས་ཨི་བི་ཨེམ་གྱི་ཐོག་ལས་2119། ཡོངས་བསྡོམས་ཀྱིས་4600ཨིན་པས་ཟེར་ཞུ་ནི། ལགས་སོ། འདེམས་ངོ་གཅིག་ཚེ་རིང་དཔལ་འབྱོར་ཨིན། ཚེ་རིང་དཔལ་འབྱོར་གྱི་འགྲེམས་ཐོག་གི་ཐོག་ལས་ཏེ་2055དང་ཏེ་འཕྲུལ་ཆས་ལག་ལེན་འཐབ་སྟེ་གི་སྦེ་2459སྦེ་འབདཝ་ད་ལུ་ཡོངས་བསྡོམས་འདི་4514ཏེ་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་ཁོང་འདེམས་ངོ་གཉིས་ཀྱི་གྲས་ལས་ཏེ་མཐོ་ཤོས་ཐོབ་མི་འདི་ག་ཨིན་ན། ལགས་སོ། ད་འདེམས་ངོ་གཉིས་ཀྱི་གྲས་ལས་ཏེ་སྐལ་བཟང་ལྷུན་གྲུབ་ཀྱིས་4600ཐོབ་ནུག། ད་འདེམས་ངོ་གཉིས་ཆ་རའི་ཁ་ཐུག་ལས་ཧ་ལམ་ཨེ་རི་པ་རི་ཚར་གཅིག་ར་ཏེ་ཚོགས་རྒྱན་འདྲན་འདྲ་ཚར་གཅིག་ར་འདུག། ད་གྱངས་ཁ་དག་པ་ཅིག་གིས་ད་སྐལ་བཟང་ལྷུན་གྲུབ་ཀྱིས་ཏེ་ཐོབ་སྟེ་གི་སྦེ་ཏེ་ད་ཁོ་བཙག་འཐུ་གྲུབ་ཨིན་པས་ཞུ་ནི། ལགས་སོ། ད་ང་བཅས་གཅིག་འདི་ཏེ་གསལ་ཆ་ཕུལ་དགོཔ་འདི་ད་ཡོདཔ་ཅིག་ང་བཅས་ར་ ད་མི་སྡེ་བརྡ་བརྒྱུད་ཚུ་དང་ད་དེ་བཟུམ་མའི་གི་གནས་སྟངས་དང་འཁྲིལ་སྦེ་འབདཝ་ད་ལུ་ང་བཅས་རྒྱང་བསྒྲགས་ཀྱིས་འདི་ཏེ་ཡོདཔ་ཅིག་དུས་ཚོད་ཨ་ཙི་རེ་འགོརཝ་མས་ཟེར་མནོ་བའི་གི་ཐུགས་བཞེད་གནང་མི་རེ་འོང་ལགས། ད་ཨ་ནི་སྦེ་འབདཝ་ད་ང་བཅས་ཀྱིས་འདི་ཏེ་སྤྱིར་བཏང་ཐོ་བཀོད་དང་པ་ཐོ་བཀོད་འདི་བསྡུ་ལེན་འབད་དགོ་པས། ཐོ་བཀོད་བསྡུ་ལེན་འབད་ཞིནམ་ད་ལུ་ཏེ་དེ་ནང་ལུ་ལམ་ལུགས་ཅིག་ནང་བཙུགས་ཏེ་གིས་སྦེ་ཏེ་དེ་ཚུ་ག་ར་བསྡུ་སྒྲིག་འབད་དེ་གིས་སྦེ་བཏང་དགོཔ་ལས་བརྟེན་ཏེ་གིས་སྦེ་ཏེ་དེ་ཚུ་དུམ་གྲ་ཅིག་ཏེ་ང་བཅས་ཕྱིས་ཏེ་གིས་སྦེ་ལུས་མི་གི་གནས་སྟངས་འདི་ཏེ་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི། ཏེ་དེ་ཚུ་ལུ་ཡང་ཏེ་ཞིབ་དཔྱད་དེ་ཚུ་ལོག་ཅི་ལོག་ཅི་འབད་དེ་གིས་སྦེ་ཏེ་ང་བཅས་མི་ངོམ་དེ་ཚུ་ལེ་ཤ་ར་བཙུགས་ཏེ་གིས་སྦེ་དེ་ནང་ལས་ཞིབ་དཔྱད་དེ་ཚུ་ཡང་མཐིལ་ཕྱིནམ་སྦེ་ར་ཏེ་འབད་དེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་ངེའི་ཆ་རོགས་ཕུར་བུ་རིག་གསལ་གྱིས་ཞུ་དོ་བཟུམ་སྦེ་ཨིན། ད་མ་པ་ད་རེས་ང་བཅས་ནཱ་ལས་ཀྱི་གྲུབ་འབྲས་སྙན་ཞུ་འབད་མི་ཚུ་ཨིན་རུང་གིས་ཏེ་ང་བཅས་ད་རེས་གནས་སྐབས་ཅིག་གི་དོན་ལུ་སྦེ་ཨིན་ལགས། གསལ་བསྒྲགས་འབད་མི་འདི་མཐའ་དཔྱད་ཀྱི་གསལ་བསྒྲགས་མེན། མེན་དེ་འབད་ཟེར་རུང་ད་ཏེ་ང་བཅས་ཀྱིས་ནཱ་ལས་གསལ་བསྒྲགས་འབད་མི་འདི་ལས་ཏེ་འགྱུར་བ་དང་འགྱུར་བཅོས་འདི་ཏེ་རེ་རེ་གཉིས་ནང་ལུ་འབྱུང་སྲིད་མ་ཤེས། ཏེ་མང་ཤོས་ཅིག་ཏེ་ང་བཅས་ནཱ་ལས་ལེགས་ཤོམ་སྦེ་ར་ཏེ་ཞིབ་དཔྱད་འབད་མཐའ་དཔྱད་འབད་ཞིནམ་ལས་སྦེ་ཏེ་མི་མང་ཧེང་བཟུམ་ཅིག་གཅིག་ཁར་བསྡོམས་ཏེ་གིས་སྦེ་ཏེ་ང་བཅས་སྙན་ཞུ་འདི་ཚུ་དེ་སྦེ་ཕུལ་དོ་ཟེར་ཞུ་ནི། ད་ང་བཅས་ད་ལྟོ་རྫོང་ཁག་གཞན་མི་ཚུ་གིས་ལྷོད་ཅི་ལགས། ལྷོད་དེ་ར་འབད་རུང་ཏེ་ད་ཅི་ང་བཅས་སླབ་དོ་བཟུམ་སྦེ་ང་བཅས་ཀྱིས་ཏེ་རི་མོ་བཀོད་དེ་གིས་སྦེ་ཏེ་ནཱ་ལས་མར་རེ་རེ་བཞིན་དུ་སྦེ་ཏེ་འདི་བཏུབ་མ་བཏུབ་ཀྱི་ཏེ་ལེགས་བཅོས་འདི་ཚུ་འབད་དེ་གིས་སྦེ་འབད་དགོཔ་ལས་བརྟེན་ཏེ་གིས་སྦེ་དུས་ཚོད་ཨ་ཙི་འགོརཝ་མས་ཞུ་ནི་ལགས། གཞན་མི་གྲ་སྒྲིག་ཚུད་དེ་ཡོད་པ་ཅིན་ལགས། ལགས། ད་ནཱ་ལས་མར་གཡང་རྩེ་རྫོང་ཁག་གི་འདི་ད་ང་བཅས་ནཱ་ལས་ཕུལ་གེ་ཟེར་ཞུ་ནི། བཀྲ་ཤིས་གཡང་རྩེ་གི་འདི་ལགས། བཀྲ་ཤིས་གཡང་རྩེ་གི་འདི་འདེམས་ངོ་དང་པ་འདི་བསོད་ནམས་བསྟན་འཛིན་ཨིན་མས། བསོད་ནམས་བསྟན་འཛིན་གྱི་འདེམས་ཐོ་གི་ཐོག་ལས་1524ཐོབ་སྟེ་གིས་སྦེ་འདུག། འཕྲུལ་ཆས་ཀྱི་ཐོག་ལས་ཏེ་2100སྦེ་འབདཝ་ད་ལུ་ཡོངས་བསྡོམས་འདི་3624ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་ར་བཀྲ་ཤིས་གཡང་རྩེ་རྫོང་ཁག་གི་འདེམས་ངོ་གཅིགཔ་འདི་ཏེ་སྐྱིད་པ་དབང་ཕྱུག་ཨིན་པས་ཟེར་ཞུ་ནི། ཏེ་ཁོ་གི་འདེམས་ཐོ་གི་ཚོགས་རྒྱན་འདི་123། དེ་བཟུམ་སྦེ་ཏེ་འཕྲུལ་ཆས་EVM གི་ཐོག་ལས་1234། ཡོངས་བསྡོམས་ཀྱི་ཏེ་1234། ད་འདི་ཡང་ཡོངས་བསྡོམས་ཨ་ཙི་འཛོལ་སོང་ཞུ་ནི་ལགས། 123 འདི་ད་ཨ་ནི་འདི་ཨ་ནི་ཚུ་ཨ་ཙི་བསྒྱུར་བཅོས་གནང་དགོ་པས་ལགས། ད་འདི་ཁ་ཙ་ང་བཅས་ཀྱིས་འདེམས་འབད་མི་འདི་གུ་ར་ལུས་སོ་ནུག་ཟེར་ཞུ་ནི། ད་འདི་ང་བཅས་གྱངས་ཁ་གཅིག་གཉིས་གསུམ་དང་ཏེ་གཅིག་གཉིས་གསུམ་བཞི་སྦེ་བཙུགས་མི་འདི་ཨིནམ་ལས་བརྟེན་ཏེ་གིས་སྦེ་ཨ་ནི་ཚུ་ཨ་ཙི་བསྒྱུར་བཅོས་རྐྱབ་གནང་དགོ་པས། ཡོངས་བསྡོམས་འདི་ཨ་ཙི་འཛོལ་སོང་ལགས། ད་ཅི་གི་འདི་ འདི་ཧེ་མ་ཁ་ཙ་ང་བཅས་ཀྱིས་དཔེ་སྟོན་སྦེ་འབད་མི་འདི་ཚུ་ཨིན་མས་ལགས། གྱངས་ཁ་འདི་ཚུ་ཨ་ནི་སྦེ་བལྟ་འབདཝ་ད་ལུ་ལགས། ཏེ་ད་ལྟོ་གི་ཨ་ནི་ཡོངས་བསྡོམས་ངོ་མ་འདི་ང་བཅས་ལུ་མ་ལྷོད་པས་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་དགོངསམ་ཁྲེལ་མ་ཤེས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ཁ་ཙ་ང་བཅས་འདི་བཏུབ་མ་བཏུབ་ཀྱི་འདི་བལྟ་ཞིནམ་ལས་གྱངས་ཁ་གཅིག་གཉིས་གསུམ་བཙུགས་མི་འདི་ལོག་ད་ལྟོ་ཐོནམ་མས། ད་འདི་ཨ་ཙི་ཅིག་ང་བཅས་ནཱ་ལུ་ཨཔ་ཌེཊ་བཏང་མས་ལགས། ཏེ་ལེགས་བཅོས་ཅིག་དང་བསྒྱུར་བཅོས་ཅིག་འགྱོ་མ་ཚུགས་པས། དེ་འབདཝ་ལས་བརྟེན་ཏེ་དགོངསམ་མ་ཁྲེལ་ཟེར་ཞུ་ནི། ཨིན་རུང་ད་འདི་ད་ལྟོ་གི་ད་ང་བཅས་ལོག་ལོག་སྟེ་ར་ཞུ་ཡི་ལགས། ད་ང་བཅས་ནཱ་ལས་མར་ཕུལ་མི་འདི་ཨ་ཙི་ལེགས་ཤོམ་སྦེ་ར་བརྟག་དཔྱད་གནང་ཞིནམ་ལས་སྦེ་ཕུལ་དགོཔ་འདི་ཁག་ཆེ་ཟེར་ཏེ་གིས་སྦེ། ལགས། ད་ད་ལྟོ་ང་བཅས་ཨ་ཙི་ཅིག་དུས་མཐུན་བཟོ་མ་ཚུགས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཏེ་ཧ་ལམ་རྫོང་ཁག་དྲུག་བདུན་དེ་ཅིག་གི་ཏེ་གྲུབ་འབྲས་སྙན་ཞུ་འདི་ཚུ་ཕུལ། འདི་ལོག་སྟེ་གིས་ཚར་ཅིག་ཕུལ་གེ་ལགས། འདི་ཕུལ་ཞིནམ་ལས་སྦེ་འདི་ཕུལ་ཚར་བའི་གི་ནམ་དུས་འདི་ལུ་ཏེ་འདི་ཕུལ་ཏེ་སྡོདཔ་ད་ལུ་ཏེ་རྫོང་ཁག་གཞན་མི་གསརཔ་འདི་ཚུ་ལྷོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ང་བཅས་ནཱ་ལས་མར་གོ་རིམ་བཞིན་དུ་ར་ཕུལ་གེ་ལགས། ཕོ་བྲང་ཟེར། ལགས། དང་པ་འདི་ཏེ་ང་བཅས་གསར་སྤང་གི་འདི་ཨིན་པས་ལགས། གསར་སྤང་གི་འདི་ཨིནམ་འདྲཝ་ཅིག་འབད་བ་ཅིན་དེའུ་ཀུ་མར་རི་མལ་གྱི་ཏེ་འགྲེམས་ཐོ་འདི་397། དེ་ལས་འཕྲུལ་ཆས་ཀྱི་ཐོག་ལས་1560སྦེ་འབདཝ་ད་ལུ་ཡོངས་བསྡོམས་འདི་1957ཐོབ་སྟེ་གིས་སྦེ་འདུག་ཟེར་ཞུ་ནི། ལགས། དེ་བཟུམ་སྦེ་གསར་སྤང་རྫོང་ཁག་གི་འདེམས་ངོ་གཉིས་པམ་འདི་ཏེ་བདེ་ཆེན་ལྷ་སྒྲོན་ཨིན་མས། ཏེ་མོ་གི་འགྲེམས་ཐོ་གི་ཚོགས་རྒྱན་འདི་805དང་དེ་ལས་འཕྲུལ་ཆས་ཀྱི་ཐོག་ལས་1365། ཡོངས་བསྡོམས་ཀྱིས་2170ཐོབ་ནུག་ཟེར་ཞུ་ནི། ལགས། ད་འདེམས་ངོ་གཅིག་འདི་ད་སན་བ་དུར་མོང་སྒར་ཨིན་མས། དེ་གི་ད་འགྲེམས་ཐོ་གི་ཐོག་ལས་400དང་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་2518ཐོབ་སྦེ་འབདཝ་ད་ལུ་ཡོངས་བསྡོམས་འདི་2918ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས། འདེམས་ངོ་གཅིག་འདི་ཏེ་ཁ་རི་ལཱལ་གུ་རུང་ཨིན་མས་ཟེར་ཞུ་ནི། ཁོ་གི་ཏེ་འགྲེམས་ཐོ་གི་ཚོགས་རྒྱན་འདི་198། དེ་ལས་འཕྲུལ་ཆས་EVM གི་ཐོག་ལས་ཏེ་893། ཡོངས་བསྡོམས་ཀྱིས་1091་ཨིན་མས་ཟེར་ཞུ་ནི། ལགས། གཅིག་འདི་རྡོ་རྗེ་འབྲུག་པ་ཨིན་མས། རྡོ་རྗེ་འབྲུག་པ་གི་འགྲེམས་ཐོ་གི་ཐོག་ལས་བཏང་མི་འདི་2013དང་ཏེ་འཕྲུལ་ཆས་ཀྱི་ཐོག་ལས་ཏེ་ཚོགས་རྒྱན་བཙུགས་མི་གི་གྱངས་ཁ་འདི་547སྦེ་འབདཝ་ད་ལུ་ཡོངས་བསྡོམས་འདི་760ཏེ་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་འདེམས་ངོ་གཅིག་འདི་ཏེ་གསར་སྤང་ལས་པདྨ་བཀྲ་ཤིས་ཨིན་མས་ཟེར་ཞུ་ནི། པདྨ་བཀྲ་ཤིས་ཀྱི་ཚོགས་རྒྱན་འདི་འགྲེམས་ཐོ་གི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་2108དང་དེ་ལས་འགྲེམས་ཐོ་EVM འཕྲུལ་ཆས་ཀྱི་ཐོག་ལས་3145། ཡོངས་བསྡོམས་ཀྱིས་5253ཨིན་པས་ཟེར་ཞུ་ནི། ལགས། ད་འདེམས་ངོ་གཅིག་འདི་ཨ་ནནྡ་རའི་ཨིན་པས། ཨ་ནནྡ་རའི་གི་ འགྲེམས་ཐོག་གི་ཐོག་ལས་372དང་འཕྲུལ་ཆས་ཀྱི་ཐོག་ལས་1476སྦེ་འབདཝ་ད་ལུ་ཡོངས་བསྡོམས་འདི་1848ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས་དེ་བཟུམ་སྦེ་ར་སོ་ནམ་རབ་སྒང་རྫོང་ཁག་གི་ཏེ་འདེམས་ངོ་གཅིག་འདི་ཀུན་དགའ་ཨིན་མས་ཟེར་ཞུ་ནི། ཀུན་དགའ་གི་ཏེ་འགྲེམས་ཐོག་ཚོགས་རྒྱན་འདི་781དང་འཕྲུལ་ཆས་ཀྱི་ཐོག་ལས་2182། ཡོངས་བསྡོམས་ཀྱིས་2863ཨིན་པས་ཟེར་ཞུ་ནི། ལགས་གཅིག་འདི་ཏེ་འདེམས་ངོ་གཅིག་འདི་ར་ཇེཤ་རའི་ཨིན་པས། ར་ཇེཤ་རའི་གི་ཏེ་འགྲེམས་ཐོག་གི་ཐོག་ལས་187དང་འཕྲུལ་ཆས་ཀྱི་ཐོག་ལས་617སྦེ་འབདཝ་ད་ལུ་ཡོངས་བསྡོམས་འདི་814ཨིན་པས་ཟེར་ཞུ་ནི་ཨིན་ལགས། ལགས་ད་གསར་སྤང་རྫོང་ཁག་ནང་ལས་ཁོང་ཏེ་ད་རེས་རྒྱལ་ཡོངས་ཚོགས་སྡེ་གི་ནང་ལུ་དོ་འགྲན་འབད་མི་ཁོང་མི་ངོམ་དགུ་ཡོད་པས་ལགས། དགུ་གི་གྲས་ལས་མཐོ་ཤོས་ཐོབ་མི་འདི་པདྨ་བཀྲ་ཤིས་ཨིན་མས། པདྨ་བཀྲ་ཤིས་ཀྱི་ཚོགས་རྒྱན་ཡོངས་བསྡོམས་5253ལགས། ལགས་ད་ཨ་ནི་འབདཝ་ད་ད་ང་བཅས་ཏེ་ད་ཅི་གི་འདི་ཏེ་ཡོདཔ་ཅིག་ཏེ་གདམ་འཐུ་གྲུབ་སྟེ་གི་སྦེ་ཡོད་མི་ཚུ་ང་བཅས་ཏེ་ད་ནཱ་ལས་ཕར་ད་གཞན་མི་རྫོང་ཁག་ཚུ་མ་ལྷོད་པའི་གི་ཧེ་མ་ཏེ་ང་བཅས་ནཱ་ལས་ཕར་དེ་སྦེ་ར་ཕུལ་གེ་ཟེར་ཞུ་ནི། ད་ཨ་ནི་འབདཝ་ད་ད་བུམ་ཐང་གི་འདི་ལགས་བུམ་ཐང་གི་དཀོན་མཆོག་ཚེ་རིང་གི་འགྲེམས་ཐོག་བརྒྱུད་དེ་གི་སྦེ་1145དང་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལུ་3236སྦེ་འབདཝ་ད་ལུ་ཡོངས་བསྡོམས་འདི་4381ཨིན་པས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ཏེ་བུམ་ཐང་རྫོང་ཁག་ནང་ལས་འདེམས་ངོ་གཉིས་ཡོད་ས་ལས་འདེམས་ངོ་གཉིས་པམ་འདི་ཀུན་བཟང་རྡོ་རྗེ་མས། ཀུན་བཟང་རྡོ་རྗེ་གི་ཏེ་འགྲེམས་ཐོག་ཚོགས་རྒྱན་འདི་648དང་ཏེ་འཕྲུལ་ཆས་ཨི་བི་ཨེམ་གྱི་ཐོག་ལས་1613། ཡོངས་བསྡོམས་ཀྱིས་2261ཨིན་པས་ཟེར་ཞུ་ནི། ལགས་ཨ་ནི་འབདཝ་ད་ད་འདེམས་ངོ་གཉིས་ར་ཨིན། འདེམས་ངོ་གཉིས་འབད་ས་ལས་ཏེ་གདམ་འཐུ་གྲུབ་མི་འདི་དཀོན་མཆོག་ཚེ་རིང་། དཀོན་མཆོག་ཚེ་རིང་གིས་4381 ཚོགས་རྒྱན་ཡོངས་བསྡོམས་དེ་ཅིག་ཐོབ་སྟེ་གི་སྦེ་ཏེ་གདམ་འཐུ་གྲུབ་སྟེ་གི་སྦེ་འདུག་ཟེར་ཞུ་ནི། ལགས་ད་ནཱ་ལས་མར་ང་བཅས་བསམ་རྫོང་མཁར་གྱི་འདི་ཕུལ་གེ་ལགས། ད་བསམ་རྫོང་མཁར་བཟུམ་ཅིག་འབད་བ་ཅིན་འདི་ནང་ལུ་ཏེ་འདེམས་ངོ་ཀརྨ་ཚེ་རིང་དབང་ཕྱུག་ཨིན་མས། ཀརྨ་ཚེ་རིང་དབང་ཕྱུག་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་778དང་དེ་ལས་འཕྲུལ་ཆས་ཨི་བི་ཨེམ་གྱི་ཐོག་ལས་1303། ཡོངས་བསྡོམས་ཀྱིས་2181ཨིན་མས་ཟེར་ཞུ་ནི། ལགས་འདེམས་ངོ་གཅིག་ཚེ་རིང་ནོར་བུ་ཨིན་པས། ཚེ་རིང་ནོར་བུ་གི་ཏེ་ད་འགྲེམས་ཐོག་གི་བརྒྱུད་དེ་གི་སྦེ་1389དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་1728སྦེ་འབདཝ་ད་ལུ་ཏེ་ཡོངས་བསྡོམས་འདི་3117དེ་སྦེ་ཐོབ་སྟེ་གི་སྦེ་འདུག་ཟེར་ཞུ་ནི། ལགས་ད་འདེམས་ངོ་གཅིག་འདི་ཏེ་རན་བྷ་དུར་བིཤ་ཝ་ཨིན་མས། ད་ཁོ་གི་འགྲེམས་ཐོག་གི་ཚོགས་རྒྱན་འདི་455དང་དེ་ལས་འཕྲུལ་ཆས་ཀྱི་ཐོག་ལས་འབད་བ་ཅིན་1159། ཡོངས་བསྡོམས་ཀྱིས་1514ཨིན་མས་ཟེར་ཞུ་ནི། ལགས་འདེམས་ངོ་གཅིག་བསྟན་པ་རྒྱལ་མཚན་ཨིན་པས། བསྟན་པ་རྒྱལ་མཚན་གྱི་ཏེ་འགྲེམས་ཐོག་གི་འདི་1908དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་བཙུགས་མི་འདི་1091སྦེ་འབདཝ་ད་ལུ་ཡོངས་བསྡོམས་འདི་2999ཐོབ་སྟེ་གི་སྦེ་འདུག་ཟེར་ཞུ་ནི། ལགས། ད་བསམ་རྫོང་ཁག་ལུ་ཏེ་འདེམས་ངོ་ལྔ་ཡོད་ས་ལས་མཇུག་འདི་ར་ཏེ་ཚེ་རིང་ཆོས་གྲགས་ཨིན་མས། ཏེ་ཚེ་རིང་ཆོས་གྲགས་ཀྱི་འགྲེམས་ཐོག་གི་ཚོགས་རྒྱན་འདི་466དང་དེ་ལས་འཕྲུལ་ཆས་ཨི་བི་ཨེམ་གྱི་ཐོག་ལས་499། ཡོངས་བསྡོམས་ཀྱིས་965ཨིན་མས་ཟེར་ཞུ་ནི། ལགས་ད་ཡོདཔ་ཅིག་ང་བཅས་འདེམས་ངོ་གི་གྱངས་ཁ་འདི་འདེམས་ངོ་ལེ་ཤ་ར་ཡོདཔ་ལས་བརྟེན་ཏེ་གི་སྦེ་དུམ་གྲ་ཅིག་འཛོལཝ་ཨིན་མས་ལགས། ད་ཚེ་དབང་རིན་ཆེན་གྱི་མཇུག་འདི་ཚེ་དབང་རིན་ཆེན་ཨིན་མས། ལགས། ཚེ་དབང་རིན་ཆེན་གྱི་ཏེ་འགྲེམས་ཐོག་གི་འདི་2321དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་3318སྦེ་འབདཝ་ད་ལུ་ཡོངས་བསྡོམས་འདི་5639ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་ཁོང་འདེམས་ངོ་དྲུག་ཨིན་མས་ལགས། དྲུག་འབད་ས་ལས་ཏེ་མཐོ་ཤོས་ཐོབ་མི་འདི་ལགས། ལགས། ད་མཐོ་ཤོས་ཐོབ་མི་འདི་ཏེ་བསམ་རྫོང་ཁག་ལས་ཏེ་ཚེ་དབང་རིན་ཆེན་ཨིན་པས་ཟེར་ཞུ་ནི། ཁོ་གི་ཏེ་ཚོགས་རྒྱན་ཡོངས་བསྡོམས་འདི་ད་འདི་ནང་ལུ་ང་བཅས་ར་འཕྲུལ་ཆས་དང་དེ་བཟུམ་སྦེ་འགྲེམས་ཐོག་གཉིས་ཆ་ར་བསྡོམས་ད་ལུ་5639ཨིན་མས་ཟེར་ཞུ་ནི་ལགས་ཕུར་པ། ལགས། ད་ང་བཅས་ནཱ་ལས་མར་ད་བཀྲ་ཤིས་གཡང་རྩེ་གི་འདི་ཏེ་ལོག་སྟེ་ར་ཕུལ་གེ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་བཀྲ་ཤིས་གཡང་རྩེ་གི་འདི་ ལགས་སོ། ད་བཀྲ་ཤིས་གཡང་རྩེ་རྫོང་ཁག་གི་ད་ཅི་ང་བཅས་ཨ་ཙི་ཙི་ད་གྱངས་ཁ་གི་སྟབས་མ་བདེཝ་ཐོན་ཟེར་འདི་ལུ་དགོངས་པ་ཁྲེལ་ཞུ་ནི། ད་ནཱ་ལས་མར་ལོག་སྟེ་གསལ་རི་རི་ཕུལ་གེ་ལགས། བསོད་ནམས་བསྟན་འཛིན་ཨིན་པས་ཞུ་ནི། བསོད་ནམས་བསྟན་འཛིན་ཨིནམ་འདྲཝ་ཅིག་འབད་བ་ཅིན་ཁོ་གི་འགྲེམས་ཐོག་གི་ཚོགས་རྒྱན་འདི་1524་དང་དེ་ལས་འཕྲུལ་ཆས་EVM་གི་ཐོག་ལས་2100་ད་ཡོངས་བསྡོམས་ཀྱི་3624་ཨིན་པས་ཟེར་ཞུ་ནི། ལགས་སོ། འདེམས་ངོ་གཅིག་སྐྱིད་པ་དབང་ཕྱུག་ཨིན་པས། ཏེ་སྐྱིད་པ་དབང་ཕྱུག་གི་འགྲེམས་ཐོག་གི་འདི་900་དགོངས་པ་ཁྲེལ། འགྲེམས་ཐོག་གི་འདི་965་དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་འདི་725་སྦེ་འབདཝ་ད་ལུ་ཡོངས་བསྡོམས་འདི་1690་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། བཀྲ་ཤིས་གཡང་རྩེ་རྫོང་ཁག་གི་ཏེ་ངག་དབང་བཀྲ་ཤིས་མས་ཟེར་ཞུ་ནི། འདེམས་ངོ་གཅིག་འདི་ངག་དབང་བཀྲ་ཤིས་ཀྱི་ཚོགས་རྒྱན་འདི་འདི་འགྲེམས་ཐོག་ཚོགས་རྒྱན་ཨིན་ལགས། 1377་དང་ཏེ་འཕྲུལ་ཆས་EVM་གི་ཐོག་ལས་འབད་བ་ཅིན་1331། ཡོངས་བསྡོམས་ཀྱི་2708་ཨིན་མས་ཟེར་ཞུ་ནི། ལགས་སོ། འདེམས་ངོ་གཅིག་འདི་བསོད་ནམས་ཚེ་རིང་ཨིན་པས། བསོད་ནམས་ཚེ་རིང་གི་འགྲེམས་ཐོག་གི་ཚོགས་རྒྱན་འདི་ཏེ་684་དང་ཏེ་དེ་བཟུམ་སྦེ་ར་འཕྲུལ་ཆས་ལག་ལེན་འཐབ་སྟེ་གི་སྦེ་ཏེ་བཙུགས་མི་འདི་478་སྦེ་འབདཝ་ད་ལུ་ཏེ་ཡོངས་བསྡོམས་འདི་1162་ཨིན་མས་ཟེར་ཞུ་ནི་ཨིན་ལགས། ལགས་སོ། བཀྲ་ཤིས་གཡང་རྩེ་རྫོང་ཁག་གི་ཏེ་འདེམས་ངོ་གཅིག་འདི་ཀརྨ་རྒྱལ་མཚན་ཨིན་པས་ཞུ་ནི། ཀརྨ་རྒྱལ་མཚན་གྱི་ཚོགས་རྒྱན་འདི་ཏེ་འགྲེམས་ཐོག་གི་ཚོགས་རྒྱན་འདི་895་དང་དེ་ལས་འཕྲུལ་ཆས་EVM་གི་ཐོག་ལས་455། ཡོངས་བསྡོམས་ཀྱི་1350་ཨིན་པས་ཟེར་ཞུ་ནི། ལགས་སོ། ད་ཨ་ནི་སྦེ་འབད་ཞིནམ་ད་ལུ་བཀྲ་ཤིས་གཡང་རྩེ་ལུ་འདེམས་ངོ་ལྔ་ཡོད། ལྔ་གི་གྲས་ལས་ཏེ་བཙག་འཐུ་གྲུབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་བཙག་འཐུ་གྲུབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་བསོད་ནམས་བསྟན་འཛིན་ལགས། བསོད་ནམས་བསྟན་འཛིན་གྱི་ཚོགས་རྒྱན་བསྡོམས་3624་ཐོབ་སྟེ་གི་སྦེ་ཏེ་གདམ་འཐུ་གྲུབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་ནཱ་ལས་མར་ང་བཅས་དུས་ཚོད་ཨ་ཙི་ཡོདཔ་ལས་ད་ང་བཅས་རྩི་རང་རྫོང་ཁག་གི་ཏེ་ནཱ་ལས་མར་གྲུབ་འབྲས་སྙན་ཞུ་འདི་གསལ་སྟོན་འབད་གེ་ཟེར་ཞུ་ནི་ཨིན་ལགས། ལགས་སོ། ད་རྩི་རང་རྫོང་ཁག་གི་འཐུས་ཚབ་འདྲཝ་ཅིག་འབད་བ་ཅིན་ད་རེའུ་མིག་འདི་བཏང་གནང་ཟེར་ཞུ་ནི། ལགས་སོ། ད་རྩི་རང་རྫོང་ཁག་ནང་ལུ་ཏེ་འདེམས་ངོ་འདི་ཏེ་ཉི་མ་དབང་འདུས་ཨིན་པས་ཞུ་ནི། ཏེ་ཉི་མ་དབང་འདུས་ཀྱི་འགྲེམས་ཐོག་གི་ཚོགས་རྒྱན་འདི་1621་དང་དེ་ལས་འཕྲུལ་ཆས་EVM་གི་ཐོག་ལས་3783། ཏེ་ཡོངས་བསྡོམས་ཀྱི་5359་ཨིན་པས་ཟེར་ཞུ་ནི། ལགས་སོ། ད་འདེམས་ངོ་གཅིག་འདི་གོ་པཱལ་ཐ་པ་ཨིན་པས། གོ་པཱལ་ཐ་པ་གི་འགྲེམས་ཐོག་གི་འདི་237་དང་ཏེ་འཕྲུལ་ཆས་ལག་ལེན་འཐབ་སྟེ་གི་སྦེ་བཙུགས་མི་འདི་649་སྦེ་འབདཝ་ད་ལུ་ཡོངས་བསྡོམས་འདི་886་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། དེ་བཟུམ་སྦེ་ར་རྩི་རང་རྫོང་ཁག་གི་འདེམས་ངོ་གཅིག་འདི་ཏེ་གཡང་ཁུ་ཚེ་རིང་ཤར་པ་ཨིན་པས་ཞུ་ནི། ཏེ་གཡང་ཁུ་ཚེ་རིང་ཤར་པ་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་1166་དང་དེ་ལས་འཕྲུལ་ཆས་EVM་གི་ཐོག་ལས་1623། ཡོངས་བསྡོམས་ཀྱི་2689་ཨིན་པས་ཟེར་ཞུ་ནི། ལགས་སོ། རྩི་རང་རྫོང་ཁག་གི་འདེམས་ངོ་གཅིག་འདི་ཏེ་གསར་པ་ཇིད་རའི་ཨིན་པས། ཏེ་འགྲེམས་ཐོག་གི་ཐོག་ལས་818་དང་ཏེ་དེ་བཟུམ་སྦེ་ར་འཕྲུལ་ཆས་ལག་ལེན་གྱི་ཐོག་ལས་ཏེ་2564་སྦེ་འབདཝ་ད་ལུ་ཡོངས་བསྡོམས་འདི་3382་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་རྩི་རང་རྫོང་ཁག་གི་ཏེ་འདེམས་ངོ་གཅིག་འདི་ནཱ་ར་པ་ཏི་ནེ་པཱལ་ཨིན་པས་ཟེར་ཞུ་ནི། ཏེ་ཁོ་གི་འགྲེམས་ཐོག་གི་ཚོགས་རྒྱན་འདི་383་དང་དེ་ལས་འཕྲུལ་ཆས་ཀྱི་ཐོག་ལས་འབད་བ་ཅིན་ཏེ་763། ཡོངས་བསྡོམས་ཀྱི་1146་ཨིན་པས་ཟེར་ཞུ་ནི། ལགས་སོ། རྩི་རང་རྫོང་ཁག་གི་འདེམས་ངོ་གཅིག་འདི་ཏེ་ར་གུ་ནཱཐ་ནེ་པཱལ་ཨིན་པས། ར་གུ་ནཱཐ་ནེ་པཱལ་གྱི་ཁ་ཐུག་ལས་ཏེ་འགྲེམས་ཐོག་གི་འདི་157་དང་ཏེ་འཕྲུལ་ཆས་བརྒྱུད་དེ་གི་སྦེ་764་སྦེ་འབདཝ་ད་ལུ་ཡོངས་བསྡོམས་འདི་ཏེ་921་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་རྩི་རང་གི་ད་ཁོང་འདི་ནང་དོ་འགྲན་འབད་མི་མི་ངོམ་ཚུ་ད་ཁོང་དྲུག་ཡོད་ས་ལས་ཏེ་འདི་ནང་ལས་མཐོ་ཤོས་ཐོབ་མི་འདི་ག་ཨིན་ན་ཚར་གཅིག་ལགས། ལགས་སོ། ད་འདི་ནང་མཐོ་ཤོས་ཐོབ་མི་འདི་ཏེ་ཉི་མ་དབང་འདུས་ཨིན་པས་ཞུ་ནི། ཏེ་ཉི་མ་དབང་འདུས་ཀྱི་ཏེ་ཚོགས་རྒྱན་བསྡོམས་ཏེ་འདི་འཕྲུལ་ཆས་དང་འགྲེམས་ཐོག་གཉིས་ཆ་ར་བརྩིཝ་ད་ལུ་5359་ཐོབ་སྟེ་གི་སྦེ་ཏེ་ཚོགས་རྒྱན་མཐོ་ཤོས་ཐོབ་མི་འདི་ཁོ་ཨིན་པས་ཞུ་ནི། ད་ད་ལྟོ་གི་འདི་ནང་ལུ་ང་བཅས་ག་ཨིནམ་ཅིག་སྦེ་བར་མཚམས་ལེན་གེ་ལགས། ད་ང་བཅས་གནས་ཚུལ་གྱི་དུས་ཚོད་རནམ་མས། ད་ད་རུང་ར་ཚར་གཅིག་དྲན་གསོ་བཟུམ་ཅིག་སྦེ་ཞུ་དགོ་པས་ལགས། ད་ང་བཅས་ད་ལྟོ་ནཱ་ལས་མར་ཕུལ་མི་གི་ཏེ་གྲུབ་འབྲས་ཀྱི་སྙན་ཞུ་འདི་ཚུ་འདི་ད་རེས་ཏེ་མཐའ་དཔྱད་ཀྱི་སྙན་ཞུ་འདི་མེན་ཟེར། མཐའ་དཔྱད་ཀྱི་སྙན་ཞུ་འདི་ནངས་པ་ཏེ་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ང་བཅས་ལུ་ཏེ་ཡིག་ཚང་གི་གསལ་བསྒྲགས་འདི་ཚུ་གནང་ཚར་ཞིནམ་ལས་ཏེ་འདི་དང་འཁྲིལ་ཏེ་གི་སྦེ་ཏེ་ང་བཅས་ཀྱིས་གཞུང་འབྲེལ་དུ་གསལ་བསྒྲགས་གནང་ཚརཝ་ཅིག་ཏེ་ད་ང་བཅས་གནས་ཚུལ་གྱི་ཤུལ་ལས་ཕུལ་འོང་ཟེར་ཞུ་ནི། ཏེ་ད་ལྟོ་འདི་ང་བཅས་མ་གཞི་གིས་ཏེ་ང་བཅས་ནཱ་ལས་གསལ་བསྒྲགས་ཕུལ་མི་ཚུ་ཏེ་བརྒྱ་ཆ་ལས་བརྒྱ་ཆ་ཧ་ ལམ་ང་བཅས་རའི་ཁ་ཐུག་ལས་འདི་ཏེ་དེ་སྦེ་ར་ཕུལ་དོ། ཨིན་དེ་འབད་ཟེར་རུང་གཞུང་འབྲེལ་དུ་གསལ་བསྒྲགས་མ་གནངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་ལྟོ་དྲན་གསོ་བཟུམ་ཅིག་སྦེ་རེ་རེ་གཉིས་གཉིས་འགྱོ་ཅི་འགྱོ་ཚུགས་ག་ཡང་སླབ་མི་ཤེས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་རེས་དྲན་གསོ་བཟུམ་ཅིག་སྦེ་ལོག་ལོག་ཞུ་མི་འདི་ཨིན་ཟེར་ཞུ་ནི། ད་ནཱ་ལས་མར་ང་བཅས་ཀྱིས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་གེ་ལགས། ལོག་སྟེ་གིས་གནས་ཚུལ་ཕུལ་ཚརཝ་ཅིག་ང་བཅས་ཀྱིས་ཏེ་གྲུབ་འབྲས་སྙན་ཞུ་ཏེ་རྫོང་ཁ་ལྷག་ལུས་ཚུ་ཕུལ་གེ་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཡོངས་འབྲེལ་ཐོག་འོས་འབབ་ལྡན་པའི་རེ་འདུན་པ་ཚུ་གིས་སྤྱི་ལོ་2023ལོའི་འབྲུག་བརྒྱུད་འཕྲིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་བཙུགས་ནི་གི་སྐོར་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་23ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་221ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྒོ་ནོར་ལས་ཁུངས་སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཧཱ་སྤ་རོ་དེ་ལས་མོང་སྒར་ལུ་བྱི་ལིའི་ནད་གཞི་ཕེ་ལའིན་པེན་ལི་ཀོ་པེ་ནི་ཡ་ཟེར་མི་ཐོན་ཡོད་པའི་སྙན་ཞུ་ལྷོད་དེ་ཡོདཔ་ད་མུ་ཏིག་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་སྨན་ཁང་གིས་དེ་བཟུམ་མའི་ནད་གཞི་ཐོན་ཏེ་སྨན་ཁང་ནང་འབག་འོང་མི་གྱངས་ཁ་ཡར་སེང་འགྱོ་སྦེ་མཐོང་ཡི་ཟེར་ཨིན་མས། ནད་གཞི་དེ་ཕེ་ལའིན་པར་བོ་བཱའི་རཱསི་ཟེར་མི་ལས་བརྟེན་ཏེ་བྱུང་དོ་ཡོདཔ་ད་དེ་ཚུ་འཇམ་ཏོང་ཏོ་སྦེ་འབུ་སྟེ་ཤི་རྐྱེན་འབྱུང་ནི་གི་ཉེན་ཁ་རྒྱ་ཆེཝ་སྦེ་ཡོདཔ་ཨིན་མས། ཨིན་རུང་ནད་གཞི་དེ་གིས་མི་ལུ་གནོད་ཉེན་མེད་ཟེར་ཨིན་མས། ད་རེས་ནད་གཞི་དེ་ལུ་སྨན་བཅོས་ཀྱི་ཐབས་ཤེས་མེད་རུང་རང་སོའི་བྱི་ལི་ཚུ་ལེགས་ཤོམ་སྦེ་བདག་འཛིན་འཐབ་སྟེ་སྨན་ཁབ་བཙུགས་པ་ཅིན་བཀག་ཚུགས་ཟེར་ཨིན་མས། དེ་གི་དོན་ལུ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཉེ་འདབས་ཀྱི་སྒོ་ནོར་སྨན་ཁང་ནང་ལུ་འོང་གནང་ཟེར་ཨིན་མས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་དགུ་པ་དེ་སྤྱི་ཟླ་དྲུག་པའི་ནང་ཚོགས་གནང་ནིའི་ལས་འཆར་ཡོདཔ་ལས་རྩ་ཁྲིམས་ཅན་གྱི་འཐུས་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12ཀྱི་ནང་འཁོད་གྲོས་གཞི་སྔོན་འགྲོའི་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེ་ཡིག་ཚང་ནང་ལྷོད་དགོཔ་ད་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐབས་ཀྱི་ལམ་སྟོན་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་ད་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་གྲོས་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོ། ས་གནས་གཞུང་ངམ་རྫོང་ཁག་སོ་སོ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གི་ལག་བྲིས་དང་བཅས་སྦེ་གནང་དགོ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་ལྡན་སྦེ་གནང་དགོཔ་ད་དེ་མེན་པར་ཨིང་སྐད་ཀྱི་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡིག་ཆ་ག་ཅི་ར་ཨིན་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་དཔེ་འབྲེལ་གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། ད་རེས་རྒྱལ་ཁབ་ནང་ལུ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེའི་འདེམས་ངོ་20གདམ་འཐུ་འབད་ནི་གི་དོན་ལུ་ཚོགས་རྒྱན་ཚུ་བཙུགས་ཏེ་ཡོདཔ་ཨིན། དུས་ཅི་གི་རྒྱལ་ཡོངས་ཚོགས་སྡེའི་རྩ་ཐོ་ནང་ལུ་ན་གཞོན་ལེ་ཤ་ཅིག་གིས་འགོ་དང་པ་ཚོགས་རྒྱན་བཙུགས་འོང་ཡོདཔ་ཨིན་མས། གནས་ཚུལ་ཁ་གསལ། ད་རེས་རྒྱལ་ཁབ་མཐའ་དབུས་མེད་པའི་གི་ས་གནས་ཚུ་ནང་ལུ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེའི་རྩ་ཐོ་ནང་ལུ་འདེམས་ངོ་20གདམ་འཐུ་འབད་ནི་གི་དོན་ལུ་ཚོགས་རྒྱན་ཚུ་བཙུགས་ཏེ་ཡོདཔ་ཨིན། ཏེ་དུས་ཅི་གི་རྩ་ཐོ་ནང་ལུ་ཉིནམ་ཆུ་ཚོད་12ཚུན་ཚོད་མི་འབུམ་གཅིག་དང་སྟོང་ཕྲག་16ལྷགཔ་ཅིག་གིས་ཚོགས་རྒྱན་བཙུགས་པར་ལྷོད་ཡོདཔ་ཨིན་མས། ཨིན་རུང་ཉིནམ་གཅིག་གི་ཚོགས་རྒྱན་བཙུགས་མི་ཡོངས་བསྡོམས་འདི་ད་ལྟོ་སྙན་ཞུ་ཚུ་བསྡུ་བའི་བསྒང་ར་ཡོདཔ་ལས་ཏེ་ཁ་གསལ་ཚུ་ལྷོདཔ་ཅིག་ར་སྙན་ཞུ་ཕུལ་འོང་ཟེར་ཞུ་ནི། ད་ ཏེ་འབྲུག་གི་བཙག་འཐུ་ལྷན་ཚོགས་དང་འཁྲིལཝ་ད་རྒྱལ་ཁབ་ནང་འཁོད་ཀྱི་རྫོང་ཁག་20ནང་ལུ་ཐོ་བཀོད་གྲུབ་པའི་གི་ཚོགས་རྒྱན་བཙུགས་མི་མི་48086མ་ལངམ་ཅིག་འདུག། དེ་དང་གཅིག་ཁར་ད་རེས་ཀྱི་བཙག་འཐུ་ནང་ལུ་ཚོགས་རྒྱན་གསར་འགོ་811གཞི་བཙུགས་འབད་དེ་ཡོདཔ་ད་དེ་ནང་ལུ་འགོ་དཔོན་6000ལྷགཔ་ཅིག་བཏང་ཡོདཔ་ཨིན་མས། དུས་ཅི་གི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་སྐབས་མི་རྒས་ཤོས་དང་དབང་པོ་སྐྱོན་ཅན་ཚུ་གི་དོན་ལུ་འགྲུལ་སྐྱོད་ཚོགས་རྒྱན་དང་ཡང་ཅིན་འགྲེམས་ཐོག་ཚོགས་རྒྱན་གྱི་མཐུན་རྐྱེན་ཚུ་མེདཔ་ལས་མི་རྒས་ཤོས་དང་དབང་པོ་སྐྱོན་ཅན་འབད་མི་མང་ཤོས་ཅིག་ར་ཚོགས་རྒྱན་མ་བཙུགས་པར་ལུས་ལུསཔ་བཟུམ་ཅིག་ཡོདཔ་ཨིན་མས། ཏེ་བསམ་གྲུབ་ལྗོངས་མཁར་ལུ་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་ཅིག་ཏེ་ཚོགས་རྒྱན་བཙུགས་པར་འོང་སྟེ་ཡོད་རུང་ཏེ་དབང་པོ་སྐྱོན་ཅན་དང་མལ་ཆ་ནང་ལུས་ཡོད་མི་ཚུ་ད་རེས་ཚོགས་རྒྱན་བཙུགས་པར་འགྱོ་མ་ཚུགསཔ་ཨིན་མས། སྐྱེས་ལོ་84ལང་མི་སྟོབས་རྒྱས་དང་ཁོ་གི་ཨམ་སྲུ་འདི་བདེ་བ་ཐང་ལུ་རེ་ཁེ་གཡུས་ཚན་ནང་ལས་ཨིནམ་ད་ཚོགས་རྒྱན་གསར་འགོ་འདི་ཁོང་སྡོད་ས་ལས་དུས་ཡུན་སྐར་མ་15དེ་ཅིག་ལམ་འགྱོ་དགོ་པའི་ས་ཁར་ཨིན་རུང་ཁོང་གཉིས་ཚོགས་རྒྱན་བཙུགས་པར་འགྱོ་མ་ཚུགས་པས། ཏེ་སྟོབས་རྒྱས་ཀྱི་ཨམ་སྲུ་འདི་མལ་ཆ་ནང་ར་ལོ་གསུམ་ལྷགཔ་ཅིག་འགྱོ་དོ་ཡོདཔ་ད་མོ་བལྟ་མི་ག་ཡང་མེདཔ་ལས་སྟོབས་རྒྱས་ཁོ་ར་ཨ་རྟག་ར་མོ་དང་གཅིག་ཁར་སྡོད་དགོཔ་ཨིན་མས། ཨིན་རུང་ཁོང་ནང་ཚན་གཉིས་ཀྱིས་གཞེས་ཧིང་ས་གནས་གཞུང་གི་བཙག་འཐུའི་སྐབས་འགྲུལ་སྐྱོད་ཚོགས་རྒྱན་གྱི་མཐུན་རྐྱེན་ལག་ལེན་འཐབ་སྟེ་སྦེ་ཚོགས་རྒྱན་བཙུགས་སོ་ནུག། སྟོབས་རྒྱས་ཀྱིས་སླབ་མི་ནང་ད་རེས་ཁོ་རའི་ཨམ་སྲུའི་འཕྲོད་བསྟེན་འདི་སྐྱོ་སུ་ཐལ་དོ་ཡོདཔ་ལས་ཚོགས་རྒྱན་གསར་འགོ་ནང་འགྱོ་མི་ཚུགས་པས་ཟེར་བཤད་ཅི། ང་གིས་མོ་ཡར་འཐུ་བ་ཅིན་མོ་གིས་དབུགས་ཆདཔ་མས། དེ་འབདཝ་ལས་ཚོགས་རྒྱན་གསར་འགོ་ནང་འགྱོ་མི་ཚུགས་པས། ང་ར་གི་ཐད་ཁར་ལུ་ཚོགས་རྒྱན་བཙུགས་པར་འགྱོ་ནི་བློ་འདི་ཡོད་རུང་མོ་བལྟ་མི་ཅིག་མེདཔ་ལས་འགྱོ་མི་ཚུགས་པས། ཨིན་རུང་སྟབས་མ་བདེཝ་ཡོད་དེ་འབད་རུང་གསེར་ཐིག་རྒེད་འོག་ནང་དབང་པོ་སྐྱོན་ཅན་འབད་མི་ཨམ་སྲུ་ཅིག་སྨན་སྦྱིན་འོང་ཚོགས་རྒྱན་གསར་འགོ་ནང་ལུ་འོང་ནུག། དེ་བཟུམ་སྦེ་སྒོམ་དར་རྒེད་འོག་ནང་ལུ་ཡང་ཨམ་སྲུ་ཅིག་གིས་ནོར་ཕུང་གི་ཚོགས་རྒྱན་གསར་འགོ་ནང་ཚོགས་རྒྱན་བཙུགས་པར་འོང་ཡོདཔ་ཨིན་མས། གཞེས་ཧིང་ས་གནས་གཞུང་གི་བཙག་འཐུའི་སྐབས་བསམ་གྲུབ་ལྗོངས་མཁར་ལས་མི་700ལྷགཔ་ཅིག་གིས་ཁོང་རའི་ཚོགས་རྒྱན་ཚུ་འགྲུལ་སྐྱོད་ཚོགས་རྒྱན་གྱི་མཐུན་རྐྱེན་ལག་ལེན་འཐབ་སྟེ་སྦེ་བཙུགས་ནུག། དེ་བཟུམ་སྦེ་ས་གནས་གཞུང་གི་བཙག་འཐུའི་སྐབས་ལུ་རྒྱལ་ཁབ་ནང་འཁོད་ལས་མི་10700ལྷགཔ་ཅིག་གིས་འགྲུལ་སྐྱོད་ཚོགས་རྒྱན་གྱི་མཐུན་རྐྱེན་ལག་ལེན་འཐབ་ཡོདཔ་ཨིན་མས། ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་ཟད་འགྲོ་མར་ཕབ་ཀྱི་ཐབས་ཤེས་ཅིག་སྦེ་འགྲུལ་སྐྱོད་ཚོགས་རྒྱན་གྱི་མཐུན་རྐྱེན་དེ་མེདཔ་སྦེ་བཟོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། དུས་ཅི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་སྐབས་ལུ་སྐྱེས་ལོ་18ལང་མི་ན་གཞོན་ཚོགས་རྒྱན་བཙུགས་པར་འོང་མི་གི་གྱངས་ཁ་ཐོ་བཀོད་འབད་དེ་མེད་རུང་ཚོགས་རྒྱན་བཙུགས་པར་མི་ལེ་ཤ་འོང་ཡོདཔ་སྦེ་བཤད་ཅི། ཏེ་ད་རེས་ན་གཞོན་ཚུ་གིས་དམངས་གཙོའི་རིང་ལུགས་ཀྱི་ཏེ་བཙག་འཐུ་ནང་ལུ་འགོ་དང་པ་གྲལ་ཁར་གཏོགས་ཏེ་ཁོང་ར་གི་གདམ་ཁ་རྐྱབ་མི་འདེམས་ངོ་ཏེ་བཙག་འཐུ་འབད་མི་འདི་ཁག་ཆེ་བའི་ཉིནམ་ཅིག་ཨིན་མས། སྤུ་ན་ཁ་ལུ་སྐྱེས་ལོ་18ལང་མི་ཀརྨ་ཕུན་ཚོགས་ཀྱིས་ད་ལྟོ་ཚུན་ཚོད་དམངས་གཙོའི་རིང་ལུགས་ཀྱི་བཙག་འཐུའི་བྱ་རིམ་གྱི་སྐོར་ལས་སློབ་གྲྭ་ནང་ལུ་ལྷབ་མི་འདི་ར་ཨིནམ་སྦེ་བཤད་ཅི། ཨིན་རུང་སློབ་གྲྭ་ནང་དེ་སྦེ་བཙག་འཐུ་གི་སྐོར་ལས་ལྷབ་ནི་གི་གོ་སྐབས་ཐོབ་མི་འདི་གིས་ད་རེས་འགོ་དང་པ་ཁོ་ར་བཙག་འཐུ་ནང་གྲལ་ཁར་གཏོགསཔ་ད་ཕན་སྦོམ་སྦེ་ར་ཐོགས་ཡི་ཟེར་ཨིན་མས། ཏེ་འདེམས་ངོ་འདི་བཙག་འཐུ་འགྱོཝ་ད་ལུ་འདེམས་ངོ་ག་བཟུམ་ཅིག་གདམ་ཁ་རྐྱབ་ང་བཅུག་ནི་ཟེར་བ་ཅིན་འདེམས་ངོ་ཨ་ནི་ཁྱད་ཆོས་ཡོད་མི་བྱིན་ངོ་རུ་ད་འདི་མེན་མས། སྐྱོ་རུ་འབད་མི་ཁོང་གི་འབད་ཤུགས་ཚུ་མནོ་འདི་ཚུ་ཞུ་ཡ། དེ་བཟུམ་སྦེ་གཞན་མི་རྫོང་ཁག་ནང་ལུ་ཚོགས་རྒྱན་བཙུགས་པར་འོང་མི་ན་གཞོན་ཚུ་གིས་ཡང་བསམ་འཆར་ཅོག་ར་འཐདཔ་སྦེ་བཤད་དེ་ཡོདཔ་ཨིན་མས། ད་ང་རའི་གི་ནི་རའིཊ་ཀེན་ཌི་ཌེཊ་ལུ་བོཊ་བཙུགས་ནི་གི་གོ་སྐབས་ཐོབ་སྟེ་ལའིཀ་པྲའུཌ་ཕི་ལིང་སྨ་རེ་ཅིག་འོང་ནི་འདུག། ང་ཁ་ཐོག་ཏུ་དེ་འོང་ནི་འདུག། ད་ང་བཅས་ཀའུན་སི་ལར་དང་ཧའུསི་ཀེབ་ཊེན་འདི་ཚུ་ལུ་ད་བོཊ་འབདཝ་ད་ཡང་ལྕོགས་གྲུབ་ག་ཅི་ར་འབད་མི་ཨ་ནི་ལུ་འབད་དོ་བ་ལགས། ཨ་ནི་བཟུམ་མའི་ང་ད་རེས་ནཱ་ལུ་ཡང་འཛོམས་ར་འབད་ཞུ་ནི་ལགས། ང་བཅས་ར་མནོ་མི་ལུ་ར་ཨ་ནི་མནོ་མི་འདི་གིས་ཐོབ་འདྲཝ་ཅིག་འབད་བ་ཅིན་ང་བཅས་ར་གཡུས་འདི་ཚུ་གོང་འཕེལ་འགྱོ་སྦེ་གཡུས་སྒོ་གོང་འཕེལ་བཏང་ནུག་སྦེ་འདི་ལུ་ར་བལྟ་ཡི་ཟེར་ཞུ་ནི་སྦེ། ཕརསཊ་ཊའིམ་ད་རྒེད་འོག་ལེ་ཝེལ་ཁར་ཕི་ལ་ཀམ་ད། ང་གིས་རྒེད་འོག་གི་གནས་ཚད་ཁར་གདམ་ངོའི་འཛོམས་འདུ་ནང་ལས་འདེམས་ངོ་བཙག་འཐུ་འབད་ནི་འདི་ཁག་ཆེཝ་ཨིནམ་སྦེ་ཧ་མ་གོ། ཨིན་རུང་ད་རེས་རྫོང་ཁག་གི་གནས་ཚད་ནང་ལུ་བལྟ་བའི་སྒང་ལས་རྒྱལ་ཡོངས་ཚོགས་སྡེ་འདི་གོང་འཕེལ་གྱི་སྲིད་བྱུས་བརྩམ་ནི་ནང་ལུ་ཁག་ཆེཝ་ཨིནམ་སྦེ་ཤེས་ཅི། ཏེ་མང་པོ་ཆོ་གི་that's important ཕི་ལ། ཏེ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་བཙག་འཐུ་འདི་མཇུག་བསྡུ་སྟེ་ར་འབད་རུང་ད་རེས་བཟུམ་སྦེ་ཤུལ་མའི་བཙག་འཐུ་ཚུ་ནང་ལུ་ཡང་ན་གཞོན་ཚུ་གིས་དང་འདོད་བསྐྱེད་དགོཔ་འདི་ཁག་ཆེཝ་ཅིག་ཨིན་མས། ལུང་ཕྱོགས་ཁ་ལས་ལྷོད་པའི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། ད་རེས་རྒྱལ་ཁབ་ནང་ལུ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་འདེམས་ངོ་ཁལ་གཅིག་ཐམ་ཐོབ་འབད་ནི་གི་དོན་ལུ་ཚོགས་རྒྱན་ཚུ་བཙུགས་ཏེ་ཡོདཔ་ཨིན། དུས་ཅི་གི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་ན་གཞོན་ལེ་ཤ་ཅིག་གིས་འགོ་དང་པ་ཚོགས་རྒྱན་བཙུགས་པར་འོང་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་རླུང་འཚུབ་དང་གཅིག་ཁར་གློག་བཀྱེམ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ར་ཏེ་གཟའ་སྐར་བཟང་ངན་དེ་ཞུ་གེ། དགོངསམ་མ་ཁྲེལ། དགོངསམ་མ་ཁྲེལ། ད་ད་ལྟོ་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ཏེ་དེ་གི་ཤུལ་ལས་ར་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཨིན་ན། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་གི་ཐོག་ལུ་དགེ་ལེགས་ཕུག་དང་དོ་ར་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་རེ་རེ་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་སྒེར་དྲུང་གཉིས། དེ་ལས་དེ་བཟུམ་སྦེ་ར་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་དང་པ་སྤང་དྲུང་ཁག་ཁྲིམས་ཀྱི་འདུན་ས་ལུ་སྒེར་དྲུང་རེ་རེ་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་བཞི་པའི་གི་སྤྱི་ཚེས་28ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་ཀླད་ཀོར་2326822ནང་ལུ་འབྲེལ་བ་འཐབ་གནང་ཟེར་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR དེ་ལག་ལེན་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་ལྔ་པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་བཞི་པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ཤོག་འཛིན་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེའི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ལགས། ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ད་མ་པ་ད་རིས་ཏེ་ང་བཅས་དྲོ་པ་ལས་ར་ལས་རིམ་འདི་ཚུ་ཤར་ཤར་སྦེ་ཕུལ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རིས་ཀྱི་ད་ཉིནམ་འདི་ག་ཅི་ཨིན་ན་ཏེ་དེ་དང་འབྲེལ་བའི་གི་གནད་དོན་འདི་ཚུ་གི་སྐོར་ལས་ཏེ་ད་མ་གསལ་གསལཝ་སྦེ་ཏེ་ག་ར་གིས་མཁྱེན་ཏེ་འབདཝ་ལས་བརྟེན་ཏེ་གིས་སྦེ་ཏེ་ལོགས་སུ་སྦེ་ཞུ་དགོཔ་མིན་འདུག་ལགས། ད་ང་བཅས་ད་རིས་ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཡུལ་ཕྱི་ས་གནས་ཐེམ་ཐེ་ཁ་ལས་ལྷོད་དེ་ཡོད་པའི་གི་ཏེ་ད་བཙག་འཐུ་ལས་བརྟེན་པའི་གི་ཚོགས་རྒྱན་གྱི་གྲུབ་འབྲས་འདི་ཚུ་ཏེ་ང་བཅས་ནཱ་ལས་རིམ་པ་བཞིན་དུ་སྦེ་ཕུལ་བའི་བསྒང་ར་ཡོད་ཡོད་ཟེར་ཞུ་ནི། ཏེ་ད་ང་བཅས་ར་མི་མང་གི་ཁ་ཐུག་ལས་ཏེ་ད་དེ་ནང་ལྕོགས་གྲུབ་དང་དེ་ཚུ་གི་ཁྱད་ཚད་ལུ་བལྟ་ཞིནམ་ད་ལུ་ཚོགས་རྒྱན་གནང་ཚོགས་རྒྱན་གནངམ་མ་ཚད་ད་འབདན་གྲུབ་འབྲས་འདི་ག་དེ་སྦེ་ཐོན་འོང་ག་ཟེར་ས་ལང་སྟེ་གིས་ར་ཏེ་སྒུག་སྟེ་སྡོད་པའི་གི་ལས་རིམ་ཅིག་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ད་རྫོང་ཁག་གི་ལས་རིམ་ནང་ལས་ག་ཚུད་དེ་ཡོད་ག་སློབ་དཔོན་ཚེ་དབང་གི་ཁ་ཐུག་ལས་ལགས། ལགས། བཀའ་དྲིན་ཆེ། ད་ལྟོ་ད་ངེའི་ཆ་ར་ཕུར་པ་རིག་གསལ་གྱིས་ནཱ་ལས་མར་ཞུ་དོ་བཟུམ་ར་ཨིན་ལགས། ད་ང་བཅས་ཀྱིས་ད་ལྟོ་ཚུན་ཚོད་རིང་ལུ་ཧ་ལམ་རྫོང་ཁག་བདུན་བརྒྱད་དེ་ཅིག་གི་ཏེ་གྲུབ་འབྲས་གསལ་བསྒྲགས་འདི་ཚུ་ནཱ་ལས་ཕར་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་མར་ང་བཅས་ཧཱ་གི་འགོ་བཙུགས་གེ་ལགས། ད་ཧཱ་ལས་སྦེ་འགོ་བཙུགས་གེ་ཟེར་ཞུ་ནི་ལགས། ཧཱ་ལུ་འདེམས་ངོ་གཉིས་ཡོད། གཉིས་ཡོད་པའི་ནང་ལས་འདེམས་ངོ་དང་པ་འདི་ཨོ་རྒྱན་རྣམ་རྒྱལ་ཨིན་པས་ལགས། ཨོ་རྒྱན་རྣམ་རྒྱལ་གྱིས་འགྲེམས་ཐོག་གི་ཚོགས་རྒྱན་661དང་འཕྲུལ་ཆས་ཀྱི་ཐོག་ལས་1440སྦེ་འབདཝ་ད་ལུ་ཡོངས་བསྡོམས་འདི་2101ཏེ་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་ར་འདེམས་ངོ་གཉིས་པ་འདི་ཏེ་དྭགས་པོ་ཚེ་རིང་ལགས་ཨིན་མས་ཟེར་ཞུ་ནི། ཏེ་ཁོ་གི་འགྲེམས་ཐོག་གི་ཚོགས་རྒྱན་འདི་འབད་བ་ཅིན་ 636 དང་དེ་ལས་འཕྲུལ་ཆས་ཀྱི་ཐོག་ལས་2854། ཡོངས་བསྡོམས་ཀྱིས་2690 ཨིན་མས་ཟེར་ཞུ་ནི། ལགས། ད་ཧཱ་རྫོང་ཁག་ནང་ལུ་ད་ཞུ་དོ་བཟུམ་སྦེ་ར་འདེམས་ངོ་གཉིས་ཡོད་པའི་གི་ནང་ལས་ཏེ་ད་གདམ་འཐུ་གྲུབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཟླ་སྒོ་ཚེ་རིང་ལགས་ཏེ་2690 ཐོབ་སྟེ་གི་སྦེ་གདམ་འཐུ་གྲུབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་ནཱ་ལས་མར་ཏེ་རྫོང་ཁག་གཉིས་པ་འདི་ང་བཅས་མོང་སྒར་རྫོང་ཁག་གི་འདི་ཕུལ་གེ་ཟེར་ཞུ་ནི། མོང་སྒར་རྫོང་ཁག་ནང་ལུ་ཏེ་འདེམས་ངོ་ལྔ་ཡོད། འདེམས་ངོ་ལྔ་ཡོད་ས་ལས་ལགས། ད་དང་པ་ར་མོང་སྒར་རྫོང་ཁག་གི་འདེམས་ངོ་འདི་ཚེ་རིང་རྡོ་རྗེ་ཨིན་མས་ཟེར་ཞུ་ནི། ཚེ་རིང་རྡོ་རྗེ་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་འབད་བ་ཅིན་496 དང་དེ་ལས་དེ་བཟུམ་སྦེ་ཏེ་འཕྲུལ་ཆས་EVM་གི་ཐོག་ལས་759། ཏེ་ཡོངས་བསྡོམས་ཀྱིས་1255 ཨིན་མས་ཟེར་ཞུ་ནི། ལགས། འདེམས་ངོ་གཉིས་པ་འདི་རྡོ་རྗེ་དབང་མོ་ཨིན་མས། རྡོ་རྗེ་དབང་མོ་གི་འགྲེམས་ཐོག་གི་ཚོགས་རྒྱན་1803 དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་1502 སྦེ་འབདཝ་ད་ལུ་ཡོངས་བསྡོམས་འདི་3305 ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་ར་ཏེ་མོང་སྒར་རྫོང་ཁག་གི་འདེམས་ངོ་གཅིག་འདི་འཆི་མེད་རྡོ་རྗེ་ཨིན་མས་ལགས། འཆི་མེད་རྡོ་རྗེ་གི་འགྲེམས་ཐོག་གི་ཚོགས་རྒྱན་འདི་1157 དང་དེ་ལས་འཕྲུལ་ཆས་ཀྱི་ཐོག་ལས་འབད་བ་ཅིན་836། ཡོངས་བསྡོམས་ཀྱིས་1993 ཨིན་པས་ཟེར་ཞུ་ནི། ལགས། འདེམས་ངོ་གཅིག་ཚེ་རིང་དབང་ཆེན་ཨིན་མས། ཚེ་རིང་དབང་ཆེན་གྱི་འགྲེམས་ཐོག་གི་འདི་2417 དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་ཏེ་3649 སྦེ་འབདཝ་ད་ལུ་ཡོངས་བསྡོམས་འདི་6066 ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཏེ་མོང་སྒར་རྫོང་ཁག་གི་འདེམས་ངོ་གཅིག་འདི་བཀྲ་ཤིས་དཔལ་འབྱོར་ཨིན་མས་ཟེར་ཞུ་ནི། བཀྲ་ཤིས་དཔལ་འབྱོར་གྱི་འགྲེམས་ཐོག་གི་ཚོགས་རྒྱན་འདི་1288 དང་དེ་ལས་འཕྲུལ་ཆས་EVM་གི་ཐོག་ལས་2303། ཡོངས་བསྡོམས་ཀྱིས་3591 ཐོབ་ནུག་ཟེར་ཞུ་ནི། ལགས། འདེམས་ངོ་གཅིག་འཇིགས་མེད་བསྟན་འཛིན་ཨིན་པས། འཇིགས་མེད་བསྟན་འཛིན་གྱི་འགྲེམས་ཐོག་གི་དྲུག་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་དེ་བཟུམ་སྦེ་མོང་སྒར་རྫོང་ཁག་གི་ཏེ་འདེམས་ངོ་གཅིག་འདི་བསོད་ནམས་དཔལ་འཛོམས་ཨིན་པས་ཟེར་ཞུ་ནི། ཏེ་བསོད་ནམས་དཔལ་འཛོམས་ཀྱི་འགྲེམས་ཐོག་གི་ཚོགས་རྒྱན་འདི་2220 དང་དེ་ལས་འཕྲུལ་ཆས་EVM་གི་ཐོག་ལས་2129། ཏེ་ཡོངས་བསྡོམས་ཀྱིས་4349 ཨིན་པས་ཟེར་ཞུ་ནི། ལགས། ད་ཨ་ནི་སྦེ་འབདཝ་ད་ལུ་མོང་སྒར་རྫོང་ཁག་ནང་ལུ་ཏེ་འདེམས་ངོ་མི་ངོམ་ལྔ་ཡོད་པའི་གི་གྲས་ལས་འདེམས་ངོ་མི་བདུན་ཡོད་པའི་གི་གྲས་ལས་ད་ལྟོ་གྱངས་ཁ་ཡང་འདེམས་ངོ་གི་ས་གོ་ལེ་ཤ་མང་བའི་སྒང་ལས་ཏེ་དུམ་གྲ་རེ་ཡར་མར་འགྱོཝ་ཨིན་མས་ལགས། མི་ངོམ་བདུན་ཡོད་པའི་གི་གྲས་ལས་ཏེ་ཐོབ་མི་འདི་ག་ཨིན་མོ་ག་ཟེར་ཞུ་དོ་ཅིག་འབད་བ་ཅིན་ཚེ་རིང་དབང་ཆེན་གྱིས་6866 ཐོབ་སྟེ་གི་སྦེ་ཏེ་གདམ་འཐུ་གྲུབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་ལྟོ་ང་བཅས་ཀྱིས་ཏེ་མོང་སྒར་རྫོང་ཁག་གི་འདི་ཅིག་ཕུལ་ཚར་ཡི། ད་ནཱ་ལས་མར་ཆུ་ཁ་རྫོང་ཁག་གི་འདི་ཚར་གཅིག་ཕུལ་གེ་ལགས། ད་གཞན་སྡེ་བཞི་གི་ཆུ་ཁ་རྫོང་ཁག་གི་འདི་ད་ཚར་གཅིག་ང་བཅས་ཕུལ་ཚར་ཡི། ཨིན་རུང་ཅིག་རུང་ཏེ་ང་བཅས་ཀྱིས་བསྡོམས་སྒྲིག་ནི་ནང་ལུ་ཨ་ཙི་ཙི་ད་ཅི་སྟབས་མ་བདེཝ་ཐོན་སོངམ་ལུ་བརྟེན་ཏེ་གི་སྦེ་ཏེ་འདི་ནང་ཆུ་ཁ་རྫོང་ཁག་གི་ཏེ་འདེམས་ངོ་གཅིག་འདི་ཆུ་ཁ་རྫོང་ཁག་ལས་དམ་ཆོས་རྒྱལ་མཚན་ཨིན་མས། ཏེ་ཁོ་གི་འགྲེམས་ཐོག་གི་ཚོགས་རྒྱན་འདི་འབད་བ་ཅིན་790 དང་དེ་ལས་འཕྲུལ་ཆས་EVM་གི་ཐོག་ལས་3351། ཡོངས་བསྡོམས་ཀྱིས་4141་ཨིན་པས་ཟེར་ཞུ་ནི། ལགས། ཆུ་ཁ་རྫོང་ཁག་ནང་ལས་གཅིག་འདི་ཧེམ་པར་སཱད་རའི་ཨིན་མས། ཏེ་འགྲེམས་ཐོག་གི་འདི་463 དང་འཕྲུལ་ཆས་ཀྱི་ཐོག་ལས་1615་སྦེ་འབདཝ་ད་ལུ་ཡོངས་བསྡོམས་འདི་2178་ཨིན་མས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཆུ་ཁ་རྫོང་ཁག་གི་འདེམས་ངོ་བཞི་ཡོད་ས་ལས་གཅིག་འདི་རྟ་མགྲིན་དབང་ཕྱུག་ཨིན་མས། རྟ་མགྲིན་དབང་ཕྱུག་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་116་དང་དེ་ལས་འཕྲུལ་ཆས་ཀྱི་ཐོག་ལས་འབད་བ་ཅིན་883། ཡོངས་བསྡོམས་ཀྱིས་999་ཨིན་མས་ཟེར་ཞུ་ནི། ལགས་སོ། འདེམས་ངོ་གཅིག་སངས་རྒྱས་རྡོ་རྗེ་ཨིན་མས། སངས་རྒྱས་རྡོ་རྗེ་གི་འགྲེམས་ཐོག་གི་འདི་2504་དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་5454་སྦེ་འབདཝ་ད་ལུ་ཡོངས་བསྡོམས་འདི་7958་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་ད་ལྟོ་ང་བཅས་ཆུ་ཁ་རྫོང་ཁག་གི་ཏེ་འདེམས་ངོ་ཚུ་གི་ག་ར་གི་ཏེ་རེ་རེ་བཞིན་དུ་གི་ཏེ་ཕུལ་ཚར་ཡི། ད་ཁོང་བཞི་ལས་མཐོ་ཤོས་ཐོབ་མི་འདི་ག་ཨིན་ན་ལགས། ལགས། ད་ཚོགས་རྒྱན་མཐོ་ཤོས་ཐོབ་མི་འདི་ལགས། ད་ཆུ་ཁ་རྫོང་ཁག་ལས་ཏེ་སངས་རྒྱས་རྡོ་རྗེ་ཨིན་མས་ཞུ་ནི། སངས་རྒྱས་རྡོ་རྗེ་གིས་ཏེ་ ལྔ་བཅུ་ང་བརྒྱད་ཨིན་པས་ཟེར་ཞུ་ནི་ཨིན་ལགས། ལགས། ད་ནཱ་ལས་མར་ཏེ་ང་བཅས་རྫོང་ཁ་གི་གྲས་ལས་པདྨ་དགའ་ཚལ་གྱི་འདི་ཏེ་ཕུལ་གེ་ཟེར་ཞུ་ནི། ད་པདྨ་དགའ་ཚལ་ལུ་ཨིནམ་འདྲཝ་ཅིག་འབད་བ་ཅིན་འདེམས་ངོ་གསུམ་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་འདི་གི་རི་མོ་འདི་ཚུ་དང་འཁྲིལ་ཏེ་གིས་སྦེ་ད་ང་བཅས་ནཱ་ལས་མར་རིམ་པ་བཞིན་དུ་སྦེ་ཕུལ་གེ་ལགས། ད་པདྨ་དགའ་ཚལ་ལས་འདེམས་ངོ་གཅིག་འདི་ཡེ་ཤེས་རྒྱ་མཚོ་ཨིན་པས། ཡེ་ཤེས་རྒྱ་མཚོ་གི་འགྲེམས་ཐོ་གི་འདི་1666དང་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས2333སྦེ་འབདཝ་ད་ལུ་ཡོངས་བསྡོམས་འདི་3999ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་ར་པདྨ་དགའ་ཚལ་རྫོང་ཁག་གི་འདེམས་ངོ་གཉིས་པ་འདི་འཇམ་དབྱངས་རྣམ་རྒྱལ་ཨིན་པས། འཇམ་དབྱངས་རྣམ་རྒྱལ་གྱི་ཏེ་འགྲེམས་ཐོ་གི་ཚོགས་རྒྱན་འདི4593དང་དེ་ལས་འཕྲུལ་ཆས་ཀྱི་ཐོག་ལས2556ཡོངས་བསྡོམས་ཀྱིས་7149ཐོབ་ནུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་འདེམས་ངོ་འདི་བསྡོམས་གསུམ་གྱི་ནང་ལས་གཅིག་འདི་ད་འདེམས་ངོ་ཆོས་དབྱིངས་རྡོ་རྗེ་ཨིན་མས། ཆོས་དབྱིངས་རྡོ་རྗེ་གི་འགྲེམས་ཐོ་གི་འདི2190དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་ཏེ2023ཐོབ་སྟེ་གིས་སྦེ་ཏེ་བསྡོམས་འདི4213ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་འདེམས་ངོ་གསུམ་ཡོད་ས་ལས་མཐོ་ཤོས་ཐོབ་མི་འདི་ལགས། ལགས་སོ། ད་པདྨ་དགའ་ཚལ་རྫོང་ཁག་བཟུམ་སྦེ་མཐོ་ཤོས་ཐོབ་མི་འདི་འཇམ་དབྱངས་རྣམ་རྒྱལ་ཨིན་པས་ཞུ་ནི། ཁོ་གི་ཏེ་འཕྲུལ་ཆས་དང་དེ་ལས་འགྲེམས་ཐོ་གཉིས་ཆ་ར་བསྡོམས་ད་ལུ་ཏེ་ཚོགས་རྒྱན་བསྡོམས་འདི7149ཐོབ་ནུག་ཟེར་ཞུ་ནི། ལགས། ད་ང་བཅས་ནཱ་ལས་མར་རྫོང་ཁག་གི་རིམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་མགར་ས་རྫོང་ཁག་གི་ཏེ་གྲུབ་འབྲས་འདི་ལྷོད་དེ་གིས་སྦེ་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་མགར་ས་རྫོང་ཁག་ནང་ལུ་འདེམས་ངོ་གཉིས་ཡོད་ལགས། གཉིས་ཡོད་པའི་ནང་ལས་དང་པ་འདི་ཏེ་ཚེ་རིང་ཨིན་པས། ཚེ་རིང་གི་འགྲེམས་ཐོ་གི་འདི་ཏེ167དང་ཏེ་དེ་བཟུམ་སྦེ་ར་འཕྲུལ་ཆས་ལག་ལེན་གྱི་ཐོག་ལས་བཙུགས་མི་འདི819སྦེ་འབདཝ་ད་ལུ་ཏེ་ཡོངས་བསྡོམས་འདི986ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་འདེམས་ངོ་གཉིས་པམ་འདི་ཏེ་རྡོ་རྗེ་མཁའ་འགྲོ་ཨིན་མས། རྡོ་རྗེ་མཁའ་འགྲོ་གི་འགྲེམས་ཐོ་གི་ཚོགས་རྒྱན་འདི88། ཏེ་འཕྲུལ་ཆས་ཨི་བི་ཨེམ་གྱི་ཐོག་ལས་718། ཡོངས་བསྡོམས་ཀྱིས806ཨིན་མས་ཟེར་ཞུ་ནི། ལགས་སོ། ད་ཨ་ནི་སྦེ་འབདཝ་ད་ལུ་འདེམས་ངོ་ཏེ་གཉིས་ཡོད། འདེམས་ངོ་གཉིས་ཡོད་པའི་གི་ནང་ལས་ཏེ་བཙག་འཐུ་གྲུབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་ཚེ་རིང་གིས་ཏེ་ཚོགས་རྒྱན་བསྡོམས་ཏེ986ཐོབ་སྟེ་གིས་སྦེ་ཏེ་བཙག་འཐུ་གྲུབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་ལྟོ་མགར་ས་གི་འདི་ཅིག་ཕུལ་ཚར་ཡི། ད་ནཱ་ལས་མར་ང་བཅས་གཞལམ་སྒང་རྫོང་ཁག་གི་འདི་ཕུལ་གེ་ཟེར་ཞུ་ནི་ཨིན་ལགས། ལགས་སོ། ད་གཞལམ་སྒང་རྫོང་ཁག་གི་ཏེ་འདེམས་ངོ་ཚེ་རིང་ཡེ་ཤེས་ཨིན་མས་ཞུ་ནི། ཚེ་རིང་ཡེ་ཤེས་ཀྱི་འགྲེམས་ཐོ་གི་ཚོགས་རྒྱན་འདི662དང་དེ་ལས་འཕྲུལ་ཆས་ཨི་བི་ཨེམ་གྱི་ཐོག་ལས 705ཨིན་མས། ཡོངས་བསྡོམས་ཀྱིས1367ཐོབ་ནུག་ཟེར་ཞུ་ནི། ལགས་སོ། དེ་བཟུམ་སྦེ་ར་འདེམས་ངོ་གཅིག་འདི་ཚེ་རིང་མཚོ་མོ་ཨིན་པས། ཚེ་རིང་མཚོ་མོ་གི་འགྲེམས་ཐོ་གི་འདི 1568དང་འཕྲུལ་ཆས་ལག་ལེན་གྱི་ཐོག་ལས 1602སྦེ་འབདཝ་ད་ལུ་ཡོངས་བསྡོམས་འདི་3170ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། དེ་བཟུམ་སྦེ་ར་ཏེ་གཞལམ་སྒང་གི་འཐུས་མི་གཅིག་འདི་ཏེ་བསོད་ནམས་ལེགས་སྐྱིད་ཨིན་མས་ཞུ་ནི། འདེམས་ངོ་གཅིག་འདི་ད་འགྲེམས་ཐོ་གི་ཚོགས་རྒྱན་འདི 1587དང་དེ་ལས་འཕྲུལ་ཆས་ཀྱི་ཐོག་ལས 1343། ཡོངས་བསྡོམས་ཀྱིས 2930ཐོབ་ནུག་ཟེར་ཞུ་ནི། ལགས་སོ། གཞལམ་སྒང་གི་ཏེ་འདེམས་ངོ་གཅིག་འདི་འཕྲིན་ལས་རྒྱ་མཚོ་ཨིན། འཕྲིན་ལས་རྒྱ་མཚོ་གི་ཏེ་འགྲེམས་ཐོ་གི་འདི་ཏེ 1265དང་ཏེ་དེ་བཟུམ་སྦེ་ར་འཕྲུལ་ཆས་ལག་ལེན་གྱི་ཐོག་ལས 1516སྦེ་འབདཝ་ད་ལུ་ཡོངས་བསྡོམས་འདི 2781ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། དེ་བཟུམ་སྦེ་ར་ཏེ་གཞལམ་སྒང་རྫོང་ཁག་གི་འདེམས་ངོ་གཅིག་འདི་ཏེ་བསམ་འཕེལ་དོན་གྲུབ་མས་ཞུ་ནི། བསམ་འཕེལ་དོན་གྲུབ་ཀྱི་འགྲེམས་ཐོ་གི་ཚོགས་རྒྱན་འདི567དང་འཕྲུལ་ཆས་ཀྱི་ཐོག་ལས776། ཡོངས་བསྡོམས་ཀྱིས1343ཐོབ་ནུག་ཟེར་ཞུ་ནི། ལགས་སོ། ད་གཞལམ་སྒང་རྫོང་ཁག་ནང་ལུ་ཏེ་འདེམས་ངོ་ཡོངས་བསྡོམས་ཀྱིས་མི་ངོམ་ལྔ་ཡོད་པའི་གི་གྲས་ལས་ད་ཐོབ་མི་འདི་ག་ག་ཨིན་མོ་གོ་ཟེར་ཞུ་རུང་ཅིག་འབད་བ་ཅིན་ཚེ་རིང་མཚོ་མོ་གིས་ཏེ་ཚོགས་རྒྱན་ཡོངས་བསྡོམས་3170ཐོབ་སྟེ་གིས་སྦེ་ཏེ་བཙག་འཐུ་གྲུབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་ང་བཅས་གཞལམ་སྒང་གི་དེ་ཅིག་སྦེ་ཕུལ་ཚར་ཡི། ད་ནཱ་ལས་མར་ང་བཅས་དབང་འདུས་ཕོ་བྲང་རྫོང་ཁག་གི་ཕུལ་གེ་ཟེར་ཞུ་ནི། ལགས་སོ། ད་དབང་འདུས་ཕོ་བྲང་རྫོང་ཁག་བཟུམ་ཅིག་འབད་བ་ཅིན་དང་པ་ར་ཏེ་དབང་འདུས་ཕོ་བྲང་རྫོང་ཁག་གི་འདེམས་ངོ་འདི་ཕུརཔ་རྡོ་རྗེ་ཨིན་པས་ཞུ་ནི། ཏེ་ཕུརཔ་རྡོ་རྗེ་གི་འགྲེམས་ཐོག་ཚོགས་རྒྱན་འདི960། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་ 3183 དང་ཡོངས་བསྡོམས་ཀྱིས་4143 ཐོབ་ནུག་ཟེར་ཞུ་ནི། ལགས། དབང་འདུས་ཕོ་བྲང་རྫོང་ཁག་གི་འདེམས་ངོ་གཉིས་པ་འདི་ཀུན་ལེགས་ཚེ་རིང་ཨིན་པས། ཏེ་ཀུན་ལེགས་ཚེ་རིང་གི་འགྲེམས་ཐོ་འདི་535 དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་1174 སྦེ་འབདཝ་ད་ལུ་ཡོངས་བསྡོམས་འདི་1709 ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་ཁག་ནང་ལས་ཏེ་འདེམས་ངོ་གཅིག་འདི་ཀརྨ་རྡོ་རྗེ་ཨིན་པས་ཞུ་ནི། ཏེ་ཀརྨ་རྡོ་རྗེ་གི་ཚོགས་རྒྱན་འདི་ཏེ་འགྲེམས་ཐོ་གི་ཚོགས་རྒྱན་ཨིནམ་འདྲཝ་ཅིག་འབད་བ་ཅིན་855 དང་དེ་ལས་འཕྲུལ་ཆས་EVM གི་ཐོག་ལས་1349། ཡོངས་བསྡོམས་ཀྱིས་ཏེ་2204 ཐོབ་ནུག་ཟེར་ཞུ་ནི། ལགས། དེ་བཟུམ་སྦེ་ར་ཏེ་ད་དབང་འདུས་རྫོང་ཁག་ནང་ལས་གཅིག་འདི་འདེམས་ངོ་གཅིག་འདི་ཨོ་རྒྱན་ཨིན་མས། ཨོ་རྒྱན་གྱི་འགྲེམས་ཐོ་གི་འདི་ཏེ་644 དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་བཙུགས་མི་འདི་2532 ཐོབ་སྟེ་གི་སྦེ་འདུག། ཏེ་ཡོངས་བསྡོམས་འདི་3176 ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་ཁག་ནང་ལས་ཏེ་ཉིམ་རྒྱལ་མཚན་འདེམས་ངོ་འདི་ལགས། ཏེ་ཁོ་ར་གི་འགྲེམས་ཐོ་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་713 དང་དེ་ལས་འཕྲུལ་ཆས་EVM གི་ཐོག་ལས་2785། ཡོངས་བསྡོམས་ཀྱིས་3498 ཐོབ་ནུག་ཟེར་ཞུ་ནི། ལགས། ད་ཨ་ནི་སྦེ་འབདཝ་ད་ལུ་དབང་འདུས་ཕོ་བྲང་ལུ་ཏེ་དབང་འདུས་རྫོང་ཁག་ནང་ལུ་འདེམས་ངོ་འདི་བསྡོམས་འདི་མི་ངོམ་ལྔ་ཡོད་ཟེར་ཞུ་ནི། ཏེ་མི་ངོམ་ལྔ་ཡོད་པའི་གི་གྲས་ལས་ཏེ་ག་གིས་ཐོབ་ནུག་ག་ཟེར་ཞུ་འདྲཝ་ཅིག་འབད་བ་ཅིན། ལགས། ཕུརཔ་རྡོ་རྗེ་གིས་ཏེ་ཚོགས་རྒྱན་བསྡོམས་4143 ཐོབ་སྟེ་གི་སྦེ་བཙག་འཐུ་གྲུབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་ད་ལྟོ་ང་བཅས་དབང་འདུས་ཕོ་བྲང་གི་དེ་ཅིག་སྦེ་ཕུལ་ཚར་ཡི། ད་ནཱ་ལས་མར་ང་བཅས་སྤུ་ན་ཁ་རྫོང་ཁག་གི་དེ་ཕུལ་གེ་ཟེར་ཞུ་ནི་ཨིན་ལགས། ལགས། སྤུ་ན་ཁ་རྫོང་ཁག་ནང་ལུ་ཡང་ཏེ་ཁོང་འདེམས་ངོ་ལྔ་ཡོད་ས་ལས་ཏེ་འདེམས་ངོ་དང་པ་འདི་ཏེ་རྡོ་ཕུ་འབྲུག་པ་ཨིན་པས། རྡོ་ཕུ་འབྲུག་པ་གི་ཏེ་འགྲེམས་ཐོ་གི་ཚོགས་རྒྱན་འདི་370 དང་དེ་ལས་འཕྲུལ་ཆས་EVM གི་ཐོག་ལས་1257། ཡོངས་བསྡོམས་ཀྱིས་1627 ཐོབ་ནུག་ཟེར་ཞུ་ནི། ལགས། སྤུ་ན་ཁ་རྫོང་ཁག་གི་འདི་ཏེ་གཉིས་པ་འདི་ལྷ་སྐྱིད་སྒྲོལ་མ་ཨིན་པས། ལྷ་སྐྱིད་སྒྲོལ་མ་གི་ཏེ་འགྲེམས་ཐོ་གི་འདི་1191 དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་བཙུགས་མི་འདི་1652 སྦེ་འབདཝ་ད་ལུ་ཡོངས་བསྡོམས་འདི་2843 ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་ར་སྤུ་ན་ཁ་རྫོང་ཁག་ནང་ལས་ཏེ་འདེམས་ངོ་གསུམ་པ་འདི་བཙན་སྐྱོགས་དབང་འདུས་ཨིན་མས། བཙན་སྐྱོགས་དབང་འདུས་ཀྱི་འགྲེམས་ཐོ་གི་ཚོགས་རྒྱན་འདི་476 དང་དེ་ལས་འཕྲུལ་ཆས་ཀྱི་ཐོག་ལས་1492། ཡོངས་བསྡོམས་ཀྱིས་1968 ཐོབ་ནུག་ཟེར་ཞུ་ནི། ལགས། ད་དེ་བཟུམ་སྦེ་ར་ཏེ་སྤུ་ན་ཁ་རྫོང་ཁག་གི་འདེམས་ངོ་གཅིག་འདི་རྡོ་རྗེ་བསྟན་འཛིན་ཨིན་མས། རྡོ་རྗེ་བསྟན་འཛིན་གྱི་འགྲེམས་ཐོ་གི་ཚོགས་རྒྱན་འདི་358 དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་406 སྦེ་འབདཝ་ད་ལུ་ཡོངས་བསྡོམས་འདི་1164 ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་འདི་ནང་ལུ་ད་འདེམས་ངོ་གཅིག་འདི་ཏེ་སྤུ་ན་ཁ་རྫོང་ཁག་ནང་ལས་རྣམ་རྒྱལ་རྡོ་རྗེ་ཨིན་མས། རྣམ་རྒྱལ་རྡོ་རྗེ་གི་འགྲེམས་ཐོ་གི་ཚོགས་རྒྱན་འདི་876 དང་ཏེ་འཕྲུལ་ཆས་ཀྱི་ཐོག་ལས་2440། ཡོངས་བསྡོམས་ཀྱིས་3316 ཐོབ་ནུག་ཟེར་ཞུ་ནི། ལགས། ད་ཁོང་འདེམས་ངོ་ལྔ་ཡོད་ས་ལས་འདི་ནང་མཐོ་ཤོས་ཐོབ་མི་འདི་ལགས། ལགས། ད་འདེམས་ངོ་ལྔ་གི་གྲས་ལས་མཐོ་ཤོས་ཐོབ་མི་འདི་ཏེ་སྤུ་ན་ཁ་རྫོང་ཁག་ནང་ལས་རྣམ་རྒྱལ་རྡོ་རྗེ་གིས་ཏེ་ཚོགས་རྒྱན་བསྡོམས་3316 ཐོབ་སྟེ་གི་སྦེ་ཚོགས་རྒྱན་མཐོ་ཤོས་ཐོབ་ནུག་ཟེར་ཞུ་ནི། ལགས། ད་ང་བཅས་སྤུ་ན་ཁ་རྫོང་ཁག་གི་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཐིམ་ཕུ་རྫོང་ཁག་གི་ཏེ་ཕུལ་གེ་ཟེར་ཞུ་ནི་ཨིན་ལགས། ལགས། ད་ཐིམ་ཕུ་རྫོང་ཁག་ནང་ལུ་ཏེ་འདེམས་ངོ་གཉིས་ཡོད་ས་ལས་གཅིག་འདི་ལེགས་སྐྱིད་ཚེ་རིང་ཨིན་མས། ལེགས་སྐྱིད་ཚེ་རིང་གི་འགྲེམས་ཐོ་གི་ཚོགས་རྒྱན་951 དང་འཕྲུལ་ཆས་ཀྱི་ཐོག་ལས་ཏེ་3151 ཐོབ་ལས་བརྟེན་ཏེ་གི་སྦེ་ཡོངས་བསྡོམས་འདི་4102 ཏེ་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་ར་ཐིམ་ཕུ་རྫོང་ཁག་ལས་འདེམས་ངོ་གཅིག་འདི་ཉིམ་རྒྱལ་མཚན་ཨིན་མས། ཉི་མ་རྒྱལ་མཚན་གྱི་ཏེ་འགྲེམས་ཐོ་གི་ཚོགས་རྒྱན་འདི་744 དང་དེ་ལས་དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་2302། ཡོངས་བསྡོམས་ཀྱིས་3146 ཐོབ་ནུག་ཟེར་ཞུ་ནི། ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ད་ཐིམ་ཕུ་ལུ་འདེམས་ངོ་གཉིས་ཡོད་ས་ལས་ཏེ་གདམ་འཐུ་གྲུབ་མི་འདི་ག་ཨིནམ་སྨོ་ཟེར་ཞུ་དོ་ཅིག་འབད་བ་ཅིན། ལེགས་སྐྱིད་ཚེ་རིང་ཨིན་པས་ཟེར་ཞུ་ནི། ལེགས་སྐྱིད་ཚེ་རིང་གིས་ཚོགས་རྒྱན་བསྡོམས་ཏེ་4102ཐོབ་ལས་བརྟེན་ཏེ་གིས་སྦེ་བཙག་འཐུ་གྲུབ་སྟེ་གིས་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ང་བཅས་ཐིམ་ཕུག་གི་འདི་ཏེ་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དར་དཀར་ན་རྫོང་ཁག་གི་ད་ང་བཅས་གྲུབ་འབྲས་ཀྱི་སྙན་ཞུ་འདི་ཕུལ་གེ་ལགས། ལགས་སོ། ད་དར་དཀར་ན་རྫོང་ཁག་ནང་ལས་ཏེ་འདེམས་ངོ་གཅིག་འདི་ཏེ་ཚེས་བཅུ་ཨིན་མས་ཟེར་ཞུ་ནི། ཏེ་ཚེས་བཅུ་གི་འགྲེམས་ཐོག་གི་ཚོགས་རྒྱན་འདི་703། དེ་ལས་འཕྲུལ་ཆས་EVM་གི་ཐོག་ལས་2134། ཡོངས་བསྡོམས་ཀྱིས་2737ཐོབ་ནུག་ཟེར་ཞུ་ནི། ལགས་སོ། དར་དཀར་ན་རྫོང་ཁག་ནང་ལས་གཅིག་འདི་སུ་ཇཱ་མཱན་ཐར་པ་ཨིན་པས། སུ་ཇཱ་མཱན་ཐར་པ་གི་འགྲེམས་ཐོག་གི་ཚོགས་རྒྱན་འདི་10,569དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་2,218ཐོབ་སྟེ་གིས་སྦེ་ཡོངས་བསྡོམས་འདི་3,787ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། དེ་བཟུམ་སྦེ་ར་ཏེ་དར་དཀར་ན་རྫོང་ཁག་ནང་ལས་ཏེ་འདེམས་ངོ་གཅིག་འདི་ཟླ་བ་ཨིན་པས་ཟེར་ཞུ་ནི། ཟླ་བ་གི་འགྲེམས་ཐོག་གི་ཚོགས་རྒྱན་འདི་846དང་དེ་ལས་དེ་བཟུམ་སྦེ་འཕྲུལ་ཆས་EVM་གི་ཐོག་ལས་900། ཏེ་ཡོངས་བསྡོམས་ཀྱིས་1,746ཐོབ་ནུག་ཟེར་ཞུ་ནི། ལགས་སོ། དེ་བཟུམ་སྦེ་ར་ཏེ་དར་དཀར་ན་ལས་གཅིག་འདི་ཏེ་བི་རེན་དང་ཅི་མོ་རི་ཡ་ཨིན་པས། དེ་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་1,846དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་5,297འབད་འབདཝ་ད་ལུ་ཡོངས་བསྡོམས་འདི་7,143ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། དེ་བཟུམ་སྦེ་ར་དར་དཀར་ན་རྫོང་ཁག་ནང་ལུ་ཁོང་འདི་ནང་ཏེ་དོ་འགྲན་འབད་མི་ཁོང་བཞི་ཡོད་ས་ལས་འདི་ནང་ལུ་ཚོགས་རྒྱན་མཐོ་ཤོས་ཐོབ་མི་འདི་ལགས། བི་རེན་དང་ཅི་མོ་རི་ཡ་ཨིན་པས་ཟེར་ཞུ་ནི། ཁོ་གི་ཏེ་ཚོགས་རྒྱན་གྱི་བསྡོམས་འདི་7,143ཐོབ་སྟེ་གིས་སྦེ་ཏེ་ཚོགས་རྒྱན་མཐོ་ཤོས་ཐོབ་མི་འདི་ཁོ་ཨིན་པས་ཟེར་ཞུ་ནི་ཨིན་ལགས། ལགས་སོ། ད་ཨ་ནི་འབདཝ་ད་ང་བཅས་དར་དཀར་ན་གི་ཏེ་རྫོང་ཁག་གི་འདི་དེ་ཅིག་སྦེ་མཇུག་བསྡུ་སྟེ་གིས་སྦེ་ཡོད། ད་བསམ་རྩེ་རྫོང་ཁག་གི་ཏེ་ནང་ལས་ཚོགས་རྒྱན་གྱི་གྲུབ་འབྲས་འདི་ཏེ་གསལ་སྟོན་ཕུལ་གེ་ཟེར་ཞུ་ནི། ལགས་སོ། བསམ་རྩེ་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་གཅིག་འདི་བཀྲ་ཤིས་དོན་གྲུབ་ཨིན་པས། བཀྲ་ཤིས་དོན་གྲུབ་ཀྱི་འགྲེམས་ཐོག་གི་ཚོགས་རྒྱན་འདི་1,897དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་5,264འབད་འབདཝ་ད་ལུ་ཡོངས་བསྡོམས་འདི་7,161ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། དེ་བཟུམ་སྦེ་ར་བསམ་རྩེ་རྫོང་ཁག་ནང་ལས་ཏེ་པོལ་པར་སཱད་ཅ་མ་ག་ཡ་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་424། དེ་ལས་དེ་བཟུམ་སྦེ་ར་དེ་ལས་འཕྲུལ་ཆས་EVM་གི་ཐོག་ལས་1,171། ཡོངས་བསྡོམས་ཀྱིས་1,595ཐོབ་ནུག་ཟེར་ཞུ་ནི། ལགས་སོ། ད་གཅིག་འདི་སུ་བྷཱཤ་ཤར་མ་ཨིན་པས། སུ་བྷཱཤ་ཤར་མ་གི་འགྲེམས་ཐོག་གི་ཚོགས་རྒྱན་འདི་1,168དང་ཏེ་འཕྲུལ་ཆས་ཀྱི་ཐོག་ལས་3,583འབད་འབདཝ་ད་ལུ་ཡོངས་བསྡོམས་འདི་4,751ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། དེ་བཟུམ་སྦེ་ར་ཏེ་འདེམས་ངོ་གཅིག་འདི་ངག་དབང་ཚེ་རིང་མས་ཟེར་ཞུ་ནི། ངག་དབང་ཚེ་རིང་གི་འགྲེམས་ཐོག་གི་ཚོགས་རྒྱན་འདི་797དང་དེ་ལས་འཕྲུལ་ཆས་EVM་གི་ཐོག་ལས་2,788། ཡོངས་བསྡོམས་ཀྱིས་ཏེ་3,585ཐོབ་ནུག་ཟེར་ཞུ་ནི། ལགས་སོ། ད་དེ་བཟུམ་སྦེ་ར་བསམ་རྩེ་རྫོང་ཁག་གི་འདེམས་ངོ་གཅིག་འདི་ཀུ་མར་ག་ལི་ཨིན་པས། ཀུ་མར་ག་ལི་གི་འགྲེམས་ཐོག་གི་ཚོགས་རྒྱན་འདི་937དང་ཏེ་འཕྲུལ་ཆས་ཀྱི་ཐོག་ལས་ཚོགས་རྒྱན་གྱི་བསྡོམས་ཡང་4,265འབད་འབདཝ་ད་ལུ་ཡོངས་བསྡོམས་འདི་5,202ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་བསམ་རྩེ་རྫོང་ཁག་ནང་འདེམས་ངོ་བརྒྱད་ཡོད་ས་ལས་གཅིག་འདི་ཆུང་བདེ་ཚེ་རིང་ཨིན་མས་ཟེར་ཞུ་ནི། ཆུང་བདེ་ཚེ་རིང་གི་འགྲེམས་ཐོག་གི་ཚོགས་རྒྱན་འདི་729། དེ་ལས་འཕྲུལ་ཆས་EVM་གི་ཐོག་ལས་1,147། ཡོངས་བསྡོམས་ཀྱིས་1,776ཐོབ་ནུག་ཟེར་ཞུ་ནི། ལགས་སོ། ད་བསམ་རྩེ་རྫོང་ཁག་གི་འདེམས་ངོ་གཅིག་འདི་ཏིལ་ཅན་ཤར་མ་ཨིན་པས། ཏེ་དེ་གི་འགྲེམས་ཐོག་གི་ཚོགས་རྒྱན་འདི་202དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་936འབད་འབདཝ་ད་ལུ་ཡོངས་བསྡོམས་འདི་1,138ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན། ལགས་སོ། དེ་བཟུམ་སྦེ་ར་བསམ་རྩེ་རྫོང་ཁག་གི་འདེམས་ངོ་གཅིག་འདི་ས་མིར་གི་རི་ཨིན་མས། ས་མིར་གི་རི་གི་འགྲེམས་ཐོག་གི་ཚོགས་རྒྱན་འདི་258དང་དེ་ལས་འཕྲུལ་ཆས་ཀྱི་ཐོག་ལས་771། ཡོངས་བསྡོམས་ཀྱིས་1,129ཨིན་མས་ཟེར་ཞུ་ནི། ལགས། ད་ཨ་ནི་སྦེ་འབདཝ་ད་ང་བཅས་བསམ་རྩེ་རྫོང་ཁག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་འདེམས་ངོ་ཡོངས་བསྡོམས་ཀྱི་མི་ངོམ་བརྒྱད་ཏེ་དེ་སྦེ་འདུག་ཟེར་ཞུ་ནི། ཏེ་མི་ངོམ་བརྒྱད་ཡོད་ས་ལས་ཏེ་ཚོགས་རྒྱན་མཐོ་ཤོས་ཐོབ་སྟེ་གིས་སྦེ་གདམ་འཐུ་གྲུབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་ལགས། ལགས། ད་ཨ་ནི་གི་འདི་ང་བཅས་མཐོ་ཤོས་ཐོབ་མི་འདི་ག་ཨིན་ན་གསལ་ཏོག་ཏོ་ཅིག་མིན་ནུག་ལགས། ལགས། ད་འདི་ད་ལྟོ་ང་བཅས་པར་ཨ་ཙི་ཚུད་མ་ཚུགས་པས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་ལོག་སྟེ་གིས་ར་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཕུལ་ཚར་མི་འདི་ལོག་འགོ་ལས་ར་ཏེ་ཕུལ་གེ་ཞུ་ནི། ལགས། ད་མཇུག་ཅིག་ཀྲོང་གསར་གྱི་ལགས། ད་ཀྲོང་གསར་གྱི་འདི་ནང་ལས་མར་འདེམས་འབད་ཞིནམ་ལས་སྦེ་དེ་ལས་ང་བཅས་རྫོང་ཁག་21ག་ར་ཚང་མི་ཏེ་ཨ་ནི་ནང་ལས་གསལ་སྟོན་ལོག་ཕུལ་གེ་ཞུ་ནི། ལགས། དང་པ་ར་ཀྲོང་གསར་གྱི་ནང་ལུ་ད་འདེམས་ངོ་ཁོང་གཉིས་ཡོད་ས་ལས་ཏེ་རིག་འཛིན་རྣམ་རྒྱལ་ཨིན་པས་ཞུ་ནི། རིག་འཛིན་རྣམ་རྒྱལ་གྱི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་1097་དང་ཏེ་འགྲེམས་ཐོག་གི་ཚོགས་རྒྱན་གྱི་ཐོག་ལས་1097་དང་དེ་ལས་འཐུས་ཤོར་གྱི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་2012། ལགས། ཏེ་དེ་བཟུམ་སྦེ་ར་ད་ང་བཅས་ད་ཀྲོང་གསར་གྱི་འདི་ལོག་སྟེ་ར་ཏེ་ད་ཅི་སྟོན་ཏེ་ཡོད་མི་གི་གྲུབ་འབྲས་འདི་ལོག་སྟེ་ར་ཕུལཝ་ཨིན། བསོད་ནམས་དཔལ་འབྱོར་གྱི་ཏེ་འགྲེམས་ཐོག་གི་ཚོགས་རྒྱན་འདི་968་དང་ཏེ་དེ་བཟུམ་སྦེ་ར་འཐུས་ཤོར་གྱི་ཐོག་ལས་1929་སྦེ་འབདཝ་ད་ལུ་ཡོངས་བསྡོམས་འདི་2897་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་ཁོང་ཀྲོང་གསར་ལས་ཁོང་གཉིས་ཡོད་ས་ལས་འདི་ནང་ཚོགས་རྒྱན་མཐོ་ཤོས་ཐོབ་མི་འདི་ལགས། རིག་འཛིན་རྣམ་རྒྱལ་མས་ཞུ་ནི། རིག་འཛིན་རྣམ་རྒྱལ་གྱི་ཚོགས་རྒྱན་འདི་3109་ཐོབ་སྟེ་གིས་སྦེ་ཏེ་ཚོགས་རྒྱན་མཐོ་ཤོས་ཐོབ་ནུག་ཟེར་ཞུ་ནི། ལགས། ད་ང་བཅས་ཡོདཔ་ཅིག་ལ་ལུ་ཅིག་ཏེ་ལན་ཐེངས་གཉིས་གཉིས་རེ་དེ་སྦེ་ཕུལ་དོ་ཟེར་ཞུ་ནི། ཏེ་དེ་སྦེ་ཕུལ་མི་འདི་གཙོ་བོ་ཏེ་ང་བཅས་ནཱ་ལུ་གཞན་མི་ཚུ་མ་ལྷོདཔ་ཅིག་གི་བར་ན་དེ་སྦེ་ར་ཏེ་ལུས་མི་མས། དེ་ལས་གཉིས་པ་ཚུ་ད་ལུ་ལ་ལུ་ཅིག་ད་ཅི་གཟིགས་མ་ཚུགསཔ་རེ་ཡོདཔ་འདྲཝ་ཅིག་འབད་བ་ཅིན་ལོག་སྟེ་གིས་སྦེ་གཟིགས་ནི་གི་གོ་སྐབས་ཅིག་ཨིན་མས་ཟེར་སྦེ་འབད་ཞིནམ་ད་ལུ་ང་བཅས་ལོག་སྟེ་གིས་སྦེ་ཕུལཝ་ཨིན། ད་བཀྲ་ཤིས་སྒང་གི་འདི་ལོག་སྟེ་ར་བཀྲ་ཤིས་སྒང་གི་འདི་ཚར་ཅིག་ཕུལ་གེ་ལགས། ལགས། བཀྲ་ཤིས་སྒང་ལས་འདེམས་ངོ་གཅིག་འདི་ཏེ་བསོད་ནམས་སྟོབས་རྒྱས་ཨིན་པས། བསོད་ནམས་སྟོབས་རྒྱས་ཀྱི་འགྲེམས་ཐོག་གི་ཚོགས་རྒྱན་འདི་8132་དང་ཏེ་དེ་བཟུམ་སྦེ་ར་འཐུས་ཤོར་གྱི་ཐོག་ལས་4926་སྦེ་འབདཝ་ད་ལུ་ཡོངས་བསྡོམས་འདི་12958་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་བཀྲ་ཤིས་སྒང་རྫོང་ཁག་གི་འདེམས་ངོ་གཅིག་འདི་གོང་ས་ཀརྨ་ཆོས་འཕེལ་ཨིན་པས། ཁོ་གི་འགྲེམས་ཐོག་གི་ཚོགས་རྒྱན་འདི་2129་དང་དེ་ལས་འཐུས་ཤོར་གྱི་ཐོག་ལས་3455། ཡོངས་བསྡོམས་ཀྱི་5584་ཐོབ་ནུག་ཟེར་ཞུ་ནི། ལགས། དེ་བཟུམ་སྦེ་ར་བཀྲ་ཤིས་སྒང་རྫོང་ཁག་ནང་ལུ་འདེམས་ངོ་གཅིག་འདི་དགེ་ལེགས་བསྟན་འཛིན། དགེ་ལེགས་བསྟན་འཛིན་གྱི་འགྲེམས་ཐོག་གི་ཚོགས་རྒྱན་འདི་ཏེ་441་དང་ཏེ་དེ་བཟུམ་སྦེ་ར་འཐུས་ཤོར་གྱི་ཐོག་ལས་546་སྦེ་འབདཝ་ད་ལུ་ཡོངས་བསྡོམས་འདི་987་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་བཀྲ་ཤིས་སྒང་རྫོང་ཁག་གི་འདེམས་ངོ་གཅིག་འདི་རྒྱ་གར་རྡོ་རྗེ་མས། རྒྱ་གར་རྡོ་རྗེ་གི་འགྲེམས་ཐོག་གི་ཚོགས་རྒྱན་འདི་2284་དང་འཐུས་ཤོར་ཨི་བི་ཨེམ་གྱི་ཐོག་ལས་2639། ཡོངས་བསྡོམས་ཀྱི་4923་ཐོབ་ནུག་ཟེར་ཞུ་ནི། ལགས། དེ་བཟུམ་སྦེ་ར་ད་ང་བཅས་ར་ད་བཀྲ་ཤིས་སྒང་གི་འདེམས་ངོ་གཅིག་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་སངས་རྒྱས་བསྟན་འཛིན་ཨིན་པས། སངས་རྒྱས་བསྟན་འཛིན་གྱི་འགྲེམས་ཐོག་གི་ཚོགས་རྒྱན་འདི་ཏེ་1153་དང་འཐུས་ཤོར་ལག་ལེན་འཐབ་སྟེ་གིས་སྦེ་བཙུགས་མི་འདི་ཏེ་685་སྦེ་འབདཝ་ད་ལུ་ཡོངས་བསྡོམས་ཀྱི་འདི་ཏེ་1738་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་བཀྲ་ཤིས་སྒང་ལུ་ཡང་ཏེ་མི་ངོམ་ལྔ་ཡོད་པའི་གི་གྲས་ལས་ཏེ་དེ་ནང་ལས་གདམ་འཐུ་གྲུབ་མི་འདི་ག་ཨིནམ་སྨོ་ཟེར་ཞུ་རུང་ཅིག་འབད་བ་ཅིན་ལགས། ལགས། བསོད་ནམས་སྟོབས་རྒྱས་ཀྱིས་ཏེ་ཚོགས་རྒྱན་བསྡོམས་འདི་12958་ཐོབ་སྟེ་གིས་སྦེ་ཏེ་གདམ་འཐུ་གྲུབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་བཀྲ་ཤིས་སྒང་གི་དེ་ཅིག་ཕུལ་ཚར་ཡི། ནཱ་ལས་མར་ང་བཅས་ལྷུན་རྩེ་རྫོང་ཁག་གི་འདི་ཕུལ་གེ་ཟེར་ཞུ་ནི། ཏེ་ལྷུན་རྩེ་རྫོང་ཁག་བཟུམ་ཅིག་འབད་བ་ཅིན་འདི་ནང་ལུ་འདེམས་ངོ་གཉིས་ཡོད་ཟེར་ཞུ་ནི་ཨིན་ལགས། ད་འདེམས་ངོ་གཉིས་ཡོད་ས་ལས་ཏེ་སྐལ་བཟང་ལྷུན་གྲུབ་ཀྱི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འགྲེམས་ཐོག་གི་ཚོགས་རྒྱན་འདི་2581་དང་ཏེ་འཐུས་ཤོར་གྱི་ཐོག་ལས་2119། ཡོངས་བསྡོམས་ཀྱིས་4600་ཐོབ་ནུག་ཟེར་ཞུ་ནི། ལགས། ད་དེ་བཟུམ་སྦེ་ར་ཏེ་ལྷུན་རྩེ་རྫོང་ཁག་ནང་ལས་འདེམས་ངོ་གཉིས་པམ་འདི་ཨིནམ་འདྲཝ་ཅིག་འབད་བ་ཅིན་ཚེ་རིང་དཔལ་འབྱོར་ཨིན། ཚེ་རིང་དཔལ་འབྱོར་གྱི་འགྲེམས་ཐོག་གི་ཚོགས་རྒྱན་འདི་ཏེ་2155་དང་ཏེ་དེ་བཟུམ་སྦེ་ར་འཐུས་ཤོར་ལག་ལེན་འཐབ་སྟེ་གིས་སྦེ་བཙུགས་མི་འདི་2459་སྦེ་འབདཝ་ད་ཡོངས་བསྡོམས་འདི་4514་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ད་ལྷུན་རྩེ་རྫོང་ཁག་ནང་ལུ་ཡང་ཏེ་འདེམས་ངོ་གཉིས་ཡོད་པའི་གི་གྲས་ལས་ ཏེ་མཐོ་ཤོས་ཐོབ་མི་འདི་སྐལ་བཟང་ལྷུན་གྲུབ་ཀྱིས་ཚོགས་རྒྱན་བསྡོམས་4600ཐོབ་སྟེ་གིས་སྦེ་ཏེ་གདམ་འཐུ་གྲུབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་ནཱ་ལས་མར་ང་བཅས་སྤ་རོ་རྫོང་ཁག་གི་འདི་ཕུལ་གེ་ཟེར་ཞུ་ནི། ད་སྤ་རོ་རྫོང་ཁག་བཟུམ་ཅིག་འབད་བ་ཅིན་ད་ནཱ་ཁོང་དོ་འགྲན་འབད་མི་མི་ལྔ་ཡོད་ས་ལས་ཏེ་རྒྱལ་མཚན་འབྲུག་པ་གིས་ད་ང་བཅས་ར་འགྲེམས་ཐོག་གི་ཚོགས་རྒྱན་ནང་ལས་ཚོགས་རྒྱན་བསྡོམས་འདི་342དང་དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ད་ལགས། ལགས་སོ། ཨ་ནི་ད་ཅི་རྒྱལ་མཚན་འབྲུག་པ་གིས་ཏེ་ང་བཅས་ཡོངས་བསྡོམས་འདི་ར་ཕབ་མ་ཚར་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ལོག་སྟེ་གིས་སྦེ་བཏང་ཐབས་ཅིག་ཡོདཔ་འདྲཝ་ཅིག་འབད་བ་ཅིན་ལོག་འགོ་ལས་ར་བཏང་བཀའ་དྲིན་བསྐྱང་གནང་ལགས། ད་ཅི་རྒྱལ་མཚན་འབྲུག་པ་གིས་འདི་གསལ་ཏོག་ཏོ་ཅིག་སྦེ་ཅིག་ཙམ་ཅིག་ཞུ་ཚུགསཔ་ཅིག་ལགས། ལགས་སོ། སྤ་རོ་ལས་ཏེ་འདེམས་ངོ་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་མཚན་འབྲུག་པ་ཨིན་པས། རྒྱལ་མཚན་འབྲུག་པ་གིས་འགྲེམས་ཐོག་གི་ཚོགས་རྒྱན་འདི་ཏེ་342དང་དེ་བཟུམ་སྦེ་ར་འཕྲུལ་ཆས་ལག་ལེན་འཐབ་སྟེ་གིས་སྦེ་བཙུགས་མི་འདི་1793སྦེ་འབདཝ་ད་ལུ་ཡོངས་བསྡོམས་འདི་ཏེ་2135ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས་དེ་བཟུམ་སྦེ་ཏེ་འདེམས་ངོ་གཉིས་པ་འདི་འཇིགས་མེད་ཨིན་མས་ཞུ་ནི། འཇིགས་མེད་ཀྱི་ཁ་ཐུག་ལས་འགྲེམས་ཐོག་ཚོགས་རྒྱན་འདི་526དང་ཏེ་འཕྲུལ་ཆས་ཀྱི་ཐོག་ལས་2814ཡོངས་བསྡོམས་ཀྱིས་3330ཐོབ་ནུག་ཟེར་ཞུ་ནི། ལགས་སོ། ད་སྤ་རོ་རྫོང་ཁག་ནང་ལུ་འདེམས་ངོ་ལྔ་ཡོད་པའི་གི་གྲས་ལས་ཏེ་འདེམས་ངོ་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་མཛད་སྒོ་ཨིན་པས། མཛད་སྒོ་གི་འགྲེམས་ཐོག་གི་ཚོགས་རྒྱན་འདི་198དང་དེ་བཟུམ་སྦེ་ར་འཕྲུལ་ཆས་ལག་ལེན་འཐབ་སྟེ་གིས་སྦེ་བཙུགས་མི་འདི་ཏེ་684སྦེ་འབདཝ་ད་ལུ་ཡོངས་བསྡོམས་འདི་882ཨིན་མས་ཟེར་ཞུ་ནི་ཨིན། ལགས་དེ་བཟུམ་སྦེ་ར་འདེམས་ངོ་ཨོ་རྒྱན་ཚེ་རིང་གི་ཁ་ཐུག་ལས་འགྲེམས་ཐོག་གི་ཚོགས་རྒྱན་འདི་866དང་དེ་ལས་འཕྲུལ་ཆས་ཀྱི་ཐོག་ལས་2681ཡོངས་བསྡོམས་ཀྱིས་ཏེ་3547ཐོབ་ནུག་ཟེར་ཞུ་ནི། ལགས་སོ། ད་ཨ་ནི་སྦེ་འབདཝ་ད་ང་བཅས་སྤ་རོ་ལུ་ཏེ་མཇུག་ར་ཨོ་རྒྱན་རྡོ་རྗེ་ཨིན་པས། ཨོ་རྒྱན་རྡོ་རྗེ་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་329དང་ཏེ་དེ་བཟུམ་སྦེ་ར་འཕྲུལ་ཆས་ལག་ལེན་འཐབ་སྟེ་གིས་སྦེ་བཙུགས་མི་འདི་1718ཐོབ་ལས་བརྟེན་ཏེ་གིས་སྦེ་ཏེ་ཡོངས་བསྡོམས་འདི་2147ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་སྤ་རོ་རྫོང་ཁག་ནང་ཁོང་ལྔ་ཡོད་ས་ལས་དེ་ནང་ལུ་ཚོགས་རྒྱན་མཐོ་ཤོས་ཐོབ་མི་འདི་ལགས། མཐོ་ཤོས་ཐོབ་མི་འདི་ཨོ་རྒྱན་ཚེ་རིང་ཨིན་མས་ཞུ་ནི། ཨོ་རྒྱན་ཚེ་རིང་གིས་ཏེ་ཚོགས་རྒྱན་བསྡོམས་འདི་3547ཐོབ་མས་ཞུ་ནི། ལགས་སོ། ད་ང་བཅས་སྤ་རོ་གི་རྫོང་ཁག་གི་ཏེ་ད་ཅི་ལས་ར་ཕུལ་ཏེ་གིས་སྦེ་ཡོད། ད་ལྟོ་ལོག་སྟེ་ར་ཏེ་ད་ཅི་གཟིགས་མ་ཚུགསཔ་ཡོདཔ་ད་དེ་བཟུམ་སྦེ་ར་ཏེ་གསལ་ཏོག་ཏོ་རེ་མ་མཁྱེནམ་འདྲཝ་ཅིག་འབད་བ་ཅིན་ལོག་སྟེ་གིས་སྦེ་ཕུལ་ཡི་ཟེར་ཞུ་ནི། ད་ང་བཅས་ནཱ་ལས་མར་བསམ་རྩེ་རྫོང་ཁག་གི་འདི་ཕུལ་གེ། བསམ་རྩེ་རྫོང་ཁག་གི་འདི་མ་པ་ད་ཅི་ཕུལ་ཏེ་གིས་སྦེ་ར་ཡོད། ཨིན་རུང་མཇུག་ལུ་ཏེ་མཐའ་དཔྱད་ཀྱི་མི་ངོམ་འདི་བཏོན་ནུག་ད་ལུ་ད་ང་བཅས་དུམ་གྲ་ཅིག་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་པར་གྱི་ཁ་ཐུག་ལས་དུམ་གྲ་ཅིག་སྟབས་མ་བདེཝ་ཐོན་སོངམ་ལས་བརྟེན་ཏེ་གིས་སྦེ་ཏེ་ལོག་སྟེ་ར་ཕུལ་གེ་ཟེར་ཞུ་ནི་ལགས། བསམ་རྩེ་གི་འདི་ལགས། ལགས་སོ། ད་བསམ་རྩེ་རྫོང་ཁག་འདེམས་ངོ་བརྒྱད་ཡོད་ས་ལས་ཏེ་བཀྲ་ཤིས་དོན་གྲུབ་མས་འདེམས་ངོ་འདི། བཀྲ་ཤིས་དོན་གྲུབ་ཀྱི་ཏེ་འགྲེམས་ཐོག་ཚོགས་རྒྱན་འདི་1897དང་ཏེ་འཕྲུལ་ཆས་ཀྱི་ཐོག་ལས་5261ཡོངས་བསྡོམས་ཀྱིས་7161ཐོབ་ནུག་ཟེར་ཞུ་ནི། ལགས་སོ། བསམ་རྩེ་རྫོང་ཁག་གི་འདེམས་ངོ་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་པོལ་པར་སཱད་ཅ་པ་ག་ཨིན་པས། ཏེ་དེ་གི་འགྲེམས་ཐོག་གི་ཚོགས་རྒྱན་འདི་424དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་1171སྦེ་འབདཝ་ད་ལུ་ཏེ་ཡོངས་བསྡོམས་འདི་1595ཐོབ་སྟེ་གིས་སྦེ་འདུག་ཟེར་ཞུ་ནི། ལགས་སོ། དེ་བཟུམ་ར་བསམ་རྩེ་རྫོང་ཁག་ལས་ཏེ་འདེམས་ངོ་གཅིག་འདི་སུ་བྷ་ཤར་མ་ཨིན་མས། སུ་བྷ་ཤར་མ་གི་འགྲེམས་ཐོག་གི་ཚོགས་རྒྱན་འདི་1168དང་ཏེ་འཕྲུལ་ཆས་ཀྱི་ཐོག་ལས་3583ཡོངས་བསྡོམས་ཀྱིས་4751ཐོབ་ནུག་ཟེར་ཞུ་ནི། ལགས་སོ། ད་བསམ་རྩེ་རྫོང་ཁག་ནང་ལས་ཏེ་འདེམས་ངོ་གཅིག་འདི་ངག་དབང་ཚེ་རིང་ཨིན་པས། ངག་དབང་ཚེ་རིང་གི་འགྲེམས་ཐོག་གི་ཚོགས་རྒྱན་འདི་797དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་2788སྦེ་འབདཝ་ད་ལུ་ཡོངས་བསྡོམས་འདི་3585ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན། ལགས་སོ། དེ་བཟུམ་སྦེ་ར་བསམ་རྩེ་རྫོང་ཁག་ལས་ཀུ་མར་ག་ལེ་གི་མས། ཀུ་མར་ག་ལེ་གི་འགྲེམས་ཐོག་ཚོགས་རྒྱན་འདི་937དང་ཏེ་འཕྲུལ་ཆས་ཀྱི་ཐོག་ལས་4261ཡོངས་བསྡོམས་ཀྱིས་5202མས་ཟེར་ཞུ་ནི། ལགས་སོ། བསམ་རྩེ་རྫོང་ཁག་ནང་ལས་འདེམས་ངོ་གཅིག་འདི་ཆུང་དུ་ཚེ་རིང་ཨིན་པས། ཆུང་དུ་ཚེ་རིང་གི་འགྲེམས་ཐོག་གི་ཚོགས་རྒྱན་འདི་729དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་1147སྦེ་འབདཝ་ད་ལུ་ཡོངས་བསྡོམས་འདི་1776ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན། ལགས་སོ། ད་རུང་བསམ་རྩེ་རྫོང་ཁག་ནང་ལས་ཏེ་འདེམས་ངོ་གཅིག་འདི་ཏིལ་ཅན་ཤར་མ་ཨིན་མས། ཏིལ་ཅན་ཤར་མ་གི་འགྲེམས་ཐོག་གི་ཚོགས་རྒྱན་འདི་2200། 2 དང་དེ་ལས་འཕྲུལ་ཆས་ཀྱི་ཐོག་ལས་936 ཡོངས་བསྡོམས་ཀྱིས་1138། ལགས་སོ། ད་བསམ་རྩེ་རྫོང་ཁག་ནང་ལས་འདེམས་ངོ་མཇུག་འདི་བསམ་ཡུལ་གྱི་རི་ཨིན་པས། བསམ་ཡུལ་གྱི་རི་གི་ཏེ་ད་འདེམས་ཐོག་གི་ཚོགས་རྒྱན་འདི་258 དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་771 སྦེ་འབདཝ་ད་ལུ་ཡོངས་བསྡོམས་འདི་1029 ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་བསམ་རྩེ་རྫོང་ཁག་ནང་ལུ་ཏེ་ཁོང་འདེམས་ངོ་བརྒྱད་ཨིན་ས་ལས་དེ་ནང་ལས་མཐོ་ཤོས་ཐོབ་མི་འདི་ལགས། མཐོ་ཤོས་ཐོབ་མི་འདི་བཀྲ་ཤིས་དོན་གྲུབ་མས། བཀྲ་ཤིས་དོན་གྲུབ་ཀྱིས་ཏེ་ཚོགས་རྒྱན་བསྡོམས་7161 ཐོབ་ནུག་ཟེར་ཞུ་ནི། ལགས་སོ། ད་ཏེ་ཡོདཔ་ཅིག་བསམ་རྩེ་རྫོང་ཁག་གི་འདི་ཏེ་ང་བཅས་ཏེ་ཅིག་སྦེ་མཇུག་བསྡུ་ད་ཡི་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ད་རིས་ཏེ་ད་དྲོ་པ་ལས་འགོ་བཙུགས་ཏེ་གི་སྦེ་གདམ་ཚུ་དང་གནས་སྟངས་འདི་ཚུ་ཕུལ། གནས་སྟངས་འདི་ཚུ་ཕུལ་བ་མ་ཚད་ཏེ་གཉིས་པ་ཟེརཝ་ད་གྲུབ་འབྲས་འདི་ཚུ་ཏེ་དུས་དང་དུས་སུ་རྫོང་ཁག་ཁག་ལས་ལྷོད་མི་འདི་ཚུ་ཡང་ཏེ་ང་བཅས་གྲུབ་འབྲས་འདི་ཚུ་ག་དེ་སྦེ་ར་ཡོད་ག་ཏེ་འདི་ཚུ་ཡང་གསལ་སྟོན་ཕུལ་ཏེ་གི་སྦེ་ཡོད་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ཅི་ཞུ་མི་འདི་ཏེ་ཡང་ཅིག་ཚར་ཞུ་དགོ་པས། མ་པ་ཏེ་འདི་ཚུ་ཏེ་ད་བཙག་འཐུ་གི་ཡིག་ཚང་བརྒྱུད་དེ་གི་སྦེ་ཏེ་ད་ང་བཅས་གནས་ཚུལ་བསྡུ་ལེན་པ་དང་ད་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ར་གྲུབ་འབྲས་ཀྱི་སྙན་ཞུ་འདི་དེ་སྦེ་ར་ཕུལཝ་ཨིན་ལགས། ཏེ་ཨིན་རུང་གཞུང་འབྲེལ་གྱི་གསལ་བསྒྲགས་ཅིག་གནང་དགོཔ་ལས་བརྟེན་ཏེ་གི་སྦེ་ཏེ་ད་རིས་ཀྱི་འདི་ཏེ་ཐག་བཅད་མེན། ཏེ་ནངས་པ་ཏེ་ང་བཅས་བཙག་འཐུ་ལྷན་ཚོགས་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྦེ་འབད་ཞིནམ་ད་ལུ་ཏེ་ད་འདི་ནངས་པ་ཏེ་ཐག་བཅད་ཀྱི་གྲུབ་འབྲས་འདི་ད་རུང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་གསལ་སྟོན་འབད་ཚརཝ་ད་ལུ་ཏེ་ང་བཅས་ནཱ་ལས་ལོག་སྟེ་གི་སྦེ་ར་ཏེ་ཕུལ་ནི་གི་གོ་སྐབས་ལེན་འོང་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ད་རེས་ཀྱི་ད་ལྟོ་གི་གྲུབ་འབྲས་འདི་ཚུ་ཅིག་བལྟ་སྦེ་འབདཝ་ད་ཏེ་ག་ར་ཏེ་རང་རང་སོ་སོ་གི་ཏེ་ལྕོགས་གྲུབ་ལུ་གཞི་བཞག་སྟེ་གི་སྦེ་གདམ་ཁ་རྐྱབ་སྟེ་ཡོད་པའི་གི་མི་ངོམ་ཚུ་ཏེ་ཡོད་མི་ལས་བརྟེན་ཏེ་གི་སྦེ་ཏེ་འདི་ཚུ་གི་བསམ་རྫོགས་ཏེ་གཙོ་བོ་ར་ཚོགས་རྒྱན་བཙུགསཔ་ལས་བརྟེན་ཏེ་གི་སྦེ་འདི་གི་གྲུབ་འབྲས་འདི་དོན་སྨིན་ཅན་ཅིག་སྦེ་ར་ཏེ་ཐོན་ཐོནམ་འོང་ཟེར་མནོ་བའི་གི་ཏེ་རེ་བ་ང་བཅས་ཁ་ཐུག་ལས་བསྐྱེདཔ་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་ལྟོ་ངེ་ཆ་ར་ཕུར་པ་རིག་རྩལ་ཁ་ཐུག་ལས་ནཱ་ཞུ་སྟེ་ད་ང་རའི་ཁ་ཐུག་ལས་ཞུ་ནི་ར་ཟེར་རུང་ཏེ་མ་གཞི་གི་ད་རེས་ང་བཅས་ར་ད་ཅི་ཏེ་གནས་ཚུལ་བསྡུ་ལེན་འབད་མི་འདི་ཚུ་གཅིག་ཁར་ལུ་ཏེ་རྫོང་ཁག་གི་ཁག་ཚུ་ནང་ལས་ཕར་ག་དེ་སྦེ་ད་ད་རེས་ང་བཅས་ར་ཚོགས་རྒྱན་བཙུགས་མི་གི་སྡོམ་ཅིག་ག་དེ་སྦེ་འོང་ཡི་ག་ཟེར་ལོག་ལོག་ཅི་ར་ང་བཅས་ཀྱིས་འདྲི་ཨིན་རུང་འབད་ཟེར་རུང་ཏེ་ཏན་ཏན་ཅིག་ཤེས་མ་ཚུགས་ལས་བརྟེན་ཏེ་གི་སྦེ་ད་ད་ལྟོ་གི་ཏེ་སྤྱིར་བཏང་ང་བཅས་ར་ཐོ་བཀོད་གྲུབ་སྟེ་ཡོད་མི་གི་ཏེ་ཚོགས་རྒྱན་བཙུགས་མི་གི་གྱངས་ཁ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་408,811 ཨིན་པས་ཟེར་ཞུ་ནི། ད་ང་བཅས་ཐོ་བཀོད་ཨ་ནེམ་ཅིག་གྲུབ་སྟེ་ཡོད་དེ་ར་འབད་རུང་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ང་བཅས་ནཱ་ད་ད་རིས་ཉིནམ་གཅིག་གི་ཏེ་ཚོགས་རྒྱན་བཙུགས་མི་འདི་996,615 འདི་ཏེ་ང་བཅས་ར་འདི་ཚུ་ག་ར་ང་བཅས་ར་འགྲེམས་ཐོག་ཚོགས་རྒྱན་དེ་སྦེ་བཙུགས་ནུག་ཟེར་ཞུ་ནི་ལགས། 96,615 འདི་ཏེ་འགྲེམས་ཐོག་ཚོགས་རྒྱན་དང་དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ཚོགས་རྒྱན་བཙུགས་མི་འདི་ཨིནམ་འདྲཝ་ཅིག་འབད་བ་ཅིན་1,058,367 འདི་ཏེ་ང་བཅས་འཕྲུལ་ཆས་ཨི་བི་ཨེམ་གྱི་ཐོག་ལས་སྦེ་ད་རེས་ཏེ་ཉིནམ་གཅིག་ལུ་ཚོགས་རྒྱན་བཙུགས་མི་འདི་ཨ་ནེམ་ཅིག་འོང་ནུག་ཟེར་ཞུ་ནི། ཏེ་ཡོངས་བསྡོམས་ཀྱི་ད་ང་བཅས་ད་རེས་ཏེ་ཚོགས་རྒྱན་བཙུགས་མི་གི་ཡོངས་བསྡོམས་འདི་ང་བཅས་འཕྲུལ་ཆས་ཨི་བི་ཨེམ་དང་དེ་བཟུམ་སྦེ་ཏེ་འགྲེམས་ཐོག་ཚོགས་རྒྱན་གཉིས་ཆ་ར་བསྡོམས་ད་ལུ་2,054,982 འབདཝ་ད་ལུ་ཏེ་ང་བཅས་ད་རེས་ཐོ་བཀོད་གྲུབ་སྟེ་ཡོད་མི་གི་དེ་ལས་བརྒྱ་ཆ་ལས་མར་ཕབ་འགྱོ་བ་ཅིན་ཏེ་བརྒྱ་ཆ་52.49 ཨིན་པས་ཟེར་ཞུ་ནི་ལགས། ད་ད་རེས་ཉིནམ་གཅིག་གི་ཏེ་ཚོགས་རྒྱན་བཙུགས་མི་གི་གྱངས་ཁ་འདི་ཏེ་བརྒྱ་ཆ་50 ལས་ཧ་སུ་ཅིག་འོང་ནུག། ཨིན་ནི་འདི་ཏེ་མ་པ་རྟགས་མཚན་ལེགས་ཤོམ་ཅིག་ཨིན་ཞུ་ནི། ཏེ་རྒྱལ་ཁབ་ལ་ལུ་ཅིག་ནང་ལས་ཕར་འདི་ད་འདི་ཚོགས་རྒྱན་བཙུགས་མི་གི་བརྒྱ་ཆ་འདི་ཚུ་ཏེ་དེ་སྦེ་ལྷོད་མ་ཚུགས་པའི་གི་ཏེ་གདོང་ལེན་ཡང་སྦོམ་སྦེ་ར་ཡོད། ཏེ་ང་བཅས་ད་རེས་ནཱ་ད་མ་གཞི་ང་བཅས་མི་འདི་ཚུ་གིས་མང་ཤོས་ཀྱིས་ར་ཚ་གྱང་འདི་ག་དེ་སྦེ་ཤེསཔ་སྨོ་ཟེར་བ་ཅིན་ད་རེས་འགྲེམས་ཐོག་ཚོགས་རྒྱན་འདི་ཚུ་ཨ་ཙི་ཉུང་སུ་ཅིག་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་ཚོགས་རྒྱན་འདི་བརྒྱ་ཆ་50 ཡང་ལྷོད་མི་ཚུགས་འོང་མནོ་བའི་གི་ཏེ་ཐུགས་ཀྱི་དོགས་པ་བཞེས་མི་ཡང་མང་རབས་ཅིག་འདུག། ད་འདི་ཚུ་ཡང་ད་ཨ་ཙི་ཅིག་ད་རེས་ང་བཅས་མི་ཚུ་གིས་སྤྲོ་བ་བསྐྱེད་དེ་གིས་སྦེ་ཏེ་ཚོགས་རྒྱན་འདི་ཚུ་བཙུགས་པ་དེ་སྦེ་བྱོན་གནང་མི་འདི་ལུ་ཏེ་ཐུགས་མཉེས་རང་རང་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཉིནམ་གཅིག་ང་བཅས་ཁ་ཐུག་ལས་ད་ང་ནཱ་ལས་མར་གནས་ཚུལ་འདི་ཚུ་བསྡུ་སྒྲིག་འབད་དེ་ཡོད། ག་དེམ་ཅིག་ཕུལ་ཚུགས་ཚུགས་ཕུལ། དེ་གིས་མ་དོ་བར་ད་ང་བཅས་རའི་ཁ་ཐུག་ལས་ཀྱི་ཏེ་གྲུབ་འབྲས་སྙན་ཞུ་འདི་ཚུ་དུས་ཚོད་ཁར་ག་དེ་ཅིག་ཕུལ་ཚུགས་ཚུགས་ཕུལ་ནི་གི་དཔའ་བཅམ་སྟེ་སྦེ་ད་རེས་ད་ཨ་རྟག་དང་ཕྱདཔ་ད་ལུ་ཏེ་མགྱོགས་སུ་ཅིག་སྦེ་དེ་ལས་ནཱ་ལས་ཕར་ང་བཅས་ཀྱིས་ཏེ་ད་ཧ་ལམ་གྲུབ་འབྲས་སྙན་ཞུ་འདི་ཚུ་ཏེ་གསལ་སྟོན་འབད་ཡི། ཏེ་གྲུབ་འབྲས་སྙན་ཞུ་གསལ་སྟོན་འབད་མི་འདི་ད་ལྟོ་ངེའི་ཆ་རོགས་ཕུར་པ་གི་ཁ་ཐུག་ལས་གསུངས་གནང་སྟེ་ཏེ་འདི་ཚུ་ང་བཅས་ད་རེས་གནས་སྐབས་ཅིག་གི་དོན་ལུ་ཏེ་མཐའ་དཔྱད་ཀྱི་འདི་མེན། གནས་སྐབས་ཅིག་གི་དོན་ལུ་མ་གཞི་གི་ཏེ་བརྒྱ་ཆ་ལས་བརྒྱ་ཆ་ང་བཅས་ག་ཕར་དང་ཚུར་ག་ར་བདེ་སྒྲིག་བཟོ་ཞིནམ་ལས་སྦེ་ཏེ་ང་བཅས་ར་ཏེ་གྲོས་བསྟུན་འབད་དགོ་མི་དང་འབད་མཐའ་དཔྱད་འབད་དགོ་ཏེ་འདི་ནང་ལུ་དབྱེ་ཞིབ་འབད་དགོ་མི་འབད་ཞིནམ་ཕུལ་དོ། ཨིན་རུང་ཡང་ཏེ་མཐའ་དཔྱད་ཀྱི་གྲུབ་འབྲས་ངོ་མ་འདི་ཏེ་ནངས་པ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་གསལ་བསྒྲགས་གནང་། གསལ་བསྒྲགས་གནངམ་ཅིག་དེ་ལས་ང་བཅས་ར་གཞུང་འབྲེལ་དུ་སྦེ་ཏེ་ནངས་པ་ཕྱི་རུ་གི་ཏེ་ལས་རིམ་འདི་ཚུ་ཕུལ་གནས་ཚུལ་ཕུལ་ཚར་ཞིནམ་ལས་ཏེ་ལས་རིམ་ནང་ལུ་ཕུལ་གེ་ཟེར་ཞུ་ནི། ཏེ་ད་རེས་ཀྱི་ལས་རིམ་འདི་ནང་ལུ་བཀའ་དྲིན་ཆེ་ཟེར་ཞུ་གེ། ད་འདི་ཁར་ལུ་ཁ་སྐོང་ཏེ་ཕུར་པ་རིག་རྩལ་ཁ་ཐུག་ལས་ཞུ་ནི་རེ་ཡོད་པ་ཅིན་ལགས། ལགས། ད་གཙོ་བོ་ར་ཏེ་དུས་ཚོད་དུམ་གྲ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ནཱ་ལས་མར་ལས་རིམ་འདི་ཚུ་ཕུལ་སྦེ་འབདཝ་ད་ལུ་གནས་ཚུལ་བསྡུ་ལེན་པ་ཚུ་དང་གཅིག་ཁར་མང་ཤོས་ར་ཏེ་ང་བཅས་བརྒྱུད་ལམ་གྱི་ཐོག་ལས་ཏེ་འབྲེལ་བ་འཐབ་དགོཔ་སྦེ་འབདཝ་ད་ལུ་ཏེ་ང་བཅས་ར་བརྒྱུད་ལམ་འདི་ཚུ་སྟབས་བདེ་ཏོག་ཏོ་མི་སེར་གྱི་ས་གོ་ནང་ལས་མར་དུམ་གྲ་རེ་ཏེ་སྟབས་བདེཝ་མ་བདེཝ་ལས་བརྟེན་ཏེ་གིས་སྦེ་ཏེ་དུམ་གྲ་རེ་དཀའ་ངལ་བྱུང་སྟེ་གིས་སྦེ་ཡོད། ཏེ་དེ་བཟུམ་སྦེ་ར་ཏེ་ང་བཅས་གྱངས་ཁ་འདི་ཚུ་ནཱ་ཚོགས་རྒྱན་གྱི་གྲུབ་འབྲས་འདི་ཚུ་གསལ་སྟོན་འབད་ཡོད་ནམ་དུས་དེ་ལས་འདེམས་ངོ་གི་གྱངས་ཁ་མང་དྲགས། ཏེ་དེ་བཟུམ་སྦེ་ར་ཚོགས་རྒྱན་གྱི་གྱངས་ཁ་འདི་ཚུ་མང་དྲགསཔ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལས་ དུམ་གྲ་རེ་ཏེ་ཐང་ཏེ་ཤོར་ཏེ་གི་སྦེ་འོང་ཟེར་ཞུ་ནི། ཏེ་དེ་གཙོ་བོ་ར་མང་དྲགས་ལས་བརྟེན་ཏེ་གི་སྦེ་ཏེ་མང་སར་འབད་དགོ་པའི་སྒང་ལས་དུམ་གྲ་རེ་ཏེ་འཐུས་ཤོར་བཅུགཔ་ཨིན་པས། ཏེ་ཨ་ནི་སྦེ་འབདཝ་ད་དེ་ལུ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་གཅིག་ཁར་ལུ་ཏེ་དུས་ཅི་ང་བཅས་ད་ཡུདཔ་ཅིག་ནངས་པ་ཆུ་ཚོད་6གི་ཏེ་གནས་ཚུལ་གྱི་བསྟུན་ད་དེ་གི་སྦེ་ཏེ་ང་བཅས་ལས་རིམ་འདི་ཚུ་ལོག་སྟེ་ར་ཏེ་དངོས་མཐོང་སྦེ་ཕུལ་འོང་། ཏེ་ཨ་ནི་ནང་ལུ་མཇལ་གེ་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་གི་ཐོག་ལུ་དགེ་ལེགས་ཕུག་དང་དོ་རོ་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་རེ་རེ་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་སྒེར་དྲུང་གཉིས། དེ་ལས་དེ་བཟུམ་སྦེ་ར་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་དང་པ་སྤང་དྲུང་ཁག་ཁྲིམས་ཀྱི་འདུན་ས་ལུ་སྒེར་དྲུང་རེ་རེ་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་བཞི་པའི་གི་སྤྱི་ཚེས་28ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་ཀླད་ཀོར་2326822ནང་ལུ་འབྲེལ་བ་འཐབ་གནང་ཟེར་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR དེ་ལག་ལེན་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་ལྔ་པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་བཞི་པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ཤོག་འཛིན་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་རྒྱལ་ཁབ་ནང་འཁོད་ལུ་ཚོགས་རྒྱན་བཙུགས་མི་མི་བརྒྱ་ཆ་ལས་52ལྷགཔ་བྱུང་ནུག། དུས་ཅི་གི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་ན་གཞོན་ལེ་ཤ་ཅིག་གིས་འགོ་དང་པ་ཚོགས་རྒྱན་བཙུགས་པར་འོང་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ད་རེས་རྒྱལ་ཁབ་མཐའ་དབུས་མེད་པའི་གི་ས་གནས་ཚུ་ནང་ལུ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་ཚོགས་རྒྱན་བཙུགས་མི་ཡོངས་བསྡོམས་འདི་བརྒྱ་ཆ་ལས་55དེ་ཅིག་འོང་ནུག། ཏེ་འབྲུག་གི་བཙག་འཐུ་ལྷན་ཚོགས་དང་འཁྲིལཝ་ད་རྒྱལ་ཁབ་ནང་འཁོད་ཀྱི་རྫོང་ཁག་20ནང་ལུ་ཐོ་བཀོད་གྲུབ་པའི་གི་ཚོགས་རྒྱན་བཙུགས་མི་མི་456,086མ་ལངམ་ཅིག་ཡོདཔ་ཨིན་མས། དེ་ནང་ལས་ཏེ་ད་རེས་ཀྱི་བཙག་འཐུ་ནང་ལུ་མི་158,367ཚོགས་རྒྱན་འཕྲུལ་ཆས་བརྒྱུད་དེ་ཚོགས་རྒྱན་བཙུགས་ཡོདཔ་ད་མི་96,615གིས་འགྲེམས་ཐོག་ཚོགས་རྒྱན་འབདཝ་ད་མི་ཡོངས་བསྡོམས་255,982ཀྱིས་ཚོགས་རྒྱན་བཙུགས་ཡོདཔ་ཨིན་མས། ཏེ་དེ་དང་གཅིག་ཁར་འབྲུག་གི་བཙག་འཐུ་ལྷན་ཚོགས་ཀྱིས་ད་རེས་ཀྱི་བཙག་འཐུ་ནང་ལུ་ཚོགས་རྒྱན་ས་གོ་811གཞི་བཙུགས་འབད་དེ་ཡོདཔ་ད་དེ་ནང་ལུ་འགོ་དཔོན་6000ལྷགཔ་ཅིག་བཏང་ཡོདཔ་ཨིན་མས། དུས་ཅི་གི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་སྐབས་ལུ་མི་རྒན་ཤོས་དང་དབང་པོ་སྐྱོན་ཅན་ཚུ་གི་དོན་ལུ་འགྲུལ་བསྐྱོད་ཚོགས་རྒྱན་དང་དེ་ཡང་ཅིན་འགྲེམས་ཐོག་ཚོགས་རྒྱན་གྱི་མཐུན་རྐྱེན་ཚུ་མེདཔ་ལས་མི་རྒན་ཤོས་དང་ དབང་པོ་སྐྱོན་ཅན་འབད་མི་མང་ཤོས་ཅིག་ར་ཏེ་ཚོགས་རྒྱན་བཙུགས་མ་ཚུགས་པར་ལུས་ལུསཔ་བཟུམ་ཅིག་ཡོདཔ་ཨིན་མས། ཏེ་བསམ་གྲུབ་ལྗོངས་མཁར་ལུ་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་ཅིག་ཚོགས་རྒྱན་བཙུགས་པར་འོང་སྟེ་ཡོད་རུང་དབང་པོ་སྐྱོན་ཅན་དང་མལ་ཆ་ནང་ལུ་ལུས་ཡོད་མི་ཚུ་ད་རེས་ཚོགས་རྒྱན་བཙུགས་པར་འགྱོ་མ་ཚུགསཔ་ཨིན་མས། སྐྱེས་ལོ་84ལང་མི་སྟོབས་རྒྱས་དང་ཁོ་གི་ཨམ་སྲུ་འདི་བདེ་བ་ཐང་ལུ་རེ་ཁེ་གཡུས་ཚན་ནང་ལས་ཨིནམ་ད་ཚོགས་རྒྱན་ས་གོ་འདི་ཁོང་སྡོད་ས་ལས་དུས་ཡུན་སྐར་མ་15དེ་ཅིག་ལམ་འགྱོ་དགོ་པའི་ས་ཁར་ཨིན་རུང་ཁོང་གཉིས་ཚོགས་རྒྱན་བཙུགས་པར་འགྱོ་མ་ཚུགས་པས། ཏེ་སྟོབས་རྒྱས་ཀྱི་ཨམ་སྲུ་འདི་མལ་ཆ་ནང་ར་ལོ་གསུམ་ལྷགཔ་ཅིག་འགྱོ་དོ་ཡོདཔ་ད་མོ་བལྟ་མི་ག་ཡང་མེདཔ་ལས་སྟོབས་རྒྱས་ཁོ་ར་ཨ་རྟག་ར་མོ་དང་གཅིག་ཁར་སྡོད་དགོཔ་ཨིན་མས། ཨིན་རུང་ཁོང་ནང་ཚན་གཉིས་ཀྱིས་གཞེས་ཧིང་ས་གནས་གཞུང་གི་བཙག་འཐུའི་སྐབས་འགྲུལ་བཅོལ་ཚོགས་རྒྱན་གྱི་མཐུན་རྐྱེན་ལག་ལེན་འཐབ་སྟེ་སྦེ་ཚོགས་རྒྱན་བཙུགས་ཚུགས་ནུག། སྟོབས་རྒྱས་ཀྱིས་སླབ་མི་ནང་ད་རེས་ཁོ་རའི་ཨམ་སྲུའི་འཕྲོད་བསྟེན་འདི་སྐྱོ་སུ་ཐལ་དོ་ཡོདཔ་ལས་ཚོགས་རྒྱན་ས་གོ་ནང་འགྱོ་མི་ཚུགས་པས་ཟེར་བཤད་ཅི། ང་གིས་མོ་ཡར་འཐུ་བ་ཅིན་མོ་གིས་དབུགས་ཆདཔ་མས། དེ་འབདཝ་ལས་ཚོགས་རྒྱན་ས་གོ་ནང་འགྱོ་མི་ཚུགས་པས། ང་ར་གི་ཐད་ཁར་ལུ་ཚོགས་རྒྱན་བཙུགས་པར་འགྱོ་ནི་བློ་འདི་ཡོད་རུང་མོ་བལྟ་མི་ཅིག་མེདཔ་ལས་འགྱོ་མི་ཚུགས་པས། ཨིན་རུང་སྟབས་མ་བདེཝ་ཡོད་དེ་འབད་རུང་གསེར་ཐིག་རྒེད་འོག་ནང་དབང་པོ་སྐྱོན་ཅན་འབད་མི་ཨམ་སྲུ་ཅིག་སྨན་སྦྱིན་འོང་ཚོགས་རྒྱན་ས་གོ་ནང་ལུ་འོང་ནུག། དེ་བཟུམ་སྦེ་སྒོམ་དར་རྒེད་འོག་ནང་ལུ་ཡང་ཨམ་སྲུ་ཅིག་གིས་ནོར་ཕུང་གི་ཚོགས་རྒྱན་ས་གོ་ནང་ཚོགས་རྒྱན་བཙུགས་པར་འོང་ཡོདཔ་ཨིན་མས། གཞེས་ཧིང་ས་གནས་གཞུང་གི་བཙག་འཐུའི་སྐབས་བསམ་གྲུབ་ལྗོངས་མཁར་ལས་མི་700ལྷགཔ་ཅིག་གིས་ཁོང་རའི་ཚོགས་རྒྱན་ཚུ་འགྲུལ་བཅོལ་ཚོགས་རྒྱན་གྱི་མཐུན་རྐྱེན་ལག་ལེན་འཐབ་སྟེ་སྦེ་བཙུགས་ནུག། དེ་བཟུམ་སྦེ་ས་གནས་གཞུང་གི་བཙག་འཐུའི་སྐབས་ལུ་རྒྱལ་ཁབ་ནང་འཁོད་ལས་མི་10700ལྷགཔ་ཅིག་གིས་འགྲུལ་བཅོལ་ཚོགས་རྒྱན་གྱི་མཐུན་རྐྱེན་ལག་ལེན་འཐབ་ཡོདཔ་ཨིན་མས། ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་ཟད་འགྲོ་མར་ཕབ་ཀྱི་ཐབས་ཤེས་ཅིག་སྦེ་འགྲུལ་བཅོལ་ཚོགས་རྒྱན་གྱི་མཐུན་རྐྱེན་དེ་མེདཔ་སྦེ་བཟོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཧེ་མའི་སྤྱི་ཚོགས་གསུམ་པའི་གི་རྒྱལ་ཡོངས་ཚོགས་སྡེའི་བཙག་འཐུ་དང་ཕྱདཔ་ད་དུས་ཅི་གི་སྤྱི་ཚོགས་བཞི་པའི་བཙག་འཐུ་ནང་ལུ་ཚོགས་རྒྱན་བཙུགས་མི་དེ་བརྒྱ་ཆ་2མ་ལངམ་ཅིག་གིས་མར་ཕབ་སོང་ནུག། ཏེ་ད་རེས་ཀྱི་བཙག་འཐུ་ནང་ལུ་རྫོང་ཁག་ཚུ་གི་གྲས་ལས་ཚོགས་རྒྱན་བཙུགས་མི་མཐོ་ཤོས་ར་མགར་ས་རྫོང་ཁག་ནང་ལུ་བརྒྱ་ཆ་78ལྷགཔ་ཅིག་འོང་ནུག། དེ་བཟུམ་སྦེ་ཚོགས་རྒྱན་བཙུགས་མི་དམའ་ཤོས་ར་ཐིམ་ཕུག་རྫོང་ཁག་ནང་ཨིནམ་ད་ཏེ་དེ་ཡང་བརྒྱ་ཆ་ལས་43ལྷགཔ་ཅིག་ཨིན་མས། དེ་ཡང་རྫོང་ཁག་དེ་ནང་ལུ་ཁྱད་ཚད་དང་ལྡན་མི་ཚོགས་རྒྱན་བཙུགས་མི་16428ཡོད་ས་ལས་ཏེ་ད་རེས་བཙག་འཐུ་ནང་ལུ་ཚོགས་རྒྱན་བཙུགས་མི་7148ལས་བརྒལ་ཏེ་མེདཔ་ཨིན་མས། ད་ང་བཅས་ཕར་ཨོ་ལ་ཁ་ལས་ནཱ་ལྷོད་ལྷོད་རྐང་སྟོང་སྦེ་ར་འོང་ཡི་ལགས། ད་ང་བཅས་ལུ་ལྟ་མ་ང་བཅས་རའི་གཡུས་ཁའི་གི་རྒེད་འོག་གི་མི་ཨིན་མས་ཟེར་མནོ་སྟེ་ང་བཅས་ལུ་ལྟ་མ་སྐྱིད་སྡུག་རེ་བལྟ་འོང་ཟེར་མནོ་སྟེ་རྩ་བཀན་ཏེ་ར་རྐངམ་སྦེ་ར་འོང་ཡི་ལགས། ཏེ་ང་བཅས་ར་མི་སེར་ལུ་ག་གིས་ཕན་ཐོགས་དོ་ག་ག་གིས་ནེམ་འབད་ཚུགས་ག་ག་གིས་རིག་པ་གསལ་དྲགས་ཡི་ག་ཏེ་ཨ་ནི་ལས་ཏེ་ང་བཅས་ར་ག་དེམ་གདམ་ཁ་རྐྱབ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཚོགས་རྒྱན་བཙུགས་དགོ་མི་ནི་སྨོ། ཏེ་རང་གི་གི་ནེམ་མས། ཏེ་གང་ར་ཨིན་རུང་རང་ཏེ་ནི་ལོ་ཡར་ཡར་སོང་རུང་བཙུགས་ཁ་འདི་འགྱོ་རུང་འགྱོ་དགོ་པས། ཏེ་ཚོགས་རྒྱན་ཟེར་གོ་ལས་རང་གི་ཡུལ་གྱི་ལུགས་སྲོལ་ཨིན་མས། ཏེ་འགྱོ་མ་ཚུགསཔ་སླབ་ནི་མིན་ནུག། འགྱོ་ཚུགས་ཚུགསཔ་ནི་ཏེ་འགྱོ་རུང་འགྱོ་དགོ། དུས་ཅི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་སྐབས་ལུ་སྐྱེས་ལོ་18ལང་མི་ན་གཞོན་ཚོགས་རྒྱན་བཙུགས་པར་འོང་མི་གི་གྱངས་ཁ་ཐོ་བཀོད་འབད་དེ་མེད་རུང་ཚོགས་རྒྱན་བཙུགས་པར་མི་ལེ་ཤ་འོང་ཡོདཔ་སྦེ་བཤད་ཅི། ཏེ་ད་རེས་ན་གཞོན་ཚུ་གིས་དམངས་གཙོའི་རིང་ལུགས་ཀྱི་བཙག་འཐུ་ནང་ལུ་འགོ་དང་པ་གྲལ་ཁར་གཏོགས་ཏེ་ཁོང་ར་གིས་གདམ་ཁ་རྐྱབ་མི་འདེམས་ངོ་བཙག་འཐུ་འབད་མི་འདི་ཁག་ཆེ་བའི་གི་ཉིནམ་ཅིག་ཨིན་མས། སྤུ་ན་ཁ་ལུ་སྐྱེས་ལོ་18ལང་མི་ཀརྨ་ཕུན་ཚོགས་ཀྱིས་ད་ལྟོ་ཚུན་ཚོད་དམངས་གཙོའི་རིང་ལུགས་ཀྱི་བཙག་འཐུའི་བྱ་རིམ་གྱི་སྐོར་ལས་སློབ་གྲྭ་ནང་ལུ་ལྷབ་མི་འདི་ར་ཨིནམ་སྦེ་བཤད་ཅི། ཨིན་རུང་སློབ་གྲྭ་ནང་དེ་སྦེ་བཙག་འཐུ་གི་སྐོར་ལས་ལྷབ་ནི་གི་གོ་སྐབས་ཐོབ་མི་འདི་གིས་ད་རེས་འགོ་དང་པ་ཁོ་ར་བཙག་འཐུ་ནང་གྲལ་ཁར་གཏོགསཔ་ད་ཕནམ་སྦོམ་སྦེ་ར་ཐོབ་ཡི་ཟེར་ཨིན་མས། ཏེ་འདེམས་ངོ་འདི་བཙག་འཐུ་འབདཝ་ད་ལུ་འདེམས་ངོ་ག་བཟུམ་ཅིག་གདམ་ཁ་རྐྱབ་ང་ཅིག་མི་ཟེར་བ་ཅིན་འདེམས་ངོ་ཨ་ནི་ཁྱད་ཆོས་ཡོད་མི་རྗེས་ངོ་རུ་ད་འདི་མེན་མས། ཅོག་རུ་འབད་མི་ཁོང་གི་འབད་ཚུགས་ཚུགས་མི་འདི་ཚུ་ཞུ་ཡི། དེ་བཟུམ་སྦེ་གཞན་མི་རྫོང་ཁག་ནང་ལུ་ཚོགས་རྒྱན་བཙུགས་པར་འོང་མི་ན་གཞོན་ཚུ་གིས་ཡང་བསམ་འཆར་ཅོག་ར་འཐདཔ་སྦེ་བཤད་དེ་ཡོདཔ་ཨིན་མས། ད་ང་རའི་གི་ནི་རའིཊ་ཀེན་ཌི་ཌེཊ་ལུ་བོཊ་བཙུགས་ནི་གི་གོ་སྐབས་ཐོབ་སྟེ་ལའིཀ་པྲའུཌ་ཕི་ལིང་མ་འདྲཝ་ཅིག་འོང་ནི་འདུག་ཟེར། ང་ཁ་ལོ་ཏེ་ཏེ་ཨ་ནཱ་ཏེ་ད་ང་བཅས་ཀའུན་སི་ལར་དང་ཧའུསི་ཀེབ་ཊེན་འདི་ཚུ་འབདཝ་ད་བོཊ་འབདཝ་ད་ཡང་ལྕོགས་གྲུབ་ག་ཅི་ར་འབད་ནི་ཨ་ནི་ལུ་འབད་དོ་བ་ལགས། ཨ་ནི་བཟུམ་མའི་ང་ད་རེས་ནཱ་ལུ་ཡང་བཟུམ་མ་ར་འབད་ཟེར་ཞུ་ནི་ལགས། ང་བཅས་ར་མནོ་མི་ལུ་ར་ཨ་ནི་མནོ་མི་འདི་གིས་ཐོབ་འདྲཝ་ཅིག་འབད་བ་ཅིན་ང་བཅས་ར་གཡུས་འདི་ཚུ་གོང་འཕེལ་འགྱོ་སྦེ་གཡུས་སྒོ་གོང་འཕེལ་བཏང་ནུག་སྦེ་འདི་ལུ་ར་བལྟ་ཡི་ཟེར་ཞུ་ནི་སྦེ། ཕརསཊ་ཊའིམ་ད་རྒེད་འོག་ལེ་ཝེལ་ཁར་ཕི་ལ་ཀམ་ད། ང་གིས་རྒེད་འོག་གི་གནས་ཚད་ཁར་གདམ་ངོའི་འཛོམས་འདུ་ནང་ལས་འདེམས་ངོ་བཙག་འཐུ་འབད་ནི་འདི་ཁག་ཆེཝ་ཨིནམ་སྦེ་ཧ་མ་གོ། ཨིན་རུང་ད་རེས་རྫོང་ཁག་གི་གནས་ཚད་ནང་ལུ་བལྟ་བའི་སྒང་ལས་རྒྱལ་ཡོངས་ཚོགས་སྡེ་འདི་གོང་འཕེལ་གྱི་སྲིད་བྱུས་བརྩམ་ནི་ནང་ལུ་ཁག་ཆེཝ་ཨིནམ་སྦེ་ཤེས་ཅི། དཔེ་མང་པོ་ཆོག་གི། That's important ཕི་ལ། ཏེ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་བཙག་འཐུ་འདི་མཇུག་བསྡུ་སྟེ་ར་འབད་རུང་ད་རེས་བཟུམ་སྦེ་ཤུལ་མའི་བཙག་འཐུ་ཚུ་ནང་ལུ་ཡང་ན་གཞོན་ཚུ་གིས་དང་འདོད་བསྐྱེད་དགོཔ་འདི་ཁག་ཆེཝ་ཅིག་ཨིན་མས། ལུང་ཕྱོགས་ཁ་ལས་ལྷོད་པའི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་ནཱ་ལས་མར་ད་རེས་རྫོང་ཁག་ཁལ་གཅིག་ནང་ལུ་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་སྐབས་ལུ་ཏེ་ཚོགས་རྒྱན་བཙུགས་འོང་མི་ཚུ་གིས་པར་བཏབ་སྟེ་ཡོད་མི་འདི་ཕུལ་གེ། དམངས་གཙོའི་རིང་ལུགས་ཕན་པའི་འདེམས་ངོ་གི་གཅིག། རང་མོས་རྣམ་དག་བསམ་པའི་འདེམས་ངོ་གི་གཅིག། ཆགས་སྡང་ཕྱོགས་རིས་མེད་པའི་འདེམས་ངོ་གི་གཅིག། ལྕོགས་གྲུབ་ཉམས་མྱོང་ཅན་གྱི་འདེམས་ངོ་གི་གཅིག། གདམ་ཁ་རྐྱབ་ནི་རན་དོ། ཆེ་བ་གཞུང་གི་དཔོན་ཁག། རྒྱུ་སྟོབས་ཅན་གྱི་ཚོང་དཔོན། གྲོང་གསེབ་བོད་ཀྱི་ཞིང་པ། དྲག་ཁག་གསུམ་གྱི་དམག་མི། ཡོན་ཏན་ཅན་གྱི་ཤེས་ཡོན། གྲུབ་པའི་ན་གཞོན་ཕོ་མོ། རང་མོས་རྣམ་དག་ཐོག་ལས་ཚོགས་རྒྱན་རང་དབང་སྤྱོད་ཤོག། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གཞན་དོན་གཙོ་བོ་བཏོན་པའི་འདེམས་ངོ་གི་གཅིག། རང་དོན་རྒྱབ་ཁར་བཅུག་པའི་འདེམས་ངོ་གི་གཅིག། ཡར་རྒྱས་ཐབས་ལུ་མཁས་པའི་འདེམས་ངོ་གི་གཅིག། མོང་སྒར་སྒྲ་མི་རྩེའི་ཁྲོམ་གྱི་ཉེ་འདབས་ལས་ཕར་སྡོད་མི་ཚུ་ཏེ་ད་ལས་ཕར་འཐུང་ཆུ་མ་ལང་མི་གི་དཀའ་ངལ་གྱི་ཐད་ཁར་ཚ་གྱང་ལང་མི་དགོ་ནི་ཨིན་མས། ཏེ་དེ་ཡང་ས་གོ་དེ་གི་དོན་ལས་ཆུ་འཐེན་ས་གི་རྐ་རྙིངམ་ཅིག་ཡོད་མི་དེ་འཕྲལ་ཁམས་ཅིག་ཁར་ལུ་ཉམས་བཅོས་འབད་ནི་དེ་གིས་ཨིནམ་ད་ཏེ་རྐ་དེ་ཡང་ཆུ་དུང་ཚུ་མེདཔ་འགྱོ་མི་ལུ་བརྟེན་ཏེ་ལག་ལེན་འཐབ་མ་ཚུགསཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལུ་ད་རེས་ཡོད་པའི་གི་ཆུ་འཁོར་གྱི་ཆུའི་རྐ་དེ་གིས་ཏེ་ས་གོ་དེ་ནང་ལུ་མི་རློབས་ཡར་སེང་འགྱོ་མི་དང་བསྟུན་ཏེ་ལང་མི་ཚུགས་པས་ཟེར་བཤད་ཅི། སྒྲ་མི་རྩེ་ཁྲོམ་གྱི་ཉེ་འདབས་ལས་ཕར་སྡོད་མི་ཚུ་ལུ་འཐུང་ཆུའི་རྐ་གཙོ་བོ་ཅིག་དེ་ས་གནས་ཀ་ལ་ཡག་ཤ་ལུ་ཡོད་པའི་ཆུའི་རྐ་དེ་ཨིན་མས། ཨིན་རུང་རྐ་དེ་ཆུ་དུང་རྙིངམ་ཚུ་མེདཔ་ཐལ་མི་ལུ་བརྟེན་ལོ་གཉིས་ལྷགཔ་ཅིག་གི་རིང་ལུ་ལག་ལེན་འཐབ་མ་ཚུགས་པས། ཏེ་ས་གནས་ནང་སྡོད་མི་ཚུ་གིས་སླབ་མི་ནང་ཆུ་དུང་ཉམས་བཅོས་ཀྱི་ལཱ་ཚུ་མགྱོགས་སུ་ཅིག་སྦེ་འབད་མ་ཚུགས་མི་དེ་ཡང་མ་དངུལ་མེད་པའི་དཀའ་ངལ་ལས་བརྟེན་ཏེ་ཨིན་ཟེར་བཤད་ཅི། ཨིན་རུང་རྒེད་འོག་བདག་སྐྱོང་གིས་དངུལ་ཀྲམ་འབུམ་གསུམ་རྒྱབ་སྐྱོར་འབད་མི་དང་བསྟུན་མི་ཚུ་གིས་ཆུ་དུང་ཉམས་བཅོས་ཀྱི་ལཱ་ཚུ་འགོ་འདྲེན་འཐབ་ཡོདཔ་ཨིན་མས། ད་རེས་ཡོད་པའི་ཆུ་འཁོར་རྐ་ཁ་ལས་ཆུ་དེ་ཀ་ལ་ཡག་ཤ་གི་རྐ་ཁ་ལུ་འཐེན་ཏེ་འདུག། ལོ་བཞི་གི་ཧེ་མ་ལས་ར་ཕར་ལས་འདི་འགོ་བཙུགས་བཙུགསཔ་ཨིན་ལགས། ཆུ་འདི་ཕར་ལས་འབག་ནི་སྦེ་ལགས། དེ་ལས་འབག་སྦེ་ལོ་གཅིག་གཉིས་དེ་ཅིག་འདི་ང་བཅས་ཀྱིས་ཕར་ལས་ཡུསི་འབད་ཡི་ཟེར་ཞུ་ནི་ལགས། དེ་ལས་ཕར་ལས་ཡུསི་འབད་དེ་ལས་ང་བཅས་ཕན་ཐོགས་སྦོམ་བྱུང་ཡི། ཨིན་ནི་འབད་ས་ཅིག་རུང་ད་ཨ་ཙི་ཅིག་བར་ན་ཁམས་ཅིག་ལས་སྟབས་མ་བདེཝ་ཐོན་སྦེ་དེ་ལས་ཆུ་འདི་ཨ་ཕ་ལས་ཆད་འགྱོ་སྦེ་དེ་ལས་ཨ་ཙི་ཅིག་ང་བཅས་ར་གི་བ་ཛར་གྱི་ད་ཁྲོམ་སྡེ་གི་མི་ཚུ་ལང་མ་ཚུགས་པར་ཨ་ཙི་དཀའ་ངལ་ཐོན་ཡི་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ཧེ་མ་འབད་ས་ནི་ག་ར་ཁྱིམ་གུང་འདི་ཚུ་ག་ར་ཉུང་ཤོས་སྦེ་ཉུང་ཤོས་སྦེ་ད་འདི་ཁྱིམ་གུང་ཡང་ད་མང་སུ་མང་སུ་འགྱོ། དེ་ལས་མི་སེར་ཡང་ཨ་ཙི་མང་སུ་འགྱོ། དེ་ལས་ཁྱིམ་གྱི་ཁང་གླ་སྤྲོད་མི་འདི་ཚུ་ཡང་གནམ་མེད་ས་མེད་དཀའ་ངལ་ཐོན། रङथुरसुमंगी वक्सबला स्कुल देलियन्ता उन ब्रेकफास्ट चोट बिलिखिना ओन्यागाबो रिमो। ཆུ་མེད་པའི་སྒང་ལས་དམིགས་བསལ་གྱིས་ར་སློབ་གྲྭ་ནང་འགྱོ་མི་ཨ་ལུ་ཚུ་ལུ་སྟབས་མ་བདེཝ་ཐོནམ་མས། དེ་བཟུམ་སྦེ་ཆབ་གསང་ནང་ཡང་སྟབས་མ་བདེཝ་ལེ་ཤ་ར་ཐོནམ་མས། ཏེ་སྐབས་ར་འཐུང་ནི་གི་ཆུ་ར་མེད་པར་སྡོད་དགོཔབ་ཐོནམ་མས། ཏེ་ཆུའི་དཀའ་ངལ་སེལ་དགོཔ་འདི་ཁག་ཆེཝ་སྦེ་ར་ཐོན་ཡི། གནམ་མེད་ས་མེད་ད་འགྲིག་ནི་ཕི་ལི་ཁེ་བ་ཤོ་གནམ་མེད་ས་མེད་ཁག་ཆེ་ལུ་སུ་རི་བ་ཨ་ཞུ་ལེ་ལགས། གོ་མ་ཤོ་ཨའི་ཏེ་ནམ་ཅིག་ཤོ་ནི་ནིང་ས་ནིང་ནིག་ཙིང་མང་དེ་བ་ཤོ་རི་མོ་ནི། ཆུ་ལངམ་སྦེ་མེད་པར་ལོ་གཉིས་དེ་ཅིག་འགྱོ་ཡི། སོ་ནམ་ཞིང་ལམ་ཅིག་སེལ་མི་དེ་གིས་ཆུ་དུང་ཚུ་མེདཔ་བཏང་ཡི། དེ་གི་ཤུལ་ལས་ཆུ་དུང་ཉམས་བཅོས་ཀྱི་ལཱ་ཚུ་འབད་ར་མ་འབད། གནམ་མེད་ས་མེད་དཀའ་ངལ་འབར་ཀེ་ནི་རི་ག་ཧ་བ་མ་ལང་པ། ཧེ་མ་ལས་ར་ཡོད་ནི་འདི་ཡོདཔ་མས་ལགས། ད་བར་སྐབས་ཅིག་ཁ་ལས་ བཅས་ར་ད་ཆུ་དུང་པའིཔ་འདི་ཚུ་ཡང་ད་མེདཔ་ཐལ་སྦེ་འབདཝ་ད་ལུ་ད་ཨ་ཕི་ཆུ་རྐ་སོ་སོ་ཅིག་འདི་ད་ང་བཅས་ར་ལག་ལེན་འཐབ་མ་ཚུགས་པར་ལོ་དག་པ་ཅིག་ཡར་སོ་ནུག་ལགས། དེ་ནམ་ཅིག་དང་འདྲཝ་སྦེ་ཏེ་ང་བཅས་ར་ད་རིས་ཆུ་རྐ་གཉིས་ཆ་ར་གཅིག་ཁར་བསྡོམས་སྦེ་འབདཝ་ད་ལུ་ཏེ་ད་རིས་དཀའ་ངལ་ཐོན་མི་འདི་སེལ་ཚུགས་ནི་གི་ཏེ་གོ་སྐབས་སྦོམ་སྦེ་ར་ཡོད་པས་ལགས། ཏེ་ཆུའི་རྐ་འདི་གིས་དགྲ་མེད་རྩེ་ཁྲོམ་ཁར་སྡོད་མི་མི་400ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་ལུ་ས་ཆ་ལེགས་བཅོས་ཀྱི་ལཱ་ཚུ་འབད་མི་དེ་གིས་སོ་ནམ་ས་གཞི་ཚུ་ནང་ལུ་སོ་ནམ་འཕྲུལ་ཆས་ཚུ་གཡོག་བཀོལ་ཚུགསཔ་སྦེ་བཟོ་ཡོདཔ་མ་ཚད་ལོ་ཐོག་གི་ཐོན་ཤུགས་ཡང་ཡར་སེང་འབད་ཚུགས་ཏེ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལུ་སྤྱི་ལོ་2019ལས་འགོ་བཙུགས་ཡོད་མི་ལཱ་དེ་གྲུབ་འབྲས་ཅན་ཅིག་སྦེ་ཐོན་ཏེ་ཡོད་ཟེར་ཨིན་མས། ཏེ་རྒེད་འོག་མང་ཤོས་ཅིག་ནང་ལུ་ལཱ་དེ་འབད་བའི་གི་ཤུལ་ད་རེས་རྒེད་འོག་གཞན་མི་ཚུ་ནང་ཡང་འགོ་བཙུགས་དོ་ཡོདཔ་ཨིན་མས། ཏེ་ལཱ་དེ་ཡང་རྒེད་འོག་བདག་སྐྱོང་ཁོང་ར་གིས་འཐུས་ག་ནི་ཡང་སྤྲོད་མ་དགོཔ་སྦེ་འབདཝ་ཨིན་མས། ས་ཆ་གོང་འཕེལ་གྱི་ལཱ་འདི་ནང་འཕྲུལ་ཆས་ཨེགས་ཀ་ཝེ་ཊར་ཅིག་གིས་ས་ཆ་རྡོ་ཀ་ཀ་དང་གད་པ་སྦེ་ཡོད་མི་ཚུ་སྙོམས་ཏོག་ཏོ་བཟོཝ་ཨིན་མས། ད་རེས་ཨ་རིག་ཚུ་རྒྱ་སྦོམ་སྦེ་ཡོདཔ་ལས་འཕྲུལ་ལཱ་ཚུ་སྟབས་བདེ་ཏོག་ཏོ་སྦེ་གཡོག་བཀོལ་ཚུགསཔ་ལས་ལས་མི་གི་གྱངས་ཁ་ཡང་མར་ཕབ་འབད་ཚུགས་ནུག། ས་ཆ་གོང་འཕེལ་གྱི་ལཱ་འདི་ད་རེས་གཡང་རྩེ་དང་འཇམ་མཁར་རྒེད་འོག་ཚུ་ནང་འབད་བའི་བསྒང་ཨིན་མས། ད་རྒྱ་གི་མཐུན་རྐྱེན་འདི་ཚུ་ཡང་ཏེ་སྔོན་མ་ཀུན་ཊལ་བདུན་འོང་ས་ལས་ད་ཧ་ལམ་12དེ་ཅིག་ཡར་སེང་འགྱོ་ཡི་ཞུ་ནི་ལགས། ད་མི་འདི་སྔོན་མ་ང་བཅས་ཀྱི་ལཱ་མི་15 16འགྱོ་ས་ལས་ད་རེས་ནངས་པ་10 11གིས་ཏེ་ལཱ་འབད་ཚུགས་པས་ཞུ་ནི་ལགས། གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་དོ་སྦེ་ཡོད་ཞུ་ནི་ལགས། ང་གིས་འདི་ད་དུས་ཅི་འགོ་ཐོག་དང་པ་ཨིན་ལགས། ད་རུང་ན་ཧིང་ང་བཅས་ཨ་ནི་གཡུས་ཚན་གྱི་མི་སེར་གུང་དག་པ་ཅིག་ར་ན་ཧིང་ཞིག་ཨ་ནི་ལེགས་ཅིག་སྦེ་ཨིན་ལགས། ཨ་ནི་འབད་མི་ཚུ་གིས་ཧེ་མ་གི་ཐོག་དང་འབདཝ་ད་ལུ་ད་ཨ་ནི་རྒྱ་སྐྱེད་འབད་ཞིནམ་ལས་གནམ་མེད་ས་མེད་ཡར་རྒྱས་འོང་མས་ཟེར་ཁོང་གིས་ཨ་ནི་སྦེ་སླབ་མས། ཏེ་ང་བཅས་ཏེ་བརྒྱ་ཆ་ལས་བརྒྱ་ཆ་ར་ཨ་ནི་བཟུམ་འོངམ་ན་མནོ་སྟེ་ད་ཏེ་རྒེད་འོག་ཁ་ཐུག་ལས་མ་དངུལ་དུམ་གྲ་རེ་བཞག་སྟེ་འདུག་ལགས། ཨ་ནི་འབད་ནི་དེ་གིས་ཏེ་ང་བཅས་ན་ཧིང་ལེགས་ཅིག་མ་འབད་མི་ཚུ་དུས་ཅི་མི་ཤིན་བཙུགས་ཏེ་རང་ཏེ་ལེགས་ཅིག་འབད་ཞིནམ་ལས་ཏེ་ང་བཅས་ལུ་ཡང་ཏེ་ཕན་ཐོགས་འོང་མི་ན་མནོ་ཅི་ལགས། རྒེད་འོག་འདི་གི་ལཱ་འདི་སྤྱི་འོག་གཞན་མི་ཚུ་ནང་ཡང་འགོ་བཙུགས་ནིའི་ལཱ་བཀོད་འདུག། མི་སེར་གྱིས་ཏེ་ཁོ་ར་གི་བསམ་པ་བསམ་གྱིས་དང་ཏེ་ཁོ་ར་གི་ཁ་ཐུག་ལས་ར་ཏེ་རེ་བ་སྦོམ་སྦེ་ར་འདུག་ལགས། ཏེ་ཐོན་སྐྱེད་འདི་ཚུ་ཡར་ཕར་གནམ་མེད་ས་མེད་འགྱོ་ནི་འདི་གིས་ཨ་ནི་གུ་གཞི་བཞག་སྟེ་གིས་ཏེ་ག་དེ་དྲག་དྲག་ཅིག་ད་ལོ་ཡི་ལྔའི་ནང་འཁོད་ནང་ལུ་ཏེ་ང་བཅས་ར་སྤྱི་འོག་ལྔ་གི་ཆུ་ཞིང་ཡོད་ས་ལས་ཕར་ག་དེ་དྲག་དྲག་ཅིག་ང་བཅས་ཀྱིས་ལེགས་བཅོས་དང་རྒྱ་སྐྱེད་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་ད་ཨ་ནི་ལས་ཕར་ཏེ་མི་ཧེ་མ་ད་ང་བཅས་ར་མི་ལཱ་ལེ་ཤ་དགོ་ས་ལུ་ད་ད་རིས་ཏེ་ག་དེ་འབད་རུང་ཉུང་སུ་ཅིག་འབད་ཚུགས་པའི་གི་ཏེ་རེ་བ་བསྐྱེད་དེ་སྡོདཔ་ཨིན་ཟེར་ཞུ་ནི་ཨིན་ལགས། ད་རེས་གཡང་རྩེ་རྒེད་འོག་ནང་བྱ་གཞི་ཨེ་ཀར་24དེ་ཅིག་ལེགས་བཅོས་བཏང་ཚར་ཏེ་ཡོདཔ་ཨིན་མས། དེ་བཟུམ་མའི་ལཱ་འདི་བུམ་སྡེ་གླིང་དང་རམ་སྦྱར་ཁམས་དྭངས་དང་ཡར་ལང་རྒེད་འོག་ཚུ་ནང་ཡང་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་གཡང་རྩེ་ལས་ངག་དབང་བསྟན་འཛིན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། དགེ་ལེགས་ཕུག་ལུ་ཚོད་བསྲེ་གི་ཚོང་རྐྱབ་མི་ཚུ་ཏེ་མཐུན་རྐྱེན་ཆ་ཚང་ཡོད་པའི་གི་ཚོད་བསྲེ་བཙོང་ས་དེ་ཐོབ་ཚུགས་ཚུགས་དོ་རུང་ཨ་ཙི་སྒུག་དགོ་ནི་ཨིན་མས། ཏེ་དགེ་ལེགས་ཕུག་ལུ་ཚོད་བསྲེ་ཁྲོམ་གསརཔ་རྐྱབ་ནི་གི་ལཱ་དེ་ལོ་གཉིས་ལྷགཔ་ཅིག་གི་ཧེ་མ་ལས་འགོ་བཙུགས་ནུག། ཁག་འབགཔ་དེ་གིས་ད་ལྟོ་ཚུན་ཚོད་ཞག་དུས་ཚར་གསུམ་ཅིག་ཡོདཔ་ད་ཏེ་ད་རེས་ཁྲོམ་དེ་ཤུལ་མ་གི་ཟླཝ་ནང་གྲུབ་དགོཔ་སྦེ་ཡོདཔ་ཨིན་མས། ཨིན་རུང་དགེ་ལེགས་ཕུག་ཁྲོམ་སྡེ་དང་འཁྲིལཝ་ད་ཏེ་ཁག་འབགཔ་དེ་གིས་ཞག་དུས་བཞི་པ་དེ་ཡང་ཕྱིས་ནི་བཟུམ་ཅིག་འདུག་ཟེར་བཤད་ཅི། ད་རེས་ཁག་འབགཔ་དེ་གིས་ཚོད་བསྲེ་ཁྲོམ་ཅིག་རྐྱབ་ནི་དང་ལྕགས་ཤོག་བཀབ་ནིའི་ལཱ་ཚུ་འབད་བའི་བསྒང་ཨིན་མས། ཚོད་བསྲེ་ཁྲོམ་རྐྱབ་ནིའི་ལཱ་དེ་གཞེས་ཧིང་ལས་འགོ་བཙུགས་ཏེ་ན་ཧིང་ལོ་འགོ་བཙུགས་ཁམས་ལུ་གྲུབ་དགོཔ་སྦེ་ཨིན་མས། ཨིན་རུང་ཁག་འབགཔ་དེ་གིས་ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགསཔ་ལས་ཁྲོམ་སྡེ་གིས་ཞག་དུས་དེ་ཚར་གསུམ་ཕར་འཕུལ་རྐྱབ་ནུག། ད་རེས་འབད་བ་ཅིན་ལཱ་དེ་བརྒྱ་ཆ་50དེ་ཅིག་བ་གྲུབ་མ་ཚུགས་པས་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ཏེ་ད་ང་བཅས་ཐེངས་གསུམ་རེ་ཏེ་ཕར་འགྱངས་བྱིནམ་ད་ལུ་ཏེ་ད་རེས་ཀྱི་ཐེངས་གསུམ་གྱི་ཏེ་ང་བཅས་ར་གི་འགྲེལ་བཤད་དང་འཁྲིལ་འབད་བ་ཅིན་ཏེ་ཤུལ་མམ་གྱི་ཟླཝ་འདི་ནང་ཏེ་ཁོང་ར་གི་དབང་ཐོག་ལས་ལཱ་འདི་མཇུག་བསྡུ་དགོཔ་སྦེ་ཨིན་པས་ལགས། ཏེ་གལ་སྲིད་ག་དེ་ཅིག་སྦེ་ལཱ་འདི་ཤུལ་མམ་གྱི་ཟླཝ་ནང་མ་གྲུབ་ཅོག་ཅིག་འབད་བ་ཅིན་དེ་ལས་ཁོ་ར་ཏེ་ཉེས་བྱ་ཕོག་ནི་གི་འདི་ཏེ་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ལཱ་འདི་ནམ་མཇུག་བསྡུ་འོང་ག་སླབ་མི་ཤེས་ནི་ཨིན་རུང་ཁྲོམ་འདི་རྐྱབ་ཚར་བའི་སྒང་ལས་འདི་ནང་ལུ་ཚོང་བཙོང་ས་64འོང་ནི་ཨིན་མས། ཐོག་གཉིས་འབད་མི་ཚོད་བསྲེ་ཁྲོམ་འདི་རྒྱ་གར་གཞུང་གི་གྲོགས་རམ་གྱི་ལས་འགུལ་ཆུང་བའི་མ་དངུལ་རྒྱབ་སྐྱོར་དངུལ་ཀྲམ་ས་ཡ་44འགྲོ་སོང་བཏང་སྟེ་རྐྱབ་དོ་ཡོདཔ་ཨིན་མས། ཁག་འབགཔ་འདི་དང་འཁྲིལཝ་ད་ལཱ་ཚུ་ཡང་ནད་ཡམས་ཀྱི་རྐྱེན་དང་ཁག་འབགཔ་དང་ཁྲོམ་སྡེའི་བར་ན་ཏི་རུ་སྤྲོད་ལེན་གྱི་ཞག་དུས་ཚུ་བརྩིས་ཏེ་དོན་དག་ཁག་ལེ་ཤ་ཅིག་ལུ་བརྟེན་ཕྱིས་སོ་ཡོད་ཟེར་ཨིན་མས། ལས་འགུལ་གྱི་ས་གོ་ལྟ་རྟོག་པ་གིས་བཤད་མི་ནང་ཁྲོམ་སྡེ་དང་ཁག་འབགཔ་གི་བར་ན་ལཱ་ཚུ་གོ་རིམ་དང་འཁྲིལ་མཇུག་བསྡུཝ་ད་ལུ་ཁྲོམ་སྡེའི་ཧོངས་ལས་མ་དངུལ་བཏང་ནི་སྦེ་གན་རྒྱ་ཅིག་བཟོ་ནུག་ཟེར་ཨིནམ་ད་དེ་གིས་སྦེ་ལཱ་ཆས་བཏོན་ནི་ལུ་ཐོ་ཕོག་ཅི་ཟེར་ཨིན་མས། དཀའ་ངལ་འདི་ཨ་ནི་ལགས། ང་བཅས་ར་པེ་མེནཊ་གི་སེ་ཌུལ་ང་བཅས་ར་ཀོན་ཊེཀ་གི་ཨ་ནི་པེ་མེནཊ་སེ་ཌུལ་འདི་ཨ་ཙི་ཙི་ང་བཅས་ར་ཨ་ཙི་ཙི་ཨ་ནི་ཧེ་མ་ལས་ར་ལེགས་ཤོམ་སྦེ་ཨ་ནི་མ་འབད་བས་ལགས། ཏེ་ང་བཅས་ཀྱིས་ག་དེམ་ཅིག་ཏེ་འདི་ཅེནཇ་རྐྱབ་གེ་ཟེར་ང་བཅས་ག་དེམ་ཅིག་ཡང་ཨ་པིལ་འབད་པོརོ་པོསི་འབད་ཁོང་ལུ། ཏེ་ད་ལྟོ་ཡང་འབདཝ་འབད་ས་ར་ཨིན། ཏེ་ཨ་ནི་ཅིག་ཨ་ཙི་ཅིག་ཏེ་ཁོང་གིས་ཆ་རོགས་ཅིག་མ་འབད་ནི་དེ་གིས་ཨ་ནི་གི་པེ་མེནཊ་གིས་སྦེ་ཨ་ཙི་ཅིག་ཐོ་ཕོག་ཡི་ལགས། ང་བཅས་ཀྱི་ལོ་ཀེ་ཤཱན་འདི་ཨ་ཙི་ཅིག་གཞན་དང་ཕྱདཔ་ད་ལུ་ཨ་ཙི་མ་བདེ་ཁག་ཁ་ཅིག་ཡོད། ག་ཅི་སྨོ་ཟེར་ན་ང་བཅས་ཀྱི་ཨེན་ཊེ་རེནསི་འདི་ས་གོ་ཝན་སའིཌ་ལས་རྐྱངམ་ཅིག་ཡོད་ལགས། རྒྱབ་ཁ་ལས་མེན་ག་ར་ཌྲེན་སྦོམ་ཅིག་གིས་ག་ར་ཨ་ནི་སྦེ་ཏེ་གདོང་ཁ་ལས་ཨེཕ་སི་བི་གི་ཨེ་རི་ཡ་སྦེ་ང་བཅས་ར་ས་གོ་ཅིག། ཚོད་བསྲེ་ཁྲོམ་གསརཔ་འདི་མ་གྲུབ་པར་ཡོདཔ་ལས་ཚོད་བསྲེ་བཙོང་མི་ཚུ་ཚོང་འདི་ཁྲོམ་རྙིངམ་ནང་ར་རྐྱབ་སྡོད་ནུག། ཏེ་ཁྲོམ་རྙིངམ་འདི་རྐྱབ་སྟེ་ལོ་བཅུ་ཕྲག་དག་པ་ཅིག་ཡར་སོངམ་ལས་ཚོད་བསྲེ་བཙོང་མི་ཚུ་གིས་སླབ་མི་ནང་ཚོད་བསྲེ་དང་ཤིང་འབྲས་ཚུ་ཆརཔ་དང་ཉིམ་ཕོག་མ་བཅུག་པར་བཞག་ཐབས་ལུ་ཏི་པ་ཚུ་ལག་ལེན་འཐབ་དོ་ཟེར་བཤད་ཅི། ཤིང་འདི་མ་པ་ད་ལོ་གཉིས་ཀྱི་ཧེ་མ་ར་འཛོམས་ནི་ཨིན་ལགས། ད་ཅིག་མ་ཚད་ལགས་ཀོན་ཊེ་ནར་འདི་ཚུ་གིས་གཅིག་སོ་གཉིས་སོ་གཅིག་ཨ་ནི་སྦེ་ཏེ་འཐུ་ཅི་བྱུང་། ད་འདི་ཕར་ར་འདྲ་ར་ས་ཟེར་ལགས་ཅིག་ལགས། སབ་ཇི་ཨ་ཙི་མེ་མེ་བྱོ་ཟེར་ལགས་ཨ་ནི། ང་འབད་ཅིན་ད་ཅི་སབ་ཇི་འདི་ཚུ་ཨ་ཙི་སྐམ་འགྱོ་མི་ཟེར། त्यहाँ अब कम्फर्टेबलै हुन्छ जस्तै लाग्छ। ས་གོ་གསརཔ་འདི་ནང་སྟབས་བདེ་ཏོག་ཏོ་འོང་ནི་བཟུམ་ཅིག་འདུག། ནཱ་ལུ་ཆརཔ་རྐྱབ་ད་ཆུ་ཟགཔ་མས། ཚོད་བསྲེ་ཚུ་ཆརཔ་དང་ཉིམ་ཕོག་མ་བཅུག་ནིའི་དོན་ལུ་ཏི་པ་ཚུ་བཀབ་དགོ་པས། ཏི་ར་ཚུ་ལོ་རེ་ནང་ཚར་རེ་སོར་དགོ་པས། ཁྲོམ་གསརཔ་ནང་འདི་ཚུ་འབད་མི་དགོ་ནི་མས། मुनिबाट अब पस्दैछ घामहरू। ཚོད་བསྲེ་ཁྲོམ་གསརཔ་འདི་གྲུབ་པའི་སྒང་ལས་དགེ་ལེགས་ཕུག་ཁྲོམ་སྡེ་གིས་ད་རེས་ཡོད་པའི་ཚོད་བསྲེ་ཁྲོམ་འདི་སྣུམ་འཁོར་བཞག་སའི་ས་གོ་སྦེ་བཟོ་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ལྷུན་རྩེ་ཁོ་མ་རྒེད་འོག་ནང་ལུ་ཀི་ཤུ་ཐ་ར་འཐག་མི་ཚུ་ལུ་མགྱོགས་པ་ར་ཁོང་ར་གི་ཐོན་སྐྱེད་ཚུ་བཙོང་ས་གི་འགྲེམས་སྟོན་ཁང་ཅིག་ཐོབ་ཚུགས་ནི་ཨིན་མས། ཏེ་རྒེད་འོག་བདག་སྐྱོང་གིས་ལྟ་བཤལ་ལས་ཁུངས་དང་ཆ་མཉམ་འབྲེལ་འབད་དེ་འགྲེམས་སྟོན་ཁང་རྐྱབ་ནི་གི་ལཱ་ཚུ་དུས་ཅི་སྤྱི་ཟླ་བདུན་པའི་གི་ནང་འཁོད་འགོ་བཙུགས་ནི་སྦེ་འདུག། ཏེ་ཁོ་མ་རྒེད་འོག་འདི་ཀི་ཤུ་ཐ་ར་འཐག་ནི་ནང་ལུ་ཡོངས་གྲགས་ཐོན་ཏེ་ཡོདཔ་ཨིན། གཡུས་ཁ་གི་མི་བརྒྱ་ཆ་80་དེ་ཅིག་གི་དོན་ལུ་ཏེ་འོང་འབབ་ཀྱི་གཞི་གཙོ་བོ་ཅིག་ཏེ་ཐ་འཐག་ནི་འདི་ཨིན་རུང་འགྲེམས་སྟོན་ཁང་ཅིག་མེདཔ་ལས་སྟབས་མ་བདེཝ་ཐོན་དོ་ནུག། ཁོ་མ་ལུ་ཐ་འཐག་མི་ཚུ་གི་ལཱ་འདི་དྲོ་པ་ཆུ་ཚོད་6་ལས་འགོ་བཙུགས་ཏེ་ཕྱི་རུ་ཆུ་ཚོད་7་ཚུན་ཚོད་འབདཝ་ཨིན་མས། ཏེ་ཐ་འཐག་མི་ཚུ་གིས་གོ་དང་དཀྱི་ར་གི་བཟོ་བཀོད་དང་དཔེ་དང་བསྟུན་དངུལ་ཀྲམ་འབུམ་གཉིས་དང་སྟོང་ཕྲག་40་དེ་རེ་ཡང་ཐོབ་དོ་ཡོདཔ་ཨིན་མས། ཨིན་རུང་ཐོན་སྐྱེད་ཚུ་འགྲེམས་སྟོན་འབད་ས་ཅིག་མེདཔ་ལས་ཁོང་ལ་ལུ་ཅིག་གིས་གོ་ལ་ཚུ་བཙོང་མ་ཚུགས་པར་ལུས་དོ་ཡོདཔ་ཨིན་མས། ཀིབ་ཉོ་ནི་ཏི་རུ་འདི་རོགས་ཀྱིས་གནང་མི་མེན་ན་འདི་སྨོ། དེ་ལས་ཨ་ནི་ཐ་ཚབ་ཅིག་དེ་ལས་རོགས་ཀྱིས་འབག་འགྱོ་མི། ཏེ་ང་བཅས་ཀིབ་ཡང་ང་བཅས་ཉོ་འབད་བ་ཅིན་འདི་ལོག་སྦེ་བཙོང་མ་ཚུགས་པར་ལུས་མི་འདི་ཨ་ནི་མས། དཀའ་ངལ་ཏེ་དཀའ་ངལ་ར་ནི་ལགས། ཅིག་དཀའ་ངལ་ནི་ནི་ཅིག་ད། ང་བཅས་ལུ་ཐོན་སྐྱེད་ཚད་གཅིག་ལས་བརྒལ་མེདཔ་ལས་ས་ཐག་རིང་སར་བཙོང་མི་ཚུགས་པས། ང་ལུ་དཀྱི་ར་གཉིས་ཡོད་མི་ཚུ་བཙོང་མ་ཚུགས་པར་ལོ་གཉིས་དེ་ཅིག་འགྱོ་དོ། ང་མོ་ནང་ལས་ཅིག་མི་འདི་འཁོར་ཏེ་མི་ཚུགས་ལོ་ལགས། ཐ་བཟོ་ནི་གི་དཀའ་ངལ་མི་ཐོན་ནི་སྦེ་ལགས། ཨ་ནི་བཟུམ་ཁྲིམས་རྐྱབ་ཨ་ནི་བཟུམ་འབད་བ་ཅིན་འདི་ཚུ་འདི་ད་འོག་ཐོག་ནང་འདི་ཚོང་ཁང་ཐོག་ཁར་ཐ་འཐག་ནི་གི་སྦེ་ཨ་ནི་བཟུམ་ཨིན་པ་ཅིན་འདི་བཙོང་ནི་གི་དཀའ་ངལ་ར་མི་ཐོན་ནི་སྦེ་ལགས་ས། ཨིན་རུང་ཁོ་མ་རྒཔོ་གིས་སླབ་མི་ནང་ཁོ་འབད་སར་ཉོགས་བཤད་བཀོད་མི་ག་ཡང་མ་ཐོན་རུང་ཁོ་རའི་ཧོངས་ལས་འགྲེམས་སྟོན་ཁང་ཅིག་དགོ་པའི་སྐོར་ལས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ཞུ་བ་འབད་ཡི་ཟེར་ཨིན་མས། ཁོ་མ་གི་རྒེད་འོག་གི་ལྟེ་བའི་གི་ཉེ་འདབས་ཀྱི་ནང་ལས་ཕར་ཏེ་ད་ཕྱིའི་རྒྱལ་ཁབ་ཀྱི་མི་ཚུ་འོང་སྟེ་འབད་རུང་འདྲ། ནང་གི་ང་བཅས་ཀྱི་ནང་གི་ལྟ་བཤལ་པ་ཚུ་འོང་སྟེ་འབད་རུང་ཏེ་ད་ང་བཅས་བཙོང་སའི་གི་ས་གོ་འདི་ཚུ་ཏེ་མེད་པར་སྦེ་ཏེ་ད་ལྟོ་ཚུན་ཚོད་ཏེ་འཆར་གཞི་ཙམ་ཅིག་ལཱ་འབད་ཡི་ར་ཏེ་དེ་སྦེ་ར་ལུས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ད་རེས་ང་ར་ནཱ་ས་གོ་གི་ནང་ལུ་ཏེ་ད་རྒཔོ་ཅིག་བཙག་འཐུ་གྲུབ་སྟེ་གི་སྦེ་ཏེ་ད་ལེགས་ཤོམ་སྦེ་མནོ་བསམ་བཏང་སྟེ་ཡོད་ག་ལས་ཏེ་ས་གོ་གི་ནང་ལུ་འདི་ཚུ་གནམ་མེད་ས་མེད་ཏེ་ཁག་ཆེ་བའི་གི་མཐུན་རྐྱེན་ཅིག་སྦེ་ར་མཇལ་ཡི་ཟེར་ཞུ་ནི་ལགས། ད་འབད་ནི་དེ་གིས་ཏེ་འབྲུག་ལྟ་བཤལ་ཚོགས་སྡེ་ལུ་ཏེ་རྒྱབ་སྐྱོར་ཅིག་ཞུ་སྟེ་གི་སྦེ་ཏེ་ད་རེས་ང་བཅས་ལཱ་འདི་ཚུ་ཏེ་ད་རེས་འབད་བའི་བསྒང་ཨིན་ཟེར་ཞུ་ནི་ལགས། འགྲེམས་སྟོན་ཁང་དང་གཅིག་ཁར་ཐ་འཐག་མི་25་དེ་ཅིག་ཤོང་པའི་ཐ་འཐག་སའི་ཁང་མིག་ཅིག་ཡང་འོང་ནི་ཨིན་མས། རྒེད་འོག་བདག་སྐྱོང་གིས་བཀོད་མི་ནང་ཐ་འཐག་མི་ཚུ་གིས་འགྲེམས་སྟོན་ཁང་འདི་ག་དེ་དྲག་དྲག་ལག་ལེན་འཐབ་དོ་ཡོདཔ་ཨིན་ངེས་གཏན་བཟོ་འོང་ཟེར་བཤད་ཅི། ཉིན་ལྟར་བཞིན་དུ་ང་བཅས་ཀྱི་ནཱ་ལུ་ཕྱིའི་རྒྱལ་ཁབ་ནང་ལས་མགྲོན་ཁང་ཚུ་སྦེ་ར་ཏེ་ནཱ་ཁོ་མ་ཚུན་ཚོད་ནཱ་ལུ་ལྟདམོ་གཟིགས་པ་དང་ང་བཅས་ཀྱི་དཀྱི་ར་གི་ལམ་སྲོལ་འདི་ཚུ་གཟིགས་པར་ནཱ་བྱོན་འབདཝ་ད་ལུ་ཏེ་ནཱ་ས་གོ་གི་ནང་ལུ་ད་ཨ་ནི་བཟུམ་མའི་གི་གཟིགས་ས་ས་གོ་ཅིག་མེད། བཙོང་སའི་གི་ས་གོ་ཨོ་ཏོག་ཏོ་ཅིག་མེད་པའི་སྒང་ལས་ཏེ་ཨ་ཙི་ཅིག་ཁོང་འདི་ཚུ་ལས་ཏེ་ད་ང་བཅས་ཀྱི་རྒེད་འོག་བདག་སྐྱོང་ཁ་ཐུག་ལས་མཐུན་རྐྱེན་འདི་ཚུ་ཕུལ་མ་ཚུགསཔ་བཟུམ་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ད་ལུ་ཏེ་ད་རེས་ང་བཅས་ཁ་ཐུག་ལས་ཐ་འཐག་ནི་གི་དང་བཙོང་ནི་གི་ད་ང་བཅས་རྒེད་འོག་གི་ནང་འཁོད་ཀྱི་ནང་ལུ་ཀི་ཤུ་ཐ་ར་ཅིག་གིས་མི་ཚད་ལགས། ད་ང་བཅས་ནང་འཁོད་ལས་བཟོ་རིག་གི་ནང་ལས་ཐོན་མི་གི་རིགས་རྣམས་ཏེ་བཙོང་སའི་གི་ས་གོ་ཅིག་སྦེ་ང་བཅས་བཟོ་ནི་སྦེ་ཏེ་འཆར་གཞི་དེ་སྦེ་ཨིན་ཟེར་ཞུ་ནི་ལགས། ཧེ་མ་རྒེད་འོག་ཡིག་ཚང་གིས་ཐོག་གསུམ་འབད་མི་སྒྲིང་ཁྱིམ་ཅིག་རྐྱབ་ནི་ལཱ་འགོ་བསྒྲིགས་ཡོད་རུང་མ་དངུལ་ལངམ་སྦེ་མེདཔ་ལས་ད་རེས་ཐོག་གཅིག་འབད་མི་ཁྱིམ་ཅིག་རྐྱབ་ནི་སྦེ་བཞག་ནུག། དངུལ་ཀྲམ་ས་ཡ་3་གནས་པའི་ལས་འགུལ་འདི་ཡང་ལྟ་བཤལ་ལས་ཁུངས་ཀྱིས་རྒྱབ་སྐྱོར་འབད་དོ་ཡོདཔ་ད་འདི་ཡང་དུས་ཅི་གི་ལོ་ནང་ར་འགྲུབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་རིན་ཆེན་སྟོབས་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ད་རེས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་རྒྱལ་ཁབ་ནང་འཁོད་ལུ་ཚོགས་རྒྱན་བཙུགས་མི་མི་བརྒྱ་ཆ་ལས་55ལྷགཔ་ཅིག་འོང་ནུག། དུས་ཅི་གི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་ན་གཞོན་ལེ་ཤ་ཅིག་གིས་འགོ་དང་པ་ཚོགས་རྒྱན་བཙུགས་པར་འོང་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་གསར་རྙིང་གི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་རླུང་འཚུབ་དང་གཅིག་ཁར་ཏེ་གློག་བཀྱེམ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་3པའི་ཚེས་1གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་དང་རིག་གནས་ཡིག་རྩིས་ལྷབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་དེ་ལས་ས་གཞི་ཕྱི་ཁར་བཙོང་ནི་དང་མགྱོནམ་བསྐྱལ་ནི་དང་ལེན་ནི་ཏེ་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཏེ་དྲོ་པ་ཆུ་ཚོད་5དང་སྐར་མ་37ལས་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་2གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བཀོད་ནི་དང་ཚོང་ལཱ་འགོ་བཙུགས་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་ཞིང་ཁ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་སོན་ཤིང་གི་མོ་རྩིས་བལྟ་ནི་དང་ཨ་ལུ་ས་ཁེབས་ཕྱི་ཁར་འདོན་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་ད་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ར་ཏེ་སོ་ནམ་རི་ཕེ་གི་ལས་རིམ་ཅིག་ཕུལ་འོང་ཟེར་དེ་ར་ཞུ་གནང་། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་གི་ཐོག་ལུ་དགེ་ལེགས་ཕུག་དང་དོ་རོ་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་རེ་རེ་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་སྒེར་དྲུང་གཉིས། དེ་ལས་དེ་བཟུམ་སྦེ་ར་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་དང་པ་སྤང་དྲུང་ཁག་ཁྲིམས་ཀྱི་འདུན་ས་ལུ་སྒེར་དྲུང་རེ་རེ་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་4པའི་གི་སྤྱི་ཚེས་28ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817 དང་ཀླད་ཀོར་2326822 ནང་ལུ་འབྲེལ་བ་འཐབ་གནང་ཟེར་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR དེ་ལག་ལེན་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ཤོག་འཛིན་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། ཏེ་ལོ་ངོ་30་དེ་ཅིག་སངས་མོ་དང་མོ་གི་བཟའ་ཚང་ཚུ་གིས་ས་ཆ་ཨེ་ཀར་3་ནང་ཡོད་མི་ཨ་ནི་ཚལ་ལུའི་ལྡུམ་ར་འདི་མ་བཏུབ་བཏུབ་སྦེ་བདག་འཛིན་འཐབ་སྟེ་སྦེ་སྡོད་ནུག། དེ་ནང་ལུ་ཚལ་ལུའི་ཤིང་སྟོང་ཕྲག་10་ལྷགཔ་ཅིག་ཡོདཔ་ད་ལོ་ཨ་རྟག་ར་ཚལ་ལུའི་ལྡུམ་ར་འདི་ནང་ལས་སྣུམ་འཁོར་ཊཱག་གཉིས་ལྷགཔ་ཅིག་གནས་པའི་ཚལ་ལུའི་རྡོ་ཐོན་མི་འདི་གིས་འོང་འབབ་དངུལ་ཀྲམ་འབུམ་གཉིས་ལྷགཔ་རེ་བཟོ་ཚུགས་དོ་ཡོདཔ་ཨིན་མས། ཨིན་རུང་ཐབས་དང་གནས་སྐབས་ཚུ་བསྟུན་ཏེ་ཚལ་ལུའི་ཤིང་ཚུ་ལེགས་ཤོམ་སྦེ་གསོ་སྐྱོང་འབད་ནི་གི་དཔའ་བཅམ་ཡོད་རུང་དྲོད་ཀྱིས་སྦེ་ཚལ་ལུའི་ཤིང་ག་ར་ཤི་ནི་འགོ་བཙུགས་ནུག། དེ་གིས་སྦེ་ད་རེས་ཁོང་གིས་ཚལ་ལུའི་ཤིང་འདི་ལུ་བརྟེན་ཏེ་འོང་འབབ་ག་ནི་ཡང་བཟོ་མ་ཚུགས་རུང་ཚལ་ལུའི་ཤིང་སྐམ་མི་ཚུ་ཐབས་ཤེས་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཚལ་ལུ་ཤོ་མ་པ་རང་ནཱ་ལུ་མ་ལ་ལ་རོ་མ་ན་ཧབ་ཏུ་རུ་ཡབ་ནེ་བུ་མ་ལ་ནི་ཨའི་ཏེན་བུ་གོ་མ་ཨའི་ཏེན་སོ་ནམ་ག་གི་མ་ན་ཤུན་ཤུན་ཡབ་གོ་པ། ང་བཅས་ཀྱིས་ཚལ་ལུ་སྐམ་སྟེ་ཤི་མི་ཚུ་ལོག་སྐྱེ་ནི་གི་དོན་ལུ་ཐབས་ལམ་ག་ཅི་བཟུམ་ཡང་བསྟེན་ཏེ་འབད་རུང་འབད་མ་ཚུགས། ད་རུང་ང་བཅས་ཀྱིས་སོ་ནམ་གྱི་འགོ་དཔོན་ཚུ་ལས་རྒྱབ་སྐྱོར་ལེན་ཏེ་ཁོང་གིས་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་འབད་དེ་ཡོད་རུང་དེ་ཚུ་ག་ར་བར་སྟོང་ཡར་སོ་ཡི། དེ་བཟུམ་སྦེ་ཇ་པཱན་ལས་མཁས་མཆོག་ཚུ་ཚལ་ལུ་ཚུ་ལོག་སྟེ་སྐྱེ་བཅུག་ནི་གི་རྩིས་རྐྱབ་སྟེ་ལོ་གསུམ་དེ་ཅིག་ཞིབ་འཇུག་ཚུ་འབད་དེ་འབད་རུང་ཚལ་ལུ་འཕྲོ་མཐུད་དེ་ར་ཤིཝ་མས། ཏེ་སངས་མོ་གིས་ཚལ་ལུ་ལུ་བརྟེན་ཏེ་འོང་འབབ་བཟོ་ནི་གི་དོན་ལུ་ཐབས་དང་གནས་སྐབས་ག་ཅི་བཟུམ་ཅིག་བཏོན་ཏེ་འབད་རུང་བརྩོན་ཤུགས་ག་དེ་སྦེ་ར་བསྐྱེད་དེ་འབད་རུང་ཁུངས་མེདཔ་ཅིག་སྦེ་ཡར་སོ་ནུག། ཨིན་ས་ཅི་རུང་རྒེད་འོག་ནང་ལས་སོ་ནམ་འགོ་དཔོན་ཚུ་གིས་མོ་ལུ་འོང་འབབ་བཟོ་ནི་གི་དོན་ལུ་ཐབས་ལམ་གསརཔ་ཅིག་བཏོན་ཏེ་བྱིན་ནུག། ཏེ་དེ་ཡང་མོ་ལུ་ཨམ་19ལས་དང་གུ་ལས་དེ་ལས་གོང་ལེགས་ཤོམ་སྦེ་ཐོབ་ཚུགས་མི་ཤིང་འབྲས་ཚུ་གི་ལཱ་འབད་ཐངས་ཀྱི་སྦྱང་བ་དང་དེ་བཟུམ་སྦེ་ལྕངམ་ཚུ་ཡང་བྱིན་ཏེ་སྦེ་འདུག། ཚ་རུ་ཤིང་ཆུམ་དེ་གི་ སོ་ནམ་འགོ་དཔོན་ཚུ་གི་བསླབ་བྱ་དང་འཁྲིལ་ཏེ་གུ་ལི་དང་ཨམ་19ཀྱི་ཤིང་བཙུགས་ཚུགས་ཅི། ད་རེས་གུ་ལི་ཚུ་བཏགས་ནི་འགོ་མ་བཙུགས་པར་ཡོད་རུང་ཨམ་19ཚུ་བཏགས་ནི་འགོ་བཙུགས་ཏེ་ཡོད། ཐོན་ཤུགས་ལེགས་ཤོམ་མེད་པའི་སྐབས་ཨམ་19ཚུ་གིས་དངུལ་ཀྲམ་60000དེ་རེ་ཐོབ་པས། སོ་ནམ་རྒྱ་སྐྱེད་འགོ་དཔོན་ཚུ་གིས་ང་བཅས་ལུ་ཤིང་འབྲས་ཀྱི་ལྕངམ་དང་ལམ་སྟོན་ཚུ་གི་ཐད་ཁར་རྒྱབ་སྐྱོར་འབདཝ་མས། འགོ་དཔོན་ཚུ་གིས་འབད་བ་ཅིན་ང་བཅས་སྡོད་སའི་ས་གོ་ནང་ད་ལས་ཕར་ཚལ་ལུ་སྐྱེ་ནི་འོས་འབབ་མིན་འདུག་ཟེར་སླབ་མས། དེ་གིས་སྦེ་ཁོང་ཆ་ཁྱབ་ཀྱིས་ལ་ཁ་མཐོ་ས་ལས་ཕར་སྡོད་མི་ཚུ་ལུ་ཚལ་ལུ་གི་ལཱ་འབད་བཅུགཔ་མས། སངས་མོ་སྡོད་སའི་གི་ས་གོ་ནང་ལས་བྱང་ཁ་ཐུག་ལུ་མི་ཊར་དག་པ་ཅིག་འགྱོ་བའི་སྐབས་ལུ་མོང་སྒར་རྒེད་འོག་གི་ཁེ་སར་སྤང་གཡུས་ཚན་ནང་ལྷོདཔ་ཨིན་མས། ཏེ་གཡུས་ཚན་འདི་ནང་ལུ་སྐྱེས་ལོ་64ལང་མི་ཚེ་རིང་དབང་མོ་འདི་མོ་རའི་ཚལ་ལུ་ཚུ་སྤྱ་དང་སྤྱ་ཀ་ཚུ་ལས་སྲུང་བའི་བསྒང་མཐོངམ་ཨིན་མས། མོ་གིས་ས་གཞི་ཨེ་ཀར་1དེ་ཅིག་ནང་ལུ་ཚལ་ལུ་ཤིང་400མ་ལངམ་ཅིག་བཙུགས་ཏེ་ཡོདཔ་ད་མོ་གིས་ཚལ་ལུའི་ལྕངམ་དང་ལམ་སྟོན་ཚུ་ཡང་མོང་སྒར་ཝེང་མཁར་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ནང་ལས་ཐོབ་ནུག། ཚལ་ལུ་ཤིང་ཚུ་ཁུ་ནི་དེ་གིས་ཨིན་ན་མ་ཤེས་དུས་ཅི་ཐོན་ཤུགས་ལེགས་ཤོམ་འདུག། ན་ཧིང་ང་གིས་ཚལ་ལུ་ཚུ་ཁག་འབག་ཅིག་ལུ་དངུལ་ཀྲམ་20000སྦེ་བཙོང་ཡི། ཨ་རྟག་འབད་བ་ཅིན་ང་གིས་ཚལ་ལུ་ཚུ་བཙོང་མི་དེ་གིས་དངུལ་ཀྲམ་50000དང་60གི་བར་ན་ཐོབ་ནི་ཡོད། ཨིན་རུང་ན་ཧིང་འོང་འབབ་དེ་ཅིག་ར་བཟོ་མ་ཚུགས། དེ་ཡང་སོ་ནམ་ལས་ཁུངས་ནང་ལས་འགོ་དཔོན་ཚུ་གིས་ཚལ་ལུ་ཤིང་གི་ཞལ་ལག་ཚུ་བཏོག་བཀོ་ནི་དེ་གིས་ཨིནམ་འོང་ནི་མས། ཚེ་རིང་དབང་མོ་འདི་དུས་ཅི་གི་ཚལ་ལུའི་ཐོན་ཤུགས་ལུ་བལྟ་སྟེ་སེམས་དགའ་སྟེ་ཡོདཔ་ད་མོ་གིས་འཕྲལ་འཕྲལ་ར་ཚལ་ལུའི་ལྡུམ་རའི་ནང་ལས་ཕར་རྒྱུག་སྟེ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་ཏེ་ཡོད་ག་མེད་ག་ཚུ་བལྟཝ་ཨིན་མས། མ་གཞི་མོ་གི་ལྡུམ་ར་ཚུ་སྤྱ་དཀར་དང་གཞན་རི་དྭགས་སེམས་ཅན་ཚུ་ལས་སྲུང་ཚུགས་ཏེ་ཡོད་རུང་ཚལ་ལུའི་ཤིང་ཚུ་ཤི་མ་བཅུག་པར་བཞག་ནི་དང་ལཱ་ཁག་བཏང་སྟེ་སྦེ་འདུག། ཏེ་ཧེ་མའི་ལོ་ཚུ་ནང་ལས་ཐོན་ཤུགས་ཚུ་ཉམས་ནི་འགོ་བཙུགས་ཏེ་ཡོདཔ་ལས་ཚ་གྱང་ལང་དགོཔ་ཐོན་ནུག། ཚལ་ལུ་གི་ཐོན་ཤུགས་འདི་འབུཔ་ཚུ་གིས་ཡང་མེདཔ་བཏང་དོ་ཡོདཔ་ལས་ཐོན་ཤུགས་འདི་ཧེང་སྐལ་ར་འབབ་འགྱོཝ་མས། འབུཔ་ཚུ་གིས་གནོདཔ་བཀལཝ་མ་གཏོགས་ནཱ་གི་སྲིད་དོན་གནས་སྟངས་འདི་ཚལ་ལུ་བཙུགས་ནི་ལུ་འོས་འབབ་སྦོམ་སྦེ་ར་ཡོད། དེ་འབདཝ་ལས་ང་གིས་ས་ཆ་སྟོངམ་ནང་ད་རུང་ཚལ་ལུ་ཤིང་200དེ་ཅིག་བཙུགས་ཏེ་ཡོད། ཨིན་རུང་ཚ་དྲོད་ཡར་སེང་འགྱོ་དོ་ཡོདཔ་ལས་ཚལ་ལུ་གི་ལཱ་ཚུ་འབད་ནི་འདི་མགྱོགས་པ་ར་བཤོལ་བཞག་དགོཔ་ཐོན་ནི་བཟུམ་ཅིག་འདུག། མོང་སྒར་ལས་ཁ་མར་བབས་ཏེ་པདྨ་དགའ་ཚལ་ངང་ལམ་འགྱོ་བལྟ་བ་ཅིན་ས་གོ་འདི་ནང་ཚལ་ལུ་ཤིང་ཚུ་སྐམ་ཚར་ནི་གུ་ཐུག་སྟེ་ཡོདཔ་ལས་ད་རེས་ཚལ་ལུ་ཤིང་དག་པ་ཅིག་གུ་ལུ་རྐྱངམ་ཅིག་རྡོག་མ་ཚུ་བཏགས་ཏེ་སྦེ་མཐོང་ཚུགསཔ་ཨིན། ཏེ་སྐྱེས་ལོ་24ལང་མི་བཀྲ་ཤིས་སྟོབས་རྒྱས་ལུ་ཚལ་ལུ་ཤིང་སྟོང་ཕྲག་མ་ལངམ་ཅིག་ཡོད་ས་ལས་དག་པ་ཅིག་གུ་རྐྱངམ་ཅིག་རྡོག་མ་ཚུ་བཏགས་ཏེ་སྦེ་ཡོད་མི་འདི་ལྟོ་བའི་བསྒང་ར་འདུག། བཀྲ་ཤིས་ཀྱིས་སྤྱི་ལོ་2020ལུ་རྒྱལ་དུ་ཚོང་རིམ་སློབ་གྲྭའི་ནང་ལས་ཚོང་རིག་གི་ཆོས་ཚན་ནང་མཐོ་རིམ་ཤེས་ཚད་སྦྱང་ཚར་བའི་ཤུལ་ལུ་ཁོ་རའི་ཕམ་ལུ་སོ་ནམ་གྱི་ལཱ་ཚུ་འབད་ནི་དང་ཆ་རོགས་ཚུ་འབད་ནི་སྦེ་གཡུས་ཁར་སྡོད་དེ་སྦེ་ཡོདཔ་ཨིན་མས། ཨིན་རུང་ལོ་གཅིག་བ་ལོ་གཅིག་ཚལ་ལུའི་ཐོན་ཤུགས་ཚུ་ཉམས་འགྱོ་དོ་ཡོདཔ་ལས་ཁོ་ར་ཚ་གྱང་ལང་དགོཔ་ཐོན་ཏེ་སྦེ་འདུག། ཧེ་མ་10 years གི་བེའུ་འབད་བ་ཅིན་ལགས་ནཱ་པྲོ་ཌག་ཊི་བི་ཊི་ཡང་ཨ་ཙི་ལེགས་ཤོམ་མས་ལགས། ནཱ་ལུ་ཚལ་ལུ་ཡང་མངམ་སྦེ་སྐྱེ་ནི་ཡང་དེ་ལས་ཨ་ནི་མ་དངུལ་ཨ་ཙི་མངམ་སྦེ་བཟོ་ཚུགས་ལགས། ད་ལྟོ་གོ་ལོ་མི་གི་དོན་ལས་ད་ལྟོ་5 years ལས་ ཨ་ནི་འགྱོ་སྦེ་གོཝ་ལང་མི་དེ་ལས་ཨ་ཙི་ཙི་ད་ལྟོ་ཨེ་ཕེཀཊ་འབད་མས་ཟེར་ཞུ་ནི་ལགས། ཚ་ལུ་ཤིང་འབད་རུང་པྲོ་ཌག་ཤཱན་འབད་རུང་ག་ཅི་འབད་རུང་ཨ་ཙི་ཨེ་ཕེཀཊ་འབད་ནི། ཨ་ནི་འདི་ཀླའི་མེཊ་ཅེནཇ་འདི་མ་པ་སླབ་མི་ཤེས་པས་ནཱ་སྨོ་ལགས། ནཱ་ཕེཀ་ཊི་རི་ཅིག་བཟོ་སྨོ་ལགས། དེ་ལས་ཧེ་མ་ལམ་མེད་ད་འདི་ཚ་ལུ་པྲོ་ཌག་ཤཱན་གནམ་མེད་ས་མེད་ཧའི་འདི་ལགས། དེ་ལས་ནཱ་ལམ་ཧེ་སྨོ་ལགས། ཚ་ལུ་ས་གཞི་འབད་བ་ཅིན་ཨེ་ཀར་6་དེམ་ཅིག་ལགས། དེ་ལས་ཚ་ལུ་ཤིང་འདི་ཨེ་ཀར་4་དེམ་ཅིག་ནང་བཙུགས་བཙུགས་ཡི་ཞུ་ནི་ལགས། དེ་ལས་ཧེ་མ་གི་ཧེ་མ་ལུ་ཕྱདཔ་ད་ལུ་ད་ལྟོ་ང་བཅས་མ་དངུལ་ཨ་ཙི་ཉུང་སུ་ཅིག་སྦེ་ཡར་སོ་ཡི། ཧེ་མ་འབད་བ་ཅིན་ཚ་ལུ་བཙོང་སྦེ་འབུམ་དྲུག་བདུན་དེམ་ཅིག་ཡར་ལི་ཐོབ་ནི་ཞུ་ནི་ལགས། དེ་ལས་5་years 6་years ད་སྦེ་ཨེམ་ཅིག་ལས་ཏེ་པྲོ་ཌག་ཤཱན་འདི་ཌོབ་འགྱོ་སྦེ་ད་ལྟོ་ང་བཅས་མ་དངུལ་ཨ་ཙི་ཌོབ་ཡར་སོ་ཡི་ཞུ་ནི་ལགས། མ་དངུལ་ཡང་ད་འབདན་50,000 60,000་ཨེམ་ཅིག་ལས་མངམ་ཐོབ་ནི་མིན་འདུག་ཞུ་ནི་ལགས། ཚ་ལུའི་ཤིང་ཚུ་ཡང་ཧོད་དུམ་ཚུ་གིས་སྤུ་ཚར་ཏེ་ཡོདཔ་མ་ཚད་འབུཔ་ཚུ་གིས་ཡང་མེདཔ་བཏང་སྟེ་ཡོད་པའི་ཁར་ཚ་ལུ་ཚུ་སི་ཊྲས་གིརི་ནིང་ཟེར་མི་ནད་གཞི་འདི་གིས་མེདཔ་བཏང་སྟེ་འདུག། ཏེ་སི་ཊྲས་གིརི་ནིང་ཟེར་མི་ནད་གཞི་འདི་ཨེ་ཤི་ཡན་སི་ཊྲས་སི་ལིཌ་ཟེར་མི་ནད་འབུཔ་ལས་བརྟེན་ཐོབ་དོ་ཡོདཔ་ད་འབུཔ་འདི་ཡང་ཚ་ལུའི་ཤིང་དང་དར་མ་ཚུ་ནང་འཛུལ་ཏེ་ཚ་ལུའི་ཤིང་ཚུ་མེདཔ་བཏངམ་ཨིན་མས། ཧེ་མ་འབད་བ་ཅིན་འདི་འདི་བཟུམ་མ་ནི་ནགཔ་ནགཔ་ཚུ་ག་ནི་ཡང་མེད་ཞུ་ནི་ལགས་ཚ་ལུ་ལུ། ད་ལྟོ་གོཝ་ལང་མི་གིས་ནི་ག་ཅི་ག་ནི་མི་ཤེས་པས་ཞུ་ནི་ལགས། ཧེ་མ་འདི་ག་ར་བཟུམ་སྦེ་ཟེར་ག་ནི་ཡང་མེད་ལགས། ཀ་ལར་ཚུ་ག་ནི་ཡང་ཐོན་ནི་མེད་ལགས། ད་ལྟོ་དེ་ལས་ན་ཧིང་ན་ཧིང་འབད་རུང་5་years་དེམ་ཅིག་6་years་དེམ་ཅིག་འགྱོ་ཡི་ལགས། ཨ་ནི་བཟུམ་ཀ་ལར་ནགཔ་ནགཔ་ཟེར་འདི་དེ་ལས་ཇ་ག་ཚུ་གིས་ཡང་ད་ལེན་མི་བཏུབ་པས་ལགས། ཀ་ལར་ནགཔ་ནགཔ་ཚུ་འདི་ལགས། ཇ་ག་ཚུ་གིས་ཡང་ལེན་མ་བཏུབ་པར་ང་བཅས་སྟོངམ་གནམ་མེད་ས་མེད་ལཱ་ཁག་བཏངམ་མས་ཞུ་ནི་ལགས་ནི། བཀྲ་ཤིས་ཀྱིས་ཁོ་རའི་འོང་འབབ་ཀྱི་གཙོ་བོ་འདི་ལོག་སྟེ་ཉམས་གསོ་འབད་ནི་གི་དོན་ལུ་སོ་ནམ་ལས་ཁུངས་ནང་ལས་རྒྱབ་སྐྱོར་ཚུ་འཚོལ་ཏེ་ཚ་ལུའི་ཤིང་ཚུ་ཤི་མ་བཅུག་པར་བཞག་ནིའི་ཐབས་ཤེས་ཚུ་ག་དེ་དྲག་དྲག་བཙག་གིན་ཡོད་རུང་ཚ་ལུའི་ཤིང་ཚུ་འཕྲོ་མཐུད་དེ་ར་ཤི་སྟེ་སྦེ་འདུག། ཨེག་རི་ཀལ་ཅར་ལས་མི་ནིས་ཊི་རི་ལས་ར་ཕར་ཨ་ནི་མི་ཚུ་འོང་སྦེ་ནཱ་ལུ་ཨ་ཙི་ཨིན་སི་པེག་ཤཱན་བཟུམ་ཅིག་ནང་འོང་ཡི་ལགས། ཨིན་སི་པེག་ཤཱན་བཟུམ་ཅིག་འོང་སྦེ་ཨ་རོགས་ཀྱིས་ཤིང་འདི་ཚུ་བཏོག་ནི་གི་ཊེཀ་ནིཀ་ཅིག་འདུག་ལགས་རོགས། ཤིང་འདི་ཚུ་བཏོག་ནི་གི་ཊེཀ་ནིཀ་ཚུ་སྟོན་བྱིན་མས་ལགས། དེ་ལས་ཁོང་ཚུ་གིས་བཏོག་ཡི་ལགས་ཤིང་ཧ་ལམ་ཅིག་ར། ཧ་ལམ་ཅིག་བཏོག་སྦེ་དེ་ལས་ཁོང་ཚུ་གིས་ཨ་ནི་སྨན་བཏོག་ནི་གི་སྨན་ཅིག་བྱིན་ཨ་ནི། སྨན་བཏོག་སྦེ་དེ་ལས་ཁོང་ཚུ་གིས་3་མི་ཊར་གམ་ཅིག་ནང་ལུ་པིཊ་ཅིག་ཨ་ནི་སི་མོལ་ཨ་ནི་ཅིག་ཧོལ་ཅིག་བཟོ་སྦེ་ཨ་ནི་ལུ་ནིའུ་ཊི་རི་ཡེནཊསི་ཅིག་བཟོ་བླུག་གེ་ཨ་ནི་བླུག་དགོ་ཟེར་ཨ་ནི་བཟུམ་ཅིག་གསུངས་ཡི་ལགས་ཁོང་ཚུ་གིས། ཁོང་ཚུ་ཨ་ནི་ཚུ་ཊེཀ་ནིཀ་ཚུ་སྟོན་སྦེ་དེ་ལས་ང་བཅས་ཀྱིས་ཨིན་བེསཊ་མེནཊ་ཨ་ཙི་འབད་ལགས་ཨ་ནི་ལུ། ཇེ་སི་བི་ཆུང་ཀུ་འདི་འབག་སྦེ་ལགས་ཕར་ཨ་ནི་ཚུ་ག་ར་དོང་བརྐོ་ཡི་ལགས། 3་ཕིཊ་གི་སའིཛ་ནང་ལུ་ག་ར་ང་བཅས་ས་དོང་བརྐོ་ཡི་ལགས། དེ་ལས་ཨ་ནི་ལུ་ནིའུ་ཊི་རི་ཡེནཊསི་ཨ་ཙི་བླུགས་ལགས། དེ་ལས་ཨ་ཙི་བླུགས་རུང་ར་དེམ་ཅིག་ར་ཨིན་མས་ཟེར་ཞུ་ནི་ལགས། ཨིམ་པུརུབ་མེནཊ་ཨ་ཙི་མ་བྱུང་ལགས། ང་འབད་བ་ཅིན་ཀླའི་མེཊ་ཅེནཇ་འོང་ནི་བཟུམ་ཅིག་འདུག་ལགས། ག་ཅི་སྦེ་ཟེར་བ་ཅིན་ད་སྨོ་ལགས་གོ་ཝར་ཝར་མིང་ལས་བརྟེན་ཏེ་ང་བཅས་འཛམ་གླིང་ར་ཨ་ཙི་སྨོ་ལགས་ད་འབདན་ཧོཊ་ཊར་ཧོཊ་ཊར་སྦེ་ད་འབདན་གོ་ཝར་ཝར་མིང་ཨི་མི་ཤཱན་གྱིས་སྦེ་ད་འབདན་ང་བཅས་ག་ར་འདྲེ་མེད་ས་ལུ་ག་ར་འདྲེ་ད་སྦེ་ཨ་ནི་བཟུམ་སྦེ་ད་ཨེ་ཕེཀཊ་འབད་མས་ཟེར་ཞུ་ནི་ལགས་ཤིང་ཚུ་ཡང་། ཨིན་རུང་བཀྲ་ཤིས་ཀྱིས་ཚ་དྲོད་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་དེ་དང་བསྟུན་པའི་འོང་འབབ་བཟོ་ནི་གི་ཐབས་ལམ་སོ་སོ་ཅིག་ཡང་སྟོན་ནི་སྦེ་སྡོད་ནུག། དེ་ཡང་ཚ་ལུའི་ཤིང་ཚུ་ཚ་དྲོད་ཡར་སེང་འགྱོ་མི་དེ་གིས་ཤི་ནི་འགོ་བཙུགས་ཡོད་པ་ཅིན་ཁོ་གིས་ཚ་ལུའི་ཚབ་སྦེ་རྡོག་མ་གི་ཤིང་བཙུགས་པ་ཅིན་དྲག་ནི་བཟུམ་ཅིག་ཡོདཔ་སྦེ་མཐོང་ནུག། དེ་གིས་སྦེ་ད་རེས་ཁོ་གིས་རྡོག་མ་ཤིང་གི་ལྕངམ་ཚུ་བཙུགས་ཏེ་ས་མཚམས་ཕར་ཁ་ལས་ཕར་བཙོང་དོ་ཡོདཔ་སྦེ་བཤད་ཅི། ཨལ་ཊར་ནེཊ་ཅིག་ཨ་ནི་བི་ཊལ་ནཊ་ཀྱི་ཨ་ནི་འདི་བཙོང་ནི་སྦེ་ཨ་ནི་བཟོ་ཨ་ནི་སེབ་ལིང་ཚུ་བཟོ་ཡི་ཟེར་ཞུ་ནི་ལགས། ད་ལྟོ་འདི་བི་ཊལ་ནཊ་ཀྱི་ཨ་ནི་སེབ་ལིང་ད་ཌི་ལར་བི་ཊལ་ནཊ་ཀྱི་པྲོ་ཌག་ཤཱན་འདི་གནམ་མེད་ས་མེད་ཧའི་ཟེར་ཞུ་ནི་ལགས། ང་བཅས་ནཱ་ད་སའུ་ཐརན་སའིཌ་ནང་སྡོད་ནི་འདི་གིས་ལགས་བི་ཊལ་ནཊ་ག་ར་མར་སའུ་ཐརན་བོར་ཌར་ཚུ་ནང་ཨ་ནི་མ་པ་འགྱོ་བཏུབ་ཟེར་ཞུ་ནི་ལགས། དེ་ལས་ཨ་ནི་བི་ཊལ་ནཊ་འདི་ཤི་ནི་ཨེམ་ཅིག་མངམ་མེད་པ་ལུ་དེ་ལས་ལཱ་ཡང་ཨེམ་ཅིག་ཚ་ལུ་ཤིང་བཟུམ་ཅིག་ཨེམ་ཅིག་འབད་མི་དགོ་པས་སྨོ་ལགས་སྨོ་ལགས། འདི་བཟུམ་སྦེ་ཨ་ཙི་ཨི་ཟི་འདུག་པ་ལགས་ཨ་ནི། ཨ་ནི་ཚུ་སེབ་ལིང་ཚུ་བཙུགས་རུང་ག་ཅི་འབད་རུང་ར་ལགས། ཚ་ལུ་འདི་ད་ལྟོ་2་years 3་years་ཅིག་བལྟ་དོ་ལགས་ང་བཅས་ཀྱིས་སྨོ་ལགས། ཨ་ནི་མ་པ་ལས་འགྱོ་མ་བཏུབ་པ་ཅིན་ང་བཅས་འདི་ཚ་ལུ་གི་རི་པི་ལེསི་མེནཊ་ད་ལྟོ་ཚ་ལུ་གི་རི་པི་ལེསི་མེནཊ་ད་ལྟོ་ང་བཅས་བི་ཊལ་ནཊ་ཚུ་བཙུགས་ནི་གི་ཨ་ནི་པི་ལེན་ཅིག་འབད་དོ་ཞུ་ནི་ལགས། དེ་བཟུམ་སྦེ་གཞལམ་སྒང་རྫོང་ཁག་པན་སྦང་དྲུང་ཁག་ནང་ཡོད་པའི་སྒོ་ཤིང་རྒེད་འོག་ནང་སྐྱེས་ལོ་39་ལང་མི་འཇིགས་བྲལ་དབང་ཕྱུག་གིས་ཡང་ཁོ་རའི་ཚ་ལུའི་ཤིང་མང་ཤོས་ཅིག་གུ་ལུ་ཚ་ལུ་ཚུ་རེ་བ་བསྐྱེད་དོ་བཟུམ་སྦེ་བཏགས་མ་ཚུགས་པའི་ཤུལ་མ་དཀྲིག་ཤིང་བཙུགས་ནི་གི་ལཱ་ཚུ་འབད་མི་དང་བསྟུན་ཏེ་གྲུབ་འབྲས་ཡང་ལེགས་ཤོམ་སྦེ་ར་ཐོན་ཚུགས་ཏེ་ཡོདཔ་ཨིན་མས། ཀྲིག་ཀྲིག་རྡོག་མ་བཏགས་ནི་རན་སྦེ་རྡོག་མ་བཏགས་སྦེ་ལོ་གཅིག་ནང་10000་དེ་ཅིག་ཚར་བྱིན་ཡི་ཟེར་ཞུ་ནི་ལགས་ཧེ་མ། ལོ་གཅིག་ནང་10000་དེ་ཅིག་ལས་ཚར་གཅིག་ཙམ་ཅིག་ཨ་ནི་བྱིན་ཡི། དེ་ལས་ཤུལ་ལས་ཤུལ་ལས་ཏེ་དེ་ལས་ང་བཅས་སྨན་གཏོར་ནི་ཅིག་འགོ་བཙུགས་ཡི་པ་ལགས། ཁོང་སོ་ནམ་གྱི་ཁ་ཐུག་ལས་སྦེ་ལགས། ཨ་ནི་སྨན་གཏོར་ཞིནམ་ལས་སྨན་གྱིས་སྦེ་ག་ཅི་འབད་ག་དེ་ལས་ཏེ་ཅིག་ཏེ་ག་ནི་ཤུམ་ཤུམ་སྦེ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ས་ལུ་ཨ་ཙི་དེ་ལས་ཐོན་ཁུངས་ལེགས་ཤོམ་ཅིག་མ་འོང་། དེ་ལས་ས་ལུ་ཤིང་འདི་ཚུ་ཡང་འབུབ་ད་དེ་ལས་ས་ལུ་ཤིང་འདི་ཚུ་སྐམ་འགྱོ། དེ་ལས་ཏེ་ས་ལུ་ལཱ་འདི་བཞག་ཞིནམ་ལས་དེ་ལས་ཏེ་ཀྲིག་གི་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཀྲིག་ཤིང་འདི་ལུ་འབུཔ་ཚུ་གིས་གནོདཔ་མི་བཀལ་དོ་ཡོད་པའི་ཁར་དུས་ཡུན་རིང་སུ་ཅིག་སྦེ་སྤྱོད་བཏུབ་དོ་ཡོདཔ་ལས་ནང་ཆས་བཟོ་ནི་གི་དོན་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཀྲིག་ཤིང་འདི་ལེགས་ཤོམ་སྦེ་ཁུ་ཚུགས་ཚུགས་ལུ་ལོ་20ལྷགཔ་ཅིག་འགོར་དོ་ཡོདཔ་ད་ད་རེས་ཀྲིག་ཤིང་སི་ཨེཕ་ཊི་རེ་ལུ་དངུལ་ཀྲམ་20,000དེ་རེ་གནསཔ་ཨིན་མས། ཀྲིག་ཤིང་གི་འདི་ཧ་ལམ་ཡུན་གནམ་མེད་ས་མེད་ཡུན་རིངམོ་གི་རྒྱབ་ཁ་ལས་རྐྱངམ་ཅིག་ཏི་རུ་ཐོབ་ནི་གི་འོས་འབབ་ཅིག་མས། ད་ཐོབ་འོང་ཟེར་མནོ་མི་མནོ་འདི་ལགས། ད་བཙུགས་རུང་བཙུགས་འདི་གིས། དེ་འབདཝ་ད་ལུ་ད་ལྟོ་ཨ་ནི་ཁྲལ་ནོར་བསྡུ་འདི་ཨ་ཙི་མ་ཐོབ་ནི་མི་ཐོབ་ནི་འདི་གིས་ཨ་ཙི་ལཱ་ཁག་འདི་ལཱ་ཁག་བཏངམ་མས་ཟེར་ཞུ་ནི་ལགས། རང་མ་པ་དེ་འབདཝ་ད་ཀྲིག་ནང་འདི་ལཱ་འབད་དགོཔ་གནམ་མེད་ས་མེད་ཅིག་ག་ནི་ཡང་མེད་ཟེར་ཞུ་ནི་ལགས། ལོ་གཅིག་ནང་ཟ་ནི་ཟེར་བ་ཅིན་ཁོ་འཇོབ་འཇོབ་ཨིན་ལགས། ཆུང་ཀུ་སྦེ་སྡོདཔ་ད་ད་སྦོམ་འགྱོ་ཞིནམ་ལས་ཏེ་ཁོ་ལུ་གནམ་མེད་ས་མེད་བཙལ་དགོཔ་མིན་འདུག་པ་ལགས། ལོ་རེ་རེ་ནང་ཚར་རེ་རེ་བཙལ་ད་ཏེ་བཏུབ་པས། ད་ཨ་ནི་འབད་ནི་འདི་གིས་ཀྲིག་གི་ལཱ་འདི་ཀྲིག་ཤིང་སྟོངམ་བཞག་པ་འདི་ཨ་ཙི་བཙུགས་སྦེ་བཞག་པ་ད་འདི་གནམ་མེད་ས་མེད་གནོད་པ་ཅིག་ག་ནི་ཡང་མིན་འདུག། འདི་གིས་འོང་འབབ་ཡང་འགྱོ་བ་འདི་འབད་མི་ཚུགས་པས། ད་ལོ་20དང་25 ལོ་30དེ་ཅིག་ནང་འདི་འོང་འབབ་ཨ་ཙི་འབོར་ཆེ་ཏོག་ཏོ་ཐོབ་ནི་བཟུམ་ཅིག་མཐོངམ་མས་ཟེར་ཞུ་ནི་ལགས། དེ་བཟུམ་གྱི་གནས་སྟངས་འདི་གཞན་མི་ས་གནས་ཚུ་ནང་ལས་ཕར་ཡང་ཅོག་ར་འཐདཔ་སྦེ་ཐོན་ཏེ་འདུག། ཏེ་སྤྱི་ལོ་2021གི་ལོའི་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སོ་ནམ་ལྟ་ཞིབ་སྙན་ཞུ་དང་འཁྲིལཝ་ད་ལུ་སྤྱི་ལོ་2021ལུ་ཚལ་ལུ་མེ་ཊིག་ཊཱན་15,966དེ་ཅིག་བཏོན་ཏེ་ཡོདཔ་ཨིན་མས། དེ་ཡང་སྤྱི་ལོ་2020དང་ཕྱདཔ་ད་མེ་ཊིག་ཊཱན་9,694གིས་མར་བབས་སོང་སྟེ་འདུག། ཏེ་རྒྱལ་ཁབ་ནང་ལུ་ཚལ་ལུ་མཐོ་ཤོས་སྦེ་བཏོན་མི་དར་དཀར་ན་རྫོང་ཁག་གིས་འབད་བ་ཅིན་ཚལ་ལུ་མེ་ཊིག་ཊཱན་2,792བཏོན་མི་དེ་སྤྱི་ལོ་2020དང་ཕྱདཔ་ད་མེ་ཊིག་ཊཱན་1,014གིས་མར་བབས་འགྱོ་སྟེ་སྦེ་ཡོདཔ་ཨིན་མས། དེ་བཟུམ་སྦེ་བསམ་གྲུབ་ལྗོངས་མཁར་རྫོང་ཁག་གིས་ཡང་ཚལ་ལུ་མེ་ཊིག་ཊཱན་2,378བཏོན་མི་དེ་ཡང་སྤྱི་ལོ་2020དང་ཕྱདཔ་ད་མེ་ཊིག་ཊཱན་926གིས་མར་བབས་སོང་སྟེ་སྦེ་འདུག། དེ་དང་ཅོག་ར་འཐདཔ་སྦེ་རྩི་རང་རྫོང་ཁག་ནང་འབད་བ་ཅིན་སྤྱི་ལོ་2020དང་ཕྱདཔ་ད་མེ་ཊིག་ཊཱན་1,331གིས་མར་བབས་སོང་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཐོན་ཤུགས་ཚུ་དེ་སྦེ་མར་བབས་འགྱོ་མི་དེ་ཡང་གནམ་གཤིས་འགྱུར་བ་ལས་བརྟེན་ཏེ་ཨིནམ་འོང་ཟེར་བཤད་ཅི། ཚལ་ལུ་འདི་ལོ་གཅིག་ལོ་གཅིག་མར་མར་འགྱོ་བས་ཞུ་ནི་ལགས། འདི་ག་ཅི་ལས་བརྟེན་ཏེ་ཨིན་ན་ང་བཅས་ཀྱིས་ཧ་གོ་མ་ཚུགས་ལགས། སོ་ནམ་གྱི་ཁ་ཐུག་ལས་འདི་ཏེ་ད་ཚལ་ལུ་ར་ད་ལོ་ཝར་སྤང་ན་མར་ས་འབྲས་མཐོ་ས་ལུ་ད་མི་བཏུབ་ནི་ཨིན་མས་ཟེར་གསུངམ་མས་ལགས། ཡར་ལས་སོ་ནམ་གྱི་ཁ་ཐུག་ལས་འབད་བ་ཅིན་འདི་ད་ཨ་པར་ཡར་ས་མཐོ་ས་ལཱ་ཁག་འབད་བ་ཅིན་ཨ་ཙི་ལེགས་ཤོམ་འོང་ཟེར་གསུངམ་མས་ལགས་ཁོང་གིས། ད་དེ་ཚེ་ར་ཨ་ནེམ་ཅིག་ཧེ་ཧེ་མས། ད་ནཱ་ལས་ཕར་འདི་ང་བཅས་ཨིསི་ཊརན་ལས་ཕར་འདི་ཚལ་ལུ་ད་ག་ར་ཤོང་ཟེར་གསུངམ་མས་ལགས། ད་ང་བཅས་ཀྱིས་འདི་ལོ་ལྔ་དྲུག་དེ་ཅིག་འགྱོ་ནི་ལགས། ཨ་ནི་བཟུམ་འགྱོ་སྦེ། ཏེ་ང་བཅས་རའི་ཐད་ཁར་འདི་ཚལ་ལུ་གི་ལི་དང་གྲབ་ཊིང་འདི་ཚུ་ག་དེ་དྲག་དྲག་ལེགས་ཤོམ་སྦེ་ར་འབད་དོ་ལགས། འདི་དེ་འབད་རུང་ག་བཟུམ་ལི་རུང་ལུ་ག་དེ་སྦེ་འབད་རུང་མ་པ་ལས་ར་མི་བཏུབ་པས་ཟེར་ཞུ་ནི་ལགས། ལི་དང་ཆུ་འདི་ཚུ་ག་ར་ལུ་ཏེ་སྨན་འདི་ཚུ་ཡང་ཨ་ནི་སྦེ་འདུག། དེ་འབདཝ་ད་ཚལ་ལུ་འདི་མ་པ་ལས་ར་ཨ་ནི་སྦེ་འགྱོཝ་མས་ལགས། ཤི་སྟེ་ར་འགྱོ། དེ་ལས་འབབ་ཁུངས་ཡང་ཨ་ཙི་ཉུང་སུ་ཉུང་སུ་སྦེ་ཐོནམ་མས་ལགས། ལོ་རེ་རེ་ལ་ལོ་ལྔ་དྲུག་དེ་ཅིག་ཡར་སོ་ཡི་ལགས། ད་ལྔ་དྲུག་དེ་ཅིག་70%ཨ་ནི་ར་མར་འགྱོ་ཡི་ལགས། 70དེ་ཅིག། བརྒྱ་ཆ་ལས་འབད་བ་ཅིན་70དེ་ཅིག་འདི་མ་པ་ལས་ར་པྲོ་ཌག་ཤཱན་ཌའུན་སྦེ་ར་འདུག་ལགས། སྔོན་མ་འབད་བ་ཅིན་ཌི་སི་ཨེམ་1དེ་ཅིག་ཐོན་འོང་ལགས་ཟེར། ད་ལྟོ་འབད་བ་ཅིན་མི་ནང་ལས་བོ་ལེ་རོ་གཉིས་གསུམ་ཅིག་ཐོན་མ་ལཱ་ཁག་འདུག་ལགས། འདི་འབད་བ་ཅིན་ལོ་བཞི་ལྔ་དེ་ཅིག་ཡར་སོ་ཡི་ལགས། དེ་ཡང་ཧེ་མ་འདི་འབད་བ་ཅིན་གནམ་མེད་ས་མེད་བཏབ་ཨིན་ལགས་ཕྱི་ལུ། ད་རིས་འབད་བ་ཅིན་ད་རིས་ནངས་པ་འབད་བ་ཅིན་འབུཔ་རེ་བཏབ། དེ་ལས་ང་བཅས་ཀྱིས་དུས་ཚོད་ཁར་ཆརཔ་མ་རྐྱབ། དེ་འབད་ནི་དེ་གིས་ད་རིས་ནངས་པ་འདི་ཚལ་ལུ་ལི་ག་ར་འབིགས་འགྱོཝ་མས་ཟེར་ཞུ་དོ་ལགས། དེ་གིས་ཧེ་མ་འབད་བ་ཅིན་ལི་རེ་ལུ་ཨ་ནི་བཟུམ་ལུ་ད་ལུ་ཁོ་ར་གིས་ཨ་ནི་འབི་མ་འགྱོ་བར་ཨ་ནི་སྦེ་ང་བཅས་ཀྱིས་ཧ་ལམ་ཅིག་བཏོག་ཚུགས་པས་ལགས། ད་རིས་ནངས་པ་འབད་བ་ཅིན་གནམ་གཤིས་གནས་སྟངས་ཀྱིས་ཅིག་སྦེ་ང་བཅས་ཨ་ནི་འབདཝ་ད་ལུ་ང་བཅས་ཀྱིས་ཚལ་ལུ་ཨེམ་ཅིག་བཏོག་མི་ཚུགས་པས་ཟེར་ཞུ་དོ་ལགས། ཏེ་ང་གིས་འབད་བ་ཅིན་ཏེ་གནམ་གཤིས་གནས་སྟངས་ཀྱིས་ར་ཨིན་དོ་འོང་ཟེར་མནོཝ་མས་ལགས། ཧེ་མ་འབད་བ་ཅིན་ང་བཅས་ཀྱི་ཨ་ནི་འདྲེ་ཨམ་ཅིག་མེད་ལགས། ད་རེས་ནངས་པ་འབད་བ་ཅིན་གནམ་མེད་ས་མེད་འདྲེ་ད་སྨོ་ལགས། ཨ་ནི་འབདཝ་ད་ལུ་ཡར་ལས་ཕར་འབད་བ་ཅིན་ཅམ་ཅིག་བཏུབ་པས་ལགས། ད་རེས་ནངས་པ་འབད་བ་ཅིན་ནཱ་ལས་ཕར་འབད་བ་ཅིན་ཏེ་གནམ་མེད་ས་མེད་འདྲེ་གིས་སྦེ་ང་བཅས་འབིགས་འགྱོཝ་མས་ཟེར་ཞུ་དོ་ལགས། ཏེ་གཅིག་འདི་འབད་བ་ཅིན་ཏེ་ང་བཅས་ར་ཡང་ཏེ་འབུཔ་རེ་གནམ་མེད་ས་མེད་བཏབ་མས་ལགས། འདྲེ་གིས་སྦེ་འབུཔ་ཐོན་ཨ་ནི་བཟུམ་འབདཝ་ད་ལུ་ཚལ་ལུ་འདི་ཚུ་གནམ་མེད་ས་མེད་འབིགས་འགྱོཝ་མས་ཟེར་ཞུ་དོ་ལགས། ད་རེས་གནམ་གཤིས་འགྱུར་བ་འདི་འཛམ་གླིང་ནང་ལུ་ཚ་གྱང་ཆེ་བའི་གནད་དོན་ཅིག་སྦེ་ཡོདཔ་ད་དེ་ཡང་གནམ་གཤིས་འགྱུར་བ་འདི་གིས་སོ་ནམ་ལས་སྡེ་འདི་ལུ་གནོད་པ་བཀལ་མི་འདི་གསལ་རི་རི་སྦེ་ཧ་གོ་ཚུགས་ཏེ་ཡོདཔ་ཨིན། ཏེ་མོང་སྒར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ནང་ལུ་ཞིབ་འཚོལ་འགོ་དཔོན་ཚེ་རིང་དཔལ་འབྱོར་གྱིས་སླབ་མི་ནང་གནམ་གཤིས་འགྱུར་བ་དང་འཛམ་གླིང་ནང་ཚ་དྲོད་ཡར་སེང་འགྱོ་མི་འདི་གིས་སོ་ནམ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་ཟེར་ཨིན་མས། ཁོ་གིས་ལོ་21གི་རིང་ཞིབ་འཚོལ་འབད་བའི་ཉམས་མྱོང་དང་འཁྲིལཝ་ད་ཁོ་གིས་རྒྱལ་ཁབ་ནང་ཆརཔ་དུས་ཚོད་ཁར་མ་རྐྱབ་མི་དང་མ་པ་ལས་ར་མ་རྐྱབ་མི་དེ་ལས་ནད་འབུཔ་དང་འབྲེལ་བའི་ནད་གཞི་ཚུ་ཐོན་མི་ག་ར་གནམ་གཤིས་འགྱུར་བ་དང་གཅིག་ཁར་ཐད་ཀར་དུ་འབྲེལ་བ་འདུག་ཟེར་ཨིན་མས། Most of the agriculture, especially in the developing countries, are rain fed. So we have དམིགས་བསལ་གྱིས་གོང་འཕེལ་འགྱོ་བའི་སྒང་ཡོད་མི་རྒྱལ་ཁབ་ཚུ་ནང་ལུ་སོ་ནམ་གྱི་ལཱ་མང་ཤོས་ཅིག་ར་ཆར་ཆུ་ལུ་བརྟེན་དགོ། ལོ་ཐོག་གི་ཐོན་ཤུགས་ཚུ་ཡང་ཆར་ཆུ་ལུ་བརྟེན་དགོཔ་ཨིན་རུང་ཆརཔ་དུས་ཚོད་ཁར་མ་རྐྱབ་པའི་སྒང་ལས་ལོ་ཐོག་དང་སོ་ནམ་གྱི་ཐོན་སྐྱེད་ཚུ་ལོ་མི་ལང་པས། དེ་ལས་གཅིག་ས་རུད་ལུ་བརྟེན་ས་བཅུད་ཅན་ཚུ་ཆརཔ་ཤུགས་སྦེ་རྐྱབ་ད་ཆུ་གིས་ཕྱགས་འབག་མི་དེ་གིས་སོ་ནམ་གྱི་ལཱ་འབད་ནི་ལུ་ཐོ་ཕོགཔ་མས། ཏེ་ས་གནས་ལ་ལུ་ཅིག་ནང་ལུ་གནམ་གཤིས་འགྱུར་བ་དེ་གིས་ཆརཔ་མ་པ་ལས་ར་མེད་པར་འདུག། དེ་བཟུམ་སྦེ་སོ་ནམ་གྱི་ཐོན་ཤུགས་མར་ཕབ་འགྱོ་མི་གཙོ་བོ་ཅིག་ནད་འབུཔ་ཚུ་ལས་བརྟེན་ཨིན། དེ་གིས་སྦེ་སྤྱིར་བཏང་རྒྱལ་ཁབ་ནང་ལུ་གནམ་གཤིས་འགྱུར་བ་དེ་གིས་ཐོ་སྦོམ་སྦེ་ར་ཕོག་ཡི། In some certain part of the years, there is no rainfall. Then the pest disease outbreak. So, in general, I would say that the impact of the climate change on Bhutan will be very huge in future. As a Bhutanese, we have prayers saying that, ཏེ་འབྲུག་པའི་མི་སེར་ཚུ་གིས་ཆར་ཆུ་དུས་ལུ་འབབ་ལོ་ཕྱུགས་རྟག་ཏུ་ལེགས་ཟེར་སླབ་སྲོལ་ཡོད་རུང་གནམ་གཤིས་འགྱུར་བ་དང་ཕྱད་པའི་སྒང་ལས་དེ་ལུ་ཡིད་ཆེས་བསྐྱེད་མི་ཚུགས་པས། But in the face of climate change, maybe now our prayer may not be answered. ཚལ་ལུ་གི་རིགས་གཉིས་ཡོད་ས་ལས་འབྲུག་ལུ་ཡོད་མི་འདི་ཚལ་ལུ་ཆུང་ཀུ་འདི་མ་གཏོགས་སྦོམ་སྦེ་ཡོད་མི་ཚལ་ལུ་འདི་ཚལ་ལུ་ངོ་མ་འདི་མེནམ་ཨིན་མས། ཏེ་ཚལ་ལུ་ཆུང་ཀུ་འདི་ལགཔ་གིས་པགས་ཀོ་བཤུབས་ཏེ་ཟ་བཏུབ་དོ་ཡོད་རུང་ཚལ་ལུ་སྦོམ་འདི་འབད་བ་ཅིན་ལགཔ་གིས་པགས་ཀོ་བཤུབ་མི་ཚུགས་དོ་ཡོདཔ་མ་ཚད་ཤིང་འབྲས་བཟུམ་སྦེ་ཟ་མི་བཏུབ་དོ་ཡོདཔ་ཨིནམ་ད་དེ་ཡང་ཚལ་ལུའི་ཁུ་བ་བཟོ་ནི་གི་དོན་ལས་ལག་ལེན་འཐབ་ཨིན་མས། ཚེ་རིང་དཔལ་འབྱོར་གྱིས་སླབ་མི་ནང་ཚལ་ལུ་གི་ཐོན་ཤུགས་མར་བབས་འགྱོ་མི་འདི་གཙོ་བོ་ར་ནད་གཞི་ཐོན་མི་དང་འབུཔ་ཚུ་གིས་གནོདཔ་བཀལ་མི་འདི་ལུ་བརྟེན་ཏེ་ཨིན་ཟེར་བཤད་ཅི། In Bhutan, we don't have a direct, I mean, the research relating this to climate change, the occurrence of all these pests and diseases in our condition due to climate change. But then there are so many other research who have done elsewhere. They correlate this occurrence of this disease is related to climate, global warming and the climate change. འབྲུག་ལུ་ད་ལྟོ་ཚུན་ཚོད་གནམ་གཤིས་འགྱུར་བ་ལུ་བརྟེན་ནད་འབུཔ་དང་ནད་གཞི་ཐོན་མི་དང་འབྲེལ་བའི་ཞིབ་འཚོལ་འབད་འབདཝ་མེད་རུང་གཞན་ཁ་ལས་ཕར་ཚ་དྲོད་ཡར་སེང་འགྱོ་མི་དང་གནམ་གཤིས་འགྱུར་བ་གིས་སྦེ་ནད་འབུཔ་ཐོན་མི་ཞིབ་འཚོལ་ལེ་ཤ་ཅིག་ར་འབད་ནུག། དེ་ཡང་ཚལ་ལུ་ལུ་ཐོ་ཕོག་སྦོམ་བཀལ་མི་ཅིག་སི་ཊྲས་གི་རིན་ནིང་ཟེར་མི་ནད་གཞི་འདི་ཨིན། ཏེ་ནད་གཞི་འདི་འགོ་དང་པ་རྒྱ་ནག་ལས་ཐོན་ཏེ་ཤུལ་ལས་འཛམ་གླིང་རྒྱལ་ཁབ་ཚུ་ནང་ལུ་ར་དར་ཁྱབ་སོང་ཡི། ཏེ་ནད་གཞི་འདི་ཚར་གཅིག་ཐོབ་པ་ཅིན་དེ་གི་ཐབས་ལམ་ག་ཅི་བཟུམ་ཅིག་བཏོན་རུང་འབད་ཐབས་མིན་ནུག། ནད་འབུཔ་འདི་མང་ཤོས་ཅིག་ཕར་ཚུར་སྤེལ་འགྱོ་དོ་ཡོདཔ་ཨིན་མས། ནད་གཞི་འདི་ཡང་སྤྱི་ལོ་2003ལུ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ལས་འཕྲུལ་རིག་གི་རྒྱབ་སྐྱོར་ལེན་ཏེ་ཞིབ་འཚོལ་འབད་བའི་སྐབས་སི་ཊྲས་གི་རིན་ནིང་ཟེར་མི་ནད་གཞི་འདི་ཨིནམ་སྦེ་ངོས་འཛིན་བྱུང་ཡོདཔ་ད་རྒྱལ་ཁབ་ནང་འཁོད་ལུ་ར་ཁྱབ་སྟེ་སྦེ་འདུག། Found out that almost all citrus in Bhutan was infected with the disease. The other cause of the citrus decline is because of the pest, insect pest called citrus fruit fly. So actually, citrus fruit fly doesn't kill the citrus tree, but then because of this, because it's infect the fruits. གཞན་མི་ནད་གཞི་ཅིག་འདི་སི་ཊྲས་ཕྲུཊ་ཕ་ལའི་ཟེར་མི་འབུཔ་འདི་གིས་སྤེལ་མི་འདི་ཨིན་མས། ནད་འབུཔ་འདི་གིས་ཤིང་ཚུ་མེ་སྐམ་དོ་ཡོད་རུང་སྡོང་མ་ཚུ་མེདཔ་བཏངམ་ཨིན་མས། འབུཔ་འདི་གིས་སྒོང་རྡོག་ཚུ་སྡོང་མ་གུ་བུད་དོ་ཡོདཔ་ལས་ཤུལ་ལས་སྡོང་མ་གི་ཐོན་ཤུགས་འདི་བརྒྱ་ཆ་90ལས་བརྒྱ་ཆ་100སྦེ་ར་མེདཔ་བཏང་ས་མཐོང་ཡི། དེ་འབདཝ་ལས་ཤིང་ཚུ་སྒྲིང་སྒྲིང་སྦེ་ར་ཡོད་རུང་སོ་ནམ་པ་ཚུ་གིས་ཐོན་ཤུགས་ཚུ་བསྡུ་མི་ཚུགས་པས། 100% food crops. So farmer can have no citrus production at all, although their trees are healthy. The third cause of the major decline in citrus is also one disease called དེ་ལས་ནད་གཞི་གསུམ་པམ་འདི་ས་ལས་བརྟེན་ཐོབ་མི་འདི་ཨིན་མས། ཏེ་ནད་གཞི་འདི་ཚར་གཅིག་ཐོབ་ཚར་བའི་ཤུལ་ལས་རྩ་མེད་བཏང་ཚུགས་པ་ལུ་ལཱ་ཁག་འདུག། དེ་གིས་སྦེ་ལོ་20གི་ནང་འཁོད་ཚལ་ལུ་གི་ཐོན་ཤུགས་འདི་ཧ་ལམ་ཅིག་གིས་ར་མར་ཕབ་སོང་ཡོདཔ་མ་ཚད་ཤིང་གི་གྱངས་ཁ་ཡང་མར་ཕབ་འགྱོ་ཡི། ཏེ་ཚལ་ལུ་འདི་རྒྱལ་ཁབ་ནང་ཕྱིར་ཚོང་འཐབ་མི་གི་ཐོན་སྐྱེད་གཙོ་བོ་ཅིག་ཨིནམ་མ་ཚད་ལྷོ་ཕྱོགས་ཁ་ཐུག་སྡོད་མི་སོ་ནམ་པ་ཚུ་གི་དོན་ལས་འོང་འབབ་མང་སུ་ཅིག་བཟོ་སའི་དངུལ་ཐོག་ཅིག་ཡང་ཨིན་མས། The number of trees that planted in the farmer fields also disappeared. ཏེ་ཚལ་ལུ་འདི་རྒྱལ་ཁབ་ནང་ཕྱིར་ཚོང་འཐབ་མི་གི་ཐོན་སྐྱེད་གཙོ་བོ་ཅིག་ཨིནམ་མ་ཚད་ལྷོ་ཕྱོགས་ཁ་ཐུག་སྡོད་མི་སོ་ནམ་པ་ཚུ་གི་དོན་ལུ་འོང་འབབ་མང་སུ་ཅིག་བཟོ་སའི་དངུལ་ཐོག་ཅིག་ཡང་ཨིན་མས། དེ་འབདཝ་ལས་ཐོན་ཤུགས་མར་ཕབ་འགྱོ་བའི་སྒང་ལས་འོང་འབབ་ལུ་ཡང་ཐོ་ཕོག་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱི་ཚལ་ལུ་མང་ཤོས་ར་བེང་ལ་དེཤ་ལུ་ཕྱིར་ཚོང་འཐབ་དོ་ཡོདཔ་ཨིན། ཏེ་ལོ་ལྟར་གྱི་ཚོང་འབྲེལ་གནས་སྡུད་དང་འཁྲིལཝ་ད་བསྟན་རྒྱས་ལྷན་ཁག་གིས་སྤྱི་ལོ་2019ལུ་དངུལ་ཀྲམ་ས་ཡ་521.4འབད་ས་ལས་སྤྱི་ལོ་2021ལུ་དངུལ་ཀྲམ་ས་ཡ་383ལྷགཔ་ཅིག་ལུ་མར་ཕབ་སོང་སྟེ་ཡོད་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་གི་ཐོག་ལུ་དགེ་ལེགས་ཕུག་དང་དོ་རོ་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དེ་ཡོདཔ་རེ་རེ་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་སྒེར་དུང་གཉིས། དེ་ལས་དེ་བཟུམ་སྦེ་ར་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་དང་པན་སྦང་དྲུང་ཁག་ཁྲིམས་ཀྱི་འདུན་ས་ལུ་སྒེར་དུང་རེ་རེ་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་བཞི་པའི་གི་སྤྱི་ཚེས་28ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་ཀླད་ཀོར་2326822ནང་ལུ་འབྲེལ་བ་འཐབ་གནང་ཟེར་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་ཀིའུ་ཨར་ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་ཀིའུ་ཨར་ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་དེ་ལག་ལེན་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་ལྔ་པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་བཞི་པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་ ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurement.bbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ཤོག་འཛིན་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། Kuzuzangpo, I'm Chunizuk Selden with the news in English in the headlines. The fourth National Council elections see almost 55% voter turnout, according to the ECB. Young and first-time voters make their votes count this NC elections. The nation went to poll for the fourth National Council elections today. A total of 254,982 people voted to elect 20 National Council members. The nation went for a change as only two incumbent members managed to secure another 5 years in the office. On the other hand, Zhemgang gave the nation the only female NC candidate elect. A total of 485,811 voters were registered in 20 districts. 89 candidates contested for the 20 seats in the National Council. The Election Commission deployed over 6,000 officials across the 811 polling stations in the country. Provisional numbers show a total of 158,367 voted through electronic voting machines, while a total of 96,615 voters voted through postal ballots. In Thimphu, 7,148 votes were cast out of 16,428 registered voters. ད་ང་བཅས་ཕར་འོག་ལ་ཁ་ལས་ནཱ་ལྷོད་ལྷོད་རྐང་སྟོང་སྦེ་ར་འོང་ཡི་ལགས། ད་ང་བཅས་ལུ་ལྟ་མ་ང་བཅས་རའི་གཡུས་ཁའི་གི་རྒེད་འོག་གི་མི་མེན་ཟེར་མནོ་སྟེ་ང་བཅས་ལུ་ལྟ་མ་སྐྱིད་སྡུག་རེ་བལྟ་འོང་ཟེར་མནོ་སྟེ་རྩ་བཀན་ཏེ་ར་རྐངམ་སྦེ་ར་འོང་ཡི་ལགས། I really encourage every Bhutanese over the age of 18 to understand that it's a duty to vote and it's an honor to vote for the people who will lead your country. In Samtse, there were 51,834 registered voters. However, 26,237 votes were cast through EVM and postal ballots. ཏེ་ང་བཅས་ར་མི་སེར་ལུ་ག་གིས་ཕན་ཐོགས་དོ་ག་ག་གིས་ནེམ་འབད་ཚུགས་ག་ག་གིས་རིག་པ་གསལ་དྲགས་ཡི་ག་ཏེ་ཨ་ནི་ལས་ཏེ་ང་བཅས་ར་ག་དེམ་གདམ་ཁ་རྐྱབ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། Of the total 20,880 registered voters in Paro, 11,941 voters turned up to cast their votes this election. ཏེ་ཚོགས་རྒྱན་བཙུགས་དགོ་མི་ནི་སྨོ། ཏེ་རང་གི་ནེམ་མས། ཏེ་གང་རེ་ཨིན་རུང་རང་ཏེ་ནི་ལོ་ཡར་ཡར་སོང་རུང་བཙུགས་ཁ་འདི་འགྱོ་རུང་འགྱོ་དགོ་པས། ཏེ་ཚོགས་རྒྱན་ཟེར་དགོ་ལས་རང་གི་ཡུལ་གྱི་ལུགས་སྲོལ་ནི་མས། ཏེ་འགྱོ་མ་ཚུགསཔ་སླབ་ནི་མིན་ནུག། འགྱོ་ཚུགས་ཚུགསཔ་ནི་ཏེ་འགྱོ་རུང་འགྱོ་དགོ། The election petition period will start from tomorrow for a duration of 10 working days. Karma Samten Wangda, BBS News. If the voices of youth who turned up for the NC elections are anything to go by, the future of the country seems to be in safe hands. Although there is no official record, a number of young Bhutanese who just turned 18 years have flocked to the polling stations across the country to exercise their rights to vote. It is a huge milestone for these young minds as they take their first step in the democratic process to choose candidates who will contribute to creating a brighter future for everyone. BBS correspondents in the bureaus caught up with a few young voters, and here is what they had to say on their experience about being able to vote for the first time. For 18-year-old Karma Phenshu in Punakha, democratic and electoral processes were nothing beyond theoretical classroom lessons until today. The young voter says those lessons, nonetheless, have helped him get a better understanding of the democratic processes as he turns out to vote for the first time today. ཏེ་འདེམས་ངོ་འདི་རྩ་ཆེ་དོ་ད་ལུ་འདེམས་ངོ་ག་བཟུམ་ཅིག་གདམ་ཁ་རྐྱབ་ང་ཅིག་མི་འགྱོ་བ་ཅིན་འདེམས་ངོ་ཨ་ནི་ཆེ་ཆེ་ཡོད་མི་ཇི་ངོ་རུ་ད་འདི་མོ་མ་གཙོ་རུ་འབད་མི་ཁོང་གིས་འབད་ཚུགས་ཟེར་མནོ་འདི་ཚུ་ཞུ་ཡ། Young voters in other districts shared similar views. ད་ང་རའི་གི་ནི་རའིཊ་ཀེན་ཌི་ཌེཊ་ལུ་བོཊ་བཙུགས་ནི་གི་གོ་སྐབས་ཐོབ་སྟེ་ལའིཀ་པྲའུཌ་ཕི་ལིང་སྨ་རེ་ཅིག་འོང་ནི་འདུག། I think it is my duty and my responsibility as a citizen to cast vote and then to select a responsible and worthy candidate as my leader. ང་བཅས་ར་མནོ་མི་ལུ་ར་ཨ་ནི་མནོ་མི་འདི་གིས་ཐོབ་འདྲཝ་ཅིག་འབད་བ་ཅིན་ང་བཅས་ར་གཡུས་འདི་ཚུ་གོང་འཕེལ་འགྱོ་སྦེ་གཡུས་སྒོ་གོང་འཕེལ་བཏང་ནི་སྦེ་འདི་ལུ་ར་བལྟ་ཡི་ཟེར་ཞུ་ནི་སྦེ། First time ད་རྒེད་འོག་ལེ་ཝེལ་ག་ཕི་ལ་ཀམ་ད། I did not know the importance of NC elections when we were selecting candidates at the Gewog level during the Demngoe Dzomdu. Now, as we come at the district level, we can understand how important National Council is in planning developmental policies. That's important ཕི་ལ། The poll day has come to an end. While it might have come off for some as exhausting and unfulfilling, it must have been rewarding for some. And for the country, it did end on an inspiring note to see young voters come out, taking an active interest in shaping their future. We can only hope that this enthusiasm continues to grow for the elections that will follow in the years to come. For Bureau Reports, this is Kipchu for BBS News. With no mobile voting booths available this National Council elections and postal ballots for senior citizens and physically disabled individuals done away with, many individuals could have missed out on the chance to vote. In Samdrup Jongkhar, even though there were some physically disabled people who turned up to vote on their wheelchairs, people like Topge and his bedridden wife were not able to exercise the franchise this time. Though the polling station is just 15 minutes walk from Rekhe village in Dewathang, where they live, 84-year-old Topge and his wife could not vote. Topge's wife is bedridden for more than 3 years, and without anyone to look after her, he has to stay with her all the time. Both Topge and his wife, however, voted during the last local government elections through the mobile voting booth facility. But today, Topge says it is impossible to visit a polling station due to his wife's deteriorating health. If I try to lift her up, her breathing will stop, so it is impossible to take her to the polling station. And in my case, as I have to look after her every minute, even though I would like to go and vote, I can't as there is no one here to take care of her. However, despite challenges, a physically challenged woman in Serthe Gewog made her way to Menjiwang polling station. Likewise, another woman at Komdar Gewog had to seek her family's help to visit her polling station in Narpung. During the 2021 local government elections, more than 700 voters cast their votes through mobile voting booths in Samdrup Jongkhar. Similarly, the facility, which was meant for the convenience of the elderly citizens and people living with disabilities, close to 10,700 individuals voted through the arrangement across the country during the last LG elections. The Election Commission of Bhutan discontinued the operation of mobile voting booths as a cost-cutting measure. For Kinley Wangchuk in Samdrup Jongkhar, this is Kipchu for BBS News. We now have some visuals from the day. People going to poll, casting votes, sharing moments, and many more. These visuals have been sent in by our correspondents from across the country. Have a look. In Trashiyangtse, land development works have not only made agricultural fields accessible to farm machinery, but it also improved crop yield. The work, which was initiated in 2019, has been successful, according to the beneficiaries. After it was carried out in most of the gewogs, it is now being replicated in other gewogs as well. The work is done by respective Gewog offices free of charge. Through the land development work, an excavator reshapes narrow and steep land into bigger and gentler fields. As the size of terraces are much bigger now, operating power tillers has become convenient. This has in turn reduced the number of people required to carry out agricultural works. Works are ongoing in Yangtse and Jamkhar Gewogs these days. The paddy production has decreased to almost 12 quintals from around 7 quintals in the past. Moreover, we only need around 10 to 11 workers in the field now compared to 15 to 16 workers before. That way, farm works have become very convenient now. This is the first time I am trying the method, but many people who availed the service last year in my village said that the paddy harvest was much better. So we are also hoping that we would be benefited in the similar manner, and the Gewog has accordingly allocated budget for it. The Gewog is now planning to start similar works in other Chiwogs as well. མི་སེར་གྱི་ཏེ་ཁོ་ར་གི་བསམ་པ་བསམ་གྱི་དང་ཏེ་ཁོ་ར་གི་ཁ་ཐུག་ལས་ར་ཏེ་རེ་བ་སྦོམ་སྦེ་ར་འདུག་ལགས། People wanted their land reshaped as it increases crop production, so we have accordingly planned to carry out similar works in many paddy fields as soon as possible in all the five Chiwogs, aiming at making agricultural works less labor intensive. མི་ལཱ་ལེ་ཤ་དགོ་ས་ལུ་ད་ད་རིས་ཏེ་ག་དེ་འབད་རུང་ཉུང་སུ་ཅིག་འབད་ཚུགས་པའི་གི་ཏེ་རེ་བ་བསྐྱེད་དེ་སྡོདཔ་ཨིན་ཟེར་ཞུ་ནི་ལགས། Currently, around 24 acres of paddy fields have been developed in Yangtse Gewog. Similar works were carried out in Bumdeling, Ramjar, Khamdang and Nyalang Gewogs. For Ngawang Tenzin in Trashiyangtse, this is Kipchu for BBS News. People living in the peripheral area of Tamitse town in Mongar will no longer have to worry about meeting their daily water needs. The old drinking water source, which was left unused due to a damaged pipe, was restored and maintained recently. People say the current water at Chukhur is not enough for the increasing population. This old water source at Kaliaksa served as one of the main drinking water supply for the people living in and around Drametse town. It was left unused for more than 2 years due to old pipes. According to the residents, the lack of funds impeded the renovation and maintenance work. However, with the funding support of 300,000 ngultrum from the Gewog administration, the people finally carried out the maintenance work recently. The current water source at Chukhur was connected with the old water source. ལོ་བཞི་གི་ཧེ་མ་ལས་ར་ཕར་ལས་འདི་འགོ་བཙུགས་བཙུགསཔ་ཨིན་ལགས། ཆུ་འདི་ཕར་ལས་འབག་ནི་སྦེ་ལགས། དེ་ལས་འབག་སྦེ་ལོ་གཅིག་གཉིས་དེ་ཅིག་འདི་ང་བཅས་ཀྱིས་ཕར་ལས། We started sourcing water from here 4 years ago. It's been about 2 years since we started using water from here, and it has benefited us immensely. However, due to some problem, the water got disconnected from the middle. Since then, people residing in the Thromde area have been struggling with inadequate water, and the increasing population has only added to the problem. ཁྱིམ་གུང་འདི་ཚུ་ག་ར་ཉུང་ཤོས་སྦེ་ཉུང་ཤོས་སྦེ་ད་འདི་ཁྱིམ་གུང་ཡང་ད་མང་སུ་མང་སུ་འགྱོ། Without water, it is challenging, especially for the school-going children. Similarly, it's difficult when we don't have water in the toilets, as it's not like before where defecation used to be in the open. Sometimes we are left without water to drink. Therefore, I think it's time to resolve this issue. གནམ་མེད་ས་མེད་རྩ་འགྲིག་ནི་ཕི་ལི་ཁེ་བ་ཤོ་གནམ་མེད་ས་མེད་ཁག་ཆེ་ལུ་སུ་རི་བ་ཨ་ཞུ་ལེ་ལགས། གོ་མ་ཤོ་ཨའི་ཏེ་ནམ་ཅིག་ཤོ་ནི་ནིང་ས་ནིང་ནིག་ཙིང་མང་དེ་བ་ཤོ། It has been about 2 years without adequate water. The water pipe got damaged after a farm road construction. Since then, it has remained without maintenance and we have faced a lot of difficulties. གནམ་མེད་ས་མེད་དཀའ་ངལ་འབར་ཀེ་ནི་རི་ག་ཧ་བ་མ་ལང་པ། ཧེ་མ་ལས་ར་ཡོད་ནི་འདི་ཡོདཔ་མས་ལགས། ད་བར་སྐབས་ཅིག་ཁ་ལས་ང་བཅས་ར་ད་ཆུ་དུང་པའིཔ་འདི་ཚུ་ཡང་ད་ We already had a water source, but the pipe got damaged and remained unused for a few years as it required maintenance. With the renovation and connection of both the water sources, we are hoping that it will help resolve water shortage in the area. དཀའ་ངལ་ཐོན་མི་འདི་སེལ་ཚུགས་ནི་གི་ཏེ་གོ་སྐབས་སྦོམ་སྦེ་ར་ཡོད་པས་ལགས། The water source maintenance will benefit more than 400 people in Drametse town. For Karma Wangdi in Mongar, Sonam Pem for BBS News. Vegetable vendors in Gelephu have to wait for some more time to get the new integrated shed. It has been more than 2 years since the construction of the integrated vegetable shed in Gelephu began. The contractor has already missed three deadlines and the shed is supposed to be complete by next month. But according to Gelephu Thromde, the contractor might miss the fourth deadline as well. Today, the contractor has completed the structure. Partition and roofing works are ongoing currently. The construction of the shed started in 2021 and was supposed to be completed by the beginning of last year. For now, only 50% of the work is completed. As per the time extension agreement, they should complete the work by next month. We gave time extension for three times. If he fails to complete the work next month, there is a risk that he will be fined. It is not known when the construction will be completed, but once complete, the new shed will have 64 compartments. The two-storied vegetable shed is being constructed, spending 44 million ngultrum under small grant project funded by the Government of India. According to the contractor, the works were delayed due to COVID-19 pandemic and payment schedule between the contractor and the Thromde, among other reasons. A payment schedule refers to the dates on which payments will be made. The site supervisor said the Thromde and the contractor have signed an agreement whereby the Thromde will release the fund after the contractor completes certain portion of works. This, he said, hampers the work progress. The problem is with the payment schedule. We have requested the Thromde to change it. We are still proposing it, but they are not helping us. That has affected the work. Moreover, the area is congested as we have entrance from one side. There's a big drain behind the site and the FCB area in the front. We don't have a place to store the materials. Location འདི་ཨ་ཙི་ཙི་གཞན་དང་ཕྱདཔ་ད་ལུ་ཨ་ཙི་མ་བདེ་ཁག་ཁ་ཅིག་ཡོད། As the new shed is not completed, the vegetable vendors continue to sell from the old vegetable shed. It has been some decades since this old shed was constructed. Vendors say they are using tarpaulin sheets to protect the vegetables and fruits from the rain and the sun. The new vegetable shed will be better. Out here, the vegetables get damaged. I feel it will be comfortable at the new place. Out here, we have a problem. When it rains, rainwater seeps through the shed. To protect the vegetables and fruits from sun and wind, we have to put additional tarpaulin. We have to change it once a year. In the new shed, we don't have to do so. Gelephu Thromde plans to convert the current vegetable market into a parking space after the new integrated vegetable shed is complete. For Karma Wangdi in Gelephu, Namgay Dem, BBS News. Kishuthara weavers of Khoma in Lhuentse will soon get their much-awaited showroom. The Gewog administration, in collaboration with the Department of Tourism, will be starting works to construct the showroom, latest by July this year. Khoma is known for its age-old tradition of weaving Kishuthara, an intricately patterned silk textile. Almost 80% of the villagers continue to depend on weaving even today as their main source of income. However, without a showroom, marketing their prized hand-woven textiles has remained a challenge for most weavers in the Gewog. For the weavers in Khoma, the day begins as early as 6 a.m. and they keep weaving until 7 in the evening. The weavers can earn up to more than 240,000 ngultrum for a piece of kira or a kho, depending on the complexity of the design. But without a showroom to display their products, some of the weavers are unable to sell the textiles. Marketing is not an issue if we receive orders, as they provide us with the yarn. But if we weave to sell on our own, we face challenges in selling the textiles even for years sometimes. དཀའ་ངལ་ད་དཀའ་ངལ་ར་ནི་ལགས། ཅིག་དཀའ་ངལ་ནི་ནི་ཅིག་ད། We face problems since we have only limited products. We are unable to offer them for sale in faraway places. I have two kiras which are left unsold for almost 2 years. ཅིག་ད་ཨ་མའི་སྦུབ་ནའི་ནི་ག་ལས་ཅིག་ད། ད་སོ་ནི་གི་དཀའ་ངལ་མི་ཐོན་ནི་སྦེ་ལགས། ཨ་ནི་བཟུམ་ཁྲིམས་རྐྱབ་ཨ་ནི་བཟུམ་འབད་བ་ཅིན་འདི་ཚར། We may not face any marketing challenge if there is a showroom. ཨ་ནི་བཟུམ་ཨིན་པ་ཅིན་འདི་སོ་ནི་གི་དཀའ་ངལ་ར་མི་ཐོན་ནི་སྦེ་ལགས་སོ། Nevertheless, Khoma Gup said that he had raised the need for a showroom with the authorities concerned out of sheer concern, although he hadn't received any official complaints from the people so far regarding the matter. ཁོང་མ་གི་རྒེད་འོག་གི་ལྟེ་བའི་གི་ཉེ་འདབས་ཀྱི་ནང་ལས་ཕར་ཏེ་ད་ཕྱིའི་རྒྱལ་ཁབ་ཀྱི་མི་ཚུ་འོང་སྟེ་འབད་རུང་འདྲ། ནང་གི་ང་བཅས་ཀྱི་ནང་གི་ལྟ་བཤལ་པ་ཚུ་འོང་སྟེ་འབད་རུང་ཏེ་ད་ང་བཅས། In the Khoma Gewog Center, we have visitors, both foreigners and local tourists. But we don't have a proper place to sell our products. So after I was elected as the Gup, I found it important to have a showroom. That is why I had to seek help from the Department of Tourism. ད་འབད་ནི་དེ་གིས་ཏེ་འབྲུག་ལྟ་བཤལ་ཚོགས་སྡེ་ལུ་ཏེ་རྒྱབ་སྐྱོར་ཅིག་ཞུ་སྟེ་གིས་སྦེ་ཏེ་ད་རེས་ང་བཅས་ལཱ་འདི་ཚུ་ཏེ་ད་རེས་འབད་བའི་བསྒང་ཨིན་ཟེར་ཞུ་ནི་ལགས། Besides the showroom, people in Khoma can expect a weaving hall that can accommodate around 25 weavers. The Gewog office says it will make sure that the weavers make the best use of it. ཉིན་ལྟར་བཞིན་དུ་ང་བཅས་ཀྱི་ནཱ་ལུ་ཕྱིའི་རྒྱལ་ཁབ་ནང་ལས་དོན་རྐང་བཙུགས་སྦེ་ར་ཏེ་ནཱ་ཁོ་མ་ཚུན་ཚོད་ནཱ་ལུ་ལྟདམོ་གཟིགས་པ་དང་ང་བཅས་ཀྱི་ཀི་ར་གི་ལམ་སྲོལ་འདི་ཚུ་གཟིགས་པ་ནཱ་བྱོན་འབདཝ་ད་ལུ། Many tourists visit us on a daily basis to witness the weaving culture of Khoma. It is seen as a failure on the Gewog administration's part when we do not have a showroom here. So, our plan is to have a showroom for all the products of Khoma Gewog as well as a weaving hall. རྒེད་འོག་གི་ནང་འཁོད་ཀྱི་ནང་ལུ་ཀུ་ཤུ་ཐར་ཅིག་གིས་མི་ཚད་ལགས། ཏེ་ང་བཅས་ནང་འཁོད་ལས་བཟོ་རིག་གི་ནང་ལས་ཐོན་མི་གི་རིགས་རྣམས་ཏེ་བཙོང་ས་གི་ས་གོ་ཅིག་སྦེ་ང་བཅས་བཟོ་ནི་སྦེ་ཏེ་འཆར་གཞི་དེ་སྦེ་ཨིན་ཟེར་ཞུ་ནི་ལགས། The Gewog office initially planned to build a three-storied building, but due to budget constraints, they have now changed the plan to construct a single-storied building which can accommodate both the showroom and the weaving hall. The project worth 3 million ngultrum, funded by the Department of Tourism, is expected to be complete within this year. For Rinchen Topgay in Lhuentse, this is Kipchu for BBS News. A recap of our main stories now. The fourth National Council elections see almost 55% voter turnout, according to the ECB. Thousands of people with disabilities and elderly citizens could have missed out on voting this election. In weather update from the National Center for Hydrology and Meteorology, partly to mostly cloudy weather with light rain is expected towards evening and night hours over the country during the next 3 days. Thunderstorms and gusty winds are very likely over the country during the same period. That is all we have for you today. Visit bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and goodbye. The Bhutan Telecom Limited invites interested eligible parties to submit e-bid for managing and operating the BT canteen at BT campus for the year 2023. Please visit www.tender.bt for e-bid submission. For further details, please contact procurement section at 02343434 or extension number 2210 during office hours. The e-bid and EMD must be submitted within 22nd of May 2023, and it will be opened on 23rd of May 2023. The Dechen Dzemo Central School, in collaboration with Tuep Gewog Administration under Punakha, will be observing annual Eto Meto Festival on 22nd till 24th of April 2023 at Lamphelri National Park. The festival will be observed with the financial support from the Department of Tourism. During the event, there will be various entertainment shows, and all interested are requested to come and attend the same. The Department of Livestock under the Ministry of Agriculture and Livestock notifies the general public that there is an ongoing outbreak of feline panleukopenia in cats. Cases of feline panleukopenia are reported in Thimphu, Haa, Paro and Mongar. The National Veterinary Hospital, Motithang, is observing a rise in the number of cases of feline panleukopenia being presented to the hospital. Feline panleukopenia is a highly contagious viral disease of cats caused by feline parvovirus, often with a fatal outcome. Kittens, sick cats, and unvaccinated cats are most susceptible to feline parvovirus, and it is most commonly seen in cats 3 to 5 months of age. However, the virus does not infect people. The visible signs include generalized depression, loss of appetite, high fever, lethargy, vomiting, severe diarrhea, nasal discharge, and dehydration. Feline panleukopenia may be suspected based on a history of exposure to an infected cat, lack of vaccination, and the visible signs of illness. Since the virus is shed through urine, stool, and nasal secretions of infected cats, transmission occurs when susceptible cats come in contact with these secretions. The virus can also be transmitted from bites of fleas that had blood meal from infected cats. The feline parvovirus can survive for up to a year in the environment, so cats may become infected without ever coming into direct contact with an infected cat. Bedding, cages, food, dishes, and hands or clothing of people who handle the infected cat may harbor the virus and transmit to other cats. It is therefore very important to isolate infected cats to prevent spread of the virus. Since there is no specific treatment, intensive care and supportive therapy are critical to support the cat's health. However, feline panleukopenia can be prevented through vaccination. Commercial vaccines are available in the country to protect the cats from feline panleukopenia. Young kittens are vaccinated between 6 to 8 weeks of age, followed by a booster after 21 days. Adult vaccination schedules will vary with the age and health of the cat, as well as the risk of FP in the area. Consult your nearest veterinary hospital for advice on feline panleukopenia prevention and treatment. The Druk Air Corporation Limited announces vacancies for one assistant IT officer and one engineering helper. Interested Bhutanese candidates who have the required eligibility criteria may apply to Head of Corporate Services Division, Druk Air Corporation Limited, DHI Co-location Building, Paro Town, and opposite of Paro Municipal Authority Office with duly filled Druk Air employment application form along with relevant documents within 4th of May 2023 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Telecom Limited invites e-tender from the small class contractors for the construction of fencing and 30-meter tower foundation at Rangrikha, 25 meter at Seula and 30 meters at Pangsebo under Punakha PC, and construction of 25 meters tower foundation fencing at Paga and Chujekha Drasa under Paro PC. Tender documents must be submitted online on 5th of May 2023 before 12 p.m., and it will be opened on the same day at 2:30 p.m. in Western Region Office, Thimphu. For details, please visit www.tender.bt. The Druk Air, Royal Bhutan Airlines, requests all its valued passengers to kindly provide correct contact details for all bookings made with Druk Air, preferably of the passengers traveling. This will enable Druk Air to have direct contact with the passenger in case of any information dissemination. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt, and it must be submitted within 25th of April 2023 before 10:30 a.m., and it will be opened on the same day at 11 a.m. For more details, please contact our procurement section at 02 322 600 or email at